ཙན་དན་བཀོད་པའི་རྒྱལ་ཁང་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། ཏེ་ད་ལྟོ་གི་ལས་རིམ་ནང་འབད་བ་ཅིན་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་གསན་ཚུགས། དེ་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། བུམ་ཐང་རྫོང་ཁག་གི་མི་སེར་སོ་ནམ་པ་ཚུ་གི་དོན་ལུ་ཀར་འདི་དངུལ་ཐོག་གཙོ་བོ་ཅིག་ཨིན་མས། ད་རེས་རྫོང་ཁག་འདི་ནང་ཀར་ཚུ་བསྡུ་བའི་དུས་ཚོད་ཅིག་ཨིན་རུང་བསྡུ་ནི་གི་འཕྲུལ་ཆས་འདི་ལཱ་འབད་མ་བཏུབ་མི་ལུ་བརྟེན་ཏེ་ལཱ་ཚུ་འབད་མ་ཚུགས་པར་འདུག། དེ་མ་ཚད་འཕྲུལ་ཆས་འདི་འཕྲལ་འཕྲལ་ར་མེདཔ་ཐལ་མི་དང་ཉམས་བཅོས་ལེགས་ཤོམ་མ་འབད་མི་ལུ་བརྟེན་སོ་ནམ་པ་ཚུ་ལུ་ཐོ་ཕོག་དོ་ཡོདཔ་ལས་གནད་དོན་འདི་ས་གནས་ཀྱི་འགོ་ཁྲིདཔ་ཚུ་གིས་རྫོང་ཁག་ཚོགས་འདུ་ནང་གསུང་གྲོས་གནང་ནུག། བུམ་ཐང་རྫོང་ཁག་གི་མི་སེར་སོ་ནམ་པ་ཚུ་ལུ་ཀར་བསྡུ་ནིའི་འཕྲུལ་ཆས་འདི་འཕྲལ་འཕྲལ་ར་མེདཔ་ཐལ་མི་ལུ་བརྟེན་ཐོག་ཚུ་དུས་ཚོད་ཁར་བསྡུ་མ་ཚུགས་པའི་གདོང་ལེན་བྱུང་སྟེ་འདུག། ཏེ་འཕྲལ་ཁམས་ཅིག་ཁར་ཚོགས་མི་རྫོང་ཁག་ཚོགས་འདུའི་སྐབས་འཐུས་མི་ཚུ་གིས་ཞུ་མི་ནང་འཕྲུལ་ཆས་འདི་ཉམས་བཅོས་དང་རྒྱུན་སྐྱོང་ལེགས་ཤོམ་སྦེ་མ་འབད་མི་ལས་བརྟེན་ལཱ་འབད་འཕྲོ་ལས་མེདཔ་ཤོར་དོ་ཡོདཔ་སྦེ་བཤད་ཅི། ད་རུང་ཁོང་གིས་སླབ་མི་ནང་སོ་ནམ་པ་ལ་ལུ་ཅིག་གིས་འཕྲུལ་ཆས་འདི་ཁོང་རའི་ཞིང་ཁར་ར་བཞག་དོ་ཡོདཔ་ད་ལ་ལུ་ཅིག་གིས་འཕྲུལ་ཆས་འདི་སྣུམ་འཁོར་ནང་འབག་བསྐྱལ་དོ་ཡོདཔ་ལས་སྣུམ་འཁོར་མེད་མི་ཚུ་ལུ་ཞབས་ཏོག་འདི་མགྱོགས་སུ་ཅིག་སྦེ་ཐོབ་མི་ཚུགས་དོ་ཡོདཔ་སྦེ་ཨིན་མས། ཏེ་འཐུས་མི་ཚུ་གིས་འབད་བ་ཅིན་གནས་སྟངས་འདི་བཟུམ་ཚུ་ལས་བརྟེན་ཐོག་རྒྱ་ཆེ་སུ་སྦེ་བསྡུ་མི་ཚུ་ལུ་དུས་ཚོད་ཁར་བསྡུ་མ་ཚུགས་པའི་གདོང་ལེན་སྦོམ་སྦེ་བྱུང་དོ་ཡོདཔ་སྦེ་བཤད་ཅི། ལྷག་པར་དུ་སོ་ནམ་འཕྲུལ་ཆས་ལས་འཛིན་གྱིས་བུམ་ཐང་རྫོང་ཁག་གི་རྒེད་འོག་བཞི་གི་ནང་འཕྲུལ་ཆས་བརྒྱད་བགོ་བཀྲམ་འབད་དེ་འདུག། སོ་ནམ་འཕྲུལ་ཆས་ཐོབ་པའི་གི་རེ་ཆ་གི་སྦེ་ཨིན་ད་ད་ཟེར་དུས་དོ་ག་ར་ཤ་ནི་འདི་རྫོགས་སུ་སྦེ་ཆརཔ་གི་དུས་ཚོད་རིམ་གྱིས་སོ་ནམ་གྱི་འཕྲུལ་ཆས་འདི་མ་པ་ར་མ་འདུག་པ་ལས་དེ་ལས་མི་ཚུ་འདི་ལོ་ཐོག་འདི་བཀག་དགོ་པས། ཏེ་ཨ་ནི་སྦེ་འབདཝ་ད་ལུ་དང་པ་ལུ་ལོ་ཐོག་འདི་མར་ས་ཁ་ལས་ཏེ་ད་རི་དྭགས་སེམས་ཅན་ནང་ལས་མ་ཐོབ་ས་གཉིས་པ་ད་ལུ་ཏེ་བསྡུ་ནི་ལུ་ཡང་ཨ་ནི་བཟུམ་གྱི་དཀའ་ངལ་ཏེ། འཕྲུལ་ཆས་གཅིག་འབག་འོང་མི་འདི་མེདཔ་ཐལ་སོ་ཡི། ད་རུང་གཞན་མི་གཅིག་འབག་འོངམ་ད་གཉིས་ཆ་ར་མེདཔ་ཐལ་བས། ཏེ་གཞན་མི་གཅིག་ནང་ཉིནམ་གསུམ་ལུས་ད་རུང་ཏེ་དུམ་གྲ་ཅིག་ཏེ་ལས་འཛིན་ཁ་ཐུག་ལས་ཏེ་ག་དེ་སྦེ་ཕྱག་ལཱ་གནང་དོ་ག་ཟེར་ཏེ་དོགས་པ་ཡང་ཟ་མས་ལགས། ཏེ་ཚུན་ཚོད་ཅིག་ཞབས་ཏོག་ཨིན་ཟེར་ཁ་གིས་ཞབས་ཏོག་ཨིན་ཟེར་སླབ་ས་གོ་ནང་ལུ་སྒྲིང་སྒྲིང་ཅིག་མེད་པ་ཅིན་ཏེ་འདི་གིས་ཐབས་ཆག་ར་ཆག་མས་ཟེར། ཏེ་གནད་དོན་འདི་གི་ཐད་ཁར་སོ་ནམ་འཕྲུལ་ཆས་ལས་འཛིན་གྱི་ལུང་ཕྱོགས་འཛིན་སྐྱོང་པ་གིས་འབད་བ་ཅིན་དཀའ་ངལ་ཚུ་སེལ་ནི་གི་དོན་ལས་ལཱ་ཚུ་འབད་བའི་སྒང་ར་ཡོད་ཟེར་ཨིན་མས། མ་རིམ་ཅིག་ཁར་ང་བཅས་ཁ་ཐུག་ལས་ཕར་ས་གནས་འདི་ཁར་ལྕགས་ཤིང་ནང་ལས་སྦེ་འདི་ཚུ་འདི་བཟུམ་མའི་འབྲས་ལྡན་ཞལ་འཛོམས་ཀྱི་ཚོགས་འཁོར་ཡོད་དེ་ར་འབད་རུང་ཚོགས་ཏེ་འགོ་ག་ཏེ་ལས་བཙུགས་ནི་ཨིན་ན་མཇུག་ག་ཏེ་ལས་བསྡུ་ནི་ཨིན་ན་ཨ་ནི་ཚུ་ག་ར་རིམ་པ་བཟོ་ཞིནམ་ལས་སྦེ་ཕྱག་ཞུ་གེ་ཟེར་ཞུ་ནི་ཨིན་ལགས། ཏེ་མེདཔ་ཤོརཝ་ཅིག་ད་ག་དེམ་ཅིག་སྦེ་ཏེ་བཅོ་ཚུགསཔ་ཅིག་ཡོད་འགྱོཝ་ཅིག་འབད་བ་ཅིན་ས་ཁོངས་འདི་ནང་ར་བཅོ་མ་ཚུགསཔ་ཅིག་ཡོད་པ་ཅིན་ང་བཅས་ཕར་ཚུར་ཚབ་ལེན་གེ་ནི་ཡོད་རུང་འདྲ་སོ་སོ་འབད་ནི་ཡོད་རུང་ང་བཅས་ཁ་ཐུག་ལས་ཐབས་ཤེས་སྒྲིག་སྟེ་གི་སྦེ་ཕྱག་ཞུ་གེ་ཟེར་ལགས། ཏེ་ས་གནས་ཀྱི་འགོ་ཁྲིདཔ་ཚུ་གིས་སླབ་མི་ནང་ཀར་བཏབ་ནི་འདི་ཧེ་མ་དང་ཕྱདཔ་ད་ལེ་ཤ་ཅིག་གིས་ར་ཡར་དྲག་སོང་ཡོདཔ་ལས་དངུལ་ཐོག་གཙོ་བོ་ཅིག་ལུ་འགྱུར་ཏེ་ཡོད་ཟེར་ཨིན་མས། དེ་དང་གཅིག་ཁར་ན་ཧིང་རྫོང་ཁག་དེ་ནང་ལས་ཀར་སྣུམ་འཁོར་ཀྲག་10་དེ་ཅིག་གི་རྡོ་བཏོན་ཚུགས་ཏེ་ཡོདཔ་ཨིན་མས། ཏེ་འཕྲུལ་ཆས་དེ་གིས་བྱོ་དང་ནཱ་དེ་ལས་བྱ་དང་གཞན་མི་ལོ་ཐོག་ཚུ་བསྡུ་ནི་གི་དོན་ལུ་ཡང་གཡོག་བཀོལ་དོ་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལུ་དུས་ཅི་སྤྱི་ཟླ་6་པའི་ནང་ཤུགས་ཚད་མེག་ནི་ཊིའུཌ་5.5་འབད་མི་ས་ཡོམ་རྐྱབ་མི་དེ་གིས་ཁྱིམ་1000་དེ་ཅིག་ལུ་གནོད་སྐྱོན་རྐྱབ་སྟེ་ཡོདཔ་ལས་ཉེན་བཅོལ་ཚུ་དགོ་པའི་ཞུ་བ་འབད་དེ་ཡོདཔ་ཨིན་མས། དེ་གིས་སྦེ་ད་རེས་ཞིབ་དཔྱད་ཚུ་འབད་བའི་སྒང་ཡོད་མི་དང་བསྟུན་ཏེ་ཉེན་བཅོལ་ལས་སྡེ་གཉིས་ཀྱིས་ད་ལྟོ་ཚུན་ཚོད་གྱོད་འཐུས་དངུལ་ཀྲམ་ས་ཡ་15་ལྷགཔ་ཅིག་སྤྲོད་ཚར་ཏེ་འདུག། ཏེ་འགོ་དཔོན་ཚུ་དང་འཁྲིལཝ་ད་སྙན་ཞུ་ཕྱིས་སུ་ཅིག་སྦེ་འབད་མི་དང་ཡིག་ཆ་ཚངམ་སྦེ་མེད་མི་དེ་ལས་ས་ཡི་ཆགས་སྟངས་ཚུ་ལུ་བརྟེན་ཏེ་གྱོད་འཐུས་ཚུ་དུས་ཚོད་ཁར་བྱིན་ནི་ལུ་ཐོ་ཕོག་སྟེ་ཡོད་ཟེར་བཤད་ཅི། ས་ཡོམ་རྐྱབ་སའི་ས་གོ་ལྟེ་བ་དེ་སྤུ་ན་ཁ་ལུ་འབདཝ་ལས་ཉེན་བཅོལ་གྱི་ཞུ་བ་འབད་མི་མང་ཤོས་ཅིག་ར་མགར་ས་དང་སྤུ་ན་ཁ་རྫོང་ཁག་ནང་ལས་ཡོདཔ་ཨིན་མས། དེ་གི་འོག་ལས་ར་ཆུ་ཁ་དང་མོང་སྒར་དེ་ལས་སྤ་རོ་དང་དབང་འདུས་ཕོ་བྲང་རྫོང་ཁག་ཚུ་ནང་ལས་ཐོན་ཏེ་འདུག། ཏེ་འགོ་དཔོན་ཚུ་དང་འཁྲིལཝ་ད་ཞིབ་དཔྱད་ཚུ་འབད་བའི་སྐབས་གནོད་སྐྱོན་རྐྱབ་མི་ཁྱིམ་གྱི་ཇོ་བདག་ལེ་ཤ་ཅིག་ར་ཁྱིམ་ནང་མེད་པའི་ཁར་ལ་ལུ་ཅིག་གིས་ཁག་ཆེ་བའི་ཡིག་ཆ་ཚུ་བཙུགས་པའི་སྒང་ར་ཡོད་ཟེར་བཤད་ཅི། དེ་དང་གཅིག་ཁར་ས་ཡོམ་གྱི་གནོད་སྐྱོན་ཚུ་རྐྱབ་པའི་སྐབས་འགྲོ་སོང་གནས་དོ་ཡོདཔ་ལས་མི་ཚུ་གིས་རང་བཞིན་གྱི་རྐྱེན་ངན་ཚུ་གི་དོན་ལས་ཉེན་བཅོལ་འབད་དགོཔ་ཁག་ཆེ་བའི་སྐོར་ལས་ཧ་གོ་སྟེ་ཡོདཔ་ཨིན་མས། ནང་ལུ་ཅིག་འདི་ག་ཅི་རི་ཡ་ལའིཛ་མི་འབད་ཟེར་བ་ཅིན་འདི་ཨི་ཝེནཊ་ཧེ་པེན་མ་འབད་ཐུབ་ཐུབ་འདི་མི་ཤེས་པས་འོ་ལགས། ཁོང་གིས་ངེའི་ཁྱིམ་སྒྲིང་སྒྲིང་ངེའི་ཁྱིམ་འདི་ས་ཆ་ཡོད་ག་ནི་མེད་པས་ཟེར་སླབ་སྨོ་འོ་ལགས། But earthquake event འདི་ཧེ་པེན་འབད་སོང་ད་ཨོན་ལི་དེ་ལས་ཧ་གོ་སྨོ་འོ་ལགས། མི་སེར་འདི་ཚུ་ཨ་ནི་ཅིག་འདུག་ལགས། བི་ཀོ་ད་འདི་ཁོང་གིས་ཧ་གོ་དགོཔ་ཅིག་འདུག་ལགས། བི་ཀོ་ང་བཅས་ཌི་ཛཱ་སི་ཊར་མེ་ནེཇ་མེནཊ་གཞུང་གི་རུང་སྨོ་ལགས། མི་སྡེ་ནང་ཕར་ག་དེ་སྦེ་བཏང་སྟེ་སྨོ་ལགས། ད་ཨ་ནི་སྦེ་འདུག། ང་བཅས་ཧི་མ་ལ་ཡ་ནང་ལུ་ཨརཐ་ཀུꯋེཀ་ཛོན་མས་ཨ་ནི་སྦེ་མས་ཟེར་སླབ་ད་ཨའི་ཐིངཀ་ད་མི་སེར་འདི་ཚུ་གིས་ཧ་གོ་དགོཔ་ཅིག་ད་ལྟོ་འདི་གནམ་མེད་ས་མེད་གལ་ཆེ་དྲགས་མས་ཟེར་ཞུ་ནི་ལགས། ཨ་ནི་བཟུམ་ཨིན་ཤུ་རེནསི་ཀ་བར་འབག་དགོཔ་འདི། འཕྲལ་ཁམས་ཅིག་ཁར་ས་ཡོམ་རྐྱབ་མི་ལུ་བརྟེན་མི་ཚུ་གིས་ཉེན་བཅོལ་འབད་དགོཔ་ཁག་ཆེ་བའི་སྐོར་ལས་ཧ་གོ་སྟེ་འདུག། ཏེ་ས་ཡོམ་བཟུམ་མའི་རང་བཞིན་གྱི་རྐྱེན་ངན་ཚུ་ནམ་འབྱུང་འོང་ག་སླབ་མི་ཤེས། མ་གཞི་ཉེན་བཅོལ་ཚུ་འབད་མི་དེ་གིས་རང་བཞིན་གྱི་རྐྱེན་ངན་ཚུ་བཀག་མི་ཚུགས་ནི་ཨིན་རུང་སྟབས་མ་བདེཝ་ཚུ་ཐོན་པའི་སྐབས་ལྷན་ཐབས་འབྱུང་འོང་། ཏེ་འགོ་དཔོན་ཚུ་གིས་སླབ་མི་ནང་གློ་བུར་གནས་སྟངས་ཀྱི་དོན་ལས་གྲ་སྒྲིག་འབད་དགོཔ་དེ་ཁག་ཆེ་དོ་བཟུམ་སྦེ་མ་དངུལ་གྱི་གྲ་སྒྲིག་ཚུ་འབད་དགོཔ་དེ་ཡང་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨ་ནི་ཏ་ཆེ་ཏྲི་གི་སྙན་ཞུ་དེ་པ་སངས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཆརཔ་ཟུམ་སི་རི་དང་ལྷོ་ཕྱོགས་ཀྱི་ས་གནས་ཁག་ལ་ལུ་ཅིག་ནང་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟུམ་སི་རི་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོད་རུང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་རུང་ས་གནས་ཁག་ཚུ་ནང་གློག་སྐྱེམ་ནི་དང་རླུང་འཚུབ་ཕོག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་6་པའི་24་གཟའ་སྤེན་པ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ལྷ་སྲུང་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་འབད་བསྟུན་གྲོས་འབད་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་གོང་མའི་ཞབས་སར་བཅར་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་དམག་དཔོན་གསར་བསྐོ་འབད་ནི་དེ་ལས་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། ཏེ་ནངས་པ་གཟའ་སྤེན་པའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཉིནམ་དྲོ་པ་ཆུ་ཚོད་11དང་སྐར་མ་37ཚུན་ཚོད་ལུ་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ལུ་དང་དེ་ལས་ཆུ་ཚོད་11དང་སྐར་མ་37ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6་པའི་25གཟའ་ཉིམ་ལུ་ཡང་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ལྷ་སྲུང་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་འབད་བསྟུན་གྲོས་འབད་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་གོང་མའི་ཞབས་སར་བཅར་ནི་རྒྱུ་ནོར་ཕྱི་ཁར་ཕྱིར་ཚོང་འཐབ་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཆུ་ཚོད་8དང་སྐར་མ་25ཚུན་ཚོད་ལུ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་དང་དེ་ལས་དྲོ་པ་གི་ཆུ་ཚོད་8དང་སྐར་མ་25ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ཁྱབ་བསྒྲགས་དང་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། གྲྭ་ཚང་ལྷན་ཚོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བོདྷ་ག་ཡ་ལུ་ཡོད་པའི་འབྲུག་པའི་ལྷ་ཁང་གི་མགྲོན་ཁྱིམ་འདི་ཉམས་བཅོས་རྒྱ་ཆེཝ་སྦེ་ར་འབད་དོ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཞབས་ཏོག་ཚུ་ཕུལ་མི་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་གནས་སྐོརཔ་དགེ་སློང་དང་ཨ་ནེ་མི་སེར་ཚུ་བོདྷ་ག་ཡ་ལུ་བྱོན་པ་ཅིན་སྡོད་སའི་ས་གོ་ཚུ་ཧེ་མ་ལས་བདེ་སྒྲིག་བཟོ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་ལྷན་ཚོགས་དྲུང་ཆེན་ཡིག་ཚང་དང་གཅིག་ཁར་77865222ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ལུ་འབྲུག་མི་ཚུ་གི་དོན་ལུ་སྤྱི་ཟླ་8པའི་གི་སྤྱི་ཚེས་1ལས་31ཚུན་རྒྱལ་སྤྱིའི་འགྲུལ་བསྐྱོད་བེང་ཀོག་དང་སིང་ག་པོར་ཀཱཐ་མན་ཌུ་ཀོལ་ཀ་ཏ་ལྡི་ལི་ཌཱ་ཀ་གུ་ཧ་ཊི་དེ་ལས་བག་གྲོ་ར་ཚུ་གི་དོན་ལུ་གནམ་གྲུའི་འཕུར་སྐྱོད་ཀྱི་འཐུས་ཚུ་དམིགས་བསལ་གནམ་བྱཱར་གྱི་གོང་ཚད་བརྒྱ་ཆ་30མར་ཕབ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་དམིགས་བསལ་གནམ་གྲུ་འཕུར་སྐྱོད་ཀྱི་འཐུས་མར་ཕབ་ཀྱི་གོ་སྐབས་ལེན་ཏེ་ཁྱོད་རའི་གནམ་བྱཱར་གྱི་དུས་ཚོད་འདི་སྤྲོ་ཉམས་ཆེ་བའི་གི་དུས་ཡུན་གྲུབ་འབྲས་ཅན་ཅིག་བཟོ་ནི་གི་གོ་སྐབས་ལེན་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་དུས་ཡུན་ཆུ་ཚོད་1གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་གསལ་ཨེཔ་ཡང་ན་e-Tiru banking apps ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་7700ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་7700དང་https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་དང་སྲུང་སྐྱོབ་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་8པའི་སྤྱི་ཚེས་18ཕྱི་རུ་ཆུ་ཚོད་4གི་ནང་འཁོད་https://erecruit.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2343434དེ་ལས་ཐད་ཀར་ཨང་4033གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་འབྲུག་རྒྱལ་ཁབ་ཀྱི་ཕྱི་ཁར་ཡོད་པའི་མཐོ་རིམ་སློབ་གྲྭ་དང་གཙུག་ལག་སློབ་གྲྭ་ཚུ་ནང་ལས་གསོ་བ་དང་འབྲེལ་བའི་ཚན་རིག་མཐར་འཁྱོལ་མི་ཚུ་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ནང་ལུ་ད་ལས་ཕར་སྒོམ་གཡོག་གི་ལས་རིམ་གྱི་དོན་ལུ་ཞུ་བ་ཕུལ་མི་ཚུ་ངོས་ལེན་འབད་མི་ཚུགས་ནི་མས་ཟེར་ཨིན་མས། གྲལ་ཐང་འདི་ཡང་གཡོག་ཐོག་ལཱ་གི་སྦྱོང་བརྡར་གྱི་དོན་ལུ་ཞུ་བ་འབད་མི་གྱངས་ཁ་མཐོ་དྲགས་སྦེ་ཡར་སེང་འགྱོ་མི་དང་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་སྦྱོང་བརྡར་གྱི་མཐུན་རྐྱེན་དང་ས་གོ་ཚད་ཅིག་ལས་བརྒལ་མེད་མི་ལུ་བརྟེན་ཏེ་གྲལ་ཐང་བཅད་ཅི་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ཐབས་ལུ་རང་ཟླ་7པའི་ཚེས་7ལས་13ཚུན་དགའ་སེང་སྨྱུང་གནས་ཚོགས་པ་གི་འགོ་འདྲེན་ཐོག་དགའ་སེང་ཤ་རིལ་སྤང་ཁ་སློབ་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་ཆ་གསུམ་འདི་བླམ་ཀརྨ་འཇིགས་མེད་དབུ་བཞུགས་ཀྱི་ཐོག་སྲུང་ནི་ཨིནམ་ལས་དད་ཅན་ཡོངས་ནང་སོའི་ཞལ་ཆས་དང་ཞལ་རས་གཟིམ་ཆས་ཚུ་བསྣམས་ཏེ་ཚེས་6གི་ཕྱི་རུ་ཆུ་ཚོད་5ལུ་བྱོན་གནང་ཟེར་ཨིན་མས། སྣུམ་འཁོར་མེད་མི་ཚུ་ལུ་བ་འཇོ་ཁྲོམ་གྱི་མ་ཎི་དུང་འཁོར་ས་ཁོངས་ནང་ལས་ཉིནམ་ཆུ་ཚོད་1ལུ་སྐྱེལ་འདྲེན་གྱི་ཞབས་ཏོག་ཕུལ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་17826517ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཆུ་ཁ་གློག་མེ་ལས་འགུལ་དབང་འཛིན་གྱིས་གསལ་བསྒྲགས་འབད་མི་ནང་ཆུ་ཁ་གློག་མེ་སྤྱི་ཁང་ནང་ལུ་སྤྱི་ཟླ་8པའི་སྤྱི་ཚེས་7དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་8ཚུན་ཆུ་མཛོད་ཁང་བཤེར་བཏང་ནི་ཨིནམ་ལས་སྡོད་ལས་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་མི་འབྱུང་ནི་གི་དོན་ལུ་ཆུ་ཁ་དང་ཏ་ལ་ཆུ་མཛོད་མཐའམ་ད་འགྱོ་ནི་ལས་འཛེམ་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་བྱ་སྟབས་མ་བདེཝ་རེ་ཐོན་པ་ཅིན་ཆུ་ཁ་གློག་མེ་ལས་འགུལ་གྱི་ཉེན་ཁ་མི་ཐེག་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཅ་ཆས་དང་ཞབས་ཏོག་གི་ཁྲལ་བསྒྲགས་ཏེ་སྒོང་རྡོག་ཀབ་བྲེ་གཅིག་གི་གོང་ཚད་འདི་སིལ་ཚོང་ཨིན་པ་ཅིན་དངུལ་ཀྲམ་330དང་དེ་བཟུམ་སྦེ་བུང་ཚོང་ཨིན་པ་ཅིན་ཁྲལ་བསྒྲགས་དངུལ་ཀྲམ་300རེ་ཨིན་ཟེར་ཨིན་མས། དེ་འབདཝ་ལས་ག་གིས་ཡང་གོང་གི་གོང་ཚད་ལས་ལྷག་ཚོང་སྒྱུར་འཐབ་མི་ཆོག་ཟེར་ཨིནམ་མ་ཚད་ཚོང་པ་ཚུ་སྒོང་རྡོག་དགོ་པ་ཅིན་77441243དང་17434957དེ་ལས་17715767ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་4དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2323111 དང་ཐད་ཀར་ཨང་112 ཡང་ན་ugyanl@rma.org.bt དང་ypchodon@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། ཆུ་ཁ་གློག་མེ་ལས་འགུལ་དབང་འཛིན་གྱིས་གསལ་བསྒྲགས་འབད་མི་ནང་ཆུ་ཁ་གློག་མེ་འཕྲུལ་ཁང་ནང་ལུ་སྤྱི་ཟླ་8པའི་སྤྱི་ཚེས་7 དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་8ཚུན་ཆུ་མཛོད་ཁང་བཤེར་བཏང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་མི་འབྱུང་ནི་གི་དོན་ལུ་ཆུ་ཁ་དང་ཏ་ལ་ཆུ་མཛོད་འཐམ་བདའ་འགྱོ་ནི་ལས་འཛེམ་སྟེ་བཀའ་དྲིན་བསྐྱང་གནང་ཟེར་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་བྱ་སྟབས་མ་བདེཝ་རེ་ཐོན་པ་ཅིན་ཆུ་ཁ་གློག་མེ་ལས་འགུལ་གྱི་ཉེན་ཁ་མི་ཐེག་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཅ་ཆས་དང་ཞབས་ཏོག་གི་ཁྲལ་བསྒྲགས་ཏེ་སྒོང་རྡོག་ཀབ་བྲེ་གཅིག་གི་གོང་ཚད་འདི་སིལ་ཚོང་ཨིན་པ་ཅིན་དངུལ་ཀྲམ་30་དང་དེ་བཟུམ་སྦེ་བུང་ཚོང་ཨིན་པ་ཅིན་ཁྲལ་བསྒྲགས་དངུལ་ཀྲམ་3་རེ་ཨིན་ཟེར་མས། དེ་འབདཝ་ལས་ག་གིས་ཡང་གོང་གི་གོང་ཚད་ལས་ལྷག་ཚོང་སྒྱུར་འཐབ་མི་ཆོག་ཟེར་ཨིནམ་མ་ཚད་ཚོང་པ་ཚུ་སྒོང་རྡོག་དགོ་པ་ཅིན་77441243དང་17434957དེ་ལས་17715767ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་4དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་112ཡང་ན་ugyanl@rma.org.bt དང་ypchodon@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ཐབས་ལུ་རང་ཟླ་7པའི་ཚེས་7ལས་13ཚུན་དགའ་སེང་སྨྱུང་གནས་ཚོགས་པ་གི་འགོ་འདྲེན་ཐོག་དགའ་སེང་ཤ་རིལ་སྤང་ཁ་སློབ་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་ཆ་གསུམ་འདི་བླམ་ཀརྨ་འཇིགས་མེད་དབུ་བཞུགས་ཀྱི་ཐོག་སྲུང་ནི་ཨིནམ་ལས་དད་ཅན་ཡོངས་ལང་ཚོའི་ཞལ་ཆ་དང་ཞལ་རས་གཟིམ་ཆ་ཚུ་བསྣམས་ཏེ་ཚེས་6གི་ཕྱི་རུ་ཆུ་ཚོད་5ལུ་བྱོན་གནང་ཟེར་ཨིན་མས། སྣུམ་འཁོར་མེད་མི་ཚུ་ལུ་བ་འཇོ་ཁྲོམ་གྱི་མ་ཎི་དུང་འཁོར་ས་ཧོ་ནང་ལས་ཉིནམ་ཆུ་ཚོད་1ལ་སྐྱེལ་འདྲེན་གྱི་ཞབས་ཏོག་ཕུལ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་17826517ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་འབྲུག་རྒྱལ་ཁབ་ཀྱི་ཕྱི་ཁར་ཡོད་པའི་མཐོ་རིམ་སློབ་གྲྭ་དང་གཙུག་ལག་སློབ་གྲྭ་ཚུ་ནང་ལས་གསོ་བ་དང་འབྲེལ་བའི་ཚན་རིག་མཐར་འཁྱོལ་མི་ཚུ་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ནང་ལུ་ད་ལས་ཕར་སྒོམ་གཡོག་གི་ལས་རིམ་གྱི་དོན་ལུ་ཞུ་བ་ཕུལ་མི་ཚུ་ངོས་ལེན་འབད་མི་ཚུགས་ནི་མས་ཟེར་ཨིན་མས། གྲལ་ཐག་འདི་ཡང་གཡོག་ཐོག་ལཱ་གི་སྦྱོང་བརྡར་གྱི་དོན་ལུ་ཞུ་བ་འབད་མི་གྱངས་ཁ་མཐོ་དྲགས་སྦེ་ཡར་སེང་འགྱོ་མི་དང་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་སྦྱོང་བརྡར་གྱི་མཐུན་རྐྱེན་དང་ས་གོ་ཚད་གཅིག་ལས་བརྒལ་མེད་མི་ལུ་བརྟེན་ཏེ་གྲལ་ཐག་བཅད་ཅི་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་དང་སྲུང་སྐྱོབ་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་8པའི་སྤྱི་ཚེས་18ཕྱི་རུ་ཆུ་ཚོད་4གི་ནང་འཁོད་https://erecruit.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2343434དེ་ལས་ཐད་ཀར་ཨང་4*33གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་དུས་ཡུན་ཆུ་ཚོད་1གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམ་ལ་སོགས་པ་ཚུ་རྩེ་ཚུགས་ནི་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་གསལ་ཨེཔ་ཡང་ན་eTiro banking apps ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་7700ནང་ལུ་འབྲེལ་བ་འཐབ་རུང་བཏུབ་ཟེར་མས། ཁ་གསལ་གྱི་དོན་ལུ་7700དང་https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ལུ་འབྲུག་མི་ཚུ་གི་དོན་ལུ་སྤྱི་ཟླ་8པའི་གི་སྤྱི་ཚེས་1ལས་31ཚུན་རྒྱལ་སྤྱིའི་འགྲུལ་བསྐྱོད་བེང་ཀོག་དང་སིང་ག་པོར་ ཀཱཐ་མན་ཌུ། ཀོལ་ཀ་ཏ། ལྡི་ལི། ཌཱ་ཀ། གུ་ཧ་ཊི། དེ་ལས་བག་གྲོ་ར་ཚུ་གི་དོན་ལུ་གནམ་གྲུའི་འཕུར་སྐྱོད་ཀྱི་འཐུས་ཚུ་དམིགས་བསལ་གནམ་བྱཱར་གྱི་གོང་ཚད་30%མར་ཕབ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་དམིགས་བསལ་གནམ་གྲུ་འཕུར་སྐྱོད་ཀྱི་འཐུས་མར་ཕབ་ཀྱི་གོ་སྐབས་ལེན་ཏེ་ཁྱོད་རའི་གནམ་བྱཱར་གྱི་དུས་ཚོད་འདི་སྤྲོ་ཉམས་ཆེ་བའི་གི་དུས་ཡུན་གྲུབ་འབྲས་ཅན་ཅིག་བཟོ་ནི་གི་གོ་སྐབས་ལེན་གནང་ཟེར་ཨིན་མས། གྲྭ་ཚང་ལྷན་ཚོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བོདྷ་ག་ཡ་ལུ་ཡོད་པའི་འབྲུག་པའི་ལྷ་ཁང་གི་མགྲོན་ཁྱིམ་འདི་ཉམས་བཅོས་རྒྱ་ཆེཝ་སྦེ་ར་འབད་དོ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཞབས་ཏོག་ཚུ་ཕུལ་མི་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་གནས་སྐོརཔ་དགེ་སློང་དང་ཨ་ནེ་མི་སེར་ཚུ་བོདྷ་ག་ཡ་ལུ་བྱོན་པ་ཅིན་སྡོད་སའི་ས་གོ་ཚུ་ཧེ་མ་ལས་གྲ་སྒྲིག་བཟོ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་ལྷན་ཚོགས་དྲུང་ཆེན་ཡིག་ཚང་དང་གཅིག་ཁར་77860522ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ང་བཅས་རའི་འབྲུག་རྒྱལ་ཁབ་ནང་རྫོང་ཁག་20གི་གྲས་ལས་མགར་ས་རྫོང་ཁག་འདི་སྤུ་ན་ཁ་ལས་འབད་བ་ཅིན་སྣུམ་འཁོར་ནང་དུས་ཡུན་ཆུ་ཚོད་3ལྷགཔ་ཅིག་འགྲོ་འགྲུལ་འབད་དགོ་པའི་ས་ཁར་རྒེད་འོག་བཞི་གི་རྫོང་ཁག་ཆུང་ཀུ་ཅིག་སྦེ་ཆགས་ཡོདཔ་ཨིན་མས། ཏེ་རྫོང་ཁག་འདི་ནང་ལུ་རྒེད་འོག་བཞི་གི་ནང་ལས་ལ་ཡ་རྒེད་འོག་འདི་ས་ཁ་མཐོ་ས་མགར་ས་ལས་འབད་བ་ཅིན་ཉིན་ལམ་2ལྷགཔ་ཅིག་ལམ་འགྲུལ་འབད་དགོ་པའི་ས་གནས་ཁར་ཨིན་མས། ཏེ་སྤྱི་ལོ་2011སྤྱི་ཟླ་11པའི་སྤྱི་ཚེས་9ལུ་ང་བཅས་ཆ་ཁྱབ་མགར་ས་ལས་ལམ་འགྲུལ་འབད་ཡི། ལགས་སོ། ད་ང་བཅས་ནཱ་མགར་ས་ལས་ཏེ་ལ་ཡ་ལུ་འགྱོ་བའི་ངང་གི་ཏེ་མཐོང་སྣང་ཨིན་ཟེར་ཞུ་ནི་ལགས། དེ་ནང་ལུ་ང་བཅས་ཀྱི་ལམ་གྱི་གནས་སྟངས་ཀྱི་སྐོར་ལས་ཞུ་བ་ཅིན་ཏེ་མགར་ས་ལས་ང་བཅས་ད་ཚུ་དྲོ་པ་ཆུ་ཚོད་6ལས་ལོང་འོང་ཡི་ཟེར་ཞུ་ནི། ད་ལྟོ་ས་གནས་འདི་འབད་བ་ཅིན་ཏེ་ཁོང་གིས་ནཱ་གི་མི་འདི་ཚུ་གིས་སླབ་དོ་བཟུམ་འབད་བ་ཅིན་ནཱ་གི་ས་གནས་འདི་མིང་འདི་འབད་བ་ཅིན་ཏེ་ལབ་ཙ་གོངམ་ཟེར་དེ་སྦེ་སླབ་མས་ཟེར་ཞུ་ནི། ཏེ་ང་ནཱ་གི་ལམ་གྱི་གནས་སྟངས་སྐོར་ལས་ཞུ་བ་ཅིན་མགར་ས་ལས་ལ་ཡ་ཚུན་ཚོད་ལུ་མང་ཤོས་ར་ལམ་འདི་ཏེ་ད་རེས་ནངས་པ་དུས་ཚོད་དང་འཁྲིལ་ཏེ་སྦེ་ཏེ་ཁཝ་ནང་འགྱོ་དགོ་པའི་ལོ་རྒྱུས་ཨིན་མས་ཟེར་ཞུ་ནི། ཏེ་ང་བཅས་ད་རེས་དྲོ་པ་ཆུ་ཚོད་6ལས་ད་ལྟོ་གི་འབདཝ་ད་ལུ་ཏེ་ཆུ་ཚོད་4དེ་ཅིག་ལམ་འགྲུལ་འབད་ནུག་ཟེར་ཞུ་ནི། ཨ་ནཱ་ལུ་མང་ཤོས་ར་ཁཝ་ནང་ཏེ་ང་བཅས་ལམ་འགྲུལ་འབད་ཡི་ཟེར་ཞུ་ནི་ལགས། ད་ལས་ཕར་ང་བཅས་ཀྱིས་ད་རུང་དུས་ཡུན་འདི་འབད་བ་ཅིན་ཉིནམ་ཕྱེད་དང་གཉིས་ཀྱི་རིང་ལུ་ལམ་འགྲུལ་འབད་དགོ་པའི་ལོ་རྒྱུས་དེ་སྦེ་ཨིན་མས་ལགས། ཨ་ནི་འབདཝ་ད་ལུ་ཏེ་ནཱ་གི་ལམ་གྱི་གནས་སྟངས་ག་དེ་སྦེ་ཡོད་ག་ཏེ་ང་བཅས་ཀྱིས་རིམ་པ་བཞིན་དུ་སྦེ་ཏེ་ནཱ་ལས་མར་ཕུལ་གེ་ཟེར་ཞུ་ནི་ལགས། ཏེ་མགར་ས་ལས་ཉིནམ་གཅིག་རྐང་ཐང་སྦེ་འགྱོ་བའི་ལམ་ཁར་གློག་མེ་དང་གཞན་མཐུན་རྐྱེན་མེད་པའི་ས་གནས་སྐུ་ངལ་ནང་ཟེར་ས་ལུ་ཕྱི་རུ་ཞག་གཅིག་སྡོད་ཅི། ཏེ་སྐུ་ངལ་ནང་ཞག་གཅིག་སྡོད་དེ་དེ་གི་ནངས་པ་མགར་ས་ལུ་འགྱོ་བའི་ཞོར་ཁར་སྐུ་ངལ་ནང་ཟེར་ས་ལུ་ཧེ་མ་ཞབས་དྲུང་རིན་པོ་ཆེ་མཆོག་གདུལ་བྱ་སྐྱོང་ནི་གི་ལུང་བསྟན་དུས་ལུ་བབས་ཏེ་བོད་ལས་ལྷོ་འབྲུག་ལུ་འགོ་དང་པ་ལ་ཡ་གཡུས་ཚན་ལས་བྱོན་ཏེ་མགར་ས་ལུ་བྱོན་པའི་སྐབས་ལ་ཡ་དང་མགར་ས་གི་བར་ན་ཉིན་ལམ་གཉིས་ཀྱི་རིང་ལམ་འགྲུལ་འབད་དགོཔ་ཨིན་མས། ཏེ་ལ་ཡ་ལས་མགར་ས་ལུ་བྱོནམ་ད་ཉིན་ལམ་གཅིག་གི་ས་ཁར་སྐུ་ངལ་ནང་བཞུགས་པའི་སྐབས་མ་འོངས་འགྲོ་བ་སེམས་ཅན་གྱི་དོན་ལུ་ཞབས་དྲུང་རིན་པོ་ཆེ་མཆོག་གི་སྐུ་རྗེས་བཞག་གནང་མི་དེ་ཡ་མཚན་ཆེ་ཏོག་ཏོ་སྦེ་ད་རེས་ཀྱི་བར་ན་ཡང་མཇལ་ནི་འདུག་ཟེར་ཞུ་ནི། ར་ལས་བྱོན་ཏེ་ནཱ་འོ་ཅི་ལ་ལས་བརྒྱུད་དེ་དེ་ལས་ནཱ་ཀུན་ནང་བཞུགས་མས་ལགས། ཀུན་ནང་ཀུན་ནང་ཟེར་ཨ་ནི་ཀུན་ནང་ཐར་སོང་མས་ལགས། ཧེ་མ་ཀུན་ནང་ཟེར་མས་ལགས། ཀུན་ནང་ཞབས་དྲུང་ནང་ཨ་ནི་སྦེ་ཀུན་ནང་ཨ་ནི་སྦེ་ཀི་ལི་དེ་ཕར་བཅུག། ཞབས་དྲུང་རིན་པོ་ཆེ་ཏེ་བོད་ར་ལུང་ལས་ང་བཅས་ར་འབྲུག་རྒྱལ་ཁབ་ནང་བྱོན་པའི་སྐབས་ལུ་དང་པ་ར་ད་ཝ་ཀི་ལ་ལས་སྦེ་ང་བཅས་ལ་ཡ་ལུ་བྱོན། ལ་ཡ་ལས་སྦེ་ནཱ་མགར་ས་བྱོན་པའི་སྐབས་ལུ་ཏེ་ད་ནཱ་ལུ་སྐུ་ངལ་གནང་བཞུགས་བཞུགསཔ་ཨིན་ཟེར། ཨ་ནི་གི་ཏེ་སྐུ་རྗེས་དང་དེ་ལས་ཕྱག་གི་ཏེ་དཀྱིལ་ལས་ཀྱི་སྐུ་རྗེས་ཚུ་ག་ར་འདི་ནང་བཞག་སྟེ་འདུག་ཟེར་ཞུ་ནི་ལགས། ལ་ཡབ་འདི་ཚུ་ད་རེས་ནངས་པ་ཏེ་ཁ་གཟུགས་ཉམས་ཏེ་སྦེ་ཀོ་ཡི་ནང་ཟེར་ཡར་སོངམ་ཏེ་མ་གཞི་ངོ་མ་འབད་བ་ཅིན་ཏེ་ཞབས་དྲུང་རིན་པོ་ཆེ་འདི་ནང་ལུ་ཉིན་ལམ་གཅིག་གི་ས་ཁར་ལུ་ཏེ་སྐུ་ངལ་གནང་བཞུགས་བཞུགསཔ་འབད་ནི་འདི་གིས་ཀོ་ཡི་ནང་ཟེར་དེ་སྦེ་ཞུཝ་ཨིན་མས་ཟེར་ཞུ་ནི། ཏེ་སྐུ་ངལ་གནང་ས་ལས་ཁཝ་དང་ཁྱེག་སྒང་གཤོང་བདའ་སྟེ་ཉིན་ལམ་གཅིག་གི་རིང་ལམ་འགྲུལ་འབད་ལ་ཡ་གི་གཡུས་ངོ་མ་ནང་ལྷོད་ཅི། ཏེ་ལ་ཡ་གི་གཡུས་ཚན་འདི་ཕྱི་ལས་གངས་དང་ཁཝ་གིས་བསྐོར་མགར་ས་ལས་ནུབ་ཁ་ཐུག་ས་གོ་བདེ་ཏོག་ཏོ་ཅིག་ནང་ལུ་ཆགས་ཏེ་འདུག་ཟེར་ཞུ་ནི། ཏེ་ལ་ཡ་རྒེད་འོག་ནང་སྤྱི་འོག་ལྔ་དང་གཡུས་ཚན་འབད་བ་ཅིན་ཁག་མ་འདྲཝ་བདུན་དེ་ཅིག་ཡོདཔ་ཨིན་མས། ཏེ་གཡུས་ཚན་འདི་ཚུ་ནང་ལུ་ཁྱིམ་གུང་གྲངས་179དེ་ཅིག་དང་མི་རློབས་འབད་བ་ཅིན་1019ལྷགཔ་ཅིག་འདུག་ཟེར་ཞུ་ནི། ཏེ་ལ་ཡ་རྒེད་འོག་གཅིག་གི་མི་སེར་བརྒྱ་ཆ་ལས་འབད་བ་ཅིན་45ལྷགཔ་ཅིག་ཆོས་ཡོན་ཏན་ཐོབ་མི་ཨིནམ་ད་མང་ཤོས་ར་སོ་ནམ་ཞིང་ལཱ་དང་ལ་ནོར་ལས་བརྟེན་སྡོད་མི་ཚུ་ཨིན་མས། ཏེ་ལ་ཡ་རྒེད་འོག་འདི་ནང་གི་མི་སེར་ཚུ་གིས་འཚོ་བ་སོ་ནམ་གྱི་ལཱ་ག་ཅི་འབདཝ་སྨོ་ཟེར་བ་ཅིན་རྒྱ་མཚོ་མཐའ་མ་ལས་མཐོ་ཚད་མི་ཊར་3800དེ་ཅིག་གི་ས་ཁར་ཨིནམ་ལས་ཀར་ནཱ་ཨིན་རྡོ་ལ་ཕུག་ཚོད་བསྲེ་གི་རིགས་ཚུ་ཡང་མཐའ་ས་གི་གཡུས་ཚན་ནང་བཟུམ་སྦེ་འབོར་ཆེ་ཏོག་ཏོ་སྦེ་མི་ཚུགས་དོ་ཡོདཔ་ལས་ཞིང་ལས་བརྟེན་ཁོང་གི་མི་ཚེ་སྐྱོངམ་ལུ་ལཱ་ཁག་ཡོདཔ་ཨིན་མས། ཏེ་ལ་ཡ་རྒེད་འོག་གི་ས་ཡི་ཆགས་སྟངས་མི་སེར་གྱི་གནས་སྟངས་དང་འཁྲིལ་ཏེ་སྤྱི་འོག་ལྔ་གི་གྲས་ལས་སྤྱི་འོག་བཞི་འདི་རྒེད་འོག་ལྟེ་བའི་གི་གཡུས་ཚན་ཅིག་ནང་ཆགས་ཡོདཔ་ཨིན་མས། ཏེ་ཁྲོམ་ཁ་གི་རྒེད་འོག་ནང་གི་མི་སེར་ཚུ་གི་ཞིང་ཁ་འབད་བ་ཅིན་ད་རེས་ནངས་པ་ཡར་རྒྱས་ཀྱི་གནས་ཚད་འཕྲུལ་གླང་པ་ཝར་ཊི་ལར་དང་གླང་བྱ་ཚ་གི་ཞིང་རྨོཝ་ཨིན་རུང་ལ་ཡ་རྒེད་འོག་གི་གཡུས་ངོ་མ་གི་ ནཱ་འཛུགས་སྐྱོང་འབད་ནི་གི་ལཱ་ཚུ་རྒྱལ་ཁབ་ཡར་རྒྱས་ཀྱི་གནས་ཚད་དང་བསྟུན་རྒེད་འོག་སོ་ནམ་རྒྱ་སྐྱེད་ལས་རོགསཔ་གི་བསླབ་བྱ་དང་འཁྲིལ་ཏེ་མི་སེར་ཚུ་གིས་དང་ལེན་གྱི་ཐོག་ལས་འབད་དོ་ཡོདཔ་ཨིན་མས། ནཱ་འདི་ད་པད་ཁ་ཡུངས་དཀར་འདི་ཨ་ནི་ར་ཨིན་ལགས། ཏེ་ད་རེས་ནངས་པ་འདི་ད་གཞུང་གི་སོ་ནམ་ལཱ་འབད་ཟེར་ཀེ་བ་རེ་བཙུགས་དོ་ལགས། ཀོ་པི་རེ་ལཱ་འབད་དོ་ལགས། ང་བཅས་ག་ཅི་རེ་སབ་ཇི་རྣམ་པ་སྣ་ཚོགས་ག་ཅི་རེ་ཚུ་འབད་ལགས། ཀེ་བ་འདི་བཙུགསཔ་ད་ས་གོ་ཨ་ནི་ཕིཊ་འབད་བ་ཅིན་ཕིཊ་ཨ་ནི་ཅིག་ཟེར། ཏེ་ཡར་ས་འཇུ་ད་ས་ཨ་ནི་གི་ཨ་ནི་དུས་ཚོད་ཨ་ནི་ཅིག་ཁར་ས་ཨ་ནི་སྦེ་འབད་དགོ་ཟེར། སོ་ནམ་རྒྱ་སྐྱེད་ཡིག་ཚང་གི་ཁ་ཐུག་ལས་སོ་ནམ་རྒྱ་སྐྱེད་ལས་རོགསཔ་གིས་ལོ་ལྟར་བཞིན་དུ་གཞུང་གི་འཆར་གཞི་གི་མ་དངུལ་དང་འཁྲིལ་ལ་ཡ་རྒེད་འོག་གཅིག་གི་མི་སེར་སོ་ནམ་ལུ་ཁག་ཆེ་བའི་གི་རིགས་ཚུ་ས་གི་གནས་སྟངས་དང་འཁྲིལ་ཏེ་རྒྱབ་སྐྱོར་ཚུ་བྱིན་དོ་ཟེར་ང་བཅས་ལུ་བཤདཔ་ཨིན་མས། ང་བཅས་ནཱ་ལ་ཡ་རྒེད་འོག་ལུ་ཐོག་གཙོ་བོ་ར་ཀར་དང་ནཱ་ཨིན་མས་ཟེར་ཞུ་ནི་ལགས། དེ་ལས་པད་ཁ་བཏབ་མས་ལགས། ང་བཅས་སོན་ནཱ་ལས་བཀྲམ་སྤེལ་འབད་ལགས། སོན་བཏབ་ནཱ་དེ་ལས་ག་དེ་སྦེ་ག་དེམ་ཅིག་འབད་ནཱ་ཨ་ནི་ཡུར་མ་རྐྱབ་ནཱ་ཨ་ནི་ཚུ་ག་ར་བསྟན་བྱིན་དོ་ལགས། ང་བཅས་ཆུ་ཤུར་གྱི་ཁྱིམ་བཟོ་ནི་ལགས། ཨིང་སྐད་ནང་ལས་ཞུ་བ་ཅིན་གིརིན་ཧའུསི་ཟེར་ཞུ་མས་ལགས། ཁོང་ཊེ་ཌི་ཤ་ནཱལ་གིརིན་ཧའུསི་ཟེར། གོང་ཚད་མར་ཁེ་ཏོག་ཏོ་ཐོག་ལས་ཨ་ནི་མར་ལས་ཆུ་ཤུར་ཉོ་ཞིན་ན་ཁོང་གིས་ག་དེ་སྦེ་ཨ་ནི་བཟོ་ནི་ན་ཨ་ནི་ཅིག་བསྟན་ཟེར་ཞུ་ནི་ལགས། དེ་ལས་སང་ཕོད་ཀྱི་དོན་ལས་ཕར་ལུང་གོ་ཨི་ཚན་ནང་ལུ་ཨེསི་ཨ་པའི་ལོཊ་ཟེར་ལགས། ཨིང་སྐད་ནང་ལས་ཞུ་བ་ཅིན་ཌེ་མོན་སི་ཊེ་ཤཱན་པ་ལོཊ་ཅིག་བཟོ་ནི་ཟེར་ཨ་ནི་འཆར་གཞི་བརྩམས་ཏེ་ཡོད་ཟེར་ཞུ་ནི། གིརིན་ཧའུསི་འདི་ཨ་ནི་བཟོ་ཞིནམ་ལས་ལགས། གནམ་དགུན་ལུ་ཨ་ནི་ཚོད་བསྲེ་བཏབ་བཏུབ་སྦེ་ལགས། དེ་ལས་དགུན་ལུ་ཨ་ནི་བཟའ་ཚུགསཔ་ལམ་ཅིག་བཟོ་ནི་འཆར་གཞི། ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་ལ་ནོར་ལས་བརྟེན་སྡོད་མི་ཅིག་ནཱ་ལ་ཡ་གི་མི་སེར་འདི་ཚུ་ཨིན་མས་ཟེར་ཞུ་ནི། ཏེ་འདི་ནང་ལུ་ནཱ་ལ་ཡ་གི་རྒེད་འོག་གི་མི་སེར་འདི་ཚུ་གིས་འབད་བ་ཅིན་ད་བརྒྱ་ཆ་ལས་80་ལྷགཔ་ཅིག་ཏེ་ལ་ནོར་ལས་བརྟེན་ཏེ་ཁོང་གི་བཟའ་ཚང་གི་འོང་འབབ་ཟེར་རུང་ཏེ་དེ་བཟུམ་མའི་གི་ཏེ་ག་ཅི་ར་འབད་དེ་འབད་རུང་ཏེ་ལ་ནོར་ལས་བརྟེན་ཏེ་ཏེ་སྡོདཔ་ཨིན་མས་ཟེར་ཞུ་ནི་ལགས། ད་ལྟོ་ང་བཅས་རའི་ས་གོ་འདི་འབད་བ་ཅིན་ད་ཨམ་དཔལ་སྒོ་གི་ཏེ་ནོར་གྱི་ལ་ཁ་ཨིན་ཟེར་ཞུ་ནི། ནོར་ཁལ་ཐ་ཅིག་ལགས། ཨོམ་བཞོ་ནི་ལྔ་ཐ་ཅིག་ལྔ་ཐ་ཅིག་ཨིན། དེ་ནང་ལུ་ཁྱོད་ཀྱིས་སྨོ་བཟའ་ཚང་གི་ཏེ་བཟའ་ནི་འཐུང་ནི་ཏེ་དེ་བཟུམ་མའི་གི་ཕར་དང་ཚུར་འབད་ནི་གི་ཏེ་ནོར་ལས་བརྟེན་བཏོན་མེན་ན་ཏེ་ག་རེ་སྨོ། ཨིན་ལགས། ནོར་ལས་ར་བཏོན་མས་ལགས། ནོར་ལས་ར་བཏོན་ཏེ་མར་འདི་བཙོང་། ཆུ་སྒོ་འདི་སྒོ་བཙོང་སྟེ་ལྟོ་ཆུམ་ཅིག་ཨ་ནི་སྦེ་ར་ཟ་ཡི་ལགས། ཏི་རུ་དང་། ཏེ་ཨོམ་བཞོ་ནི་ང་ར་ལོ་གཅིག་ང་ལོ་གཅིག་བརྒྱད་ཨ་ནི་སྦེ་ར་བཞུགས་ཟ་ཡི་ལགས། ཏེ་དུས་ཀྱི་གོང་འཕེལ་ལས་བརྟེན་ཏེ་སྦེ་མང་ཤོས་ར་ཁྲོམ་ཁར་འགྱོ་ནི་མནོ་བསམ་མེད་པ་ད་ལ་ཁ་སྡོད་མི་ཚུ་གིས། ཏེ་ནཱ་གིས་མནོ་བསམ་འབད་བ་ཅིན་ཏེ་ག་དེ་སྦེ་ཏེ་དེ་བཟུམ་སྦེ་ནོར་དང་གཅིག་ཁར་སྡོད་ནི་མནོ་བསམ་ཡོད་པ། ད་ནོར་དང་གཅིག་ཁར་སྡོད་པའི་མནོ་བསམ་ཡོད་ལགས། ད་ང་ར་ཤི་ཤི་ར་ནོར་དང་གཅིག་ཁར་སྡོད་ནི་མནོ་བསམ་ཡོད། ནོར་དང་ཁ་འབྱལ་གནམ་མེད་ས་མེད་སེམས་ལུ་ཤེས་མི་དགའ་ལགས། ནོར་དང་གཅིག་ཁར་སྡོད་དེ་ནོར་དང་གཅིག་ཁར་མར་འདི་བཙོང་ཆུ་སྒོ་ སེར་ཚུ་ལུ་གཞུང་གི་ཁ་ཐུག་ལས་མི་སེར་གྱི་འཚོ་བའི་མཐུན་རྐྱེན་ཡར་སེང་གཏང་ཐབས་ལུ་དམིགས་ཏེ་སྒོ་ནོར་རྒྱ་སྐྱེད་ཡིག་ཚང་གཞི་བཙུགས་འབད་དེ་ཡོདཔ་ལས་ལ་ཡ་རྒེད་འོག་གི་སྒོ་ནོར་རྒྱ་སྐྱེད་ལས་རོགསཔ་གིས་ལ་ནོར་ལས་བརྟེན་སྡོད་མི་ཚུ་ལུ་དགོས་མཁོ་དང་བསྟུན་རྒྱབ་སྐྱོར་ཚུ་འབདཝ་ཨིན་མས། ང་བཅས་ནཱ་ལ་ཡ་རྒེད་འོག་གི་རྩ་བ་སྒོ་ནོར་གྱི་དོན་ལུ་ཡར་རྒྱས་ཀྱི་ག་ཅི་ཨ་ནི་འཆར་གཞི་འདི་ཚུ་ག་དེ་སྦེ་ར་བརྩམ་དོ་ཟེར་བ་ཅིན་རྩ་བ་འདི་ང་བཅས་ར་ནཱ་འཆར་གཞི་བརྩམ་ད་ར་རྒེད་འོག་ཡར་རྒྱས་ཚོགས་ཆུང་བརྒྱུད་དེ་གིས་སྦེ་ང་བཅས་ཀྱི་མི་སེར་ལུ་རྩ་བ་མི་སེར་ལ་ནོར་ལས་བརྟེན་ཏེ་སྡོད་མི་འབདཝ་ལས་བརྟེན་ཏེ་ཁོང་ལུ་ཁོང་གི་གནས་སྟངས་དང་འཁྲིལ་ཏེ་འཆར་གཞི་ག་ཅི་ར་བརྩམ་དོ་ཟེར་བ་ཅིན་དང་པ་འདི་ང་བཅས་ཀྱི་སྒོ་ནོར་ལ་ནོར་སེམས་ཅན་གྱི་དོན་ལུ་ད་རིས་ལོ་ལྟར་བཞིན་དུ་གི་སྨན་ཁབ་རྐྱབ་ནི་གི་འཆར་གཞི་ཅིག་ཡོད་ཟེར་ཞུ་ནི། དེ་ལས་ཕར་ང་བཅས་ཀྱི་རྩ་བ་ནཱ་ལ་ཡ་རྒེད་འོག་ནང་ལུ་ལ་མཐོ་ས་འབད་ནི་དེ་གིས་གནམ་དགུན་སྒོ་ནོར་གྱི་རྩྭ་འབྲོག་མ་ལོང་བའི་དཀའ་ངལ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ནཱ་ལུ་རྩྭ་འབྲོག་གི་རྩྭ་གི་སོན་འདི་ཚུ་ཡང་བཀྲམ་སྤེལ་འབད་དོ་ཟེར་ཞུ་ནི། རྩ་བ་གཅིག་འདི་ང་བཅས་ཀྱི་ཨོམ་དཀྲོག་ནི་གི་འཕྲུལ་ཆས་དང་འདི་ཚུ་གི་བཀྲམ་སྤེལ་འབད་ནི་གི་དང་དེ་ལས་མི་སེར་གྱི་སྦྱོང་བརྡར་འདི་ཚུ་ཡང་ལེ་ཤ་ར་ལོ་གཅིག་ནང་ལུ་ཚར་གཉིས་གཉིས་གསུམ་གསུམ་དེ་རེ་འགོ་འདྲེན་འཐབ་དོ་ཟེར་ཞུ་ནི་ཨིན་ལགས། ཧེ་མ་དང་ཕྱདཔ་ད་འདི་ང་བཅས་ཀྱི་མགུ་ཡུམ་གྱི་ནད་གཞི་ལོ་ནད་གཞི་འདྲ་མ་འདྲ་གཉན་རྩ་ལོ་ཨ་ནི་བཟུམ་གྱི་ནད་གཞི་འདི་ང་བཅས་ནཱ་ལ་ཡ་རྒེད་འོག་ནང་ལུ་ལྷོད་ཞིནམ་ལས་ཚུར་གནམ་མེད་ས་མེད་མར་ཕབ་ཡར་སོ་ཡི་ཟེར་ཞུ་ནི། རྒེད་འོག་འགོ་ཁྲིདཔ་འདི་ཚུ་གིས་ག་ར་གིས་ཅི་ཐུབ་ཀྱི་ཐོག་ལས་འབད་བ་ཅིན་ཏེ་གྲུབ་འབྲས་འདི་བརྒྱ་ཆ་ལས་བརྒྱ་ཆ་ར་ཐོནམ་མས་ཟེར་ཞུ་ནི་ལགས། ཧེ་མ་སྤྱི་ལོ་1616་གི་ལོ་ནང་ཞབས་དྲུང་རིན་པོ་ཆེ་མཆོག་བོད་ལས་འབྲུག་ལུ་བྱོན་པའི་སྐབས་འབྲུག་དང་བོད་ཀྱི་ས་མཚམས་ཝ་ཀི་ལ་ཟེར་ས་ལས་བརྒྱུད་དེ་ལ་ཡ་ལུ་ཕེབས་ནུག། ཏེ་དེ་སྒང་ཝ་ཀི་ལ་ལས་དྲང་ལ་ཡ་གི་གཡུས་ཚུ་ནང་བྱོནམ་ད་ཨ་ནཱ་མཆོད་རྟེན་ཆུང་ཀུ་ཅིག་ཡོད་མི་དེ་ནང་ཕེབས་ཅི། ཆུ་གི་རྫིང་ཆུང་ཀུ་ཅིག་ཡོད་མི་དེ་ཆུ་ཆ་མཉམ་ར་ཨོམ་ལུ་འགྱུར་སོངམ་ལས་བརྟེན་ས་གོ་དེ་ནང་ལུ་ལྷ་ཁང་ཅིག་བཞེངས་ཏེ་ལྷ་ཁང་གི་མཚན་ཡང་ཨོམ་གྱི་ལྷ་ཁང་ཟེར་བཏགས་གནང་ནུག། ཏེ་ཨོམ་གྱི་ལྷ་ཁང་འདི་ལོ་དག་པ་ཅིག་གི་ཧེ་མ་ལས་མེ་རྐྱེན་ཤོར་སོངམ་ལས་བརྟེན་ལ་ཡ་རྫོང་ཟེར་ལྷ་ཁང་ཆུང་ཀུ་ཅིག་ཡོད་མི་དེ་ནང་ལུ་སྤོ་བཤུད་འབད་དེ་ལ་ཡ་རྒེད་འོག་གཅིག་གི་མི་སེར་ཚུ་གི་དོན་ལུ་བླམ་གཅིག་དང་དགེ་སློང་ཞལ་གྲངས་བདུན་དེ་ཅིག་གཞི་བཙུགས་གནང་མི་ཁར་ཞབས་དྲུང་རིན་པོ་ཆེ་མཆོག་དང་གཅིག་ཁར་ཁོ་ར་གི་སྐུ་འདྲ་བསྣམས་འགྱོ་མི་གིས་གཙོས་ཏེ་ནང་རྟེན་རྩ་ཆེན་ལེ་ཤ་ཅིག་ར་མཇལ་ནི་ཡོདཔ་ཨིན་མས། ཏེ་ནཱ་གི་རྫོང་འདི་ཧེ་མ་ཏེ་ཨ་ནི་ནཱ་གི་ས་ཁྲལ་ཏེ་ནོར་ཁྲལ་ཨ་ནེམ་འདི་ཚུ་གི་མ་གི་དཔོན་མགར་ས་གི་དཔོན་ཚུ་ནཱ་བཞུགས་སོ་མས་པ་ལགས། ཏེ་མ་གི་ལྷ་ཁང་འདི་ཉམས་སོང་མས། ཏེ་འབྲུག་རྒྱལ་གསུམ་པ་ནཱ་བྱོན། ཏེ་འབྲུག་རྒྱལ་གསུམ་པ་གིས་ཏེ་མ་གི་ལྷ་ཁང་འདི་ཉམས་སོང་ད་ནཱ་གཞི་བཙུགས་ནཱ་འབད་ཟེར་ཏེ་ནཱ་བཀའ་གནང་སྦེ་ཏེ་ལོག་ནཱ་ནེམ་འབད་དོ་ཞུ་ནི་མས། ཏེ་གོམ་པ་ཉིན་ཟེར་ལོང་མ་ལོང་ཅིག་ལགས། ཏེ་ནཱ་གི་ཅོག་ཅིག་འབད་བ་ཅིན་ད་འབད་ལགས། ཏེ་ཕར་ལུང་ཁུག་ཏུ་ནཱ་གི་བར་ན་ད་རུང་གྷན་ཊ་གསུམ་དེ་ཅིག་བར་ན་ཏེ་ཁྲེ་ཁྲེ་སྦེ་ཕར་སྟབས་མ་བདེཝ་ཆགས་ཤིག། ད་ང་བཅས་མི་རློབས་མང་འབད་ཞིནམ་ལས་ད་ངེ་ནཱ་དགེ་སློང་གསུམ་དེ་ཅིག་གཏོང་ནུག། ངེ་ནཱ་དགེ་སློང་གཉིས་དེ་ཅིག་གཏོང་ནུག་ཟེར་གོ་ལས། ཏེ་དགེ་སློང་གཉིས་དང་གསུམ་གཏོང་པའི་སྒང་ལས་ངེ་ནཱ་དགེ་སློང་རྫོགས་ནི་མས། ཏེ་ད་རུང་ཤུལ་མ་འོང་མི་ཚུ་འབད་སྒང་ལས་ཏེ་ངེ་ནཱ་དགེ་སློང་མེད་པའི་སྒང་ལས་མི་སེར་གྱིས་ཏེ་ང་བཅས་མི་སེར་ཉམ་ཆུང་ལུ་ཕན་མི་ཐོགས་པས་ལགས། ག་ཅི་མེན་ལོ་ཟེར་ཨ་ནི་སླབ་མི་ཐོནམ་མས་ལགས། ཏེ་ཕན་ཐོགས་རུང་མ་ཐོགས་རུང་ངེ་ནཱ་མེད་ཞིནམ་ལས་ང་དང་པ་ཏེ་གཏོང་ཐབས་མིན་ནུག་ལགས། ཏེ་ཨ་ནི་འབད་ཞིནམ་ལས་ནཱ་གླིང་གཞི་བཟུམ་སྦེ་ཏེ་རེ་ཏེ་གནང་ཐབས་བྱས་པ་ཅིན་ཏེ་ནཱ་མི་སེར་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་འོང་མས། ཏེ་ལ་ཡ་གི་མི་ཚུ་གནམ་མེད་ས་མེད་བསོད་ནམས་ཅན་གྱི་མི་སེར་ཚུ་ཨིན་མས་ཟེར་ཞུ་ནི། དེ་ཡང་ག་ཅི་སྨོ་ཟེར་བ་ཅིན་ཞབས་དྲུང་རིན་པོ་ཆེ་མཆོག་བོད་ལས་འབྲུག་ལུ་བྱོན་པའི་སྐབས་འགོ་དང་པ་ཐུགས་སྨོན་གནང་ས་གི་གཡུས་ཅིག་ཨིན་མས་ཁར་ལ་ཡ་གི་ཁྱིམ་གུང་མང་ཤོས་ཅིག་ནང་ལས་ཕར་བྱིན་གྱིས་བརླབས་གནངམ་མ་ཚད་ལོ་ངོ་མང་རབས་ཅིག་གི་ཧེ་མ་ལུ་རྡོ་རྗེ་མཁའ་འགྲོ་གི་ཁྱིམ་ནང་ཞབས་དྲུང་རིན་པོ་ཆེ་མཆོག་སྐུ་ངལ་གནང་བཞུགས་པའི་སྐབས་ཞབས་ལྷམ་ཡ་གཅིག་གསོལ་རས་སྦེ་གནང་མི་དེ་མཇལ་ནི་ཡོདཔ་ཨིན་མས། ཨ་ནི་ཨིན་མས་ལགས། ཨ་ནི་ད་ང་བཅས་ནཱ་ཞབས་དྲུང་ཡར་ལས་མར་བྱོན་ཏེ་སྦེ་སྦྱིན་བདག་འདི་གིས་གསོལ་ཇ་ཅིག་དྲངས་དྲངསམ་མས་ལགས། ཞུཝ་ད་ཏེ་ཁོ་གིས་ཁོ་རའི་གཏམ་སེམས་ཐུགས་དགྱེས་ཏེ་སྦེ་ཏེ་ཁོ་ཤུལ་བཞག་སྦེ་ཏེ་གནང་གནངམ་ཨིན་མས་ལགས། མི་རབས་འབད་བ་ཅིན་ག་དེམ་ཅིག། མི་རབས་འབད་བ་ཅིན་ད་བདུན་བརྒྱད་ཅིག་འོང་ག་10་ཅིག་འོང་ག་མི་ཤེས་པས་ལགས། གནམ་མེད་ས་མེད་ཏན་ཏན་ཅིག་ང་བཅས་སླབ་མི་ཚུགས་པས་ལགས། ཨ་ནི་འབདཝ་ད་ལུ་ཏེ་ད་རེས་ནཱ་གི་འདི་ད་རེས་སྦྱིན་བདག་འདི་རྡོ་རྗེ་མཁའ་འགྲོ་ཟེར་སླབ་ཨིན་ལགས། ཨམ་འདི་ལུ་པདྨ་ཟེར་སླབ་ཨིན་ལགས། དེ་ལས་ཞབས་དྲུང་རིན་པོ་ཆེ་མཆོག་དེ་ནང་ལས་བྱོན་ཏེ་དགུང་ཞག་ཅོང་ར་གི་གཡུས་ཚན་ནང་བཞུགས་ནུག། ཏེ་དེ་གི་སྐབས་སྦྱིན་བདག་ལུ་ཞབས་དྲུང་རིན་པོ་ཆེ་མཆོག་གིས་གཡུ་ལུང་གསུམ་ཁྲོ་ལུང་གསུམ་ཞིང་ལུང་གསུམ་ཟེར་གནང་མི་ཁར་གཞན་ཡང་གསོལ་རས་ལེ་ཤ་ཅིག་ར་གནང་ནུག་ཟེར་ཞུ་ནི། ཅོང་ར་ཟེར་ཏེ་ང་བཅས་རའི་མི་ར་ཆ་ཨིནམ་ར་ད་ཅོང་སོབ་པའི་གི་ས་གོ་ཨིན་པས་ཟེར་ཏེ་སྦེ་ཅོང་ར་ཟེར་ཨིན་མས་ལགས། ང་བཅས་རྒཔོ་འདི་ཏེ་ནཱ་ཁོང་ར་ཕ་རྒྱུད་བུ་རྒྱུད་རྒཔོ་རིམ་བྱོན་སྦེ་འབད་དགོ་པའི་བཀའ་གནང་བཞག་བཞགཔ་མས་ལགས། དེ་ལས་ཨ་ནི་མི་འདི་ག་ར་ད་ང་བཅས་རའི་ཏེ་འཆམ་ཏོང་ཏོ་སྐྱིད་ཏོང་ཏོ་སྦེ་ཅོང་སོབ་པའི་གི་སྦེ་ཅོང་ར་ཟེར་ཁོ་ཐུགས་སྨོན་ཨ་ནི་གནང་གནངམ་མས་ལགས། ནཱ་ལུ་ས་ཆ་ར་གི་མི་འདི་ལགས། ཞབས་དྲུང་རིན་པོ་ཆེ་གི་ཐུགས་སྨོན་ཨིན་ན་མ་ཤེས། ད་གནམ་མེད་ས་མེད་ཁྲོམ་ཁ་གི་ཁྱིམ་བཟུམ་སྦེ་མཐོངམ་མས་པ་ནཱ་གི་ད་གཟིམ་ཅུང་འདི་ལགས། ཐུགས་སྨོན་ད་ཨ་ནི་ཧེ་མ་གི་འདི་ར་ཨིན་ན་ཏེ་ག་དེ་སྨོ་ལགས་འདི་གི་ལགས། ཧེ་མ་འདི་ད་གཞི་ཁྱིམ་སྦོམ་སྦེ་ཡར་ཐོག་གསུམ་སྦེ་ཡོད་ལགས། ཨ་ཙི་ཅིག་ཏེ་ད་རེས་ནངས་པ་ཨ་ཙི་ས་འགུལ་རྐྱབ་ཨ་ནི་འབད་ནི་འདི་གིས་ཏེ་ཨ་ཙི་ཅིག་ཡ་མཚན་ཟེར་ཏེ་སྦེ་ཏེ་ཨ་ཙི་ཐོག་ཨ་ཙི་ཅིག་མར་ཕབ་ད་ཏེ་ས་དུམ་གྲ་ཅིག་རྐྱབ་སྟེ་ལགས། ད་ང་བཅས་ད་ནཱ་ལུ་དགུང་ཞག་བཞུགས་ཟེར་མི་ཨ་ནཱ་གཡུ་ལུང་གསུམ་ཟེར་མི་ཨ་ནི་ཨིན་མས་ལགས། ཨ་ནི་ཁོ་ར་གིས་ཏེ་ནཱ་ལུ་ཏེ་ཐུགས་ཁ་ལུ་སྲུང་འཁོར་བཟུམ་སྦེ་བསྣམས་བྱོན་བྱོནམ་འདི་ཏེ་ནཱ་ལུ་ཏེ་ཁོ་ར་ཐུགས་མཉེས་ཏེ་སྦེ་ཏེ་ནཱ་ལུ་ཏེ་སྦྱིན་བདག་ལུ་གནང་བཞག་ནུག། ཏེ་ནཱ་ཁྲོ་ལུང་གསུམ་འདི་ཨིན་མས་ལགས། ཁྲོ་ལུང་གསུམ་འདི་ཏེ་ཁོ་ར་གི་ལུང་བསྟན་སྦེ་ཏེ་ཁོ་ར་སྐྱེ་བ་ཁྱི་སེང་འཁོར་བ་མ་སྟོངས་བར་དུ་གི་ལུང་བསྟན་སྦེ་ཏེ་གནང་སྟེ་སྦེ་ཏེ་ང་བཅས་ལ་ཡ་གི་ལུང་འདི་ནང་ལ་ཡ་ལུང་གསུམ་འདི་ནང་ཁོ་ར་གིས་བྱིན་གྱིས་བརླབས་བརླབས་པའི་ས་ཏེ་འདི་ནང་གནམ་མེད་ས་མེད་ཁོ་ར་གིས་ཐུགས་སྨོན་ལེགས་ཤོམ་སྦེ་གནང་སྟེ་སྦེ་ཏེ་དེ་ལས་སྐྱེ་བ་འདི་ནང་ལས་ཏེ་བར་ཆད་ག་ཡང་མ་ཞུགས་པའི་གི་སྨོན་ལམ་བཏབ་ཞིནམ་སྦེ་ཏེ་གནང་གནངམ་ཨིན་ཟེར་མས་ལགས། དེ་ལས་ཨ་པ་ཞིང་ལུང་གསུམ་ཟེར་ཏེ་ནཱ་ལུ་ཨ་ནི་གནང་ཞིནམ་ལས་ཏེ་རྒཔོ་འདི་ཏེ་ད་རིམ་བྱོན་རྒཔོ་སོར་ནི་མེདཔ་སྦེ་ཏེ་ཨ་ནི་སྦེ་ཐུགས་སྨོན་གནང་སྟེ་སྦེ་བཞུགས་བཞུགསཔ་ཨིན་མས་ལགས། ལགས་ལགས། ཏེ་ང་བཅས་ཀྱིས་གོ་དོ་བཟུམ་ཅིག་འབད་བ་ཅིན་ད་ལ་ཡ་རྒེད་འོག་ནང་ལུ་ད་ང་བཅས་ར་གིས་ལོ་ཐོག་ཅིག་བཏབ་རུང་ལོ་ཐོག་ཅིག་བསྡུ་རུང་འོག་ཁང་ནང་ལས་ང་བཅས་ལུད་ཅིག་བཏོན་ནི་འབད་རུང་ཡང་ད་ནཱ་གཟའ་སྐར་ནཱ་ལས་རྩིས་ཞིནམ་སྦེ་ཏེ་འབད་དགོ། ཏེ་ག་དེམ་ཅིག་སྦེ་ནཱ་ལས་གཟའ་སྐར་མ་རྩི་བ་ཅིན་ཞིང་ཁར་འབད་འཐབ་མ་ཚུགས་པའི་གི་ཨ་ནེམ་ཅིག་འདུག་པ་ལགས། ཏེ་ག་དེ་སྨོ་ལགས། ཨིན་ལགས། ང་བཅས་ད་ཨོ་ལེ་ཟེར་མི་འདི་ཨོ་ལེ་ཟེར་མི་འཆམ་ནི་ཡོད་ལགས། ཨོ་ལེ་འདི་ཨིན་རུང་མེན་རུང་ད་དང་པ་ང་བཅས་ཆོས་སྐྱོང་དེ་ཚུ་གིས་ཏེ་ཁོ་ར་ཕྱག་ཞུ་འོང་ཞིནམ་སྦེ་ཏེ་དང་པ་ར་ཏེ་ཆོས་སྐྱོང་གི་ཕྱག་ཞུ་ནཱ་བྱོན་ཞིནམ་སྦེ་ཏེ་ནཱ་ལས་སྦེ་གཞི་རིག་དགོ། ནཱ་ལས་སྦེ་ཏེ་ཨོ་ལེ་སྒོ་འདི་ནཱ་ལས་བཙུགས་ཞིནམ་སྦེ་ཏེ་ཨ་ནི་སྦེ་ཁོ་ར་གི་ལུང་བསྟན་ནཱ་ལུ་གནང་ཞིནམ་སྦེ་ཨ་ནི་སྦེ་མཛད་མཛདཔ་ཨིན་མས་ལགས། ཏེ་དང་པ་ར་ནཱ་ལས་འབད་དགོཔ་འདི་ཨ་ནི་ཨིན་ལགས། ད་ང་བཅས་ག་ཏེ་ལས་ཨོ་ལེ་འཆམ་ག་ཅི་ར་འབད་རུང་དང་པ་ར་ནཱ་ར་འོང་དགོ་ལགས། ཏེ་ང་བཅས་རའི་རྫོང་ཁག་20གི་ཨམ་སྲུ་ཚུ་གིས་འབད་བ་ཅིན་ཀི་ར་ཟེར་བཀོཝ་ཨིན་མས། ཏེ་ལ་ཡ་གི་ཨམ་སྲུ་ཚུ་གིས་འབད་བ་ཅིན་འཛུམ་ཟེར་ཚོས་གཞི་གནགཔོ་སྦེ་བལ་གྱིས་འཐག་སྟེ་བཀོཝ་ཨིནམ་ད་དེ་ཡང་ཧེ་མ་ཞབས་དྲུང་རིན་པོ་ཆེ་མཆོག་གི་སྐབས་ལུ་བྱུང་མི་གི་སྲོལ་དེ་ད་རེས་ཀྱི་བར་ན་ཡང་མ་ཉམས་པར་ལག་ལེན་འཐབ་སྟེ་ར་འདུག་ཟེར་ཞུ་ནི། ད་ང་ལ་ཡ་རྒེད་འོག་བཟུམ་ཅིག་ནང་འབད་བ་ཅིན་ད་ང་བཅས་ཀྱི་ཨམ་སྲུ་གི་ལཱ་འབད་ཐངས་སོ་སོ་ཏེ་དེ་བཟུམ་མའི་ཕོ་སྐྱེས་ཀྱི་ལཱ་འབད་ཐངས་སོ་སོ་ཡོད་པའི་གི་ལོ་རྒྱུས་ཨིན་མས། ཨ་ནི་འབད་ནི་དེ་གིས་ལ་ཡ་རྒེད་འོག་ལྟེ་བ་ནང་ཡོད་པའི་གི་ཨམ་བསོད་ནམས་ལྷ་མོ་དང་གཅིག་ཁར་ལུ་ཏེ་ད་ལྟོ་ཨམ་ཐགས་འཐག་པའི་སྒང་ཨིན་མས། ཏེ་ཐགས་འདི་ཏེ་ཕོ་སྐྱེས་ཀྱི་ཨིན་ན་ཨམ་སྲུ་གི་གོ་ལ་ཨིན་ན་ད་ཨམ་དང་གཅིག་ཁར་ལུ་ཏེ་དྲི་བ་འབད་གེ་ཟེར་ཞུ་ནི་ལགས། ལགས་སོ། ཨམ་ད་ལྟོ་ཐགས་འཐག་པའི་སྒང་ཨིན་མས་པ་ལགས། ཨ་ནི་འབདཝ་ད་ལུ་ནཱ་གི་ཐགས་འདི་ག་ཅི་སྨོ་ལགས། འདི་ཨམ་སྲུ་གི་སྨོ་ཕོ་སྐྱེས་ཀྱི་སྨོ་ལགས། ང་བཅས་ཨམ་སྲུ་གི་གོ་ལ་ཨིན་ལགས། ཨ་ནི་འདི་ང་བཅས་ཨམ་སྲུ་གི་ཀི་ར་ཟེར་སླབ་ཨིན་ལགས། ཨ་ནི་ང་བཅས་འདི་ཨ་ནི་འདི་ཏེ་ང་བཅས་ཨམ་སྲུ་གི་ཕོ་སྐྱེས་ཀྱི་འདི་ད་གོ་ར་གྱོན་དོ་ལགས། ཧེ་མ་འབད་བ་ཅིན་ཨ་ཙི་རེ་ཕོ་སྐྱེས་ཀྱིས་གྱོནམ་མས་ལགས། ཨ་ནི་ད་ད་རེས་ནངས་པ་ཕོ་སྐྱེས་ཀྱི་འདི་གོ་ར་གྱོན་དོ་ལགས། ང་བཅས་ཨམ་སྲུ་གི་འདི་ཨིན་ལགས། གཡུས་གཞན་ཁ་གི་འབད་བ་ཅིན་ད་ད་རེས་ནངས་པ་མི་རྒན་ཤོས་ཀྱིས་གྱོན་ནི་ཅིག་དང་ཏེ་མི་གཞོན་ཤོས་ཀྱིས་ད་རེས་ནངས་པ་གི་གནས་སྟངས་དང་འཁྲིལ་གྱོན་ནི་ཅིག་འདུག་པ། ཏེ་ནཱ་ཡང་ཁྱེད་ཀྱིས་ཨ་ནི་དང་འཁྲིལ་ཏེ་ད་འཐག་ནི་ཡོད་ག། ང་བཅས་ནཱ་གི་ལུགས་སྲོལ་འདི་ལགས་ད་ཨམ་སྲུ་གི་ཆ་ཁྱབ་འདི་གོ་ལ་ཨ་ནི་ར་ཨིན་ལགས། རྒན་ཤོས་ཟེར་རུང་གཞོན་ཤོས་ཟེར་རུང་མ་པ་སོ་སོ་ཨ་ནི་ར་ཨིན་ལགས། ད་ཁྲ་ཁྲ་གཞན་སོ་སོ་ག་ནི་ཚུ་མེད་ལགས། ཨ་ནི་ར་ཨིན་ལགས། ད་ཨ་ནི་གོ་ལ་གི་མིང་འདི་ག་ཅི་སླབ་ལགས། མིང་འདི་ང་བཅས་ནཱ་གི་འབད་བ་ཅིན་འཛུམ་ཟེར་སླབ་ཨིན་ལགས། ད་ང་བཅས་ཀྱིས་བལྟ་བ་ཅིན་ད་ག་ར་ད་ཨ་ནི་ གོ་ལ་གནགཔོ་སྦེ་མཐོངམ་མས་པ་ལགས། ཏེ་ཚོས་འདི་དེ་སྦེ་ནཱ་ཚོས་རྐྱབ་དགོཔ་ཨིན་ན་ཏེ་མ་པ་ལས་མར་ལས་ཉོ་བའི་གོ་ལ་དེ་སྦེ་སྨོ་ག་དེ་སྨོ་ལགས། ག་དེ་སྦེ་རྐྱབ་དགོཔ་འདི་ཚོས་རྐྱབ་དགོ་ལགས། ཨ་ནི་ག་ཅི་བལ་འདི་པུ་ར་དཀརཔོ་ཨིན་ལགས། དཀརཔོ་འདི་གུ་དེ་ལས་ཚོས་མར་ལས་སྤུན་ཚུ་ལས་ཚོས་ཉོ་ཧོནམ་སེརཔོ་གནགཔོ་ག་ར་ཨ་ནི་མར་ལས་ཚོས་ཉོ་སྦེ་རྐྱབ་ཨིན་ལགས། ཨ་ནི་མ་འདི་ཧེ་མ་འབད་བ་ཅིན་བལ་སྦེ་ད་བལ་མ་ཐོབ་པར་ཨ་ནི་མ་འདི་རྐྱངམ་ཅིག་རྒྱ་ཆེ་ཨིན་ལགས། ཨ་ནི་འདི། བལ་ཨིན་ཟེར་གསུངས་ཏེ་ཏེ་ལུག་ནཱ་གསོ་ཞིན་ན་དེ་སྦེ་ལག་ལེན་འཐབ་དོ་གོ་ག་དེ་ལས་ནང་འདྲེན་འཐབ་དོ་གོ། ད་ང་བཅས་ནཱ་འདི་ལུག་མེད་ལགས། ད་ཧེ་མ་ཞབས་ཕྱི་ཤ་གི་ཅིག་གནང་ནི་འདི་གནང་ནུག་པ། དེ་སྦེ་ད་ང་བཅས་ནཱ་གི་རྩ་ཅིག་གིས་མ་བཏུབ་སྟེ་ཏེ་ལུག་གསོ་མ་ཚུགས་པར་ད་བལ་འདི་ཕར་ཚུར་འཚོལ་ཏེ་ར་ཕར་ད་ད་རེས་སྐབས་ད་རེས་སྐབས་བུམ་ཐང་ལས་ཕར་འཚོལ་ད་རེས་སྐབས་ད་ཧེ་མ་འབད་བ་ཅིན་ཕར་ལས་ཨ་ཙི་བལ་ལས་འཐོན་འདུག་པ། ད་རེས་ནངས་པ་ཕར་ཚུར་འཚོལ་འཚོལ་ཨ་ནི་མ་འདི་ད་བལ་མི་ཐོབ་ལས་བརྟེན་ཏེ་ཨ་ནི་སྤུན་ཚུ་ལས་ནི་རྒྱ་ཆེན་ཡོང་སྦེ་འཐག་དོ་ལགས། ཏེ་ལ་ཡ་རྒེད་འོག་ནང་བཟུམ་ཅིག་འབད་བ་ཅིན་འཁོར་ལམ་དང་གློག་མེ་མེདཔ་ཨིན་རུང་འཐུང་ཆུ་དང་ཤེས་རིག་བརྒྱུད་འཕྲིན་གྱི་མཐུན་རྐྱེན་ཚུ་ཧ་ལམ་གཞི་བཙུགས་འབད་དེ་ཡོདཔ་མ་ཚད་མི་སེར་ཡར་རྒྱས་ཀྱི་གྲོགས་རམ་ཚུ་འཆར་གཞི་གི་གཙོ་རིམ་དང་འཁྲིལ་ཏེ་རྒེད་འོག་བདག་སྐྱོང་གི་ཧོངས་ལས་འབད་བྱིན་དོ་ཡོདཔ་ཨིན་མས། མི་སེར་གྱི་ཏེ་ད་མི་སེར་ལུ་གི་མར་ལས་ཀྱི་ཕུལ་མི་གི་ཁོང་ར་གི་མཁོ་འདོད་ཡོད་མི་གི་སྣོད་བཅུད་འདི་དེ་ལས་ཅ་ལ་འདི་ཚུ་མཁོ་སྒྲུབ་ག་ཅི་དགོ་པས་ཨིན་ན་ག་ཅི་ཁག་ཆེ་ཨིན་ན་འདི་ང་བཅས་རྒེད་འོག་བདག་སྐྱོང་ལས་ལྷོད་ས་ལས་འདི་ང་བཅས་ཀྱིས་ལཱ་ཕར་འགྱངས་མ་འབད་བར་དུས་ཚོད་ཁར་ཀྲིག་ཀྲིག་ཀྲིག་ཏེ་ད་ང་བཅས་རྒེད་འོག་ལས་མཇུག་བསྡུ་སྦེ་རྫོང་ཁག་ནང་འགྱོ་དགོ། རྫོང་ཁག་ལུ་སྙན་ཞུ་འབད། རྫོང་ཁག་གིས་འབད་རུང་སྟབས་བདེཝ་མ་བདེཝ་ག་ཅི་ཡོད་ག་འདི་ལུ་གཟིགས་ཞིན་ན་ཨ་ནི་འབད་བ་ཅིན་ང་བཅས་ཀྱིས་གཙོ་བོ་ར་ང་བཅས་ཀྱིས་ཡར་ལུ་གྲོགས་རམ་ཕུལ་ནི་གཞུང་དང་མི་སེར་གྱི་བར་ན་ང་བཅས་ཀྱིས་བརྡ་བརྒྱུད་དགོངས་སྐོར་ཞུ་ནི་དང་ཏེ་བར་ན་ཕྱག་ལཱ་རྩ་འགེངས་ཕྱག་ཞུ་ནི་འདི་ཨིན་པས་ཟེར་ཞུ་ནི། ཨ་ནི་འབད་ཚུགསཔ་འདྲཝ་ཅིག་འབད་བ་ཅིན་གོང་འཕེལ་གྱི་ཐད་ཁར་ལྷོདཔ་ད་འདི་གནམ་མེད་ས་མེད་སྟབས་མ་བདེཝ་མི་ཐོན་འོང་ཟེར་མནོཝ་མས། གཙོ་བོ་ང་བཅས་ལ་ཡ་རྒེད་འོག་འདི་གཙོ་བོ་རྟ་ནོར་སེམས་ཅན་ལུ་བརྟེན་སྡོད་མི་ཅིག་འབད་ནི་འདི་གིས་སྣུམ་འཁོར་གྱི་ལམ་འདི་ད་ལྟོ་ཚུན་ཚོད་མ་ལྷོད། ཨིན་དེ་འབད་ཞུ་རུང་དེ་རེ་རུང་འཆར་གཞི་གསརཔ་བརྩམས་གནང་འབད་ཞིན་ན་ང་བཅས་རླུང་འཁོར་ལམ་བསལ་ནི་འདི་མགར་ས་ལས་ཕར་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་ད་རེས་ཚུན་ཚོད་ཀྱི་ནང་འཁོད་གཙོ་བོ་ར་ང་བཅས་རྟ་ལམ་ནམ་བཅོ་འབད་ནི་འདི་དང་དེ་ལས་ཟམ་རྐྱབ་ནི་འདི་ཚུ་ལུ་གཙོ་བོ་ཤུགས་ཨ་ནི་ཁར་ར་བཏོན་ཏེ་ཡོད་ཟེར་ཞུ་ནི་ལགས། མི་སེར་ལུ་ཕན་ཐོགས་སྦེ་སྦེ་ཡར་རྒྱས་གཏང་དགོཔ་འདྲཝ་ཅིག་འབད་བ་ཅིན་གཙོ་བོ་ར་གློག་མེ་འདི་དང་སྣུམ་འཁོར་ལམ་འདི་ཁག་ཆེ་ཏོག་ཏོ་ཨིན་པས། ཨིན་དེ་འབད་ཞུ་རུང་རོགས་སྔོན་མ་ཏེ་ད་འདི་བཟུམ་གྱི་ཏེ་གོ་སྐབས་མེད། དེ་འབད་ཞུ་རུང་ད་རེས་ནངས་པ་གཞུང་གི་ཁ་ཐུག་ལས་ཏེ་ད་གློག་མེ་འདི་དང་ག་རི་ལམ་འདི་གནང་ནི་སྦེ་ད་དཔྱེ་འབད་བ་ཅིན་དང་པ་ར་སྣུམ་འཁོར་ལམ་འདི་མས། སྣུམ་འཁོར་ལམ་འདི་རོགས་གནང་ནི་སྦེ་མར་མགར་ས་ལས་ད་ལམ་འདི་ཚུ་ཡང་གསར་སྦེ་འབད་འབད་སྦེ་ལམ་བསལ་ནི་གི་ལཱ་ཡང་འགོ་བཙུགས་ད་ཡི་ཟེར་ཞུ་ནི་ལགས། ཏེ་གློག་མེ་གི་ཐད་ཁར་ལྷོདཔ་ད་འབད་ཞུ་རུང་གློག་མེ་གི་འདི་ཏེ་མ་པ་ལས་ར་བཙུགས་ནི་སྦེ་ར་རོགས་ཁ་ཙ་ཁ་ཉིནམ་འཆར་གཞི་གི་ལས་རིམ་འདི་དེ་སྦེ་ར་ཚུད་དེ་འདུག། ཏེ་གློག་མེ་འདི་ང་བཅས་ལ་ཡ་རྒེད་འོག་ནང་ལུ་ཏེ་ཕྲན་བྱོན་ར་ཐོབ་ཟེར་ཞུ་ནི་ལགས། ཐོབ་ནི་སྦེ་རོགས་གཞུང་གིས་ར་དེ་སྦེ་སྐྱིད་སྡུག་དེ་སྦེ་གཟིགས་སྦེ་དེ་སྦེ་གནང་ནུག་ཟེར་ཞུ་ནི་ལགས། ལགས་སོ། ད་ནཱ་འབད་བ་ཅིན་ ད་རེས་ནངས་པ་འབད་བ་ཅིན་ང་བཅས་ཉིན་དྲོད་འདི་སོ་ལར་འདི་ཏེ་ལག་ལེན་འཐབ་ཡི་ཟེར་ཞུ་ནི། གཙོ་བོ་འདི་གིས་ག་ཅི་ལུ་བརྟེན་ཏེ་སྨོ་ཟེར་བ་ཅིན་སོ་ལར་འདི་གིས་ང་བཅས་ཉིན་དྲོད་ལས་བཏོན་མི་གི་གློག་མེ་འདི་གིས་འདི་ཏེ་ད་ཕྱི་རུ་མིག་གིས་མ་མཐོངམ་ད་བལྟ་ནི་མ་གཏོགས་ཅིག་པོ་ལུ་ཏེ་བཞོ་དགོ་པའི་ནི་འདི་ཚུ་ལུ་ཏེ་གནམ་མེད་ས་མེད་ཏེ་ཕན་མི་ཐོགས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་གི་ཤུགས་ཚད་ལས་མེད་ནི་འདི་གིས་ལགས། ཏེ་གཙོ་བོ་བཞོ་དགོ་པའི་ནི་དང་འདི་ཚུ་ཐད་ཁར་ལྷོདཔ་ད་ཏེ་གཙོ་བོ་རོགས་ཁོང་ར་གི་ཐབ་ཤིང་འདི་ར་ལག་ལེན་འཐབ་འབད་ཞིན་ན་ཨ་ནི་ར་གཙོ་བོ་བཏོན་མས་ཟེར་ཞུ་ནི། ཏེ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་གིས་རྒེད་འོག་འདི་ནང་གི་འཚོ་བའི་གནས་སྟངས་ཡར་སེང་གཏང་ཐབས་ལུ་ཐུགས་བཞེད་གནང་སྟེ་སྦེ་མི་སེར་ཚུ་ལུ་དབྱར་རྩྭ་དགུན་འབུབ་འཐུ་ནི་གི་གནང་བ་གནང་མི་ལས་བརྟེན་མི་སེར་གྱི་འཚོ་བའི་གནས་སྟངས་ཕྱི་ལས་སྡོད་སའི་གི་ཁྱིམ་དང་ནང་གི་མཐུན་རྐྱེན་ཚུ་ཧེ་མ་ལས་ཡར་རྒྱས་ལེ་ཤ་གིས་འགྱོ་ཡོདཔ་ཨིན་མས། ང་གིས་མཐོང་མཐོང་མི་ནང་ན་ར་ས་དང་གནམ་མེད་ཁྱད་པར་ཡར་སོ་ཡི་ལགས། ང་ཆུང་ཀུ་སྒང་འདི་རྐངམ་ལྷམ་བཙུགས་ནི་མེད་ལགས། ཏེ་ལྟོ་འདི་ཏེ་མར་ལས་ང་བཅས་ཀྱི་ཨ་པ་ཚུ་གིས་ཏེ་སྒྱེ་པ་འབག་འོང་འོང་ཡི་ར། ཁོང་ནཱ་ལྷོདཔ་ད་ར་ཁོང་ནཱ་ལྷོད་ལྷོདཔ་ནང་འཁོད་ནང་ང་བཅས་ཀྱིས་ཟ་ཟ་ཡི་ལགས། ཚུར་ར་ཁོང་འགྱོ་དགོ་པས་ལགས། ཨ་ནི་སྦེ་ར་ཨིན་ལགས། ད་ད་རེས་ནངས་པ་འདི་ང་བཅས་རྒྱ་སྐྱེད་འདི་ཏེ་ད་ཐིག་སྦེ་ཡོད་ལགས། དང་པ་ལུ་གཞུང་བཀའ་དྲིན་ཆེ། ཏེ་གཉིས་པ་ལུ་ང་བཅས་ར་རི་ཁ་རི་ཁ་ལུ་སྦུག་ཅིག་ཡོད་པས། ཨ་ནི་ཏེ་བཀོ་ཆོག་འབད་ནི་འདི་གིས་གནམ་མེད་ས་མེད་བཀའ་དྲིན་ཆེ་ལགས། ད་ཨ་ནི་ང་བཅས་གནམ་འདི་གནམ་མེད་ས་མེད་དཀའ་ངལ་ཡོད་ལགས། ད་ང་བཅས་མར་ལས་སྤི་ཏི་ཁ་ལས་ཡར་ལོག་འོངམ་ད་འདི་ཏེ་རྟ་པུ་ར་ཕྱག་དང་ནང་ཁལ་ཆག་སྟེ་རྟ་པོ་ཏོ་རི། ཏེ་ཨ་རྒས་ཨང་རྒས་ཡོད་རུང་འགྱོ་མ་ཚུགས། ཏེ་ཡར་གི་འབབ་ད་ཏི་རུ་རྟ་ཁལ་ནང་ལས་གྱེས་ཐག་རྐྱབ། ཨ་ནི་འབབ་རི་ཁལ་ར་མེདཔ་བཏང་ནི་གི་ཨ་ནི་ཉེན་ཁ་ཡོད་ལགས། ད་ད་རེས་ནངས་པ་རོགས་གཞུང་ལས་ག་རི་གནམ་ཐོན་ནི་ཟེར་མས་ལགས། ཨ་ནི་སྦེ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ལ་ཡ་རྒེད་འོག་སྤྱི་ནང་ལ་ཡ་མི་སྡེ་སློབ་གྲྭ་ཆུང་བ་དང་ལུང་གོ་སྤྱི་འོག་ནང་རྒྱ་སྐྱེད་སློབ་གྲྭ་ཨ་ལོ་གི་ཆོས་ཡོན་ཏན་སྦྱང་ས་སློབ་གྲྭ་ཁག་གཉིས་གཞི་བཙུགས་འབད་ནུག། ཏེ་ད་རེས་ནངས་པ་ལ་ཡ་སློབ་གྲྭ་ཆུང་བ་ནང་སློབ་དཔོན་དགུ་དང་སློབ་ཕྲུག་ཨ་ལུ་125དེ་ཅིག་ཡོདཔ་ཨིན་མས། མཐུན་རྐྱེན་འདི་ད་ཚངམ་སྦེ་ཡོད་ལགས། ཡོད་ནི་འདི་ད་ཚངམ་སྦེ་ཟེར་རུང་ཏེ་ད་རོགས་མར་ཁྲོམ་ཁ་གི་སློབ་གྲྭ་དང་ཏེ་ད་ཟུར་ཨ་ཙི་མི་འདྲ་ལགས། ཏེ་མ་འདྲ་མི་འདི་ག་ཅི་སྨོ་ཟེར་བ་ཅིན་ཁོང་འདི་ག་ཅི་འབད་རུང་རོགས་ཏེ་ད་ཨ་ནི་འགྲུལ་འཁོར་གྱི་ལམ་ཡོད་ཞིནམ་ལས་ག་དེ་འབད་ཚུགས་པས་ལགས། དེ་འབདཝ་ད་ང་བཅས་ནཱ་གནམ་མེད་ས་མེད་ཨ་ནི་དང་པ་ང་བཅས་ཀྱི་གློག་མེ་མེད། གཉིས་པ་འབད་ས་ལུ་ཏེ་འགྲུལ་འཁོར་ལམ་མེད་ནི་འདི་གིས་ཏེ་ད་མ་བཟུམ་སྦེ་ར་ཐོབ་མི་ཚུགས་པས། ཨིན་ནི་འབད་ས་ཅིག་ར་ཏེ་ད་བརྒྱ་ཆ་ལས་འབད་བ་ཅིན་མ་དང་ཕྱདཔ་ད་ལུ་བརྒྱ་ཆ་70དང་80དེ་ཅིག་ཏེ་མཐུན་རྐྱེན་འདི་ཡོད་ལགས་ང་བཅས་ལུ། རྒེད་འོག་205གི་ནང་ལུ་རོགས་ཨ་ནི་གཞུང་ཁ་ཐུག་ལས་རྒྱང་མཐོང་ཊེ་ལི་བི་ཤཱན་གནང་ནུག་པ་ལགས། ཌིཤ་གི་ཐོག་ལས་སྦེ་བལྟ་ནི་སྦེ། ཡང་བཟུམ་སྦེ་ང་བཅས་ཀྱི་སློབ་གྲྭ་ནང་ལུ་འདི་ཚུ་གནང་ ཐབས་ཅིག་ཡོད་པ་ཅིན་ཏེ་ང་བཅས་མནོ་བསམ་ཕན་ཐོགས་པས་ལགས་ཨ་ལུ་ལུ། ཨ་ལུ་གིས་རོགས་ད་ཁོང་གིས་ཨ་ནི་བཟུམ་དུས་ཚོད་ཐོབ་ད་ལུ་ལྟ་ཚུགས་པས་ལགས། ལྟ་ཚུགས་ལུ་ཁོང་གིས་ང་བཅས་ར་གི་རྒྱལ་ཁབ་ཀྱི་གནས་ཚུལ་མེན་པར་ཞིན་ན་ཏེ་ད་འཛམ་གླིང་གི་གནས་ཚུལ་ཁོང་གོ་ཚུགས་ནི་མས་པ་ལགས། ཨ་ནི་འབདཝ་ད་ལུ་ཁོང་གི་རྒྱུད་ལུ་ཨ་ཙི་ཅིག་ཡར་རྒྱས་མི་འགྱོ་ག་མནོ་སྟེ་གིས་ད་ཨ་ནི་བཟུམ་གནང་ཐབས་ཅིག་ཡོད་པ་ཅིན་མནོ་བསམ་བཀའ་དྲིན་ཆེ་ཞུ་ནི་ལགས། ཏེ་རྒེད་འོག་དང་གཡུས་ཚན་གཞན་མི་ནང་གསོ་བ་དང་འབྲེལ་བའི་དཀའ་ངལ་སེལ་ཐབས་ལུ་སྨན་ཁང་དང་ལས་བྱེདཔ་ཚུ་གཞི་བཙུགས་གནང་དོ་བཟུམ་སྦེ་ལ་ཡ་རྒེད་འོག་ནང་ལུ་ཡང་གསོ་བའི་ཡན་ལག་སྨན་ཁང་དང་ཅ་ཆས་ཀྱི་མཐུན་རྐྱེན་ཚུ་ཐོབ་ཡོདཔ་ལས་གསོ་བ་དང་འབྲེལ་བའི་དཀའ་ངལ་སེལ་བའི་བསྒང་ཡོདཔ་ཨིན་མས། དཀའ་ངལ་འདི་ད་ལ་ལུ་ད་ང་བཅས་ནཱ་ཨམ་སྲུ་ཨ་ལུ་སྐྱེས་འབདཝ་ད་ལུ་སྨོ་ལགས། ད་ནཱ་འདི་ང་བཅས་གནམ་མེད་ས་མེད་ཅིག་མེད། དེ་འབད་ནི་དེ་གིས་ད་མ་པ་ང་བཅས་ཧེ་མ་ལས་ལེགས་ཤོམ་སྦེ་སླབ་དོ་ལགས། ཁོང་ཚུ་ཧེ་མ་ལས་ང་བཅས་འདི་བརྟག་དཔྱད་ཅིག་རྐྱབ་པའི་སྒང་ལས་ར་ཁོང་ཚུ་ལེགས་ཤོམ་སྦེ་ད་ཁོང་ཚུ་ནཱ་སྐྱེ་ཚུགས་ནི་ཨིན་པ་ཅིན་ང་བཅས་ནཱ་བཞག། དེ་སྦེ་མེན་པ་ཅིན་ད་ཁོང་ཚུ་འདི་ད་ཧེ་མ་ལས་ར་ང་བཅས་ད་ཟླཝ་མ་ཚངམ་ལས་དུས་ཚོད་ཧེ་མའི་སྒང་ལས་ར་མ་བཏང་ཨ་ནི་སྦེ་འདུག་ལགས། ད་ཁྲིག་ཁྲི་འདི་ད་ཁོང་ཚུ་རེ་རེ་གཉིས་གཉིས་འགྱོ་མ་ཚུགས་ཨ་ནི་སྦེ་ནཱ་འབདཝ་ད་ལུ་ད་ཨ་ལུ་སྐྱེ་མ་ཚུགས་པ་ཅིན་ཁྲིག་ཁྲི་ཨ་ནི་བཟུམ་འདི་དཀའ་ངལ་ཨ་ཙི་བྱུང་འདུག་ལགས། དེ་འབདཝ་ད་ང་བཅས་མར་ལས་ཌོག་ཊར་ལུ་ཞུ་ད་ག་དེ་སྦེ་ཨིན་ན་ཟེར་ཕར་ལས་མར་ལས་སྦེ་ད་ཁོང་ཚུ་གིས་ཆ་རོགས་འབད་ཨ་ནི་སྦེ་འདུག། གནམ་མེད་ས་མེད་ཅིག་དཀའ་ངལ་འདི་མི་ཐོན་མས་ལགས། ཏེ་ལེགས་ཤོམ་སྦོམ་མས་ལགས། ཁོང་གིས་འདི་ལེགས་ཤོམ་ཏེ་ང་བཅས་ར་ནཱ་ན་ནི་ཚ་ནི་ར་མ་ར་མ་མས་ལགས། ཁོང་དེ་ཚུ་སྤོ་ལོ་ར་འོང་མས་ལགས། ཞུ་ལགས། ན་ཚ་འབདཝ་ད་ལུ་ཁྱིམ་ནང་མ་སྡོད་པར་ཏེ་ཕྲང་ཕྲང་ས་ར་ག་ཏེ་འགྱོ་དོ། ནཱ་སྨན་ཁང་ནང་འོང་དོ་ལགས། སྨན་ཁང་ནང་འོང་སྦེ་སྨན་དེ་ཚུ་ཞུ་ས་ཏེ་ཨ་ནི་ཅེཀ་དེ་ཚུ་རྐྱབ་དོ་ལགས། ཏེ་གཞུང་གི་དམིགས་དོན་འབྲུག་གི་མི་སེར་ག་ར་ཤེས་ཡོན་ཅན་འདྲ་མཉམ་སྦེ་བཟོ་ཐབས་ལུ་ཤེས་རིག་གི་ལམ་ལུགས་ཚུ་ཡང་ཡར་རྒྱས་བཏང་མི་ག་ཡོདཔ་བཞིན་དུ་ལ་ཡ་རྒེད་འོག་གི་མི་སེར་ཧེ་མ་ཕ་མེས་སྐབས་ལས་ཀྱི་སྲོལ་མ་ཉམས་པར་ལ་ནོར་ལས་བརྟེན་སྡོད་དགོ་པའི་མི་སེར་ཆོས་ཡོན་ཏན་ཐོབ་མ་ཚུགས་མི་ཚུ་གི་དོན་ལས་སྤྱི་འོག་ག་ར་ནང་གཞི་རྟེན་ཤེས་ཡོན་ལྷབ་ས་དང་སློབ་སྟོན་པ་ཚུ་གཞི་བཙུགས་འབད་དེ་སྦེ་ལ་ཡ་གི་མི་རྒན་གཞོན་མེད་པར་ག་ར་གིས་སྤྲོ་བ་གི་ཐོག་ལས་གཞི་རྟེན་ཤེས་ཡོན་ལྷབ་ཚུགས་དོ་ཡོདཔ་ཨིན་མས། ད་ལྟོ་ད་ང་བཅས་ཡ་རྟ་ལྡིང་ལྷབ་དོ་ལགས། ང་བཅས་སྐག་མཇུག་བསྡུ་དོ་ལགས། ཕན་ཐོགས་བཟུམ་ཅིག་མནོཝ་མས་ལགས། རང་རང་མར་སྤུ་ན་ཁ་ལུ་མ་འགྱོ་ག་ཅི་ར་འབད་རུང་ག་རི་ལམ་བར་ཅིག་ར་ཤི་རུང་ཕན་ཐོགས་ནི་མནོ་བསམ་སྦོམ་འདུག་ལགས། ཏེ་ད་ལས་ཕར་ཁྱོད་ག་དེམ་ཅིག་བལྟ་ནི་མནོ་བསམ་ཡོད། ད་ང་འདི་ང་ར་མ་ཤི་ཚུན་ཚོད་ར་བལྟ་ནི་མནོ་བསམ་ཡོད་ལགས། ཏེ་ལ་ཡ་རྒེད་འོག་ནང་མི་སེར་གོང་འཕེལ་གྱི་འཆར་གཞི་འཁོར་ལམ་དང་གློག་མེ་དེ་ལོ་གཅིག་དང་གཉིས་ཀྱི་ནང་འཁོད་ར་ཐོབ་ཚུགས་ནི་ཨིནམ་མ་ཚད། གཞན་ཤེས་རིག་དང་བརྒྱུད་འཕྲིན་འཐུང་ཆུ་གསོ་བའི་མཐུན་རྐྱེན་ཚུ་གཞུང་གིས་གནང་མི་ལུ་མི་སེར་གྱིས་བཀའ་དྲིན་དགའ་ཚོར་ཞུ་བའི་ཁར་མ་འོངས་ད་ལས་ཕར་འབད་རུང་ཁྲོམ་ཁར་ཡོད་པའི་གི་རྒེད་འོག་ཚུ་དང་འདྲ་མཉམ་སྦེ་མི་སེར་ལུ་དགོས་མཁོ་ཡི་གནས་སྟངས་དང་བསྟུན་གཞུང་གིས་གྲོགས་རམ་ཚུ་གནང་མི་གི་རེ་བ་ ཆུ་ཁ་གློག་མེ་ལས་འགུལ་དབང་འཛིན་གྱིས་གསལ་བསྒྲགས་འབད་མི་ནང་ཆུ་ཁ་གློག་མེ་སྤྱི་ཁང་ནང་ལུ་སྤྱི་ཟླ་8པའི་སྤྱི་ཚེས་7དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་8ཚུན་ཆུ་མཛོད་ཁང་བཤེར་བཏང་ནི་ཨིནམ་ལས་སྡོད་ལས་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་མི་འབྱུང་ནི་གི་དོན་ལུ་ཆུ་ཁ་དང་ཏ་ལ་ཆུ་མཛོད་འཐམ་ད་འགྱོ་ནི་ལས་འཛེམ་སྟེ་བཀའ་དྲིན་བསྐྱང་གནང་ཟེར་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་བྱ་སྟབས་མ་བདེཝ་རེ་ཐོན་པ་ཅིན་ཆུ་ཁ་གློག་མེ་ལས་འགུལ་གྱི་ཉེན་ཁ་མི་ཐེག་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཅ་ཆས་དང་ཞབས་ཏོག་གི་ཁྲལ་བསྒྲགས་ཏེ་སྒོང་རྡོག་ཀབ་བྲེ་གཅིག་གི་གོང་ཚད་འདི་སིལ་ཚོང་ཨིན་པ་ཅིན་དངུལ་ཀྲམ་330དང་དེ་བཟུམ་སྦེ་བུང་ཚོང་ཨིན་པ་ཅིན་ཁྲལ་བསྒྲགས་དངུལ་ཀྲམ་300རེ་ཨིན་ཟེར་མས། དེ་འབདཝ་ལས་ག་གིས་ཡང་གོང་གི་གོང་ཚད་ལས་ལྷག་ཚོང་སྒྱུར་འཐབ་མི་ཆོག་ཟེར་ཨིནམ་མ་ཚད་ཚོང་པ་ཚུ་སྒོང་རྡོག་དགོ་པ་ཅིན་77441243དང་17434957དེ་ལས་17715767ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། འགྲན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་4་དྲོ་པ་ཆུ་ཚོད་11་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་མས། འགྲན་བསྡུར་ཡིག་ཆ་ཚུ་www.rma.org.bt་ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2323111་དང་ཐད་ཀར་ཨང་112་ཡང་ན་ugyanl@rma.org.bt་དང་ ypchodron@rma.org.bt་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ཐབས་ལུ་རང་ཟླ་བདུན་པའི་ཚེས་7་ལས་13་ཚུན་དགའ་སེང་སྨྱུང་གནས་ཚོགས་པ་གིས་འགོ་འདྲེན་ཐོག་དགའ་སེང་ཤར་རི་སྤང་ཁ་སློབ་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་ཆ་གསུམ་དེ་བླམ་ཀརྨ་འཇིགས་མེད་དབུ་བཞུགས་ཀྱི་ཐོག་སྲུང་ནི་ཨིནམ་ལས་དད་ཅན་ཡོངས་ནང་སོ་ཞལ་ཆས་དང་ཞལ་རས་གཟིམ་ཆས་ཚུ་བསྣམས་ཏེ་ཚེས་6་གི་ཕྱི་རུ་ཆུ་ཚོད་5་ལུ་བྱོན་གནང་ཟེར་ཨིན་མས། སྣུམ་འཁོར་མེད་མི་ཚུ་ལུ་བ་འཇོ་ཁྲོམ་གྱི་མ་ཎི་དུང་འཁོར་ས་ཁོངས་ནང་ལས་ཉིནམ་ཆུ་ཚོད་1་ལུ་སྐྱེལ་འདྲེན་གྱི་ཞབས་ཏོག་ཕུལ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་17826517་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་6་ལས་17་ཚུན་ཉིན་གྲངས་11་གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་འབྲུག་རྒྱལ་ཁབ་ཀྱི་ཕྱི་ཁར་ཡོད་པའི་མཐོ་རིམ་སློབ་གྲྭ་དང་གཙུག་ལག་སློབ་གྲྭ་ཚུ་ནང་ལས་གསོ་བ་དང་འབྲེལ་བའི་ཚན་རིག་མཐར་འཁྱོལ་མི་ཚུ་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ནང་ལུ་ད་ལས་ཕར་སྒོམ་གཡོག་གི་ལས་རིམ་གྱི་དོན་ལུ་ཞུ་བ་ཕུལ་མི་ཚུ་ངོས་ལེན་འབད་མི་ཚུགས་ནི་མས་ཟེར་ཨིན་མས། གྲལ་ཐག་འདི་ཡང་གཡོག་ཐོག་ལཱ་གི་སྦྱོང་བརྡར་གྱི་དོན་ལུ་ཞུ་བ་འབད་མི་གྱངས་ཁ་མཐོ་དྲགས་སྦེ་ཡར་སེང་འགྱོ་མི་དང་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་སྦྱོང་བརྡར་གྱི་མཐུན་རྐྱེན་དང་ས་གོ་ཚད་ཅིག་ལས་བརྒལ་མེད་མི་ལུ་བརྟེན་ཏེ་གྲལ་ཐག་བཅད་ཅི་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་དང་སྲུང་སྐྱོབ་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་18་ཕྱི་རུ་ཆུ་ཚོད་4་གི་ནང་འཁོད་https://erecruit.bt་ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt་ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2343434་དེ་ལས་ཐད་ཀར་ཨང་4_33་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་དུས་ཡུན་ཆུ་ཚོད་1་གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་གསལ་ཨེཔ་ཡང་ན་ཨི་ཏི་རུ་བེང་ཀིང་ཨེཔས་ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་7700་ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་7700་དང་https://www.tashicell.com/super-r་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ལུ་འབྲུག་མི་ཚུ་གི་དོན་ལུ་སྤྱི་ཟླ་བརྒྱད་པའི་གི་སྤྱི་ཚེས་1་ལས་31་ཚུན་རྒྱལ་སྤྱིའི་འགྲུལ་བསྐྱོད་བེང་ཀོག་དང་སིང་ག་པོར་ཀཱཐ་མན་ཌུ་ཀོལ་ཀ་ཏ་ལྡི་ལི་ཌཱ་ཀ་གུ་ཧ་ཊི་དེ་ལས་བག་གྲོ་ར་ཚུ་གི་དོན་ལུ་གནམ་གྲུའི་འཕུར་སྐྱོད་ཀྱི་འཐུས་ཚུ་དམིགས་བསལ་གནམ་བྱཱར་གྱི་གོང་ཚད་བརྒྱ་ཆ་30་མར་ཕབ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་དམིགས་བསལ་གནམ་གྲུ་འཕུར་སྐྱོད་ཀྱི་འཐུས་མར་ཕབ་ཀྱི་གོ་སྐབས་ལེན་ཏེ་ཁྱོད་རའི་གནམ་བྱཱར་གྱི་དུས་ཚོད་འདི་སྤྲོ་ཉམས་ཆེ་བའི་གི་དུས་ཡུན་གྲུབ་འབྲས་ཅན་ཅིག་བཟོ་ནི་གི་གོ་སྐབས་ལེན་གནང་ཟེར་ཨིན་མས། གྲྭ་ཚང་ལྷན་ཚོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བོདྷ་ག་ཡ་ལུ་ཡོད་པའི་འབྲུག་པའི་ལྷ་ཁང་གི་མགྲོན་ཁྱིམ་འདི་ཉམས་བཅོས་རྒྱ་ཆེཝ་སྦེ་ར་འབད་དོ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཞབས་ཏོག་ཚུ་ཕུལ་མི་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་གནས་སྐོརཔ་དགེ་སློང་དང་ཨ་ནེ་མི་སེར་ཚུ་བོདྷ་ག་ཡ་ལུ་བྱོན་པ་ཅིན་སྡོད་སའི་ས་གོ་ཚུ་ཧེ་མ་ལས་བདེ་སྒྲིག་བཟོ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་ལྷན་ཚོགས་དྲུང་ཆེན་ཡིག་ཚང་དང་གཅིག་ཁར་7786_0522་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026་དང་2027་ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་18་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600་དང་ཡང་ན་procurementbbs.bt@gmail.com་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གྲྭ་ཚང་ལྷན་ཚོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བོདྷ་ག་ཡ་ལུ་ཡོད་པའི་འབྲུག་པའི་ལྷ་ཁང་གི་མགྲོན་ཁྱིམ་འདི་ཉམས་བཅོས་རྒྱ་ཆེཝ་སྦེ་ར་འབད་དོ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཞབས་ཏོག་ཚུ་ཕུལ་མི་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་གནས་སྐོརཔ་དགེ་སློང་དང་ཨ་ནེ་མི་སེར་ཚུ་བོདྷ་ག་ཡ་ལུ་བྱོན་པ་ཅིན་སྡོད་སའི་ས་གོ་ཚུ་ཧེ་མ་ལས་བདེ་སྒྲིག་བཟོ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་ལྷན་ཚོགས་དྲུང་ཆེན་ཡིག་ཚང་དང་གཅིག་ཁར་7786522ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་བྲིས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ལུ་འབྲུག་མི་ཚུ་གི་དོན་ལུ་སྤྱི་ཟླ་8པའི་གི་སྤྱི་ཚེས་1ལས་31ཚུན་རྒྱལ་སྤྱིའི་འགྲུལ་བསྐྱོད་བེང་ཀོག་དང་སིང་ག་པོར། ཀཱཐ་མན་ཌུ། ཀོལ་ཀ་ཏ། ལྡི་ལི། ཌཱ་ཀ། གོ་ཧ་ཊི། དེ་ལས་བག་གྲོ་ར་ཚུ་གི་དོན་ལུ་གནམ་གྲུའི་འཕུར་སྐྱོད་ཀྱི་འཐུས་ཚུ་དམིགས་བསལ་གནམ་བྱཱར་གྱི་གོང་ཚད་བརྒྱ་ཆ་30མར་ཕབ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་དམིགས་བསལ་གནམ་གྲུ་འཕུར་སྐྱོད་ཀྱི་འཐུས་མར་ཕབ་ཀྱི་གོ་སྐབས་ལེན་ཏེ་ཁྱོད་རའི་གནམ་བྱཱར་གྱི་དུས་ཚོད་འདི་སྤྲོ་ཉམས་ཆེ་བའི་གི་དུས་ཡུན་གྲུབ་འབྲས་ཅན་ཅིག་བཟོ་ནི་གི་གོ་སྐབས་ལེན་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་དུས་ཡུན་ཆུ་ཚོད་1གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་སེལ་ཨེཔ་ཡང་ན་ཨི་ཏི་རུ་བེང་ཀིང་ཨེཔ་ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་7700ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་7700དང་https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་དང་སྲུང་སྐྱོབ་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་8པའི་སྤྱི་ཚེས་18ཕྱི་རུ་ཆུ་ཚོད་4གི་ནང་འཁོད་https://erecruit.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2343434དེ་ལས་ཐད་ཀར་ཨང་40033གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་འབྲུག་རྒྱལ་ཁབ་ཀྱི་ཕྱི་ཁར་ཡོད་པའི་མཐོ་རིམ་སློབ་གྲྭ་དང་གཙུག་ལག་སློབ་གྲྭ་ཚུ་ནང་ལས་གསོ་བ་དང་འབྲེལ་བའི་ཚན་རིག་མཐར་འཁྱོལ་མི་ཚུ་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ནང་ལུ་ད་ལས་ཕར་སྒོམ་གཡོག་གི་ལས་རིམ་གྱི་དོན་ལུ་ཞུ་བ་ཕུལ་མི་ཚུ་ངོས་ལེན་འབད་མི་ཚུགས་ནི་མས་ཟེར་ཨིན་མས། གྲལ་ཐང་འདི་ཡང་གཡོག་ཐོག་ལཱ་གི་སྦྱོང་བརྡར་གྱི་དོན་ལུ་ཞུ་བ་འབད་མི་གྱངས་ཁ་མཐོ་དྲགས་སྦེ་ཡར་སེང་འགྱོ་མི་དང་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་སྦྱོང་བརྡར་གྱི་མཐུན་རྐྱེན་དང་ས་གོ་ཚད་གཅིག་ལས་བརྒལ་མེད་མི་ལུ་བརྟེན་ཏེ་གྲལ་ཐང་བཅད་ཅི་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ཐབས་ལུ་རང་ཟླ་7པའི་ཚེས་7ལས་13ཚུན་དགའ་སེང་སྨྱུང་གནས་ཚོགས་པ་གིས་འགོ་འདྲེན་ཐོག་དགའ་སེང་ཤ་རིལ་སྤང་ཁ་སློབ་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་ཆ་གསུམ་དེ་བླམ་ཀརྨ་འཇིགས་མེད་དབུ་བཞུགས་ཀྱི་ཐོག་སྲུང་ནི་ཨིནམ་ལས་དད་ཅན་ཡོངས་ནང་སོའི་བཞེས་ཆ་དང་ཞལ་རས་གཟིམ་ཆས་ཚུ་བསྣམས་ཏེ་ཚེས་6གི་ཕྱི་རུ་ཆུ་ཚོད་5ལུ་བྱོན་གནང་ཟེར་ཨིན་མས། སྣུམ་འཁོར་མེད་མི་ཚུ་ལུ་བ་འཇོ་ཁྲོམ་གྱི་མ་ཎི་དུང་འཁོར་ས་ཁོངས་ནང་ལས་ཉིནམ་ཆུ་ཚོད་1ལུ་སྐྱེལ་འདྲེན་གྱི་ཞབས་ཏོག་ཕུལ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་17826517ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཆུ་ཁ་གློག་མེ་ལས་འགུལ་དབང་འཛིན་གྱིས་གསལ་བསྒྲགས་འབད་མི་ནང་ཆུ་ཁ་གློག་མེ་སྤྱི་ཁང་ནང་ལུ་སྤྱི་ཟླ་8པའི་སྤྱི་ཚེས་7དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་8ཚུན་ཆུ་མཛོད་ཁང་བཤེར་བཏང་ནི་ཨིནམ་ལས་སྡོད་ལས་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་མི་འབྱུང་ནི་གི་དོན་ལུ་ཆུ་ཁ་དང་ཏ་ལ་ཆུ་མཛོད་འཐམ་ད་འགྱོ་ནི་ལས་འཛེམ་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་བྱ་ཐབས་མ་བདེཝ་རེ་ཐོན་པ་ཅིན་ཆུ་ཁ་གློག་མེ་ལས་འགུལ་གྱི་ཉེན་ཁ་མི་ཐེག་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཅ་ཆས་དང་ཞབས་ཏོག་གི་ཁྲལ་བསྒྲགས་ཏེ་སྒོང་རྡོག་ཀབ་བྲེ་གཅིག་གི་གོང་ཚད་འདི་སིལ་ཚོང་ཨིན་པ་ཅིན་དངུལ་ཀྲམ་330དང་དེ་བཟུམ་སྦེ་བུང་ཚོང་ཨིན་པ་ཅིན་ཁྲལ་བསྒྲགས་དངུལ་ཀྲམ་300རེ་ཨིན་ཟེར་ཨིན་མས། དེ་འབདཝ་ལས་ག་གིས་ཡང་གོང་གི་གོང་ཚད་ལས་ལྷག་ཚོང་སྒྱུར་འཐབ་མི་ཆོག་ཟེར་ཨིནམ་མ་ཚད་ཚོང་པ་ཚུ་སྒོང་རྡོག་དགོ་པ་ཅིན་77441243དང་17434957དེ་ལས་17715767ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་བྲིས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ སྤྱི་ཟླ་དགུ་པའི་སྤྱི་ཚེས་4་དྲོ་པ་ཆུ་ཚོད་11་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་www.rma.org.bt་ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2323111་དང་ཐད་ཀར་ཨང་112་ཡང་ན་ugyenl@rma.org.bt དང་ypchodron@rma.org.bt་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱང་བསྒྲགས་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། སྤྱི་ལོ་2026་ལོའི་ལོ་ལྟར་བཟོ་གྲྭ་གི་སྙན་ཞུ་དང་འཁྲིལ་བ་ཅིན་ནང་བཟོ་དང་བཟོ་གྲྭ་ཆུང་བ་ཚུ་རྒྱ་སྐྱེད་བཏང་མ་ཚུགས་མི་ལུ་བརྟེན་འབྲུག་གི་བཟོ་གྲྭ་གོང་འཕེལ་ལུ་ཐོ་ཕོག་སྟེ་འདུག་ཟེར་མས། འབྲུག་ལུ་དུས་ཅི་སྤྱི་ཟླ་དྲུག་པའི་ནང་ཤུགས་ཚད་མེག་ནི་ཊིའུཌ་5.5་འབད་མི་ས་ཡོམ་རྐྱབ་མི་ལུ་བརྟེན་གནོད་སྐྱོན་བྱུང་མི་གི་ཚུ་གི་ཐད་ཁར་ཞིབ་དཔྱད་ཚུ་སྤེལ་བའི་སྒང་ཡོད་མི་དང་བསྟུན་ཏེ་སྙན་དཔྱད་ལས་སྡེ་གཉིས་ཀྱིས་ད་ལྟོ་ཚུན་ཚོད་རྒུད་འཐུས་དངུལ་ཀྲམ་ས་ཡ་15་ལྷགཔ་ཅིག་སྤྲོད་ཚར་ཏེ་འདུག། ད་གནས་ཚུལ་ཁ་གསལ། འབྲུག་ལུ་ཡོད་པའི་བཟོ་གྲྭ་ཁང་བརྒྱ་ཆ་95་དེ་ཅིག་ར་ནང་བཟོ་དང་བཟོ་གྲྭ་ཆུང་བ་སྦེ་ཨིནམ་ད་བཟོ་གྲྭ་ཁང་དག་པ་ཅིག་མ་གཏོགས་ཁོང་མང་ཤོས་ཅིག་ར་ཚོང་ལཱ་བར་མ་དང་ཆེ་བ་ལུ་རྒྱ་སྐྱེད་བཏང་མི་ཚུགས་དོ་ཡོདཔ་ཨིན་མས། ཏེ་ལོ་ལྟར་བཟོ་གྲྭ་སྙན་ཞུ་2026་ཅན་མ་དང་འཁྲིལ་བ་ཅིན་དེ་སྦེ་མགྱོགས་སུ་ཅིག་སྦེ་ཡར་རྒྱས་བཏང་མ་ཚུགས་མི་དེ་གིས་འབྲུག་གི་བཟོ་གྲྭ་གོང་འཕེལ་ལུ་ཐོ་ཕོག་དོ་ཡོདཔ་ཨིན་མས། ལོ་ལྟར་བཟོ་གྲྭ་སྙན་ཞུ་2026་ཅན་མ་དང་འཁྲིལ་བ་ཅིན་བཟོ་གྲྭའི་ཆོག་ཐམ་ཡོད་མི་གི་གྲས་ལས་བརྒྱ་ཆ་60་དེ་ཅིག་འདི་བཟོ་གྲྭ་ཆུང་བ་ཚུ་ཨིནམ་ད་བརྒྱ་ཆ་36་དེ་ཅིག་ནང་བཟོ་ལས་སྡེ་ཨིནམ་སྦེ་བཀོད་ནུག། ད་རུང་སྙན་ཞུ་དེ་ནང་ནང་བཟོ་ལས་སྡེ་འདི་ཡར་རྒྱས་བཏང་དོ་ཡོད་རུང་བཟོ་གྲྭ་བར་མ་དང་ཆེ་བ་འདི་བརྒྱ་ཆ་4་དེ་ཅིག་ལས་བརྒལ་མེད་མི་ལུ་བལྟ་བ་ཅིན་བཟོ་གྲྭ་གཅིག་མཚུངས་སྦེ་ཡར་རྒྱས་བཏང་མ་ཚུགས་པའི་བརྡ་མཚོན་ཅིག་ཡང་ཨིན་མས། ཏེ་ང་བཅས་རྒྱང་བསྒྲགས་ཀྱིས་དཔལ་འབྱོར་མཁས་མཆོག་ཅིག་དང་འབྲེལ་བ་འཐབ་པའི་སྐབས་ཁོ་གིས་བཤད་མི་ནང་དེ་སྦེ་ཡར་རྒྱས་བཏང་མ་ཚུགས་མི་འདི་འབྲུག་ལུ་ཚོང་ལཱ་འབད་མི་མེད་ནི་འདི་གིས་མེན་པར་བཟོ་གྲྭ་ཆུང་བ་ལེ་ཤ་ཅིག་གིས་ར་འོང་འབབ་ཚུ་དེ་ཅིག་ར་བཟོ་མ་ཚུགསཔ་ལས་གདོང་ལེན་ཚུ་བྱུང་དོ་ཡོདཔ་སྦེ་བཤད་ཅི། ད་རུང་ཁོ་གིས་སླབ་མི་ནང་བཟོ་གྲྭ་ཆེ་བ་ཚུ་གྱངས་ཁ་ཆེཝ་ཅིག་ལས་བརྒལ་མེད་རུང་ལཱ་གཡོག་གི་གོ་སྐབས་དང་བཟོ་སྐྲུན་དེ་བཟུམ་སྦེ་ར་ཕྱིར་ཚོང་དང་ཁྲལ་གྱི་འོང་འབབ་ཚུ་འདི་མང་སུ་སྦེ་ར་བཟོ་དོ་ཡོདཔ་སྦེ་བཤད་ཅི། དེ་གིས་ཡང་མ་དོ་བར་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་གཙོ་འཛིན་གྱིས་བཤད་མི་ནང་དངུལ་འབྲེལ་ཞབས་ཏོག་ཚུ་ཐོབ་མ་ཚུགས་པའི་གདོང་ལེན་བྱུང་མི་ལས་བརྟེན་ཚོང་ལཱ་རྒྱ་སྐྱེད་བཏང་ནི་ལུ་ཐོ་སྦོམ་སྦེ་ར་ཕོགཔ་ཨིནམ་སྦེ་བཤད་ཅི། ད་རུང་སྙན་ཞུ་དེ་དང་འཁྲིལ་བ་ཅིན་འབྲུག་པའི་བཟོ་གྲྭ་ལས་སྡེ་ཚུ་གིས་ཞབས་ཏོག་བྱིན་མི་ལུ་གཙོ་རིམ་བཟུང་དོ་ཡོདཔ་ད་དེ་ཡང་བརྒྱ་ཆ་80་མ་ལངམ་ཅིག་གི་རྩིས་ཨིན་མས། ཏེ་མཁས་མཆོག་ཚུ་གིས་འབད་བ་ཅིན་ནང་བཟོ་དང་བཟོ་གྲྭ་ཆུང་བ་ཚུ་བཟོ་གྲྭ་ཆེ་བ་ལུ་ཡར་རྒྱས་བཏང་ནི་ནང་རྒྱབ་སྐྱོར་འབད་མི་དེ་གིས་ལཱ་གཡོག་གི་གོ་སྐབས་མང་སུ་བཟོ་ནི་དང་ཕྱིར་ཚོང་ཡར་དྲག་བཏང་སྟེ་དཔལ་འབྱོར་གོང་འཕེལ་ལུ་ལྷན་ཐབས་སྦོམ་འབད་ཚུགས་ནི་ཨིནམ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། སྤ་རོ་རྫོང་ཁག་ཁྲིམས་ཀྱི་འདུན་ས་ལས་ཁ་ཙ་མི་ངོམ་གསུམ་ལུ་འབྲུག་ལས་ཡུ་ཨེསི་ཌོ་ལར་འབུམ་ཕྱེད་དང་ལྔ་ནག་ཚོང་འཐབ་ཡོད་པའི་ཉེས་པ་ལུ་བཙོན་ཁྲིམས་ཚུ་བཀལ་ཡོད་པའི་འཁྲུན་ཆོད་བཏོན་ནུག། ཏེ་གནད་དོན་འདི་ཡང་སྤྱི་ལོ་2023་སྤྱི་ཟླ་དྲུག་པའི་ནང་བེང་ཀོག་ལུ་སྦེ་ཐའི་ལེནཌ་གྱི་ཅ་དམ་འགོ་དཔོན་ཚུ་གིས་ཉེས་ཅན་ཅིག་བདའ་ཟུན་པའི་ཤུལ་མ་ཐོན་ཡོདཔ་ཨིན་མས། དེའི་ཤུལ་ལས་ཞིབ་དཔྱད་ཚུ་འབད་མི་དང་བསྟུན་ཏེ་གཞན་མི་ཉེས་ཅན་གཉིས་ཡང་བདའ་ཟུན་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ལུ་ཕྱི་དངུལ་ནག་ཚོང་དང་ལོག་འདྲེན་དེ་ལས་གདོང་བདའ་དང་འཇིགས་སྐུལ་འབད་ཡོད་པའི་ཉེས་འཛུགས་ཚུ་ཕོག་ནུག། འཁྲུན་ཆོད་དང་འཁྲིལཝ་ད་ཀརྨ་བཀྲ་ཤིས་ཀྱིས་སྤྱི་ལོ་2023་སྤྱི་ཟླ་དྲུག་པའི་སྤྱི་ཚེས་23་གི་ཚེ་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་སྦེ་འབྲུག་མཁའ་འགྲུལ་གྱི་གནམ་གྲུ་ནང་འཛུལ་ཏེ་བེང་ཀོག་ལུ་འགྱོ་ནུག་ཟེར་ཨིན་མས། ཏེ་ཁོ་ར་བེང་ཀོག་ལུ་ལྷོད་པའི་ཤུལ་མ་ཐའི་ལེནཌ་གྱི་འོང་འབབ་དང་ཅ་དམ་དབང་འཛིན་ཚུ་གིས་ཆང་གི་ཤོག་སྒྲོམ་གསུམ་ནང་ཡུ་ཨེསི་ཌོ་ལར་འབུམ་ཕྱེད་དང་ལྔ་འབག་ཡོདཔ་སྦེ་བདའ་ཟུན་ནུག། དེ་གི་ཤུལ་ལས་རྒྱལ་གཞུང་འབྲུག་གི་འགག་སྡེ་གིས་ཞིབ་དཔྱད་ཚུ་འབད་བའི་སྐབས་ཌོ་ལར་ཚུ་ཡང་ཀརྨ་བཀྲ་ཤིས་འདི་བེང་ཀོག་ལུ་མ་འགྱོ་བའི་ཧེ་མ་སྤ་རོ་ཤར་པ་ལུ་སྦེ་ཟླ་གོ་ཟེར་མི་མི་ངོམ་ཅིག་གིས་བྱིན་ཡོདཔ་སྦེ་མཐོང་ནུག། ད་རུང་འཁྲུན་ཆོད་དང་འཁྲིལ་བ་ཅིན་ཌོ་ལར་ཚུ་ཆང་གི་ཤོག་སྒྲོམ་ནང་འབག་ནི་ནང་ཀརྨ་བཀྲ་ཤིས་ཀྱི་ཨམ་སྲུ་ཆོས་སྐྱིད་དབང་མོ་གིས་རྒྱབ་སྐྱོར་ཚུ་འབད་ནུག་ཟེར་ཨིནམ་ད་མོ་ར་སྤ་རོ་གནམ་གྲུ་ཐང་ནང་བཞེས་སྒོ་སྐྱེལ་འདྲེན་གྱི་སྡེ་ཚན་ནང་ལཱ་འབད་མི་ཅིག་ཨིན་མས། དེ་གིས་སྦེ་མོ་གིས་འགྲུལ་པ་ཚུ་གནམ་གྲུ་ནང་མ་འཛུལ་བའི་ཧེ་མ་ཆང་གི་ཤོག་སྒྲོམ་ཚུ་གནམ་གྲུ་ནང་བཙུགས་ནི་གི་དོན་ལས་བཞེས་སྒོ་སྐྱེལ་འདྲེན་གྱི་ལམ་ལུགས་འདི་ལག་ལེན་འཐབ་ནུག་ཟེར་ཨིན་མས། ཏེ་ཀརྨ་བཀྲ་ཤིས་ལུ་འབྲུག་གི་ཉེས་འགེལ་ཁྲིམས་དེབ་ཀྱི་སྡེ་ཚན་279དང་འཁྲིལ་ཏེ་ཕྱི་དངུལ་ནག་ཚོང་འཐབ་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་9གི་ཁྲིམས་ཆད་བཏོན་ནུག། དེ་ལས་ཟླ་དགུ་ལུ་འབད་བ་ཅིན་ནག་ཚོང་འཐབ་ནི་ནང་ལོག་འདྲེན་འབད་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་5བཀལ་ནུག། མ་གཞི་ཆོས་སྐྱིད་དབང་མོ་ལུ་ཧེ་མ་ཚར་གཅིག་ཉེས་འགེལ་གྱི་ཉེས་ཁྲིམས་བཀལ་ཡོད་རུང་ཁྲིམས་ཀྱི་འདུན་ས་ལས་གདོང་བདའ་དང་འཇིགས་སྐུལ་འབད་ཡོད་པའི་ཉེས་འཛུགས་བཀལ་ཏེ་བཙོན་ཁྲིམས་ལོ་3བཀལ་ཏེ་འདུག། ཏེ་ཁྲིམས་ཀྱི་འདུན་ས་དང་འཁྲིལ་བ་ཅིན་དངུལ་ཀྲམ་ས་ཡ་36དང་འབུམ་གསུམ་ལྷགཔ་ཅིག་ནག་ཚོང་འཐབ་ཡོདཔ་ལས་དབྱེ་རིམ་གཉིས་པའི་ཉེས་ཅན་ཕོག་ཟེར་ཨིན་མས། འབྲུག་གི་ཉེས་འགེལ་ཁྲིམས་དེབ་2004ཅན་མའི་དོན་ཚན་279དང་འཁྲིལཝ་ད་གལ་སྲིད་མི་ངོམ་ཅིག་གིས་གསང་བ་དང་ཁྲིམས་འགལ་གྱི་ཐོག་ལས་བཀག་དམ་ཅན་གྱི་ཅ་ལ་ཚུ་ཕྱིར་ཚོང་དང་ཡང་ཅིན་ནང་འདྲེན་འབད་བ་ཅིན་ནག་ཚོང་གི་ཉེས་སྐྱོན་ཨིནམ་བརྩི་དགོ་ཟེར་བཀོད་དེ་འདུག། ཏེ་ཁྲིམས་ཀྱི་འདུན་ས་ལས་འབད་བ་ཅིན་ཕྱི་དངུལ་འདི་མི་ངོམ་ཅིག་གིས་གསལ་སྟོན་འབད་དེ་འབག་ཆོག་པའི་ཚད་གཞི་ལས་བརྒལ་ཏེ་འདུག་ཟེར་ཨིན་མས། དེ་ཡང་འབྲུག་གི་ཅ་དམ་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལཝ་ད་མི་ངོམ་ཅིག་གིས་ཡུ་ཨེསི་ཌོ་ལར་10000ལས་བརྒལ་ཏེ་འབག་མི་ཆོག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། བུམ་ཐང་རྫོང་ཁག་གི་མི་སེར་སོ་ནམ་པ་ཚུ་ལུ་ཀར་འདི་དངུལ་ཐོག་གཙོ་བོ་ཅིག་ཨིན་མས། ད་རེས་རྫོང་ཁག་འདི་ནང་ཀར་ཚུ་བསྡུ་བའི་དུས་ཚོད་ཅིག་ཨིན་རུང་ཐོག་བསྡུ་ནི་གི་འཕྲུལ་ཆས་འདི་ལཱ་འབད་མ་བཏུབ་མི་ལུ་བརྟེན་ལཱ་ཚུ་འབད་མ་ཚུགས་པར་འདུག། དེ་མ་ཚད་འཕྲུལ་ཆས་འདི་འཕྲལ་འཕྲལ་ར་མེདཔ་ཐལ་མི་དང་ཉམས་བཅོས་ལེགས་ཤོམ་མ་འབད་མི་ལུ་བརྟེན་སོ་ནམ་པ་ཚུ་ལུ་ཐོ་ཕོག་དོ་ཡོདཔ་ལས་གནད་དོན་འདི་ས་གནས་ཀྱི་འགོ་ཁྲིདཔ་ཚུ་གིས་རྫོང་ཁག་ཚོགས་འདུ་ནང་གསུང་གྲོས་གནང་ནུག། བུམ་ཐང་རྫོང་ཁག་གི་མི་སེར་སོ་ནམ་པ་ཚུ་ལུ་ཀར་བསྡུ་ནིའི་འཕྲུལ་ཆས་འདི་འཕྲལ་འཕྲལ་ར་མེདཔ་ཐལ་མི་ལུ་བརྟེན་ཐོག་ཚུ་དུས་ཚོད་ཁར་བསྡུ་མ་ཚུགས་པའི་གདོང་ལེན་བྱུང་སྟེ་འདུག། ཏེ་འཕྲལ་ཁམས་ཅིག་ཁར་ཚོགས་མི་རྫོང་ཁག་ཚོགས་འདུའི་སྐབས་འཐུས་མི་ཚུ་གིས་ཞུ་མི་ནང་འཕྲུལ་ཆས་འདི་ཉམས་བཅོས་དང་རྒྱུན་སྐྱོང་ལེགས་ཤོམ་སྦེ་མ་འབད་མི་ལས་བརྟེན་ལཱ་འབད་འཕྲོ་ལས་མེདཔ་ཤོར་དོ་ཡོདཔ་སྦེ་བཤད་ཅི། ད་རུང་ཁོང་གིས་སླབ་མི་ནང་སོ་ནམ་པ་ལ་ལུ་ཅིག་གིས་འཕྲུལ་ཆས་འདི་ཁོང་རའི་ཞིང་ཁར་ར་བཞག་དོ་ཡོདཔ་ད་ལ་ལུ་ཅིག་གིས་འཕྲུལ་ཆས་འདི་སྣུམ་འཁོར་ནང་འབག་བསྐྱལ་དོ་ཡོདཔ་ལས་སྣུམ་འཁོར་མེད་མི་ཚུ་ལུ་ཞབས་ཏོག་འདི་མགྱོགས་སུ་ཅིག་སྦེ་ཐོབ་མི་ཚུགས་དོ་ཡོདཔ་སྦེ་ཨིན་མས། ཏེ་འཐུས་མི་ཚུ་གིས་འབད་བ་ཅིན་གནས་སྟངས་འདི་བཟུམ་ཚུ་ལས་བརྟེན་ཐོག་རྒྱ་ཆེ་སུ་སྦེ་བསྡུ་མི་ཚུ་ལུ་དུས་ཚོད་ཁར་བསྡུ་མ་ཚུགས་པའི་གདོང་ལེན་སྦོམ་སྦེ་བྱུང་དོ་ཡོདཔ་སྦེ་བཤད་ཅི། ལྷག་པར་དུ་སོ་ནམ་འཕྲུལ་ཆས་ལས་འཛིན་གྱིས་བུམ་ཐང་རྫོང་ཁག་གི་རྒེད་འོག་བཞི་གི་ནང་འཕྲུལ་ཆས་བརྒྱད་བགོ་བཀྲམ་འབད་དེ་འདུག། སོ་ནམ་འཕྲུལ་ཆས་ཐོབ་པའི་གི་རེ་ཆ་གི་སྦེ་ཏིང་ད་ད་ས་དེ་དོ་ག་ར་ཤ་ནི་དེ་རྫོགས་སོ་སྦེ་ཆབ་ཀྱི་དུས་སུ་རིམ་གྱིས་སོ་ནམ་གྱི་འཕྲུལ་ཆས་དེ་མ་པ་ར་མ་འདུག་པ་ལས་དེ་ལས་མི་ཚུ་དེ་ལོ་ཐོག་དེ་བཀག་དགོ་པས། ཨ་ནི་སྦེ་འབདཝ་ད་ལུ་དང་པ་ལུ་ལོ་ཐོག་དེ་མར་ས་ཁ་ལས་དེ་དང་རི་དྭགས་སེམས་ཅན་ནང་ལས་མ་ཐོབ་ས་གཉིས་པ་ད་ལུ་དེ་བསྡུ་ནི་ལུ་ཡང་ཨ་ནི་བཟུམ་གྱི་དཀའ་ངལ་དེ། འཕྲུལ་ཆས་གཅིག་འབག་འོང་མི་དེ་མེདཔ་ཐལ་སོ་ཡི། ད་རུང་གཞན་མི་གཅིག་འབག་འོངམ་ད་གཉིས་ཆ་ར་མེདཔ་ཐལ་བས། ཏེ་གཞན་མི་གཅིག་ནང་ཉིནམ་གསུམ་ལུས་ད་རུང་ཏེ་དུམ་གྲ་ཅིག་ད་ལས་འཛིན་ཁ་ཐུག་ལས་ཏེ་ག་དེ་སྦེ་ཕྱག་ལཱ་གནང་དོ་ག་ཟེར་ཏེ་དོགས་པ་ཡང་ཟ་མས་ལགས། དེ་བཟུམ་ཅིག་འབད་བ་ཅིན་ཞབས་ཏོག་ཨིན་ཟེར་ཁ་གི་ཞབས་ཏོག་ཨིན་ཟེར་སླབ་ཨ་ས་གོ་ནང་ལུ་སྒྲིང་སྒྲིང་ཅིག་མེད་པ་ཅིན་ཏེ་འདི་གིས་ཐབས་ཆག་ར་ཆག་མས་ཟེར། ཏེ་གནད་དོན་འདི་གི་ཐད་ཁར་སོ་ནམ་འཕྲུལ་ཆས་ལས་འཛིན་གྱི་ལུང་ཕྱོགས་འཛིན་སྐྱོང་པ་གིས་འབད་བ་ཅིན་དཀའ་ངལ་ཚུ་སེལ་ནི་གི་དོན་ལས་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། མ་རིམ་ཅིག་ཁར་ང་བཅས་ཁ་ཐུག་ལས་ཕར་ས་གནས་འདི་ཁར་ལྕགས་ཤིང་ནང་ལས་སྦེ་དེ་ཚུ་དེ་བཟུམ་མའི་འཕྲོད་བསྟེན་ཞལ་འཛོམས་ཀྱི་ཚོགས་ཕུག་ཡོད་དེ་ར་འབད་རུང་ཚོགས་དེ་འགོ་ག་ཏེ་ལས་བཙུགས་ནི་ཨིན་ན་མཇུག་ག་ཏེ་ལས་བསྡུ་ནི་ཨིན་ན་ཨ་ནི་ཚུ་ག་ར་རིམ་པ་བཟོ་ཞིནམ་ལས་སྦེ་ཕྱག་ཞུ་གེ་ཟེར་ཞུ་ནི་ཨིན་ལགས། ཏེ་མེདཔ་ཤོརཝ་ཅིག་ད་ག་དེམ་ཅིག་སྦེ་ཏེ་བཅོ་ཚུགསཔ་ཅིག་ཡོད་འགྱོཝ་ཅིག་འབད་བ་ཅིན་ས་ཁོངས་འདི་ནང་ར་བཅོ་མ་ཚུགསཔ་ཅིག་ཡོད་པ་ཅིན་ང་བཅས་ཕར་ཚུར་ཚབ་ལེན་བཀལ་ནི་ཡོད་རུང་འདྲ་སོ་སོ་འབད་ནི་ཡོད་རུང་ང་བཅས་ཁ་ཐུག་ལས་ཐབས་ཤེས་སྒྲིག་སྟེ་གིས་སྦེ་ཕྱག་ཞུ་གེ་ཟེར་ལགས། ཏེ་ས་གནས་ཀྱི་འགོ་ཁྲིདཔ་ཚུ་གིས་སླབ་མི་ནང་ཀར་བཏབ་ནི་འདི་ཧེ་མ་དང་ཕྱདཔ་ད་ལེ་ཤ་ཅིག་གིས་ར་ཡར་དྲག་སོང་ཡོདཔ་ལས་དངུལ་ཐོག་གཙོ་བོ་ཅིག་ལུ་འགྱུར་ཏེ་ཡོད་ཟེར་ཨིན་མས། དེ་དང་གཅིག་ཁར་ན་ཧིང་རྫོང་ཁག་འདི་ནང་ལས་ཀར་སྣུམ་འཁོར་ཀྲག་10དེ་ཅིག་གི་དོ་བཏོན་ཚུགས་ཏེ་ཡོདཔ་ཨིན་མས། ཏེ་འཕྲུལ་ཆས་འདི་གིས་བྱོ་དང་ནཱ་དེ་ལས་བྱ་དང་གཞན་མི་ལོ་ཐོག་ཚུ་བསྡུ་ནི་གི་དོན་ལུ་ཡང་གཡོག་བཀོལ་དོ་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལུ་དུས་ཅི་སྤྱི་ཟླ་6པའི་ནང་ཤུགས་ཚད་མེག་ནི་ཊིའུཌ་5.5འབད་མི་ས་ཡོམ་རྐྱབ་མི་དེ་གིས་ཁྱིམ་1000དེ་ཅིག་ལུ་གནོད་སྐྱོན་རྐྱབ་སྟེ་ཡོདཔ་ལས་ཉེན་བཅོལ་ཚུ་འབད་དགོ་པའི་ཞུ་བ་འབད་དེ་ཡོདཔ་ཨིན་མས། དེ་གིས་སྦེ་ད་རེས་ཞིབ་དཔྱད་ཚུ་འབད་བའི་སྒང་འོས་མི་དང་བསྟུན་ཏེ་ཉེན་བཅོལ་ལས་སྡེ་གཉིས་ཀྱིས་ད་ལྟོ་ཚུན་ཚོད་རྒུད་འཐུས་དངུལ་ཀྲམ་ས་ཡ་15ལྷགཔ་ཅིག་སྤྲོད་ཚར་ཏེ་འདུག། ཏེ་འགོ་དཔོན་ཚུ་དང་འཁྲིལཝ་ད་སྙན་ཞུ་ཕྱི་སུ་ཅིག་སྦེ་འབད་མི་དང་ཡིག་ཆ་ཚངམ་སྦེ་མེད་མི་དེ་ལས་ས་ཆ་གི་ཆགས་སྟངས་ཚུ་ལུ་བརྟེན་ཏེ་རྒུད་འཐུས་ཚུ་དུས་ཚོད་ཁར་བྱིན་ནི་ལུ་ཐོ་ཕོག་སྟེ་ཡོད་ཟེར་བཤད་ཅི། ས་ཡོམ་རྐྱབ་སའི་ས་གོ་ལྟེ་བ་དེ་སྤུ་ན་ཁ་ལུ་འབདཝ་ལས་ཉེན་བཅོལ་གྱི་ཞུ་བ་འབད་མི་མང་ཤོས་ཅིག་ར་མགར་ས་དང་སྤུ་ན་ཁ་རྫོང་ཁག་ནང་ལས་ཡོདཔ་ཨིན་མས། དེ་གི་འོག་ལས་ར་ཆུ་ཁ་དང་མོང་སྒར་དེ་ལས་སྤ་རོ་དང་དབང་འདུས་ཕོ་བྲང་རྫོང་ཁག་ཚུ་ནང་ལས་ཐོན་ཏེ་འདུག། ཏེ་འགོ་དཔོན་ཚུ་དང་འཁྲིལཝ་ད་ཞིབ་དཔྱད་ཚུ་འབད་བའི་སྐབས་ གནོད་སྐྱོན་རྐྱབ་མི་ཁྱིམ་གྱི་ཇོ་བདག་ལེ་ཤ་ཅིག་ར་ཁྱིམ་ནང་མེད་པའི་ཁར་ལ་ལུ་ཅིག་གིས་ཁག་ཆེ་བའི་ཡིག་ཆ་ཚུ་བཙུགས་པའི་བསྒང་ར་ཡོད་ཟེར་བཤད་ཅི། འདི་དང་གཅིག་ཁར་ས་ཡོམ་གྱི་གནོད་སྐྱོན་ཚུ་རྐྱབ་པའི་སྐབས་འགྲོ་སོང་གནོད་དོ་ཡོདཔ་ལས་མི་ཚུ་གིས་རང་བཞིན་གྱི་རྐྱེན་ངན་ཚུ་གི་དོན་ལས་ཉེན་བཅོལ་འབད་དགོཔ་ཁག་ཆེ་བའི་སྐོར་ལས་ཧ་གོ་སྟེ་ཡོདཔ་ཨིན་མས། ནང་ལུ་ཅིག་འདི་ག་ཅི་རི་ཡ་ལའིཛ་མི་འབད་ཟེར་བ་ཅིན་འདི་ཨི་ཝེནཊ་ཧེ་པེན་མ་འབད་ཐེ་ཐེ་འདི་མི་ཤེས་པས་འོ་ལགས། ཁོང་གིས་ངེའི་ཁྱིམ་སྒྲིང་སྒྲིང་ངེའི་ཁྱིམ་འདི་ས་ཁྲ་ཡོད་ག་ནི་མེད་པས་ཟེར་སླབ་སྨོ་འོ་ལགས། བཊ་ཨརཐ་ཀུৱেག་ཨི་ཝེནཊ་འདི་ཧེ་པེན་འབད་སོང་ད་ཨོན་ལི་དེ་ལས་ཧ་གོ་སྨོ་འོ་ལགས། མི་སེར་འདི་ཚུ་ཨ་ནི་ཅིག་འདུག་ལགས། བི་ཀོ་ད་འདི་ཁོང་གིས་ཧ་གོ་དགོཔ་ཅིག་འདུག་ལགས། བི་ཀོས་ང་བཅས་ཌི་ཟཱ་སི་ཊར་མེ་ནེཇ་མེནཊ་གཞུང་གི་རུང་སྨོ་ལགས། མི་སྡེ་ནང་ཕར་ག་དེ་སྦེ་བཏང་སྟེ་སྨོ་ལགས། ད་ཨ་ནི་སྦེ་འདུག། ང་བཅས་ཧི་མ་ལ་ཡ་ནང་ལུ་ཨརཐ་ཀུৱেག་ཛོན་མས་ཨ་ནི་སྦེ་མས་ཟེར་སླབ་ད་ཨའི་ཐིངཀ་ད་མི་སེར་འདི་ཚུ་གིས་ཧ་གོ་དགོཔ་ཅིག་ད་ལྟོ་འདི་གནམ་མེད་ས་མེད་གལ་ཆེ་དྲགས་མས་ཟེར་ཞུ་ནི་ལགས། ཨ་ནི་བཟུམ་ཨིན་ཤུ་རེནསི་ཀ་བར་འབག་དགོཔ་འདི། འཕྲལ་ཁམས་ཅིག་ཁར་ས་ཡོམ་རྐྱབ་མི་ལུ་བརྟེན་མི་ཚུ་གིས་ཉེན་བཅོལ་འབད་དགོཔ་ཁག་ཆེ་བའི་སྐོར་ལས་ཧ་གོ་སྟེ་འདུག། ཏེ་ས་ཡོམ་བཟུམ་མའི་རང་བཞིན་གྱི་རྐྱེན་ངན་ཚུ་ནམ་འབྱུང་འོང་ག་སླབ་མི་ཤེས། མ་གཞི་ཉེན་བཅོལ་ཚུ་འབད་མི་དེ་གིས་རང་བཞིན་གྱི་རྐྱེན་ངན་ཚུ་བཀག་མི་ཚུགས་ནི་ཨིན་རུང་སྟབས་མ་བདེཝ་ཚུ་ཐོན་པའི་སྐབས་ལྷན་ཐབས་འབྱུང་འོང་། ཏེ་འགོ་དཔོན་ཚུ་གིས་སླབ་མི་ནང་གློ་བུར་གནས་སྟངས་ཀྱི་དོན་ལས་གྲ་སྒྲིག་འབད་དགོཔ་འདི་ཁག་ཆེ་དོ་བཟུམ་སྦེ་མ་དངུལ་གྱི་གྲ་སྒྲིག་ཚུ་འབད་དགོཔ་འདི་ཡང་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨ་ནི་ཏ་ཆེ་ཏྲི་གི་སྙན་ཞུ་འདི་པ་སངས་ཀྱིས་བསྡུ་ལེན་འབདཝ་ཨིན། AFC ཅེ་ལེནཇ་ལིག་གི་གུ་རུབ་སི་ཊེཇ་འགྲན་བསྡུར་ནང་ལུ་གོ་སྐབས་ཐོབ་ནིའི་དོན་ལུ་འབྲུག་གི་སྤ་རོ་ཨེཕ་སི་རྐང་རྩེད་སྡེ་ཚན་གྱིས་བཅའ་བ་ཚུ་མ་བཏུབ་བཏུབ་སྦེ་འབད་བའི་བསྒང་ར་འདུག། ཏེ་གཟའ་ལྷག་པའི་ཚེ་ཐིམ་ཕུག་ལྕང་གླིང་མའི་ཐང་ནང་སྦེ་སྔོན་འགྲོ་སྐོར་ཐེངས་ཀྱི་དོན་ལུ་ཨབ་གྷ་ནི་སི་ཐན་གྱི་ཨ་བུ་མུས་ལིམ་ཕ་ར་ཨེཕ་སི་དང་གཅིག་ཁར་རྩེད་འགྲན་འབད་ནི་ཨིན་མས། AFC ཅེ་ལེནཇ་ལིག་གི་གུ་རུབ་སི་ཊེཇ་འགྲན་བསྡུར་ནང་ད་རུང་ར་གོ་སྐབས་ཐོབ་ཚུགས་ནི་གི་དོན་ལུ་སྤ་རོ་འོ་ཆུ་རྐང་རྩེད་ཐང་ནང་སྦེ་སྦྱོང་བརྡར་ལས་རིམ་ཚུ་ཡང་མ་བཏུབ་བཏུབ་སྦེ་ར་འགོ་འདྲེན་འཐབ་པའི་བསྒང་ར་འདུག། དེ་མ་ཚད་སྡེ་ཚན་འདི་སྒྲིང་སྒྲིང་བཟོ་ནི་གི་དོན་ལས་སྤ་རོ་ཨེཕ་སི་གིས་ཕྱི་རྒྱལ་ལས་རྐང་རྩེདཔ་10ཐེབས་བཙུགས་ཏེ་འདུག། དེ་གི་གྲས་ལས་གཅིག་སྐྱེས་ལོ་34ལང་མི་ཇ་པཱན་ལས་རྐང་རྩེདཔ་ཏོ་མོ་ཡུ་ཀི་ཧ་ན་ཟ་ཏོ་ཨིནམ་ད་ཁོ་གིས་ཐའི་ལེནཌ་དང་ཀེམ་བོ་ཌི་ཡ་ལས་ཕར་ཡང་རྩེད་ཡོད་པའི་ཉམས་མྱོང་ཚུ་ཡོདཔ་ཨིན་མས། We know each other, we know what we can do. We know ང་བཅས་ག་ར་རྐང་རྩེད་ཀྱི་དོན་ལས་གྲ་སྒྲིག་ལེགས་ཤོམ་སྦེ་ར་འབད་བའི་བསྒང་ཡོད། གྲུབ་འབྲས་ཡང་མནོ་དོ་བཟུམ་སྦེ་ར་སྟོན་ནིའི་རེ་བ་ཨིན། Everybody focus on the next game against Abu Muslim. ད་ལྟོ་སྡེ་ཚན་འདི་ནང་འབྲུག་པའི་རྐང་རྩེདཔ་15ཡོད་པའི་གྲས་ལས་གཅིག་སྡེ་ཚན་འགོ་ཁྲིདཔ་མོང་སྒར་ལས་སྐྱེས་ལོ་28ལང་མི་རྒྱལ་མཚན་བཟང་པོ་ཨིན་མས། ཏེ་རྒྱལ་མཚན་གྱིས་རྒྱལ་སྤྱིའི་འགྲན་བསྡུར་ནང་ལས་ཕར་ཚར་15དེ་ཅིག་འབྲུག་གི་ཧོངས་ལས་རྩེད་འགྲན་འབད་ནུག། ང་བཅས་ག་ར་རྩ་འགེངས་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ལ་ལུ་གིས་ཇིམ་འབད། ལ་ལུ་གིས་ཨེགསི་ཊ་ར་ཝརཀ་ཧཱརཌ་འབད། ཏེ་ཨ་ནི་འབད་ནི་དེ་གིས་ཏེ་ང་བཅས་ག་ར་པི་པེརཌ་ཨིན་ཟེར་ཞུ་ནི་སྦེ་ཨིན། ཏེ་11th August གི་དོན་ལུ། སོ་ནཱ་བུ་ག་ར་གིས་ང་བཅས་ལུ་རྒྱབ་སྐྱོར་འབད་དོ་ཟེར་བའི་རེ་བ་དང་སྨོན་ལམ་ཨིན་ཟེར་ཞུ་ནི་སྦེ། དེ་གིས་ཡང་མ་དོ་བར་སྡེ་ཚན་དེ་གི་སློབ་སྟོན་པ་གོངམ་པུཤ་པ་ལཱལ་ཤར་མ་གིས་ར་འབད་རུང་སྡེ་ཚན་དེ་འགྲན་བསྡུར་དེ་གི་དོན་ལས་ཟླ་ངོ་བཞི་དེ་ཅིག་གི་རིང་སྦྱོང་བརྡར་ཚུ་འབད་ཡོདཔ་སྦེ་བཤད་ཅི། ང་བཅས་ཀྱི་ནང་ལུ་གྲ་སྒྲིག་འབདཝ་ད་ལུ་ཡང་ཁོང་འདི་ཚུ་དང་རིག་རྩལ་གྱི་སྤུས་ཚད་འདི་ཚུ་ཡང་ཏེ་ཁོང་འདི་ཚུ་གི་ལུས་སྦྱོང་གི་སྤུས་ཚད་ཡང་ཏེ་ན་ཧིང་དང་ཕྱདཔ་ད་འདི་དུས་ཅི་ཨ་ཙི་དྲགཔ་བཟུམ་འདུག་ཟེར་མནོཝ་མས་ལགས། ཏེ་ནཱ་ལུ་ང་བཅས་ཀྱི་ད་ཨ་ཙི་ཅིག་ས་མཐོ་ས་འབད་ནི་དེ་གིས་ཏེ་ང་བཅས་ཀྱི་རྩེད་ཐང་འདི་ད་ང་བཅས་ཀྱི་འཇམ་ཆས་ཚུ་ལུ་འདི་འདི་དང་འཁྲིལ་ཏེ་ར་ང་བཅས་ཀྱིས་བཅའ་སྒྲིག་རྐྱབ་སྟེ་ཡོད་ཟེར་ཞུ་ནི་སྦེ་ལགས། དེ་བཟུམ་སྦེ་ར་ཨབ་གྷ་ནི་སི་ཐན་ལས་ཨ་བུ་མུས་ལིམ་ཕ་ར་ཨེཕ་སི་གིས་ཡང་སྤྱི་ལོ་2015-2016ལོའི་ཨབ་གྷ་ནི་སི་ཐན་ཅེམ་པི་ཡོནསི་ལིག་རྒྱལ་ཁ་ཐོབ་ནུག། ཏེ་གཟའ་ལྷག་པའི་ཚེ་སྔོན་འགྲོའི་སྐོར་ཐེངས་ཀྱི་དོན་ལུ་སྤ་རོ་ཨེཕ་སི་དང་ཨ་བུ་མུས་ལིམ་ཕ་ར་ཨེཕ་སི་དང་གཅིག་ཁར་རྩེད་འགྲན་འབད་ནི་ཨིན་མི་འདི་ད་རིས་ཀྱི་འབདཝ་ད་ཐེངས་གཉིས་པ་འོང་ནི་ཨིན་མས། ཏེ་ཐེངས་དང་པའི་ནང་སྤ་རོ་ཨེཕ་སི་གིས་གོལ་1དང་ཀླད་ཀོར་སྦེ་རྒྱལ་ཁ་ཐོབ་ཡོདཔ་ཨིན། སློབ་སྟོན་པ་མ་འདྲཝ་གི་གནས་སྐབས་མ་འདྲཝ་སྟོན་ནི་འདུག། ཏེ་ཨིན་ནི་འབད་ཞུ་རུང་ར་ད་ང་བཅས་ཀྱིས་ཏེ་འཇམ་ཆས་ག་བཟུམ་འཁྱིད་དགོ་མི་ན་ཏེ་རྩེད་འགྲན་པ་འདི་ཚུ་ས་གོ་མ་འདྲཝ་ནང་ག་དེ་སྦེ་ར་རྩེདཔ་ཨིན་ན་འདི་དང་འཁྲིལ་ཏེ་ར་ང་བཅས་ཀྱིས་ཏེ་ཁོང་གི་རྩེད་ཐངས་དང་ཏེ་ཁོང་གི་སྡེ་ཚན་གྱི་རྩེད་ཐངས་དང་ཏེ་ཁོང་རེ་རེ་བཞིན་དུ་ལགས་རྩེད་འགྲན་པ་རེ་རེ་བཞིན་དུ་གི་རྩེད་ཐངས་ག་དེ་སྦེ་ཨིན་ན་འདི་ཡང་ང་བཅས་ཀྱིས་དབྱེ་ཞིབ་འབད་འབད་ཏེ་ང་བཅས་ཀྱིས་ནཱ་ལུ་གྲ་སྒྲིག་འདི་འདི་དང་འཁྲིལ་ཏེ་ར་འབད་དོ་ཟེར་ཞུ་ནི་མས་ལགས། ད་རེས་ཀྱི་སྔོན་འགྲོའི་སྐོར་ཐེངས་ནང་འབད་བ་ཅིན་ཨེ་ཤི་ཡ་ལུང་ཕྱོགས་ལས་སྡེ་ཚན་18ཀྱིས་དོ་འགྲན་འབད་ནི་ཨིནམ་ད་དེའི་ནང་ལས་སྡེ་ཚན་དགུ་གིས་རྐྱངམ་ཅིག་ཤུལ་མའི་སྐོར་ཐེངས་ནང་རྩེད་འགྲན་འབད་ནིའི་གོ་སྐབས་ཐོབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཞུ་གེ། སྤྱི་ལོ་2026ལོའི་ལོ་བསྟར་བཟོ་གྲྭ་གི་སྙན་ཞུ་དང་འཁྲིལ་བ་ཅིན་ནང་བཟོ་དང་བཟོ་གྲྭ་ཆུང་བ་ཚུ་རྒྱ་སྐྱེད་བཏང་མ་ཚུགས་མི་ལུ་བརྟེན་འབྲུག་གི་བཟོ་གྲྭ་གོང་འཕེལ་ལུ་ཐོ་ཕོག་སྟེ་འདུག་ཟེར་ཨིན་མས། འབྲུག་ལུ་དུས་ཅི་སྤྱི་ཟླ་དྲུག་པའི་ནང་ཤུགས་ཚད་མེག་ནི་ཊིའུཌ་5.5འབད་མི་ས་ཡོམ་རྐྱབ་མི་ལུ་བརྟེན་གནོད་སྐྱོན་བྱུང་མི་ཚུ་གི་ཐད་ཁར་ཞིབ་དཔྱད་ཚུ་འབད་བའི་སྒང་འོས་མི་དང་བསྟུན་ཉེན་བཅོལ་ལས་སྡེ་གཉིས་ཀྱིས་ད་ལྟོ་ཚུན་ཚོད་རྒུད་འཐུས་དངུལ་ཀྲམ་ས་ཡ་15ལྷགཔ་ཅིག་སྤྲོད་ཚར་ཏེ་འདུག། ལགས་སོ། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཆརཔ་རིང་ཐུང་ཐུང་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་རིང་ཐུང་ཐུང་ཅིག་རྐྱབ་ནི་བཟུམ་ཅིག་ཡོད་རུང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་རུང་ས་གནས་ཁག་ཚུ་ནང་གློག་འཁྱིམ་ནི་དང་རླུང་འཚུབ་ཕོག་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་དྲུག་པའི་24གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ལྷ་སྲུང་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་བྱེད་བསྟུན་གྲོས་འབད་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་གོང་མའི་ཞབས་སར་བཅར་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་དམག་དཔོན་གསར་བསྐོ་འབད་ནི་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། ཏེ་ནངས་པ་གཟའ་སྤེན་པའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཆུ་ཚོད་11དང་སྐར་མ་37ཚུན་ཚོད་ལུ་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ལུ་དང་དྲོ་པ་ཆུ་ཚོད་11དང་སྐར་མ་37ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་25གཟའ་ཉིམ་ལུ་ཡང་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ལྷ་སྲུང་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་བྱེད་བསྟུན་གྲོས་འབད་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་གོང་མའི་ཞབས་སར་བཅར་ནི་རྒྱུ་ནོར་ཕྱི་ཁར་ཕྱིར་ཚོང་འཐབ་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཆུ་ཚོད་8དང་སྐར་མ་25ཚུན་ཚོད་ལུ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་དང་དྲོ་པ་གི་ཆུ་ཚོད་8དང་སྐར་མ་25ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། རྫོང་ཁག་20གི་གནམ་བཟང་ངན་དང་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། གྲྭ་ཚང་ལྷན་ཚོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བོདྷ་ག་ཡ་ལུ་ཡོད་པའི་འབྲུག་པའི་ལྷ་ཁང་གི་མགྲོན་ཁྱིམ་འདི་ཉམས་བཅོས་རྒྱ་ཆེཝ་སྦེ་ར་འབད་དོ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཞབས་ཏོག་ཚུ་ཕུལ་མི་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་གནས་སྐོརཔ་དགེ་སློང་དང་ཨ་ནེ་མི་སེར་ཚུ་བོདྷ་ག་ཡ་ལུ་བྱོན་པ་ཅིན་སྡོད་སའི་ས་གོ་ཚུ་ཧེ་མ་ལས་བདེ་སྒྲིག་བཟོ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་ལྷན་ཚོགས་དྲུང་ཆེན་ཡིག་ཚང་དང་གཅིག་ཁར་77860522ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600་དང་ཡང་ན་procurementbbs.bt@gmail.comནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ལུ་འབྲུག་མི་ཚུ་གི་དོན་ལུ་སྤྱི་ཟླ་8པའི་གི་སྤྱི་ཚེས་1ལས་31ཚུན་རྒྱལ་སྤྱིའི་འགྲུལ་བསྐྱོད་བེང་ཀོག་དང་སིང་ག་པོར། ཀཱཐ་མན་ཌུ། ཀོལ་ཀ་ཏ། ལྡི་ལི། ཌཱ་ཀ། གུ་ཧ་ཊི། དེ་ལས་བག་གྲོ་ར་ཚུ་གི་དོན་ལུ་གནམ་གྲུའི་འཕུར་སྐྱོད་ཀྱི་འཐུས་ཚུ་དམིགས་བསལ་གནམ་བྱཱར་གྱི་གོང་ཚད་བརྒྱ་ཆ་30མར་ཕབ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་དམིགས་བསལ་གནམ་གྲུ་འཕུར་སྐྱོད་ཀྱི་འཐུས་མར་ཕབ་ཀྱི་གོ་སྐབས་ལེན་ཏེ་ཁྱོད་རའི་གནམ་བྱཱར་གྱི་དུས་ཚོད་འདི་སྤྲོ་ཉམས་ཆེ་བའི་གི་དུས་ཡུན་གྲུབ་འབྲས་ཅན་ཅིག་བཟོ་ནི་གི་གོ་སྐབས་ལེན་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་ དུས་ཡུན་ཆུ་ཚོད་1གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་གསལ་ཨེཔ་ཡང་ན་e-Tiru་Banking་Apps ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་7700་དང་https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་དང་སྲུང་སྐྱོབ་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་8པའི་སྤྱི་ཚེས་18ཕྱི་རུ་ཆུ་ཚོད་4གི་ནང་འཁོད་https://erecruit.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2343434དེ་ལས་ཐད་ཀར་ཨང་40033གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་འབྲུག་རྒྱལ་ཁབ་ཀྱི་ཕྱི་ཁར་ཡོད་པའི་མཐོ་རིམ་སློབ་གྲྭ་དང་གཙུག་ལག་སློབ་གྲྭ་ཚུ་ནང་ལས་གསོ་བ་དང་འབྲེལ་བའི་ཚན་རིག་མཐར་འཁྱོལ་མི་ཚུ་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ནང་ལུ་ད་ལས་ཕར་སྒོམ་གཡོག་གི་ལས་རིམ་གྱི་དོན་ལུ་ཞུ་བ་ཕུལ་མི་ཚུ་ངོས་ལེན་འབད་མི་ཚུགས་ནི་མས་ཟེར་ཨིན་མས། གྲལ་ཐང་འདི་ཡང་གཡོག་ཐོག་ལཱ་གི་སྦྱོང་བརྡར་གྱི་དོན་ལུ་ཞུ་བ་འབད་མི་གྱངས་ཁ་མཐོ་དྲགས་སྦེ་ཡར་སེང་འགྱོ་མི་དང་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་སྦྱོང་བརྡར་གྱི་མཐུན་རྐྱེན་དང་ས་གོ་ཚད་གཅིག་ལས་བརྒལ་མེད་མི་ལུ་བརྟེན་ཏེ་གྲལ་ཐང་བཅད་ཅི་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ཐབས་ལུ་རང་ཟླ་7པའི་ཚེས་7ལས་13ཚུན་དགའ་སེང་སྨྱུང་གནས་ཚོགས་པ་གིས་འགོ་འདྲེན་ཐོག་དགའ་སེང་ཤར་རི་སྤང་ཁ་སློབ་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་ཆ་གསུམ་དེ་བླམ་ཀརྨ་འཇིགས་མེད་དབུ་བཞུགས་ཀྱི་ཐོག་སྲུང་ནི་ཨིནམ་ལས་དད་ཅན་ཡོངས་ལང་ཚོའི་ཞལ་ཆས་དང་ཞལ་རས་གཟིམ་ཆས་ཚུ་བསྣམས་ཏེ་ཚེས་6གི་ཕྱི་རུ་ཆུ་ཚོད་5ལུ་བྱོན་གནང་ཟེར་ཨིན་མས། སྣུམ་འཁོར་མེད་མི་ཚུ་ལུ་བ་འཇོ་ཁྲོམ་གྱི་མ་ཎི་དུང་འཁོར་ས་ཁོངས་ནང་ལས་ཉིནམ་ཆུ་ཚོད་1ལ་སྐྱེལ་འདྲེན་གྱི་ཞབས་ཏོག་ཕུལ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་17826517ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཆུ་ཁ་གློག་མེ་ལས་འགུལ་དབང་འཛིན་གྱིས་གསལ་བསྒྲགས་འབད་མི་ནང་ཆུ་ཁ་གློག་མེ་འཕྲུལ་ཁང་ནང་ལུ་སྤྱི་ཟླ་8པའི་སྤྱི་ཚེས་7དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་8ཚུན་ཆུ་མཛོད་ཁང་བཤལ་བཏང་ནི་ཨིནམ་ལས་སྡོད་ལས་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་མི་འབྱུང་ནི་གི་དོན་ལུ་ཆུ་ཁ་དང་ཏ་ལ་ཆུ་ཚོད་ཐམ་དང་འགྱོ་ནི་ལས་འཛེམ་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་བྱ་ཐབས་མ་བདེཝ་རེ་ཐོན་པ་ཅིན་ཆུ་ཁ་གློག་མེ་ལས་འགུལ་གྱི་ཉེན་ཁ་མི་ཐེག་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཅ་ཆས་དང་ཞབས་ཏོག་གི་ཁྲལ་བསྒྲགས་ཏེ་སྒོང་རྡོག་ཀབ་བྲེ་གཅིག་གི་གོང་ཚད་འདི་སིལ་ཚོང་ཨིན་པ་ཅིན་དངུལ་ཀྲམ་30་དང་དེ་བཟུམ་སྦེ་བུང་ཚོང་ཨིན་པ་ཅིན་ཁྲལ་བསྒྲགས་དངུལ་ཀྲམ་300་རེ་ཨིན་ཟེར་ཨིན་མས། དེ་འབདཝ་ལས་ག་གིས་ཡང་གོང་གི་གོང་ཚད་ལས་ལྷག་ཚོང་སྒྱུར་འཐབ་མི་ཆོག་ཟེར་ཨིནམ་མ་ཚད་ཚོང་པ་ཚུ་སྒོང་རྡོག་དགོ་པ་ཅིན་77441243དང་17434957དེ་ལས་17715767ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་4དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་112ཡང་ན་ugyanl@rma.org.bt དང་ypchodon@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་འདི་ནང་རྒེད་འོག་བརྒྱད་ཡོད་པའི་གི་གྲས་ལས་གཅིག་ནཱ་རོ་རྒེད་འོག་འདི་ཨིན་མས། ཏེ་མི་ཊར་3800དང་5489གི་བར་ན་ཆགས་ཏེ་ཡོད་པའི་གི་ནཱ་རོ་རྒེད་འོག་གི་ས་ཁོངས་འདི་སི་ཀུ་ཝེར་ཀི་ལོ་མི་ཊར་277ཡོདཔ་ཨིན་མས། ཏེ་ནཱ་རོ་རྒེད་འོག་གི་སྤྱི་འོག་ཚུ་ནང་འགྱོ་དགོ་པ་ཅིན་ལམ་འགྲུལ་འབད་སའི་གི་ས་ཁོངས་གཉིས་ཡོདཔ་ཨིན་མས། ཏེ་ནཱ་རོ་རྒེད་འོག་གི་སྤྱི་འོག་ཚུ་གི་གྲས་ལས་ལམ་ཐག་རིང་ཤོས་ར་ཝ་ལེ་ཐང་གི་སྤྱི་འོག་འདི་ཨིན་མས། ཏེ་ཝ་ལེ་ཐང་གི་སྤྱི་འོག་ནང་ལུ་འགྱོ་དགོ་པ་ཅིན་ཐིམ་ཕུག་རྡོ་སྡེ་ནང་ལས་ཉིན་ལམ་གསུམ་དེ་ཅིག་འགྱོ་དགོཔ་ད་སྤ་རོ་མི་སེར་ཟམ་པ་ལས་འབད་བ་ཅིན་ཉིན་ལམ་ལྔ་དེ་ཅིག་འགྱོ་དགོཔ་ཨིན་མས། ཏེ་ད་རིས་ང་བཅས་ལས་རིམ་བཟོ་མི་ཚུ་ནཱ་རོ་ལུ་ཐིམ་ཕུག་རྡོ་སྡེ་ནང་ལས་ལམ་འགྲུལ་འབད་ཡི། ཏེ་ཉིནམ་དང་པའི་གི་ནང་ལུ་རྡོ་སྡེ་ནང་ལས་དུས་ཡུན་ཆུ་ཚོད་དྲུག་ལྷགཔ་ཅིག་ལམ་འགྲུལ་འབད་བའི་གི་ཤུལ་ལས་རྡོ་ལམ་དཀོན་མཆོག་ཟེར་སར་ལྷོདཔ་ཨིན་མས། ཏེ་ས་གནས་དེ་ཁ་ལས་ལམ་འགྲུལ་འབད་མི་ཚུ་གིས་ཕྱི་རུ་སྒར་ཕུབ་སྡོད་སའི་གི་ས་གནས་ཅིག་ཨིནམ་མ་གཏོགས་ཏེ་གཞན་ཁྱིམ་དང་མི་སྡོད་མི་ག་ཡང་མེདཔ་ཨིན་མས། དེ་ལས་རྡོ་ལམ་དཀོན་མཆོག་ལས་དུས་ཡུན་ཆུ་ཚོད་བདུན་ལྷག་ཙམ་ཅིག་ལམ་འགྲུལ་འབད་བའི་གི་ཤུལ་ལས་བར་གཞོང་གི་གཡུས་དེ་ཁར་ལྷོདཔ་ཨིན་མས། ཏེ་བར་གཞོང་གཡུས་ཚན་འདི་ནཱ་རོ་རྒེད་འོག་གི་སྤྱི་འོག་བཞི་གི་གྲས་ལས་གཅིག་ཨིན་མས། ཏེ་ནཱ་རོ་རྒེད་འོག་གི་སྤྱི་འོག་ནང་ལུ་མི་རློབས་283དེ་ཅིག་དང་ཁྱིམ་གུང་52ཡོདཔ་ཨིན་མས། ཏེ་སྤྱི་འོག་བཞི་གི་གྲས་ལས་གཡུས་ཁར་ཁྱིམ་གཏན་ཁྱིམ་སྦེ་ཡོད་མི་བར་གཞོང་གི་གཡུས་འདི་མ་གཏོགས་སྤྱི་འོག་གཞན་ཚུ་ནང་གཏན་ཁྱིམ་གཅིག་ཡང་མེདཔ་ཨིན་མས། གཡུས་འདི་ནང་འབད་རུང་གཏན་ཁྱིམ་དགུ་མ་གཏོགས་གཞན་ཚུ་ཁྲལ་ཁྱིམ་དང་ཆུ་ཤུར་གྱི་སྒར་ཕུབ་སྡོད་མི་ཚུ་ཨིན་མས། ཏེ་ད་ཁྱིམ་གྱི་ཁོངས་ཀྱི་རྩིས་དགོ་པ་ཅིན་ཏེ་ད་ང་བཅས་ར་འདི་ནང་ལྷམ་གསུམ་དེ་ཅིག་ད་རེས་དེ་སྦེ་ཡོདཔ་ཨིན་ཟེར་ཞུ་ནི་སྦེ་ཨིན། ཏེ་གཅིག་འདི་ང་བཅས་ར་གི་གུང་པ་བརྒྱད་དེ་ཅིག་འདི་ཏེ་གཏན་ཁྱིམ་སྦེ་ར་ཏེ་རྐྱབ་སྟེ་ར་ཡོད་ཟེར་ཞུ་ནི་སྦེ་ཨིན། ཏེ་གཉིས་པ་གི་འདི་ང་བཅས་ར་གི་ཁྲལ་ཁྱིམ་ཟེར་མི་འདི་ཏེ་ང་བཅས་ར་གི་རྩིགཔ་རྐྱབ་དེའི་གུ་ལུ་ཁྱིམ་ཐོག་ཅིག་བཀབ་སྦེ་སྡོད་མི་འདི་ལུ་ཏེ་ཁྲལ་ཁྱིམ་སྦེ་ད་རེས་ང་བཅས་དེ་སྦེ་བལྟ་སྟེ་ཡོད། ཏེ་དེ་ཚུ་ལུ་ཉེས་སྐྱོན་རེ་ཆ་རེ་ཏེ་འཕྲུལ་ཆས་གཞུང་གིས་ཏེ་ཐོབ་སྟེ་ར་ཏེ་ང་བཅས་ད་ལྟོ་ཚུན་ཚོད་དེ་སྦེ་ཡོད། ཏེ་དེ་ལས་དེ་ནང་ལས་ཏེ་ཨ་ནི་གི་ནང་མ་ཚུད་མི་གི་ཏེ་གུང་པ་ད་ཕན་ཅིག་འདི་ཏེ་ད་ལྟོ་ང་བཅས་ར་གུར་ཕུབ་སྟེ་གི་སྦེ་ཏེ་ཁྲལ་ཁྱིམ་ཡང་མ་བཟོ་གཏན་ཁྱིམ་ཡང་མ་བཟོ་བར་ཏེ་ཨ་ནེ་སྦེ་གུར་ཕུབ་སྟེ་ར་ཏེ་ནོར་ག་འགྱོ་ས་ཨ་ནི་བཟུམ་སྦེ་ར་འགྱོ་སྟེ་ཡོད་ཟེར་ཞུ་ནི་སྦེ་ཨིན། ཏེ་ནཱ་རོ་རྒེད་འོག་གི་གཡུས་ཚན་འདི་ཚུ་ས་ཁ་མཐོ་ས་ཆགས་ཏེ་ཡོད་མི་ལས་བརྟེན་མི་སེར་ཚུ་ལུ་སོ་ནམ་ཞིང་ལམ་འབད་སའི་གི་ས་ཞིང་མེདཔ་ལས་འཚོ་བ་གཙོ་བོ་ལ་ནོར་ལས་བརྟེན་ཏེ་ར་སྡོད་དོ་ཡོདཔ་ཨིན་མས། ང་བཅས་ར་གི་ནཱ་རོ་རྒེད་འོག་གི་ཏེ་ད་ནཱ་ལུ་ཁང་པ་ནང་ལུ་སྡོད་དགོ་མི་འདི་ཏེ་རྩ་བ་ར་ང་བཅས་ར་གི་ཏེ་ད་གཡུས་ཁ་ལུ་ས་མེད་པའི་འབད་ནི་འདི་གིས་ཏེ་ང་བཅས་ར་ནཱ་ལུ་ཏེ་ང་བཅས་ར་གི་ཕ་གཞིས་འདི་ཏེ་ནོར་འཚོ་སྡོད་མི་ཅིག་འབད་ནི་འདི་གིས་ཏེ་ནོར་ལས་བརྟེན་ཏེ་གིས་ཏེ་ང་བཅས་ར་གི་ཁོང་ལུ་ཟ་ནི་འདི་ཏེ་རྩྭ་འབྲོག་དགོ་པས། ཏེ་ཨ་ནི་རྩྭ་འབྲོག་འདི་ཏེ་ང་བཅས་ར་ནཱ་ད་ཏེ་རྩ་བ་ར་ང་བཅས་ཀྱིས་ཏེ་རྩྭ་འབྲོག་ལས་བརྟེན་ཞིནམ་ད་སྦེ་ཏེ་དེ་ལས་ང་བཅས་ར་གིས་ཨ་ནི་གིས་སྦེ་ཏེ་ནོར་འདི་ཟ་ས་འདི་ཡོད་ནི་འདི་གིས་ཏེ་ང་བཅས་ར་གི་ཐོན་ཁུངས་ག་ཅི་ར་འབད་རུང་ཏེ་ཨ་ནི་ཕ་གཞིས་འདི་ནོར་འབད་ནི་འདི་གིས་ཏེ་ནོར་དང་རྩྭ་འབྲོག་ལས་བརྟེན་ཏེ་སྦེ་སྡོད་སྡོདཔ་ཨིན་ཟེར་ཞུ་ནི་སྦེ་ཨིན། ཏེ་རྩྭ་འབྲོག་འདི་ཡང་སྔོན་གོང་ཕ་མའི་སྐབས་ལས་ར་ཡོདཔ་ཨིན་མས། ཏེ་རྩྭ་འབྲོག་འདི་ལ་ནོར་ཚུ་གི་དོན་ལུ་ཁག་ཆེ་ཤོས་ཅིག་སྦེ་བརྩིཝ་མ་ཚད་རྩྭ་འབྲོག་འདི་ཡང་མི་སེར་ཚུ་གིས་ད་ལྟོ་གི་བར་ན་ཡང་གཙོ་བོ་བཏོན་དོ་ཡོདཔ་ཨིན་མས། ཏེ་རྩྭ་འབྲོག་གི་ཐོབ་ཐང་དང་ལམ་ལུགས་ཚུ་ཡང་། ད་ང་བཅས་ར་གི་ཏེ་རྩྭ་འབྲོག་འདི་ལུ་ཐོབ་ཐང་དང་ཏེ་ང་བཅས་ར་གི་ལམ་ལུགས་ཅིག་ག་དེ་སྦེ་ཡོདཔ་ཟེར་བ་ཅིན་ཏེ་ད་ང་བཅས་ར་གི་ཏེ་གཡུས་ཁ་གི་རོགས་ཏེ་ཐོག་དང་སྦྲགས་ཏེ་རང་རང་སོ་སོ་གི་མེ་ཏོག་ཁ་ལུ་ཡོད་མི་འདི་ཏེ་རང་གིས་ལག་ལེན་འཐབ་ཆོག། ཏེ་ད་ང་བཅས་ནཱ་ཡང་རྩྭ་འབྲོག་འདི་ལུ་དེ་སྦེ་ཨིན། ཏེ་ང་བཅས་ར་གི་གཉེན་དང་ཕུ་ལས་ཏེ་རོགས་ཕམ་ཚུ་གི་སྐབས་ལས་ཏེ་གཞུང་གིས་སྦེ་ཏེ་ང་བཅས་ར་གི་ཁྲམ་བཀལ་ཏེ་འདུག། རང་རང་སོ་སོའི་མེ་ཏོག་ཁར་ཏེ་རྩྭ་འབྲོག་ཨ་ནཱ་འདི་དང་ཨ་ནཱ་འདི་རྩཝ་འདི་ལུ་ཐོབ་ད་ཏེ་ཕར་གྱི་འདི་རྩཝ་ཨ་ནེམ་ཅིག་ལུ་ཐོབ་ཨིན་ཟེར་མི་འདི་ཏེ་རང་རང་སོ་སོ་ས་མཚམས་བཀལ་ཏེ་གིས་སྦེ་ཨ་ནེ་སྦེ་འདུག། ཏེ་ཨ་ནཱ་ལུ་ང་བཅས་ར་གིས་ཏེ་ཐོབ་ཐང་དང་འཁྲིལ་ཟ་དགོ། ཏེ་དེ་ལས་ག་དེམ་ཅིག་སྦེ་ཏེ་རང་གི་ནོར་འདི་ལས་འདྲ་མི་ལྷག་འགྱོ་ས་ཅིག་དེ་ཅིག་ཡོད་པ་ཅིན་ཏེ་མ་འདྲ་མི་འདི་ལུ་ཏེ་རྩྭ་རིགས་ཁ་ཡང་ཏེ་རྩྭ་རིགས་ལེན་སྦེ་སྦེ་ཏེ་དེ་ལུ་སྤྲོད་པའི་གི་དཔེ་དང་སྲོལ་ཡོད། དེ་ལས་གཉིས་པ་བཟུམ་ད་ལུ་ང་བཅས་ཏེ་བུ་ཚུ་གྱངས་ཁ་མང་ཏེ་ག་ར་ནོར་འཚོ་མི་འབད་བ་ཅིན་ཏེ་ཨ་ནཱ་ལས་བགོ་བཤའ་རྐྱབ་སྟེ་ཏེ་དེ་སྦེ་སྤྲོད་སྡོད་པའི་གི་ཏེ་དཔེ་དེ་ཚུ་ཡོད་ཡོད་ཟེར་ཞུ་ནི་སྦེ་ཨིན་ལགས། གཙང་འབྲོག་འདི་ནང་། ད་རོགས་ཀྱི་གཙང་འབྲོག་ནང་ཚུད་སོང་པ་ཅིན་ཏེ་དེ་ལས་ང་བཅས་ད་ཏེ་རོགས་ཀྱིས་ལ་ཅིག་གིས་ཏེ་རྩྭ་རི་ཆུ་རི་ཟེར་ལེན་ཏེ་འབད་ནི་ཡོད་ལགས། ཏེ་དེ་ལས་ལ་ཅིག་གིས་ང་བཅས་ར་ད་གཙང་འབྲོག་ནང་ཚུད་སོང་པ་ཅིན་ཏེ་ཁྱོད་ཀྱི་ནོར་འདི་ངེའི་གཙང་འབྲོག་ནང་ཏེ་བཙུགས་ད་འདུག་ཟེར་ཏེ་སྦེ་ཏེ་ལ་ཅིག་གིས་ཧེ་ཐག་ཚུད་དེ་འབད་ནི་ཡོད་ལགས། རང་ས་གི་སོ་སོ་ཨེ་ཀར་སོ་སོ་ཏེ་ཐམ་རྐྱབ་སྟེ་སྦེ་ཡོད་ནི་འདི་གིས་རང་ས་མཚམས་འགྲོ་མཚམས་ཡོད་ནི་འདི་གིས་རང་གི་གཙང་འབྲོག་འདི་རང་བདག་འཛིན་འབད་དེ་ར་ཡོད་ལགས་ཏེ། ཏེ་འདི་ཁར་གྱི་མི་སེར་ཚུ་ལ་ནོར་དང་གཅིག་ཁར་སྡོད་ནི་འདི་གིས་གཞིས་སྤོ་ཡི་སྤོ་ཡི་འགྱོ་དགོ་དོ་ཡོདཔ་ཨིན་མས། ཏེ་མི་སེར་ལ་ལུ་ཁྱིམ་ཡོད་དེ་ར་འབད་རུང་རང་སོ་གི་གཙང་འབྲོག་དང་འཁྲིལ་ཏེ་ནོར་གྱི་གཞིས་སྤོ་འགྱོཝ་ད་མང་ཤོས་ཅིག་ཆུ་ཤུར་གྱིས་སྒར་སྤུབས་ཏེ་གནས་སྐབས་ཀྱི་ཁྱིམ་སྦེ་སྡོད་དོ་ཡོདཔ་ཨིན་མས། ཏེ་ཁོང་མི་ལ་མེད་མི་ཚུ་གི་དཀའ་ངལ་གཙོ་བོ་ར་སྒར་སྤུབས་ཏེ་འགྱོ་བའི་གི་སྐབས་ལུ་བྱུང་དོ་ཡོདཔ་ཨིན་མས། ད་དཀའ་ངལ་འདི་སྦོམ་ར་ཡོད་ཟེར་ཞུ་ནི་ལགས། ད་ནོར་དམ་ཅིག་ནོར་གཞིས་སྤོ་འགྱོ་དགོ། ནོར་གཞིས་སྤོ་འགྱོཝ་ད་ལུ་དེ་ལས་ནཱ་གཙང་འབྲོག་གུ་ལྷོད་འབདཝ་ད་ལུ་ཏེ་སྟབས་བདེ་འོང་ད་སྦོམ་ར་འདུག་ལགས། ཡོད་གོ་མ་ག་ཟེར་མི་ཚུ་ང་བཅས་མི་ལ་མེད་པའི་སྒང་ལས་དེ་ལས་ནཱ་ལམ་དང་གཡག་དང་རྟ་དང་ཁུར་ཆ་གིས་འགྱོ་བའི་སྒང་ལས་ཨམ་སྲུ་ཅིག་དང་ཕོ་སྐྱེས་ཅིག་འབདཝ་ད་ལུ་དཀའ་ངལ་སྦོམ་ར་བྱུངམ་མས་ལགས། དེ་ལས་གཡག་ལམ་དང་གཡག་ཁུར་ཆ་བཀོ་ཨ་ནི་བཟུམ་འབད་དཔ་ད་ཏེ་མི་ཕལ་ཆེར་ཅིག་མས་ལགས། ཏེ་ལམ་ཁ་ལུ་ཏེ་ལམ་ཁ་ལུ་འབདཝ་ད་ལམ་གཞུང་ལམ་དང་ཨ་ནི་འགྱོ་མི་མང་པའི་སྒང་ལས་འགྱོ་མི་ཉེན་ཁ་ཡང་འདུག་ལགས། ཁུར་ཆ་ཡང་དམ་ཅིག་ཨ་ནི་མས་ལགས། ཏེ་ཨ་ནི་འབད་སོངམ་ད་ལུ་ནཱ་ཏེ་ལྷོད་ས་གུ་ལྷོད་པའི་སྒང་ལས་ཏེ་ནོར་འདི་ཚུ་ཨ་ནི་སྦེ་ཁ་སྤོ་མ་ཚུགས་མི་མེད། དེ་ལས་ཨ་ནི་ཏིག་པ་རག་རོག་ཅིག་སྤུབས་ཏེ་ཁྱིམ་ཚུ་ར་ཨ་ནི་ཅིག་བཟོ་སྡོད་དགོ་ལགས། དེ་ལས་ཏེ་རྒྱ་སྐྱེད་ཀྱི་དཀའ་ངལ་འདུག་ལགས། དེ་ལས་མར་ནོར་ནང་ས་ཐིམ་ཕུག་ལྷོད་མ་ཚུགས་མི་ལ་མེད་པའི་སྒང་ལས། ཏེ་ཨ་ནི་སྒང་ལས་ལྷོད་མ་ཚུགས་པའི་སྒང་ལས་དེ་ལས་ནོར་འདི་ཚུ་ཨ་ནི་སྦེ་རི་ཁ་ལུ་ཨ་ནི་སྦེ་བཞག་པའི་སྒང་ལས་སེམས་ཅན་གྱིས་ཟ་ནིའི་ཉེན་ཁ་ཡང་སྦོམ་ར་ཡོད་ལགས་ང་བཅས་ལུ། ཏེ་ཨ་ནི་འདི་སྟབས་མ་བདེཝ་སྦོམ་ཅིག་ཏེ་ཨ་ནི་ཡོད་ལགས། ད་ནོར་ང་བཅས་མི་ལ་མེད་ཨ་ནི་འབདཝ་ད་ལུ་སྟབས་མ་བདེ་མི་འདི་ཅིག་ཨ་ནི། དེ་ལས་ཨ་ནི་འབད་སོངམ་ད་ལུ་དེ་ལས་ནོར་གཞིས་ཕར་ཚུར་སྤོ་སྟེ་ང་བཅས་ནོར་སྡོད་ས་གུ་སྡོད་ནི་མེད་པས། དེ་ལས་ཨ་ནི་སྦེ་སྤོ་ཡི་སྤོ་འགྱོ་དགོ་ལགས། ནོར་ནཱ་ལུ་ཧབ་ཏ་ཁ་སྐོང་ཅིག་ཨ་ནི་ཞག་ 15 16 ཅིག་ལས་དྲག་མི་རྩ་ར་མེད་ལགས། གཙང་འབྲོག་གི་ཁ་ལས་ཏེ་ཨ་ནི་གནམ་མེད་ས་མེད་སྟབས་བདེཝ་མ་བདེཝ་ཡོད་ལགས། ཏེ་ནཱ་རོ་གི་མི་སེར་ཚུ་འཚོ་བའི་གནས་སྟངས་ཧེ་མ་ལས་ར་ལ་ནོར་ལུ་བརྟེན་ཏེ་སྡོད་ནི་དེ་གིས་ད་རེས་ནངས་པ་རྒྱལ་ཁབ་གོང་འཕེལ་ལས་བརྟེན་ཏེ་གཡུས་སྒོ་ཚུ་ནང་ལས་ཕར་ཡར་རྒྱས་འགྱོ་དོ་ཡོདཔ་ཨིན་རུང་ནཱ་རོ་རྒེད་འོག་གི་མི་སེར་ཚུ་གི་གནས་སྟངས་དེ་དུས་ཨ་རྟག་ར་ནོར་དང་གཅིག་ཁར་སྡོད་དགོ་ནི་དེ་གིས་དཀའ་ངལ་ཚུ་ཡོདཔ་ཨིན་མས། ཏེ་ད་ང་བཅས་ར་གི་ལམ་འདི་ཚུ་འགྲོ་འགྲུལ་འབདཝ་ད་ཏེ་གཅིག་འདི་ཨ་ནི་ས་ཐག་རིང་སྦེ་འབད་ནི་དེ་གིས་ཏེ་གཅིག་འདི་ང་བཅས་ར་གི་ཏེ་དཀའ་ངལ་འདི་ཨ་ནི་ལས་བརྟེན་ཏེ་ར་ཏེ་བྱུངམ་ཨིན་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ར་གི་བྱཱར་ཏེ་ཆརཔ་རྐྱབ་འབདཝ་ད་ཏེ་ལམ་རེ་ཆད་ཨ་ནི་བཟུམ་འབདཝ་ད་ཏེ་དཀའ་ངལ་འདི་མ་ཐལ་བའི་ལམ་ཨ་ནི་བཟུམ་འདི་ཏེ་དཀའ་ངལ་གཅིག་འདི་ཏེ་ལམ་འདི་ལས་ར་ཐོན་སྡོདཔ་ཨིན་ཟེར་ཞུ་ནི་སྦེ། ད་ལམ་འདི་འབདཝ་ད་ལུ་ང་བཅས་བྱཱར་འབད་བ་ཅིན་ཆུ་ལས་མ་ཐལ། དགུན་འབད་བ་ཅིན་ཁ་བ་གིས་མ་ཐལ། འབད་འབད་དེ་གིས་འབད་སྡོད་ཡི་ལགས། མ་ནི་ད་ཚེ་འདི་ཨམ་སྲུ་ར་མང་མས་ལགས། ཨམ་སྲུ་མང་། ཁ་ཨི་སི་ཀུལ་ནང་འབད་དེ་མས། ཏེ་ནཱ་རོ་རྒེད་འོག་གི་སྤྱི་འོག་ཐག་རིང་ཤོས་ར་ཝ་ལེ་ཐང་སྤྱི་འོག་འདི་ཨིན་མས། ཏེ་སྤྱི་འོག་འདི་ནང་འགྱོཝ་ད་བར་གཞུང་གི་གཡུས་དེ་ཁ་ལས་དུས་ཡུན་ཆུ་ཚོད་བརྒྱད་ལྷག་ཙམ་ཅིག་ལམ་འགྲུལ་འབད་དགོཔ་ཨིན་མས། ཏེ་ནཱ་རོ་རྒེད་འོག་གི་མི་སེར་ག་ར་ལ་ནོར་ལས་བརྟེན་སྡོད་མི་ཅིག་ཨིནམ་ལས་ཝ་ལེ་ཐང་གི་སྤྱི་འོག་འདི་ནང་ལྷོདཔ་ད་ཁོང་རའི་གི་གཙང་འབྲོག་གི་ས་ཁོངས་ནང་ལུ་འཕྲལ་ཁྱིམ་དང་སྒར་ཕུབ་སྟེ་སྡོད་མི་མ་གཏོགས་རྒེད་འོག་གཞན་ཁ་གི་སྤྱི་འོག་བཟུམ་སྦེ་གཡུས་ཚན་མེདཔ་ཨིན་མས། ཏེ་ནཱ་རོ་གི་མི་སེར་ཚུ་ལུ་ལ་ནོར་བརྒྱ་ལས་བཅད་དེ་ཡོདཔ་མ་ཚད་དེ་ཁ་གི་མི་སེར་ཚུ་གིས་ཧེ་མ་འབད་བ་ཅིན་ནོར་ལས་ཐོན་པའི་གི་མཐུན་རྐྱེན་ཆུ་སྒོ་དང་མར་གཡག་ཤ་ཚུ་ཚོང་འབྲེལ་འབད་དོ་ཡོདཔ་ཨིན་མས། ཏེ་ད་རེས་ནངས་པ་མི་སེར་མང་ཤོས་ཅིག་གིས་ར་ཆུ་སྒོ་དང་མར་ཚོང་འབྲེལ་འཐབ་མ་གཏོགས་གཡག་ཤ་ཚུ་གནམ་མེད་ས་མེད་ཅིག་ཚོང་འབྲེལ་མི་འབད་དོ་ཡོདཔ་ཨིན་མས། ཏེ་དེ་ཡང་གནམ་ལོ་2004ལུ་མི་དབང་འབྲུག་རྒྱལ་བཞི་པ་མཆོག་གིས་དབྱར་རྩྭ་དགུན་འབུབ་འཐུ་ཆོག་པའི་གི་གནང་བ་གནང་ཞིནམ་ལས་མི་སེར་ཚུ་གིས་འོང་འབབ་བཟོ་སྟེ་སྦེ་རང་མགོ་རང་འདྲོངས་སྦེ་སྡོད་ཚུགས་དོ་ཡོདཔ་ཨིན་མས། ཏེ་ཧེ་མ་ཧེ་མ་འབད་བ་ཅིན་ང་བཅས་ར་ལགས་ཏེ་དབྱར་རྩྭ་དགུན་འབུབ་འཐུ་བཀོ་ནི་མིན་ནུག་ཟེར་ཞུ་ནི་ལགས། དབྱར་རྩྭ་དགུན་འབུབ་འཐུ་བཀོ་ནི་མེད་པའི་སྒང་ཏེ་ང་བཅས་ར་རྒྱུག་གུ་ལུ་ཏེ་གཡག་རེ་རེ་གཉིས་གཉིས་བཙོང་སྟེ་སྦེ་ཏེ་དེ་སྦེ་བཏོན་དོ་ཟེར་ཞུ་ནི་ལགས། ཏེ་ད་རེས་ནངས་པ་གཞུང་བཀའ་དྲིན་ཆེ་དེ་སྦེ་འབད་བའི་སྒང་ལས་ཏེ་ང་བཅས་ར་ཏེ་དབྱར་རྩྭ་དགུན་འབུབ་འཐུ་བཀོ་ནི་ཡོད། དེ་སྦེ་འབད་བའི་སྒང་ལས་ཏེ་ང་བཅས་ར་དབྱར་རྩྭ་དགུན་འབུབ་འཐུ་ཕན་ཐོགས་སྦོམ་ར་འདུག་ཟེར་ཞུ་ནི་ལགས། ཏེ་ང་བཅས་ར་གཡག་བཙོང་མི་དགོ་པས། ག་ཅི་འབད་མི་དགོ་པས་ལགས། ཏེ་ང་བཅས་ར་མར་དང་ཆུ་འདི་ཨ་ཙི་ཙི་བཙོང་ལགས། ཏེ་དེ་གུ་ཏེ་དབྱར་རྩྭ་དགུན་འབུབ་འཐུ་ཕན་ཐོགས་སྦོམ་སྦེ་ར་འདུག་ཟེར་ཞུ་ནི་ལགས། ད་འདི་མི་དབང་མངའ་བདག་རིན་པོ་ཆེ་གིས་སྐྱིད་སྡུག་ཨ་ནི་བཟུམ་གནང་ལོ། ད་ང་བཅས་ར་ད་ཆུ་སྒོ་དང་མར་འདི་དབྱར་རྩྭ་དགུན་འབུབ་སྐྱེ་ག་འདི་རང་མགོ་རང་འདྲོངས་སྦེ་ར་ ཏེ་མགྱོགས་མགྱོགས་སྦེ་ར་སངས་ནི་ཏེ་ལག་ལེན་ཟེར་ཞུ་ནི། ཏེ་ནཱ་རོ་རྒེད་འོག་གི་མི་སེར་ཚུ་ལ་ནོར་ལས་བརྟེན་ཏེ་སྡོད་མི་ཨིནམ་ལས་བརྟེན་དུས་ཚོད་དང་བསྟུན་ཏེ་གནམ་བྱཱར་དང་དགུན་ལུ་རྩྭ་འབྲོག་སྤོ་སྟེ་སྡོད་དགོ་དོ་ཡོདཔ་ཨིན་མས། ཏེ་གནས་སྟངས་དེ་ལས་བརྟེན་ཏེ་སྦེ་རྒེད་འོག་ནང་ལུ་ཡར་རྒྱས་གོང་འཕེལ་བཏང་ནི་ལུ་དཀའ་ངལ་བྱུང་དོ་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་གཞུང་ལས་མཐུན་རྐྱེན་ག་ནི་ཡང་མེད་དེ་འབད་རུང་ད་རེས་ནངས་པ་བར་གཞུང་སྤྱི་འོག་གི་གཡུས་ཚན་ཚུ་ནང་གཞུང་ལས་འཐུང་ཆུ་དང་ཉིན་རེ་གི་གློག་མེ་དང་རྐང་ཟམ་ཚུ་གནང་སྟེ་ཡོདཔ་ཨིན་མས། མ་པ་སྔོན་གོང་ལུ་འབད་བ་ཅིན་འདི་ཏེ་ད་ལྟོ་ནཱ་ལུ་ང་བཅས་ལུ་ཏེ་ག་ནི་ཐོབ་མ་ཚུགས། ཏེ་ད་ད་རེས་ང་བཅས་ཀྱིས་དུམ་གྲ་ཅིག་མཐུན་རྐྱེན་གཞུང་གིས་གནང་སྟེ་ང་བཅས་ཀྱིས་ཐོབ་སྟེ་ཡོད་མི་གི་འདི་ཏེ་ད་ང་བཅས་ར་ཨིན་ན་ལས་གུང་པ་ཏེ་གཏན་འཁེལ་སྦེ་རྐྱབ་ཡོད་མི་གུང་པ་བརྒྱད་དེ་ཅིག་ལུ་ཏེ་འཐུང་ཆུ་འདི་ཚུ་ཏེ་ལེགས་ཤོམ་སྦེ་ར་ཐོབ་སྟེ་ཡོད། ཏེ་དེ་ལས་ང་བཅས་ར་གི་གློག་མེ་གི་ཏེ་ཚབ་མ་སྦེ་ཏེ་སོ་ལར་འདི་ཚུ་ཐོབ་སྟེ་ཡོད། ཏེ་དེ་ལས་དེ་དང་འཁྲིལ་ཏེ་གིས་སྦེ་ཏེ་ང་བཅས་ར་གི་མཐུན་རྐྱེན་གཞན་མི་འདི་ང་བཅས་ར་གི་ཏེ་རྟ་ཡི་གི་རྟ་འགྱོ་སའི་གི་ལམ་འདི་ཚུ་བསལ་འབདཝ་ད་ཏེ་དེ་ནང་ལུ་ང་བཅས་ར་གི་ཏེ་གླ་ཆ་འདི་ཚུ་གནང་སྟེ་ཡོད། དེ་ལས་ང་བཅས་ར་གི་ད་ཟམ་རྐྱབ་དགོ་པའི་ང་བཅས་ར་གི་ཏེ་ནཱ་རོ་གི་ས་གོ་ནང་ལུ་ཆུ་མང་རབས་ཅིག་ཡོད་ནི་འདི་གིས་ཟམ་རྐྱབ་དགོ་པའི་ལེ་ཤ་ཡོད། ཏེ་ཨ་ནི་ཚུ་ནང་ང་བཅས་ཀྱིས་ཏེ་འཆར་གཞི་དང་འཁྲིལ་ཅིག་འཁྲིལ་ཅིག་སྦེ་ཏེ་ཟམ་འདི་ཚུ་མཐུན་རྐྱེན་འདི་ཚུ་ཏེ་ད་ལྟོ་བར་ན་ཁོ་གནང་སྟེ་ར་ཡོད། ཏེ་ལ་ལུ་ཅིག་ཐོབ་སྟེ་ཡོད། ཏེ་ད་ལྟོ་ལཱ་ཨ་ནི་སྦེ་མཐུན་རྐྱེན་གྱི་རིགས་ཚུ་ཅིག་སྦེ་ད་ལྟོ་ང་བཅས་ནཱ་རོ་གི་ས་གོ་ནང་ཨ་ནེམ་ཅིག་ཨིན་ཟེར་ཞུ་ནི་སྦེ་ཨིན། ཏེ་ནཱ་རོ་རྒེད་འོག་ནང་ལུ་འབད་བ་ཅིན་སློབ་གྲྭ་དང་སྨན་ཁང་མེད་པའི་གི་དཀའ་ངལ་ཚུ་ཡོདཔ་ཨིན་མས། ཏེ་ཁོང་མི་སེར་ཚུ་གིས་བཤད་མི་ནང་ཨ་ལུ་དེ་ཚུ་དཔེ་ཆ་ལྷབ་ནི་གི་དོན་ལུ་སློབ་གྲྭ་གླིང་བཞི་དྲུང་ཁག་དང་དགེ་བསྙེན་ལུ་འགྱོ་དགོ་དོ་ཡོདཔ་ལས་དཀའ་ངལ་ཚུ་ཡོདཔ་ཨིན་མས། དཀའ་ངལ་འདི་གནམ་མེད་ས་མེད་དཀའ་ངལ་སྦོམ་ཤོས་ཅིག་ཨ་ནི་ཨིན་ལགས། ཨ་ལུ་དེ་ཚུ་ནཱ་ལས་ཉིན་ལམ་གཉིས་གཉིས་རེ་ས་ཁར་ཡར་གླིང་བཞི་ལུ་བསྐྱལ་ལགས། ལ་ལུ་ཅིག་ནཱ་ལས་མར་བསྐྱལཝ་ད་ལོ་རྒྱུས་ག་ནི་ཡང་མ་གོ། ཨ་ལུ་ནང་སོང་འབད་རུང་ག་ནི་ཡང་མ་ཤེས་པས། ཏེ་ད་ཚོ་ཚུན་ཚོད་རུང་སློབ་དཔོན་དེ་ཚུ་གིས་བལྟ་སྡོདཔ་མ་གཏོགས་ཅིག་ང་བཅས་གནམ་མེད་ས་མེད་དཀའ་ངལ་སྦོམ་ཤོས་ཅིག་ཨ་ནི། སྐྱེལ་བར་འགྱོ་ནི་ལེན་པར་འགྱོ་ནི་དེ་ལས་ཨ་ལུ་ག་ཅི་ནང་སོང་དོ་རུང་དཀའ་ངལ་སྦོམ་ཤོས་ཅིག་ཨ་ནི་ཨིན་ལགས། སློབ་གྲྭ་མེད་པའི་གི་དཀའ་ངལ་དེ་ལགས། སློབ་གྲྭ་དེ་གནམ་མེད་ས་མེད་དཀའ་ངལ་ཡོད་ལགས། ནཱ་ལས་ཡར་འགྱོཝ་ད་ལ་ཁ་ཡུ་གིས་བསྡམས་ཆི། འོ་ཡ་ག་ཏེ་སི་ཀུལ་བཀུག་ཤེས་རུང་ཡར་ཞིནམ་ནཱ་གི་སི་ཀུལ་བཀུག་མ་ཚུགས་ལགས། ནཱ་ལས་ཡར་མ་ཐལ་ལགས་གི་ལགས། ཏེ་ཞག་ལམ་ཁར་ལུས་ཁ་ཡུ་ནང་མ་ཐལ། གནམ་མེད་ས་མེད་དཀའ་ངལ་ཡོད་ཟེར་ཞུ་ནི་ལགས་ལུ་ཏེ། ཏེ་གསོ་བའི་ལྷན་ཁག་གི་ཁ་ཐུག་ལས་མི་སེར་ཡར་དྲག་བཟོ་ཐབས་དང་ནདཔ་ཤུགས་སྦེ་མ་ན་མི་ཚུ་གི་དོན་ལུ་གྲོང་ཡུལ་སྨན་པ་ཅིག་གནང་སྟེ་ཡོདཔ་ཨིན་མས། ཏེ་ནཱ་རོ་གཡུས་ཚན་ཚུ་མང་ཤོས་ར་ཁ་འཐོར་ཏེ་ཡོདཔ་ལས་བརྟེན་ཁོང་མི་སེར་ཚུ་ལུ་རྒེད་འོག་འདི་ནང་གི་སྨན་པ་གིས་སྨན་བྱིན་ནི་ལུ་དཀའ་ངལ་ཡོདཔ་མ་ཚད་སྨན་འདི་ཚུ་མང་ཤོས་ར་རྒེད་འོག་འཛོམས་འདུ་གི་སྐབས་ལུ་བྱིན་དོ་ཡོདཔ་ཨིན་མས། ང་བཅས་ནཱ་རོ་རྒེད་འོག་ནང་ལུ་ཏེ་སྨན་ཁང་མེད་པས། ང་གནམ་ལོ་2006ལས་ཏེ་ང་གྲོང་ཡུལ་པ་ཡོད་དེ་ཅིག་ཏེ་གྲོང་ཡུལ་པ་ནི་མར་འཇིགས་མེད་ཀྱི་ད་འགྱོ་ཡི་ལགས། ཏེ་དགེ་བསྙེན་ཁར་འགྱོ་ཡི་ཟེར། ཏེ་ང་བཅས་མར་ལས་སྨན་ཧམ་པ་བདུན་ཨ་ནེམ་ཅིག་གི་སྤྲོད་ལེན་བྱིན་མས། ཏེ་དེ་ཚུ་ཏེ་ང་བཅས་ནཱ་རོ་རྒེད་འོག་ནང་ང་བཅས་གཡུས་ཤེས་ཏེ་འགྱོ་བ་གནམ་མེད་ས་མེད་ལམ་ཐག་རིང་མས་ལགས། རང་འབད་མི་ཚུགས་པས། ཏེ་མར་འཛོམས་འདུ་ཅིག་འབདཝ་ད་ཏེ་བྱིན་དོ་ལགས། ཏེ་ལ་ཁ་སྡོད་མི་ནཱ་རོ་གི་མི་སེར་ལ་ནོར་དང་གཅིག་ཁར་གཞིས་སྤོ་ཡི་སྤོ་ཡི་འགྱོ་དགོ་དོ་ཡོདཔ་ལས་མི་སེར་མང་ཤོས་ཅིག་སྡོད་སའི་གི་ཁྱིམ་ཟེར་བརྟན་ཏོག་ཏོ་ཅིག་མེདཔ་ལས་བརྟེན་གཞུང་ལས་ཡར་རྒྱས་ཀྱི་མཐུན་རྐྱེན་ཚུ་ག་ནི་ཡང་མེདཔ་ཨིན་མས། ཏེ་ཨིན་རུང་ནཱ་རོ་གི་མི་སེར་ཚུ་གིས་བར་གཞུང་སྤྱི་འོག་ནང་ལུ་གཞུང་ལས་གཞི་གསར་ཞུ་སྟེ་སྦེ་གོང་འཕེལ་གྱི་མཐུན་རྐྱེན་ཚུ་ག་ར་གཡུས་འདི་ནང་ལུ་གཞི་བཙུགས་འབད་ནི་གི་འཆར་གཞི་ཡོདཔ་ཨིན་མས། ཏེ་ག་དེམ་ཅིག་སྦེ་འབད་བ་ཅིན་ད་ང་བཅས་ར་གི་ཁྲོམ་ཆགས་དགོ་པ་ཅིན་ཏེ་ཡར་ལས་ཏེ་ས་འདི་ཨིན། ཏེ་དེ་ནང་ལུ་ང་བཅས་ར་གི་འཆར་གཞི་འབད་བ་ཅིན་ཏེ་གུང་པ་བསྡོམས་ཀྱིས་ཏེ་56དེ་ཅིག་གིས་རྩིས་ཏེ་ཏེ་པུ་ར་ར་ས་དེ་ནང་ལུ་ཏེ་སྐྱིད་སྡུག་འདི་ཐོབ་པའི་གི་མནོ་བསམ་ཨིན་ཟེར་ཞུ་ནི་སྦེ་ཨིན། ཏེ་ཨ་ནི་ཐོབ་པ་ཅིན་ང་བཅས་པུ་ར་ར་དེ་ནང་ཏེ་གཅིག་སྦེ་འཛོམས་སྦེ་ཨ་ནི་སྦེ་ཁྲོམ་འདི་ཨ་ནི་བཟུམ་ཅིག་སྦེ་ཆགས་ནི་གི་ཏེ་དེ་སྦེ་འཆར་གཞི་ཨིན་ཟེར་ཞུ་ནི་སྦེ་ཨིན། ཏེ་དེ་ལས་ད་ང་བཅས་ར་དེ་ནང་ལས་ཕར་ཏེ་གཞུང་གི་ཏེ་ཡིག་ཚང་འདི་ཚུ་ག་ཅི་ར་ཏེ་ལྷོད་འོང་ག་གི་དུམ་གྲ་ཅིག་ཟེར་ཞུ་བ་ཅིན་ཏེ་ང་བཅས་ར་གི་ཏེ་ད་གཅིག་འདི་ཏེ་ང་བཅས་ར་གི་ལམ་འདི་ལས་བརྟེན་ཏེ་གིས་ཏེ་ད་གཅིག་འདི་ལམ་གྱི་ཡར་རྒྱས་འགྱོ་ནི་གི་ཏེ་ང་བཅས་ར་རླུང་འཁོར་ལམ་ཅིག་དགོཔ་ཨིན་མས། ཏེ་དེ་ང་བཅས་ར་གི་ཏེ་ད་ལམ་འདི་ནང་བཏོན་ནི་སྦེ་ཏེ་པ་སེ་འདི་ཚུ་བཀལ་ཚར་ཡི། ཏེ་དེ་ཚུ་ད་གྲུབ་འབྲས་ཐོན་ནི་གི་ཏེ་འཆར་གཞི་ཁར་ཡར་སོ་ཡི་ཟེར་ཞུ་ནི། ད་དེ་ལས་ང་བཅས་ར་གི་ཏེ་དེ་ལས་གཅིག་འདི་ད་ང་བཅས་ར་གི་ནཱ་ཁག་ཆེཝ་འདི་ཏེ་སྨན་ཁང་འདི་དགོ་པས། ཏེ་སྨན་ཁང་འདི་ང་བཅས་ར་གི་འཆར་གཞི་10པའི་ནང་ཚུད་དེ་ཡོད། ཏེ་དེ་ལོ་ངོ་བཞི་པ་ནང་ཏེ་ང་བཅས་ར་གིས་རྐྱབ་ཚུགསཔ་འོང་ཟེར་ཏེ་དེ་སྦེ་ཡོད་ཟེར་ཞུ་ནི་སྦེ་ཨིན། ད་དེ་ལས་ང་བཅས་ར་གི་གཅིག་འདི་ཏེ་ང་བཅས་ར་གི་ད་ཡར་རྒྱས་འགྱོ་དགོ་པ་ཅིན་གཅིག་འདི་ང་བཅས་ར་གི་གཡུས་ནང་ལུ་ཏེ་ཨ་ལུ་ཆུང་ཀུ་ཚུ་ཏེ་ཆོས་ལྟ་སའི་གི་ཏེ་སློབ་གྲྭ་དགོ་པས། ཏེ་དེ་ང་བཅས་ར་གི་ཏེ་ད་ང་བཅས་ར་གི་སློབ་གྲྭ་ཏེ་ད་ཡར་ཁག་གསུམ་དེ་ཅིག་ཨ་ལ་གསུམ་དེ་ཅིག་ཁར་བལྟ་ནི་གི་ཏེ་དེ་ང་བཅས་ར་གི་ནཱ་འཆར་གཞི་ནང་ཚུད་དེ་ཡོད། ཏེ་དེ་ད་ང་བཅས་ར་གི་ལོ་ངོ་གསུམ་པ་འདི་ནང་ལུ་ཏེ་རྐྱབ་ནི་གི་སྦེ་ཏེ་དེ་ཚུ་ཡང་དེ་སྦེ་བསྟུན་གྲོས་རྐྱབ་སྟེ་ཡོད། དེ་ལས་ད་ང་བཅས་ར་གི་གཅིག་འདི་ཏེ་ང་བཅས་ར་གི་རྒེད་འོག་གི་ཡིག་ཚང་འདི་ཏེ་ད་ལྟོ་ཚུན་ཚོད་ནཱ་ར་ལུ་མར་ལུ་ཏེ་སྟབས་མ་བདེཝ་སྦེ་འབད་ནི་འདི་གིས་ཏེ་ཡིག་ཚང་འདི་ཚུ་ཡང་རྐྱབ་ར་མ་ཚུགས། ཏེ་ད་ང་བཅས་ནཱ་ལས་ཕར་ཏེ་དེ་ལས་འཆར་གཞི་འདི་ཚུ་ནཱ་བརྩམས་སྦེ་སྦེ་ཏེ་ག་ཡི་ཐག་ཆོད་སྦེ་འབད་ཞིནམ་ལས་ཏེ་ད་ང་བཅས་ཡིག་ཚང་འདི་ནཱ་བ་ར་གཞུང་ལུ་རྐྱབ་ནི་ཨིན། ཏེ་ཨ་ནི་འབདཝ་ད་ཏེ་ལོ་ངོ་གསུམ་པ་ནང་ལུ་རྐྱབ་ནི་སྦེ་ཏེ་དེ་ཚུ་ཡང་བསྟུན་གྲོས་དེ་སྦེ་ཡོད་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་ནཱ་རོ་རྒཔོ་གི་ཡིག་ཚང་ཡང་གནས་སྐབས་ཅིག་གི་དོན་ལུ་ཐིམ་ཕུག་ལུ་ཡོདཔ་ཨིན་མས། ཏེ་ད་རྩ་བ་ར་ང་བཅས་ད་རེས་འཕྲལ་ཅིག་གི་དོན་ལུ་ཏེ་ཡིག་ཚང་འདི་ནཱ་བཞག་དགོ་མི་འདི་རྩ་བ་ར་ང་བཅས་ལུ་ཏེ་ད་ད་རེས་རྒེད་འོག་ནང་ལུ་ཡིག་ཚང་འདི་རྐྱབ་མ་ཚུགས། ཏེ་ཨ་ནི་སྦེ་འབད་ནི་འདི་གིས་ཏེ་ད་ང་བཅས་ར་གི་ཏེ་གནམ་དགུན་གྱི་རིང་ཚུ་ཅིག་ཏེ་མི་སེར་ག་ཡི་སྐོར་ར་རྐྱབ། ཏེ་གདུང་ཅོག་ལ་ཏེ་ཕར་འགྱོ་ནི་ཏེ་བྱཱར་ལ་ལས་མར་ཆུ་འཛོམས་མི་དགུ་ཨ་ནི་སྦེ་ཡོད་ནི་འདི་གིས་སྡོད་དགོ་མི་འདི་རྩ་བ་ར་ང་བཅས་ར་གི་མི་སེར་གྱི་ལཱ་འབད་ནི་གི་དོན་ལུ་ཏེ་ད་དོན་ཨ་ཙི་སྟབས་མ་བདེཝ་ལས་བརྟེན་ཏེ་གིས་ཏེ་ད་རེས་ང་བཅས་འཕྲལ་ཅིག་སྡོད་དགོ་མི་འདི་ཏེ་ཏེ་ང་བཅས་ཨ་ནི་ལས་བརྟེན་ཏེ་གིས་སྦེ་ད་རེས་ནཱ་སྡོད་དགོ་མི་འདི་གཙོ་བོ་ར་ཨ་ནི་ཨིན་ཟེར་ཞུ་ནི་སྦེ་ཨིན། ཏེ་སྐྱེས་ལོ་55ལང་མི་ཨམ་བདེ་ཆེན་དབངམོ་གིས་བཤད་མི་ནང་ཧེ་མ་ནཱ་རོ་རྒེད་འོག་ནང་ལུ་གཡག་ལས་ཐོན་པའི་གི་མཐུན་རྐྱེན་ཚུ་གིས་རང་ལུ་དགོ་པའི་གི་ཅ་ཆས་གོ་དང་ཀི་ར་ཕད་ཅོ་དེ་ལས་གཡག་དང་རྟ་གི་གྱོན་ཆས་ཚུ་འཐག་དོ་ཡོདཔ་ཨིན་རུང་ད་རེས་ནངས་པ་འདི་ཚུ་མར་ཉམས་འགྱོ་དོ་ཡོདཔ་ཨིན་མས། ཏེ་ད་ད་རེས་ནངས་པ་འབད་བ་ཅིན་ཏེ་ཨ་ནི་ཏེ་ཀི་ར་འདི་ཚུ་ཆ་ག་ཨ་ནི་མི་གྱོན་ཆ་ག་གཡག་གུ་བཀབ་ནི་མེན་མས། ཏེ་ཨ་ནི་ཚུ་ཏེ་ད་མར་ཉམས་འཐག་མི་མེད་ལགས། ཏེ་དེ་ཚུ་ད་སྐྱེ་མི་མེད་ལགས། འཐག་མི་མེད་ལགས། ཏེ་ཀི་རུ་ཨ་ནི་ལྗིད་ཅིག་དེ་འབད་ནི་གིས་ཏེ་རོགས་མར་ལས་ག་ལས་ཅིག་འོང་ཅིག་ལས་འབད་ནི། ཏེ་ད་རེས་ནངས་པ་ཡོད་མི་འདི་ར་ཨ་ནི་གཡག་གི་ཕད་ཙི་དེ་ལས་གཡག་གི་ཞ་ཅུ་ཏེ་དེ་ལས་ཨ་ནི་ཚུ་ཨ་ནི་སྐེ་ཐག་ཨ་ནི་ཚུ་ཏེ་ད་ཨ་ནི་ཡོད་ལགས། 2010གྱི་ནང་འཁོད་ཞུ་ཚིག་ཡི་གུ་ཚུ་བཙུགས་གནང་ཟེར་ཨིན་མས། ཞུ་ཚིག་གི་འབྲི་ཤོག་ཚུ་ཡང་www.molhr.gov.bt ནང་ལས་ཐོབ་ཚུགསཔ་དང་ཡང་ན་ཁ་གསལ་གྱི་དོན་ལུ་324 ཏེ་ད་རེས་ནངས་པ་རྒྱལ་ཁབ་གོང་འཕེལ་གྱི་གནས་སྟངས་དང་འཁྲིལ་ཏེ་ནཱ་རོ་གི་མི་སེར་ལ་ནུ་དང་གཅིག་ཁར་སྡོད་མི་ཚུ་གིས་རྒྱལ་ཁབ་ཀྱི་གནས་ཚུལ་དང་ལས་རིམ་ཚུ་ཉན་ནི་གི་དོན་ལུ་སྤྲོ་བ་བསྐྱེད་དོ་ཡོདཔ་ཨིན་མས། ཏེ་ཨིན་རུང་རྒེད་འོག་ནང་ལུ་རྒྱང་མཐོང་ཊི་བི་གི་བྱིན་རླབས་མེདཔ་ལས་བརྟེན་ལྟ་ནི་གི་གོ་སྐབས་མི་ཐོབ་དོ་ཡོདཔ་ལས་ཏེ་མི་སེར་མང་ཤོས་ཅིག་གིས་ར་རྒྱང་བསྒྲགས་རེ་ཌི་ཡོ་གི་གནས་ཚུལ་དང་ལས་རིམ་ཚུ་ཉན་དོ་ཡོདཔ་ཨིན་མས། ང་བཅས་ནཱ་ལ་གོང་གསུམ་ནང་ཏེ་འབད་བ་ཅིན་ལ་གོང་གསུམ་ཏེ་ང་བཅས་ར་རྒྱང་བསྒྲགས་ཁ་ཐུག་ལས་ལགས། ཏེ་ཨ་ནི་ཊི་བི་འདི་ང་བཅས་ར་ནཱ་ལས་རྒྱང་མཐོང་ཊི་བི་འདི་ཏེ་ག་ཡང་བཏང་མི་ཚུགས་ལགས། ཏེ་དེ་གི་ནང་ལས་དེ་བཞིན་སྐུ་གཟུགས་ལོ་ལེ་ཤ་འདུག་ལགས། ཨིན་རུང་དེ་ཚུ་ཡང་ག་ནི་བཏང་མི་ཚུགས་ལགས། ཨིན་ཨ་ནི་འབྲུག་རྒྱང་བསྒྲགས་ལས་འཛིན་རྐྱངམ་ཅིག་ར་ཨིན་ལགས། ཏེ་དེ་ཚུ་ནང་ཕན་ཐོགས་ཡང་གནམ་མེད་ས་མེད་སྦོམ་སྦེ་ར་འདུག་ཟེར་ཞུ་ནི་ལགས། ང་བཅས་ནཱ་རོ་འབད་རུང་ལ་གོང་གསུམ་ནང་ལུ་ཕན་ཐོགས་འདི་ག་ཅི་སྨོ་ཟེར་ན་གནས་ཚུལ་འདི་གནམ་མེད་ས་མེད་ཕན་ཐོགས་ག་ཅི་ར་འབད་རུང་ཏེ་ས་ཁ་ག་ཏེ་ར་འབད་རུང་ག་ཅི་འབད་རུང་ག་ཅི་ར་ཏེ་འབད་རུང་གནས་ཚུལ་ནང་ལུ་ཐོན་ནི་འདུག། ཏེ་ང་བཅས་ག་ར་གིས་ར་ཉན་དོ་ལགས། ཁག་ཆེ་ཏོག་ཏོ་འདུག་ལགས་རོགས། རང་གིས་ཏེ་རྣ་བ་གིས་མ་གོ་བའི་བློ་འདི་ཚུ་གོ་ཡི་ལགས་རོགས། ཨ་ནི་སྦེ་འབད་དགོ་ཨ་ནི་སྦེ་ཨིན་ཟེར་ང་ལས་རང་ཨམ་སྲུ་ཨ་ལུ་སྐྱེ་ནི་ཅིག་ར་ཨིན་རུང་མར་སྨན་ཁང་ནང་གི་ལོ་རྒྱུས་རོགས་མ་ཏོག་ཏོ་སྦེ་མར་ལས་གསུང་ནི་འདུག་པ་ལགས། ཏེ་ཨ་ནི་འབདཝ་ད་རང་གི་དྲན་པ་ཡང་ཐེབས་ཚུགས་ཚུགས་པས་ཟེར་མནོཝ་ཨིན་མས་ལགས། གནས་ཚུལ་ཚུ་ལས་ཕན་ཐོགས་པས་ཟེར་ཞུ་ནི་ལགས། ཏེ་མར་ལས་མར་ག་ཅི་འབདཝ་ཨིན་ན་གོ་ཡི་ལགས། གཞན་ནཱ་ཅིག་ནཱ་མིག་གིས་མི་མཐོང་དེ་སྦེ་ཏེ་ག་ནི་ཡང་མི་གོ་ཡི་ཟེར་ཞུ་ནི་ལགས། ཏེ་རེ་ཌི་ཡོ་ལས་ཏེ་ཨ་ཅི་མར་ཨོམ་བཞོ་ས་ཡང་འབག་སྟེ་ཉན་དོ་ཟེར་ཞུ་ནི་ལགས། ཤེས་མི་འདི་ནི། ཏེ་ནཱ་རོ་གི་མི་སེར་ཚུ་གིས་འཚོ་བ་ལ་ནོར་ལུ་བརྟེན་ཏེ་སྡོད་དོ་ཡོདཔ་མ་ཚད་ཁོང་གིས་སོ་སོ་གི་ལཱ་དུམ་གྲ་རེ་འབད་དོ་ཡོདཔ་ཨིན་རུང་ནཱ་རོ་རྒེད་འོག་ནང་ལུ་ཞིང་ལཱ་འབད་སའི་གི་ས་གོ་ཡངས་དྲགས་སྦེ་མེདཔ་ལས་ཀར་དང་ནཱ་གི་ལཱ་མི་འབད་དོ་ཡོདཔ་ཨིན་མས། ཏེ་ད་དེ་བཏབ་ནི་འབདཝ་ད་ལུ་ང་བཅས་ཀྱིས་ནཱ་ཏེ་གཅིག་འདི་གཙང་དྲགས་སྦེ་ཏེ་གཉིས་པ་གསུམ་དང་ས་ཡི་ཁྲམ་འདི་ཚུ་ཏེ་ང་བཅས་ཁ་ལུ་ཏེ་ག་ནི་གནམ་མེད་ས་མེད་ཅིག་ཅ་ཆ་མེད་པར་འབད་ནི་འདི་གིས་ཏེ་ཨ་ནི་གིས་ང་བཅས་དཀའ་ངལ་ཅིག་དང་སྟབས་མ་བདེཝ་ཅིག་ཨ་ནཱ་ལས་ཡོད་ནི་འདི་གིས་ཏེ་ད་ད་ལྟོ་དེ་བཟུམ་སྦེ་བཏབ་མ་ཚུགས་པར་ལུས་སྡོད་མི་འདི་ཏེ་གཅིག་དེ་ལས་བརྟེན་ཏེ་ཨིན། དེ་ལས་ང་བཅས་ར་གི་ཚོད་བསྲེ་འདི་ཚུ་མ་པ་མ་ཚོགསཔ་མེན། ཏེ་ལེགས་ཤོམ་སྦེ་ར་ཚོགས། ཚོད་བསྲེ་ག་ར་ལེགས་ཤོམ་སྦེ་ཚོགས་ཚུགསཔ་ཨིན། ཏེ་དེ་རྒྱ་ཆེཝ་སྦེ་བཏབ་མ་ཚུགས་མི་འདི་ཏེ་ང་བཅས་ར་གི་ས་ཆ་འདི་ཚུ་ལེགས་ཤོམ་སྦེ་ཏེ་ད་ལྟོ་ང་བཅས་ཁ་ལུ་ཁྲམ་མི་ཐོབ་ག་ནི་མེད། ཏེ་ཨ་ནི་འབདཝ་ད་གཙང་དྲགས་རྐྱངམ་ཅིག་ནང་ལཱ་འབད་འབདཝ་འབད་ནི་འདི་གིས་ཏེ་རྒྱ་ཆེཝ་བཏབ་མ་ཚུགས་མི་འདི་ཨ་ནི་ཨིན། ཏེ་ང་བཅས་ར་གི་ཚོད་བསྲེ་འདི་ཚུ་ཧ་ལམ་ཅིག་ཏེ་མ་པ་འདི་ལག་ལེན་འཐབ་དོ། ཏེ་དེ་ཚུ་ནང་ལུ་ཏེ་ལེགས་ཤོམ་སྦེ་ར་ཏེ་བཏབ་མི་འདི་ཚུ་ང་བཅས་ཀྱི་གཡུ་མདོག་ལ་ཕུག་ དེ་ལས་པད་ཚལ་འདི་ཚུ་དེ་ལས་དེ་དང་འཁྲིལ་ཏེ་གིས་ཀོ་བི་ཏེ་ལ་ཕུག་དམརཔོ་འདི་ཚུ་ཨ་ནི་ཚུ་པུ་ར་ལེགས་ཤོམ་སྦེ་ར་ཏེ་ཚུགསཔ་ཨིན། ཏེ་ད་ལྟོ་ལག་ལེན་སྦོམ་སྦེ་འཐབ་མ་ཚུགས་མི་འདི་ས་ཡི་གི་དཀའ་ངལ་ལས་བརྟེན་ཏེ་ཨ་ནེ་སྦེ་ཐོབ་ཨིན་ཟེར་ཞུ་ནི་སྦེ་ཨིན། ཏེ་གཡུས་ཚན་སོ་སོ་ནང་ལུ་ལམ་ལུགས་སྲོལ་རེ་ཡོད་དོ་བཟུམ་སྦེ་ནཱ་རོ་རྒེད་འོག་ནང་ལུ་ཡང་སྔོན་གོང་ལས་ར་རང་ཟླ་8པའི་གི་ཚེས་15ལུ་ཆང་ཕུད་ཟེར་ཆང་གི་ཕུད་གཏོར་ཏེ་སྦེ་ལྷ་གསོལ་ནི་གི་ལུགས་སྲོལ་ཅིག་ཡོདཔ་ཨིན་མས། ཏེ་ཨ་ནི་ང་བཅས་ར་གིས་འགོ་བཙུགས་ཏེ་གིས་སྦེ་ཧེ་མ་སྔོན་དང་ཕུ་ལུ་རོགས་མ་བཏུབ་བཏུབ་སྦེ་ར་འབད་ནི་འདུག། ཏེ་བར་སྐབས་ཅིག་ནང་ལས་ཏེ་མི་རྒན་ཤོས་ཚུ་གིས་གནམ་མེད་ས་མེད་ཅིག་འབད་མ་ཚུགས། ཨ་ལུ་ག་ར་ཆོས་ནང་འབད་ནི་དེ་གིས་ཚར་གཅིག་ང་བཅས་ར་གིས་ཏེ་གནམ་མེད་ས་མེད་ཅིག་གཙོ་བོ་བཏོན་མ་ཚུགསཔ་བཟུམ་སྦེ་ཚར་གཅིག་ཡར་སོ་ཡི་ཟེར་ཞུ་ནི། ད་རུང་ང་བཅས་ར་གིས་ཏེ་ང་བཅས་ར་གི་འབྲུག་རྒྱལ་ཁབ་ཅིག་ནང་གི་ཏེ་རང་གི་ཡུལ་ནང་གི་ལམ་ལུགས་སྲོལ་འདི་ཚུ་ག་ར་ཏེ་འབད་དགོ་པའི་བཀའ་རྒྱ་ཕེབས་ཞིནམ་ལས་ཏེ་ང་བཅས་ཀྱིས་ད་རུང་དེ་ཁ་ལས་ཕར་མཇུག་མཐུད་དེ་གིས་ཏེ་ང་བཅས་ར་གི་ཟླཝ་8པའི་གི་ཏེ་ཚེས་15ལུ་ཏེ་ང་བཅས་ར་ནཱ་གནས་བཅས་ཡོད། ཏེ་དེ་གི་ཚོགས་འཁོར་བསྐོར་དགོ། ཏེ་ཨ་ནི་གི་ཚེ་ཆང་ཕུད་འདི་ཏེ་ཡར་གནས་པའི་གི་ཆང་ཕུད་འདི་ཨ་ནཱ་གཏོར་ཡི། ཏེ་ཨ་ནི་གཏོར་སྦེ་འབད་ཞིནམ་ལས་དེ་ལས་ང་བཅས་ཚེས་16དང་17འདི་དེ་གི་རྒྱ་མནནམ་དེ་གིས་སྦེ་ཏེ་ཉིནམ་གཉིས་ཏེ་ང་བཅས་ར་གི་ཡུལ་འདི་ནང་ལུ་ཏེ་ཨམ་སྲུ་ཚུ་གིས་ཞབས་ཁྲ་རྐྱབ། དེ་ལས་ཕོ་རྒྱས་ཚུ་གིས་ཏེ་ཉིནམ་གཉིས་ཀྱི་ཟླ་བའི་སྤྲོ་བ་འདི་ཏེ་ཨ་ནཱ་ལུ་སྟོན་ནི། ཏེ་ད་རེས་ནངས་པ་ལམ་ལུགས་སྲོལ་ཨ་ནི་ང་བཅས་ཀྱིས་བདག་འཛིན་འཐབ་སྟེ་ར་ཏེ་ཡོདཔ་ཨ་ནེམ་ཅིག་ར་ཨིན་ཟེར་ཞུ་ནི་སྦེ་ཨིན་ལགས། ནཱ་རོ་རྒེད་འོག་གི་མི་སེར་ཚུ་ལཱ་བདའ་སྟེ་ཁོང་རའི་གི་ལཱ་ནོར་དང་གཅིག་ཁར་སྡོད་མི་ཅིག་ཨིན་ཏེ་ར་འབད་རུང་མི་སེར་ག་ར་གཙང་སྦྲ་དང་ལྡན་པའི་གི་སྒོ་ལས་སྡོད་མི་ཅིག་ཨིན་མས། གཙང་སྦྲ་འདི་ཏེ་ཧེ་མ་ཧེ་མ་ཏེ་ང་ར་ཆུང་ཀུ་སྦེ་སྡོད་ཨ་ནི་སྦེ་ད་ལྟོ་ད་ལྟོ་ཏེ་ང་བཅས་ཀྱིས་ཨ་ནི་སྦེ་ལྟཝ་ད་གི་བར་ན་འདི་གནམ་མེད་ས་མེད་ཁྱད་པར་སྦོམ་སྦེ་ར་ཡར་སོ་ཡི་ཟེར་ཞུ་ནི་ལགས། ཏེ་ཧེ་མ་ཧེ་མ་འདི་ཏེ་ཆབ་གསང་ཚུ་ཡང་མེད། ཕྱགས་སྙིགས་འདི་ཚུ་ཡང་ག་ལྷོད་ས་ལུ་བཀོ། ཏེ་གང་ངམ་སྦེ་ར་ཏེ་ཨ་ཙི་ཁམས་ལོག་སོ་བཟུམ་ཅིག་ར་ཏེ་མཐོང་ཅི་ཟེར་ཞུ་ནི་ལགས། ཨིན་རུང་ད་ད་རེས་ནངས་པ་རུང་གཞུང་གི་གསོ་བའི་གི་འཕྲོད་བསྟེན་འདི་ཚུ་ཡང་ཏེ་གནམ་མེད་ས་མེད་སྦྱོང་བརྡར་གནང་ས་ལས་གནང་ཨ་ནི་སྦེ་ཏེ་ང་བཅས་མི་སེར་འདི་ཚུ་གིས་ཏེ་ཧ་གོ་སྟེ་གིས་སྦེ་ཏེ་ད་ཆབ་གསང་ཡང་བཟོ་ཕྱགས་སྙིགས་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ཏེ་ཕྱི་ནང་གཉིས་ཀྱི་གཙང་སྦྲ་འདི་གནམ་མེད་ས་མེད་ཡར་རྒྱས་ཡརཝ་མ་ཚད་ཏེ་ང་བཅས་ཀྱི་མཐའ་འཁོར་ག་ར་ཕྱགས་སྙིགས་འཐུ་ལས་རིམ་འདི་ཚུ་ཡང་བརྩམས་ཏེ་གིས་སྦེ་ར་ཡོད། ཏེ་ནཱ་རོ་རྒེད་འོག་ནང་སྨན་ཁང་མེད་དེ་ར་འབད་རུང་ཨམ་སྲུ་ཚུ་གིས་ཨ་ལུ་སྐྱེ་བའི་གི་སྐབས་རང་གི་སྲོག་ལུ་ཉེན་ཁ་ག་དེ་སྦེ་ཡོདཔ་ཨིན་ན་ཚུ་ཧ་གོཝ་ལས་བརྟེན་ཐིམ་ཕུག་སྨན་ཁང་ནང་ལུ་འོང་དོ་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་ཏེ་ཨ་ལུ་ནཱ་ཁྱིམ་ནང་ར་སྐྱེ་ལགས། ཏེ་ལ་ལུ་ཅིག་ཤི་ཨ་ལུ་ཡང་ཤི་ལ་ལུ་ཅིག་ཨའི་ཡང་ཤི་བའི་ཉེན་ཁ་ཡོད་ཟེར་ཞུ་ནི་ལགས། ཏེ་ད་རེས་ནངས་པ་འདི་རོགས་མར་ལས་སྦེ་གྲོང་ཡུལ་སྨན་པ་གིས་སྨན་རུ་དུམ་གྲ་བཏང་། ཏེ་ཨ་ལུ་སྐྱེ་བ་འདི་ཨིན་ཅི་མིན་ཅི་མར་སྨན་ཁང་ནང་ར་འགྱོ་དོ་ཟེར་ཞུ་ནི་ལགས། ཏེ་གཡུས་ཐག་རིང་རུང་ཏེ་གཡུས་ཁར་སྨན་ཁང་ཚུ་མེད། ཨ་ཤི་ན་གཞན་དཀའ་ངལ་འདི་གནམ་མེད་ས་མེད་ཡོད་རུང་ཏེ་ཟླཝ་མ་ཚངམ་ལས་ར་མར་འགྱོ་དགོ་པས། གནམ་མེད་ས་མེད་དཀའ་ངལ་ཡོད་ལགས། ཡོད་ནི་འདི་ཨ་ལུ་ཆུང་ཀུ་འདི་སྐྱེ་བ་མར་ཡར་སོང་ན་ཨ་ཏེ་ཨ་ལུ་སྦོམ་འདི་ཚུ་བལྟ་མི་མེད། ནོར་འདི་ཚུ་རི་ཁར་བཞག་ནཱ་སྡོད་མཁན་ཚུ་ཅིག་ཨའི་འདི་ཤི་ནི་ཡོད་ནི་ཡོད་མནོ་བསམ་བཏང་སྦེ་གནམ་མེད་ས་མེད་དཀའ་ངལ་ཡོད་ལགས། དེ་གིས་འདི་མར་འགྱོ་ཏེ་འགྱོ་ནི་འདི་མར་ར་འགྱོ་བཀལ་དོ་ལགས་ཨ་ལུ་མེད། ད་མི་སེར་མང་སུ་ཅིག་གིས་ར་ད་རེས་ནངས་པ་འདི་མར་ཐིམ་ཕུག་ར་འགྱོ་དོ་ལགས། ཨ་ནི་ག་ཅི་སྨོ་ཟེར་བ་ཅིན་རང་ཨ་ནི་གཟུགས་པོ་ཤི་ནི་རང་གི་ཤི་ནི་དང་ཨ་ནི་ཚུ་ལས་རོགས་མར་ཉེན་ཁ་ཆུང་མས་པ་ལགས། དེ་ལས་རང་གི་ཨ་ལུ་སི་ཀུལ་ནང་བཙུགས་ཨ་ནི་བཟུམ་འབད་རུང་ཀཱརཌ་དང་འདི་ཚུ་དུས་ཐོག་ལས་ཐོབ་པས་པ་ལགས། ཁབ་ར་འབད་རུང་ག་ཅི་ར་འབད་རུང་ཏེ་ཨ་ནི་འབད་ནི་གིས་མར་ཐིམ་ཕུག་སྨན་ཁང་ནང་ར་འགྱོ་དོ་ལགས། ཏེ་ནཱ་རོ་གི་མི་སེར་ཚུ་ལཱ་ཁག་སྡོད་མི་ཨིནམ་ལས་མི་སེར་ཚུ་ལུ་ཕན་པའི་གི་མཐུན་རྐྱེན་ཚུ་རྒྱ་ཆེཝ་སྦེ་མེདཔ་ལས་དཀའ་ངལ་བྱུང་དོ་ཡོདཔ་ཨིན་མས། ཏེ་ཁོང་མི་སེར་ཚུ་གི་རེ་བ་དང་རེ་འདོད་ཟེར་རུང་། ང་བཅས་ཀྱི་རེ་བ་རེ་འདུན་ཟེར་རུང་ད་ང་བཅས་ལམ་འདི་ཏེ་བྱཱར་འབད་བ་ཅིན་ཆུ་ལས་མ་ཐལ། དགུན་འབད་བ་ཅིན་ཁཝ་གིས་མ་ཐལ་སྦེ་སྦེ་ཏེ་ང་བཅས་ལུ་དཀའ་ངལ་ཨ་ནེ་སྦེ་ཡོད་པས་ལགས། ད་འདི་ཏེ་ག་རི་ལམ་ཅིག་བཏོན་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ལུ་རེ་བ་དང་རེ་འདུན་ཟེར་རུང་ཏེ་ང་བཅས་ད་གཙོ་བོ་གཙོ་བོ་ར་ཨ་ནི་ག་རི་ལམ་འདི་མེད། ད་དེ་ཚུ་ག་ར་འཆར་གཞི་ནང་ཚུད་ཨ་ནེ་སྦེ་ཡར་སོ་ཡི་ལགས། ད་དེ་ཚུ་འདི་ཐོབ་པའི་གི་རེ་ཆེ་ཡོད་ལགས། ད་ཐོབ་ནི་གི་ནཱ་དབང་ཚད་ག་ར་ནཱ་ཐོན་ཡོད་པ་ལགས། ཏེ་ད་གཙོ་བོ་གཙོ་བོ་ར་ང་བཅས་རྩམ་རུ་འདི་གི་ཨིན་ལགས། ད་རྩམ་རུ་འདི་གི་ཨ་ནི་འདི་ད་རོགས་ག་ར་ད་ལྟོ་ཚུ་རོགས་གྲྭ་ཚང་གི་ཏེ་ག་ར་ཨ་ནི་ཁོང་གིས་བཏོག་སྟེ་ཡོད་ལགས། ཏེ་ང་བཅས་ལུ་ད་ལྟོ་ཕྱོགས་མཚམས་ཚུ་ལས་ག་ནི་རྩམ་རུ་གི་དཀའ་ལས་འདི་ག་ནི་མེད་ལགས། ད་ཨ་ནི་ད་ང་ནི་སེམས་ས་ལས་འབད་བ་ཅིན་ཨ་ནི་རྩམ་རུ་འདི་ད་ང་བཅས་བཟུམ་ཅིག་གུ་ཕྱོགས་མཚམས་འདི་ང་བཅས་བཟུམ་ཅིག་གུ་ཐོབ་ཆི་བ་ཅིན་གནམ་མེད་ས་མེད་ཏེ་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ཏེ་ནཱ་སྡོད་པའི་ཚུ་རུང་ཏེ་ནོར་ཅིག་གི་ཤུལ་བདའ་སྡོད་པའི་ཏེ་རོགས་སྦོམ་འདི་རོགས་ག་ར་ནོར་དང་རྩྭ་དང་ག་ར་རོགས་མར་གྲྭ་ཚང་གིས་འབདཝ་ད་ལུ་ཏེ་ང་བཅས་ཀྱི་ནཱ་ལས་མར་གྱི་ཁོང་གི་ལོ་ལྟར་བཞིན་དུ་གི་ཤལ་མ་འདི་ཚུ་མར་བསྐྱལ། འབདཝ་ལས་ང་བཅས་ལུ་སྦོམ་ཚུ་རུང་ཨ་ནི་ཆོས་སྒོ་འདི་དང་ཨ་ནེམ་ཙམ་ཅིག་ར་ཨིན་ལགས། ཏེ་གཞན་ལུ་ག་ནི་སྦོམ་མེད་ལགས། ཏེ་མེདཔ་ད་ད་ཨ་ནི་རྩམ་རུ་འདི་ཏེ་ང་བཅས་བཟུམ་ཅིག་གུ་རྩམ་རུ་འདི་ཐོབ་ཆི་བ་ཅིན་ཏེ་ང་བཅས་ལུ་ཏེ་ནཱ་བར་གཞུང་གི་ ཏེ་མི་སེར་ཏེ་གནམ་མེད་ས་མེད་ཡར་རྒྱས་འགྱོ་ནི་མས་ཟེར་ཞུ་ནི་ལགས། ད་ལྟོ་ཚུ་འགྱོ་ཡང་འགྱོ་དོ་ལགས་ད། ཏེ་ནཱ་རོ་རྒེད་འོག་གི་མི་སེར་ཚུ་ད་རེས་ནངས་པ་མི་སེར་ལུ་དགོ་པའི་གི་མཐུན་རྐྱེན་ཚུ་ཐོབ་མ་ཚུགས་པའི་གི་དཀའ་ངལ་ཡོད་དེ་ར་འབད་རུང་མ་འོངས་ད་ལས་ཕར་གཞིས་གསར་བར་གཞུང་ལུ་ཐོབ་སྟེ་འབད་བ་ཅིན་གཞུང་གི་ཁ་ཐུག་ལས་གོང་འཕེལ་མཐུན་རྐྱེན་གྱི་འཆར་གཞི་ཚུ་ཡོདཔ་ལས་ཁོང་མི་སེར་ཚུ་གི་འཚོ་བའི་གནས་སྟངས་འདི་ཡར་རྒྱས་འགྱོ་ནི་གི་གོ་སྐབས་ཡོདཔ་ཨིན་མས། གྲྭ་ཚང་ལྷན་ཚོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བོདྷ་ག་ཡ་ལུ་ཡོད་པའི་འབྲུག་པའི་ལྷ་ཁང་གི་མགྲོན་ཁྱིམ་འདི་ཉམས་བཅོས་རྒྱ་ཆེཝ་སྦེ་ར་འབད་དོ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཞབས་ཏོག་ཚུ་ཕུལ་མི་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་གནས་སྐོརཔ་དགེ་སློང་དང་ཨ་ནེ་མི་སེར་ཚུ་བོདྷ་ག་ཡ་ལུ་བྱོན་པ་ཅིན་སྡོད་སའི་ས་གོ་ཚུ་ཧེ་མ་ལས་གྲ་སྒྲིག་བཟོ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་ལྷན་ཚོགས་དྲུང་ཆེན་ཡིག་ཚང་དང་གཅིག་ཁར་77860522ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་procurementbbs.bt@gmail.comནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ལུ་འབྲུག་མི་ཚུ་གི་དོན་ལུ་སྤྱི་ཟླ་8པའི་གི་སྤྱི་ཚེས་1ལས་31ཚུན་རྒྱལ་སྤྱིའི་འགྲུལ་བསྐྱོད་བེང་ཀོག་དང་སིང་ག་པོར། ཀཱཐ་མན་ཌུ། ཀོལ་ཀ་ཏ། ལྡི་ལི། ཌཱ་ཀ། གུ་ཧ་ཊི། དེ་ལས་བག་གྲོ་ར་ཚུ་གི་དོན་ལུ་གནམ་གྲུའི་འཕུར་སྐྱོད་ཀྱི་འཐུས་ཚུ་དམིགས་བསལ་གནམ་བྱཱར་གྱི་གོང་ཚད་བརྒྱ་ཆ་30མར་ཕབ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་དམིགས་བསལ་གནམ་གྲུ་འཕུར་སྐྱོད་ཀྱི་འཐུས་མར་ཕབ་ཀྱི་གོ་སྐབས་ལེན་ཏེ་ཁྱོད་རའི་གནམ་བྱཱར་གྱི་དུས་ཚོད་འདི་སྤྲོ་ཉམས་ཆེ་བའི་གི་དུས་ཡུན་གྲུབ་འབྲས་ཅན་ཅིག་བཟོ་ནི་གི་གོ་སྐབས་ལེན་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་དུས་ཡུན་ཆུ་ཚོད་1གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་གསལ་ཨེཔ་ཡང་ན་e-Tiru banking apps ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་7700ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་7700དང་https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་དང་སྲུང་སྐྱོབ་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་8པའི་སྤྱི་ཚེས་18ཕྱི་རུ་ཆུ་ཚོད་4གི་ནང་འཁོད་https://erecruit.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2343434དེ་ལས་ཐད་ཀར་ཨང་4033གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་འབྲུག་རྒྱལ་ཁབ་ཀྱི་ཕྱི་ཁར་ཡོད་པའི་མཐོ་རིམ་སློབ་གྲྭ་དང་གཙུག་ལག་སློབ་གྲྭ་ཚུ་ནང་ལས་གསོ་བ་དང་འབྲེལ་བའི་ཚན་རིག་མཐར་འཁྱོལ་མི་ཚུ་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ནང་ལུ་ད་ལས་ཕར་སྒོམ་གཡོག་གི་ལས་རིམ་གྱི་དོན་ལུ་ཞུ་བ་ཕུལ་མི་ཚུ་ངོས་ལེན་འབད་མི་ཚུགས་ནི་མས་ཟེར་ཨིན་མས། གྲལ་ཐང་འདི་ཡང་གཡོག་ཐོག་ལཱ་གི་སྦྱོང་བརྡར་གྱི་དོན་ལུ་ཞུ་བ་འབད་མི་གྱངས་ཁ་མཐོ་དྲགས་སྦེ་ཡར་སེང་འགྱོ་མི་དང་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་སྦྱོང་བརྡར་གྱི་མཐུན་རྐྱེན་དང་ས་གོ་ཚད་ཅིག་ལས་བརྒལ་མེད་མི་ལུ་བརྟེན་ཏེ་གྲལ་ཐང་བཅད་ཅི་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ཐབས་ལུ་རང་ཟླ་བདུན་པའི་ཚེས་7ལས་13ཚུན་དགའ་སེང་སྨྱུང་གནས་ཚོགས་པ་གི་འགོ་འདྲེན་ཐོག་དགའ་སེང་ཤ་རིལ་སྤང་ཁ་སློབ་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་ཆ་གསུམ་དེ་བླམ་ཀརྨ་འཇིགས་མེད་དབུ་བཞུགས་ཀྱི་ཐོག་སྲུང་ནི་ཨིནམ་ལས་དད་ཅན་ཡོངས་ནང་སོའི་ཞལ་ཆས་དང་ཞལ་རས་གཟིམ་ཆས་ཚུ་བསྣམས་ཏེ་ཚེས་6གི་ཕྱི་རུ་ཆུ་ཚོད་5ལུ་བྱོན་གནང་ཟེར་ཨིན་མས། སྣུམ་འཁོར་མེད་མི་ཚུ་ལུ་བ་འཇོ་ཁྲོམ་གྱི་མ་ཎི་དུང་འཁོར་ས་ཁོངས་ནང་ལས་ཉིནམ་ཆུ་ཚོད་1ལ་སྐྱེལ་འདྲེན་གྱི་ཞབས་ཏོག་ཕུལ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་17826517ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཆུ་ཁ་གློག་མེ་ལས་འགུལ་དབང་འཛིན་གྱིས་གསལ་བསྒྲགས་འབད་མི་ནང་ཆུ་ཁ་གློག་མེ་འཕྲུལ་ཁང་ནང་ལུ་སྤྱི་ཟླ་8པའི་སྤྱི་ཚེས་7དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་8ཚུན་ཆུ་མཛོད་ཁང་བཤེར་བཏང་ནི་ཨིནམ་ལས་སྡོད་ལས་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་མི་འབྱུང་ནི་གི་དོན་ལུ་ཆུ་ཁ་དང་ཏ་ལ་ཆུ་ཚོད་ཐམ་ད་འགྱོ་ནི་ལས་འཛེམ་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་བྱ་སྟབས་མ་བདེཝ་རེ་ཐོན་པ་ཅིན་ཆུ་ཁ་གློག་མེ་ལས་འགུལ་གྱི་ཉེན་ཁ་མི་ཐེག་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཅ་ཆས་དང་ཞབས་ཏོག་གི་ཁྲལ་བསྒྲགས་ཏེ་སྒོང་རྡོག་ཀབ་བྲེ་གཅིག་གི་གོང་ཚད་འདི་སིལ་ཚོང་ཨིན་པ་ཅིན་དངུལ་ཀྲམ་30་དང་དེ་བཟུམ་སྦེ་བུང་ཚོང་ཨིན་པ་ཅིན་ཁྲལ་བསྒྲགས་དངུལ་ཀྲམ་3་རེ་ཨིན་ཟེར་ཨིན་མས། དེ་འབདཝ་ལས་ག་གིས་ཡང་གོང་གི་གོང་ཚད་ལས་ལྷག་ཚོང་སྒྱུར་འཐབ་མི་ཆོག་ཟེར་ཨིནམ་མ་ཚད་ཚོང་པ་ཚུ་སྒོང་རྡོག་དགོ་པ་ཅིན་77441243དང་17434957དེ་ལས་17715767ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་4དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་112ཡང་ན་ugyenl@rma.org.bt དང་ypchodon@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་ཀུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། བུམ་ཐང་རྒྱ་གར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་ བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྐུ་འཁོར་རྣམས་ཀྱིས་ད་རེས་ཐིམ་ཕུག་རྒྱལ་འཛིན་ཐག་རིང་སློབ་སྡེ་ནང་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་74བཞེས་པའི་འཁྲུངས་སྐར་དུས་སྟོན་གྱི་རྒྱུན་མཐུད་ལུ་སྦེ་དམིགས་བསལ་གྱི་འགྲེམས་སྟོན་ལས་རིམ་ཅིག་འགོ་འདྲེན་འཐབ་པའི་བསྒང་ཡོད་མི་ནང་གཟིགས་ཞིབ་གནང་ནུག། སྤྱི་ལོ་2026ལོའི་ལོ་ལྟར་གྱི་བཟོ་གྲྭ་སྙན་ཞུ་དང་འཁྲིལ་བ་ཅིན་ནང་བཟོ་དང་བཟོ་གྲྭ་ཆུང་བ་ཚུ་རྒྱ་སྐྱེད་བཏང་མ་ཚུགས་མི་ལུ་བརྟེན་འབྲུག་གི་བཟོ་གྲྭ་གོང་འཕེལ་ལུ་ཐོ་ཕོག་སྟེ་འདུག་ཟེར་ཨིན་མས། འབྲུག་ལུ་དུས་ཅི་སྤྱི་ཟླ་6པའི་ནང་ཤུགས་ཚད་མེག་ནི་ཊིའུཌ་5དང་ཚག་5འབད་མི་ས་ཡོམ་ཅིག་རྐྱབ་མི་ལུ་བརྟེན་ཏེ་གནོད་སྐྱོན་བྱུང་མི་ཚུ་གི་ཐད་ཁར་ཞིབ་དཔྱད་ཚུ་འབད་བའི་བསྒང་ཡོད་མི་དང་བསྟུན་ཉེན་བཅོལ་ལས་སྡེ་གཉིས་ཀྱིས་ད་ལྟོ་ཚུན་ཚོད་གུ་ཏེ་དངུལ་ཀྲམ་ས་ཡ་15ལྷགཔ་ཅིག་སྤྲོད་ཚར་ཏེ་འདུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྐུ་འཁོར་རྣམས་ཀྱིས་ད་རེས་ཐིམ་ཕུག་ལུ་ཡོད་པའི་རྒྱལ་འཛིན་ཐག་རིང་སློབ་སྡེ་ནང་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་74བཞེས་པའི་འཁྲུངས་སྐར་དུས་སྟོན་གྱི་རྒྱུན་མཐུད་ལུ་སྦེ་དམིགས་བསལ་གྱི་འགྲེམས་སྟོན་ལས་རིམ་ཅིག་འགོ་འདྲེན་འཐབ་པའི་བསྒང་ཡོད་མི་ནང་གཟིགས་ཞིབ་གནང་ནུག། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྐུ་འཁོར་རྣམས་ཀྱིས་འགྲེམས་སྟོན་ལས་རིམ་འདི་གཟིགས་ཞིབ་མ་གནང་བའི་ཧེ་མ་གུ་རུ་མཚན་བརྒྱད་མཐོང་གྲོལ་གྱི་སྐུ་མདུན་ལུ་མཆོད་མེ་ཚུ་ཕུལ་ཏེ་སྨོན་ལམ་ཚུ་ཕུལ་གནང་ནུག། ཏེ་མཐོང་གྲོལ་འདི་ཡང་མི་དབང་འབྲུག་རྒྱལ་བཞི་པ་མཆོག་ལུ་གུས་འདུད་ཞུ་ནི་གི་དོན་ལས་རྒྱལ་འཛིན་ཐག་རིང་སློབ་སྡེ་གིས་བཞེངས་གནང་ཡོདཔ་ཨིན་མས། མ་འོངས་སྔོན་གཟིགས་ཅན་གྱི་རྒྱལཔོ་མི་དབང་འབྲུག་རྒྱལ་བཞི་པ་མཆོག་གི་ཡུན་བརྟན་གྱི་ཕྱག་ཤུལ་ལུ་གུས་འདུད་མཛད་མི་མི་དབང་འབྲུག་རྒྱལ་བཞི་པ་མཆོག་ལུ་གུས་འདུད་ཀྱི་འགྲེམས་སྟོན་ལས་རིམ་འདི་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གིས་སྤྱི་ཟླ་6པའི་སྤྱི་ཚེས་2ཀྱི་ཚེ་སྒོ་འབྱེད་མཛད་གནང་ཡོདཔ་ཨིན། ཏེ་རྒྱལ་འཛིན་ཐག་རིང་སློབ་སྡེ་གིས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་འོག་ལུ་ཡོད་པའི་འགྲེམས་སྟོན་སྡེ་ཚན་དང་མཉམ་འབྲེལ་འབད་དེ་འགོ་འདྲེན་འཐབ་མི་ལས་རིམ་ནང་མི་དབང་མཆོག་གིས་ཆབ་སྲིད་སྐྱོང་བའི་ནམ་དུས་ཀྱི་སྐུ་པར་དང་ཐག་རིས་དེ་ལས་ཅ་རྙིང་འགངས་ཅན་དང་བརྡ་དོན་སྤྲོད་ལེན་གྱི་གནད་དོན་ཚུ་འགྲེམས་སྟོན་འབད་དོ་ཡོདཔ་ཨིན་མས། དེ་བཟུམ་སྦེ་ཆབ་སྲིད་དང་གཞུང་སྐྱོང་དེ་ལས་ལམ་སྲོལ་ཉམས་སྲུང་ཚུ་བརྩིས་ཏེ་བཞེངས་མི་ལས་དོན་ཚུ་ནང་ཁྱད་དུ་འཕགས་པའི་མཛད་ཤུལ་དང་མཛད་བྱ་བཟང་པོ་ཚུ་ཡང་གསལ་སྟོན་འབད་བའི་བསྒང་ར་འདུག། ད་རུང་མི་དབང་མཆོག་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྐུ་འཁོར་རྣམས་ཀྱིས་རྒྱལ་འཛིན་ཐག་རིང་སློབ་སྡེ་ནང་འགོ་འདྲེན་འཐབ་པའི་བསྒང་ཡོད་མི་འབྲུག་གི་འཐག་བཟོའི་འགྲེམས་སྟོན་ལས་རིམ་འདི་ཡང་གཟིགས་ཞིབ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལུ་ཡོད་པའི་བཟོ་གྲྭ་ཁང་བརྒྱ་ཆ་95དེ་ཅིག་ར་ནང་བཟོ་དང་བཟོ་གྲྭ་ཆུང་བ་སྦེ་ཨིནམ་ད་བཟོ་གྲྭ་ཁང་དག་པ་ཅིག་མ་གཏོགས་ཁོང་མང་ཤོས་ཅིག་ར་ཚོང་དང་བག་མ་དང་ཆེ་བ་ལུ་རྒྱ་སྐྱེད་བཏང་མི་ཚུགས་དོ་ཡོདཔ་ཨིན་མས། ཏེ་ལོ་ལྟར་བཟོ་གྲྭ་སྙན་ཞུ་2026ཅན་མ་དང་འཁྲིལ་བ་ཅིན་དེ་སྦེ་མགྱོགས་སུ་ཅིག་སྦེ་ཡར་རྒྱས་བཏང་མ་ཚུགས་མི་དེ་གིས་འབྲུག་གི་བཟོ་གྲྭ་གོང་འཕེལ་ལུ་ཐོ་ཕོག་དོ་ཡོདཔ་ཨིན་མས། ལོ་ལྟར་བཟོ་གྲྭ་སྙན་ཞུ་2026ཅན་མ་དང་འཁྲིལ་བ་ཅིན་བཟོ་གྲྭའི་ཆོག་ཐམ་ཡོད་མི་གི་གྲས་ལས་བརྒྱ་ཆ་60དེ་ཅིག་འདི་བཟོ་གྲྭ་ཆུང་བ་ཚུ་ཨིནམ་ད་བརྒྱ་ཆ་36དེ་ཅིག་ནང་བཟོ་ལས་སྡེ་ཨིནམ་སྦེ་བཀོད་ནུག། ད་རུང་སྙན་ཞུ་དེ་ནང་ནང་བཟོ་ལས་སྡེ་འདི་ཡར་རྒྱས་བཏང་དོ་ཡོད་རུང་བཟོ་གྲྭ་བར་མ་དང་ཆེ་བ་འདི་བརྒྱ་ཆ་4དེ་ཅིག་ལས་བརྒལ་མེད་མི་ལུ་བལྟ་བ་ཅིན་བཟོ་གྲྭ་གཅིག་མཚུངས་སྦེ་ཡར་རྒྱས་བཏང་མ་ཚུགས་པའི་བརྡ་མཚོན་ཅིག་ཡང་ཨིན་མས། ཏེ་ང་བཅས་རྒྱང་བསྒྲགས་ཀྱིས་དཔལ་འབྱོར་མཁས་མཆོག་ཅིག་དང་འབྲེལ་བ་འཐབ་པའི་སྐབས་ཁོ་གིས་བཤད་མི་ནང་དེ་སྦེ་ཡར་རྒྱས་བཏང་མ་ཚུགས་མི་འདི་འབྲུག་ལུ་ཚོང་ལཱ་འབད་མི་མེད་ནི་དེ་གིས་མེན་པར་བཟོ་གྲྭ་ཆུང་བ་ལེ་ཤ་ཅིག་གིས་ར་འོང་འབབ་ཚུ་དེ་ཅིག་ར་བཟོ་མ་ཚུགསཔ་ལས་གདོང་ལེན་ཚུ་བྱུང་དོ་ཡོདཔ་སྦེ་བཤད་ཅི། ད་རུང་ཁོ་གིས་སླབ་མི་ནང་བཟོ་གྲྭ་ཆེ་བ་ཚུ་གྱངས་ཁ་ཆེཝ་ཅིག་ལས་བརྒལ་མེད་རུང་ལཱ་གཡོག་གི་གོ་སྐབས་དང་བཟོ་སྐྲུན་དེ་བཟུམ་སྦེ་ར་ཕྱིར་ཚོང་དང་ཁྲལ་གྱི་འོང་འབབ་ཚུ་འདི་མང་སུ་སྦེ་ར་བཟོ་དོ་ཡོདཔ་སྦེ་བཤད་ཅི། དེ་གིས་ཡང་མ་དོ་བར་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་གཙོ་འཛིན་གྱིས་བཤད་མི་ནང་དངུལ་འབྲེལ་ཞབས་ཏོག་ཚུ་ཐོབ་མ་ཚུགས་པའི་གདོང་ལེན་བྱུང་མི་ལས་བརྟེན་ཚོང་ལཱ་རྒྱ་སྐྱེད་བཏང་ནི་ལུ་ཐོ་སྦོམ་སྦེ་ར་ཕོགཔ་ཨིནམ་སྦེ་བཤད་ཅི། ད་རུང་སྙན་ཞུ་འདི་དང་འཁྲིལ་བ་ཅིན་འབྲུག་པའི་བཟོ་གྲྭ་ལས་སྡེ་ཚུ་གིས་ཞབས་ཏོག་བྱིན་མི་ལུ་གཙོ་རིམ་བཟུང་དོ་ཡོདཔ་ད་དེ་ཡང་བརྒྱ་ཆ་80་མ་ལངམ་ཅིག་གི་རྩིས་ཨིན་མས། ཏེ་མཁས་མཆོག་ཚུ་གིས་འབད་བ་ཅིན་ནང་བཟོ་དང་བཟོ་གྲྭ་ཆུང་བ་ཚུ་བཟོ་གྲྭ་ཆེ་བ་ལུ་ཡར་རྒྱས་གཏང་ནི་ནང་རྒྱབ་སྐྱོར་འབད་མི་དེ་གིས་ལཱ་གཡོག་གི་གོ་སྐབས་མང་སུ་བཟོ་ནི་དང་ཕྱིར་ཚོང་ཡར་དྲག་བཏང་སྟེ་དཔལ་འབྱོར་གོང་འཕེལ་ལུ་ལྷན་ཐབས་སྦོམ་འབད་ཚུགས་ནི་ཨིནམ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། སྤ་རོ་རྫོང་ཁག་ཁྲིམས་ཀྱི་འདུན་ས་ལས་ཁ་ཙ་མི་ངོམ་གསུམ་ལུ་འབྲུག་ལས་ཡུ་ཨེསི་ཌོ་ལར་འབུམ་ཕྱེད་དང་ལྔ་ནག་ཚོང་འཐབ་ཡོད་པའི་ཉེས་པ་ལུ་བཙོན་ཁྲིམས་ཚུ་བཀལ་ཡོད་པའི་འཁྲུན་ཆོད་བཏོན་ནུག། ཏེ་གནད་དོན་འདི་ཡང་སྤྱི་ལོ་2023སྤྱི་ཟླ་དྲུག་པའི་ནང་བེང་ཀོག་ལུ་སྦེ་ཐའི་ལེནཌ་གྱི་ཅ་དམ་འགོ་དཔོན་ཚུ་གིས་ཉེས་ཅན་ཅིག་བདའ་ཟུན་པའི་ཤུལ་མ་ཐོན་ཡོདཔ་ཨིན་མས། དེ་གི་ཤུལ་ལས་ཞིབ་དཔྱད་ཚུ་འབད་མི་དང་བསྟུན་ཏེ་གཞན་མི་ཉེས་ཅན་གཉིས་ཡང་བདའ་ཟུན་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ལུ་ཕྱི་དངུལ་ནག་ཚོང་དང་ལོག་འདྲེན་དེ་ལས་གདོང་བརྡ་དང་བརྒྱུད་སྐུལ་འབད་ཡོད་པའི་ཉེས་འཛུགས་ཚུ་ཕོག་ནུག། འཁྲུན་ཆོད་དང་འཁྲིལཝ་ད་ཀརྨ་བཀྲ་ཤིས་ཀྱིས་སྤྱི་ལོ་2023སྤྱི་ཟླ་དྲུག་པའི་སྤྱི་ཚེས་23གྱི་ཚེ་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་སྦེ་འབྲུག་མཁའ་འགྲུལ་གྱི་གནམ་གྲུ་ནང་འཛུལ་ཏེ་བེང་ཀོག་ལུ་འགྱོ་ནུག་ཟེར་ཨིན་མས། ཏེ་ཁོ་ར་བེང་ཀོག་ལུ་ལྷོད་པའི་ཤུལ་མ་ཐའི་ལེནཌ་གྱི་འོང་འབབ་དང་ཅ་དམ་དབང་འཛིན་ཚུ་གིས་ཆང་གི་ཤོག་སྒྲོམ་གསུམ་ནང་ཡུ་ཨེསི་ཌོ་ལར་འབུམ་ཕྱེད་དང་ལྔ་འབག་ཡོདཔ་སྦེ་བདའ་ཟུན་ནུག། དེ་གི་ཤུལ་ལས་རྒྱལ་གཞུང་འབྲུག་གི་འགག་སྡེ་གིས་ཞིབ་དཔྱད་ཚུ་འབད་བའི་སྐབས་ཌོ་ལར་ཚུ་ཡང་ཀརྨ་བཀྲ་ཤིས་འདི་བེང་ཀོག་ལུ་མ་འགྱོ་བའི་ཧེ་མ་སྤ་རོ་ཤར་པ་ལུ་སྦེ་ཟླ་གོ་ཟེར་མི་མི་ངོམ་ཅིག་གིས་བྱིན་ཡོདཔ་སྦེ་མཐོང་ནུག། ད་རུང་འཁྲུན་ཆོད་དང་འཁྲིལ་བ་ཅིན་ཌོ་ལར་ཚུ་ཆང་གི་ཤོག་སྒྲོམ་ནང་འབག་ནི་ནང་ཀརྨ་བཀྲ་ཤིས་ཀྱི་ཨམ་སྲུ་ཆོས་སྐྱིད་དབང་མོ་གིས་རྒྱབ་སྐྱོར་ཚུ་འབད་ནུག་ཟེར་ཨིནམ་ད་མོ་ར་སྤ་རོ་གནམ་གྲུ་ཐང་ནང་བཞེས་སྒོ་སྐྱེལ་འདྲེན་གྱི་སྡེ་ཚན་ནང་ལཱ་འབད་མི་ཅིག་ཨིན་མས། དེ་གིས་སྦེ་མོ་གིས་འགྲུལ་པ་ཚུ་གནམ་གྲུ་ནང་མ་འཛུལ་བའི་ཧེ་མ་ཆང་གི་ཤོག་སྒྲོམ་ཚུ་གནམ་གྲུ་ནང་བཙུགས་ནི་གི་དོན་ལས་བཞེས་སྒོ་སྐྱེལ་འདྲེན་གྱི་ལམ་ལུགས་འདི་ལག་ལེན་འཐབ་ནུག་ཟེར་ཨིན་མས། ཏེ་ཀརྨ་བཀྲ་ཤིས་ལུ་འབྲུག་གི་ཉེས་འགེལ་ཁྲིམས་དེབ་ཀྱི་སྡེ་ཚན་279དང་འཁྲིལ་ཏེ་ཕྱི་དངུལ་ནག་ཚོང་འཐབ་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་དགུ་གི་འཁྲུན་ཆོད་བཏོན་ནུག། དེ་ལས་ཟླ་གོ་ལུ་འབད་བ་ཅིན་ནག་ཚོང་འཐབ་ནི་ནང་ལོག་འདྲེན་འབད་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་ལྔ་བཀལ་ནུག། མ་གཞི་ཆོས་སྐྱིད་དབང་མོ་ལུ་ཧེ་མ་ཚར་གཅིག་ཉེས་འགེལ་གྱི་ཉེས་ཁྲིམས་བཀལ་ཡོད་རུང་ཁྲིམས་ཀྱི་འདུན་ས་ལས་གདོང་བརྡ་དང་བརྒྱུད་སྐུལ་འབད་ཡོད་པའི་ཉེས་འཛུགས་བཀལ་ཏེ་བཙོན་ཁྲིམས་ལོ་གསུམ་བཀལ་ཏེ་འདུག། ཏེ་ཁྲིམས་ཀྱི་འདུན་ས་དང་འཁྲིལ་བ་ཅིན་དངུལ་ཀྲམ་ས་ཡ་36དང་འབུམ་གསུམ་ལྷགཔ་ཅིག་ནག་ཚོང་འཐབ་ཡོདཔ་ལས་དབྱེ་རིམ་གཉིས་པའི་ཉེས་ཅན་ཕོག་ཟེར་ཨིན་མས། འབྲུག་གི་ཉེས་འགེལ་ཁྲིམས་དེབ་2004ཅན་མའི་དོན་ཚན་279དང་འཁྲིལཝ་ད་གལ་སྲིད་མི་ངོམ་ཅིག་གིས་གསང་བ་དང་ཁྲིམས་འགལ་གྱི་ཐོག་ལས་བཀག་དམ་ཅན་གྱི་ཅ་ལ་ཚུ་ཕྱིར་ཚོང་དང་ཡང་ཅིན་ནང་འདྲེན་འབད་བ་ཅིན་ནག་ཚོང་གི་ཉེས་སྐྱོན་ཨིནམ་བརྩི་དགོ་ཟེར་བཀོད་དེ་འདུག། ཏེ་ཁྲིམས་ཀྱི་འདུན་ས་ལས་འབད་བ་ཅིན་ཕྱི་དངུལ་འདི་མི་ངོམ་ཅིག་གིས་གསལ་སྟོན་འབད་དེ་འབག་ཆོག་པའི་ཚད་གཞི་ལས་བརྒལ་ཏེ་འདུག་ཟེར་ཨིན་མས། དེ་ཡང་འབྲུག་གི་ཅ་དམ་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལཝ་ད་མི་ངོམ་ཅིག་གིས་ཡུ་ཨེསི་ཌོ་ལར་སྟོང་ཕྲག་10ལས་བརྒལ་ཏེ་འབག་མི་ཆོག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། བུམ་ཐང་རྫོང་ཁག་གི་མི་སེར་སོ་ནམ་པ་ཚུ་ལུ་ཀར་འདི་དངུལ་ཐོག་གཙོ་བོ་ཅིག་ཨིན་མས། ད་རེས་རྫོང་ཁག་འདི་ནང་ཀར་ཚུ་བསྡུ་བའི་དུས་ཚོད་ཅིག་ཨིན་རུང་ཐོག་བསྡུ་ནི་གི་འཕྲུལ་ཆས་འདི་ལཱ་འབད་མ་བཏུབ་མི་ལུ་བརྟེན་ལཱ་ཚུ་འབད་མ་ཚུགས་པར་འདུག། དེ་མ་ཚད་འཕྲུལ་ཆས་འདི་འཕྲལ་འཕྲལ་ར་མེདཔ་ཐལ་མི་དང་ཉམས་བཅོས་ལེགས་ཤོམ་སྦེ་མ་འབད་མི་ལུ་བརྟེན་སོ་ནམ་པ་ཚུ་ལུ་ཐོ་ཕོག་དོ་ཡོདཔ་ལས་གནད་དོན་འདི་ས་གནས་ཀྱི་འགོ་ཁྲིདཔ་ཚུ་གིས་རྫོང་ཁག་ཚོགས་འདུ་ནང་གསུང་གྲོས་གནང་ནུག། བུམ་ཐང་རྫོང་ཁག་གི་མི་སེར་སོ་ནམ་པ་ཚུ་ལུ་ཀར་བསྡུ་ནིའི་འཕྲུལ་ཆས་འདི་འཕྲལ་འཕྲལ་ར་མེདཔ་ཐལ་མི་ལུ་བརྟེན་ཐོག་ཚུ་དུས་ཚོད་ཁར་བསྡུ་མ་ཚུགས་པའི་གདོང་ལེན་བྱུང་སྟེ་འདུག། ཏེ་འཕྲལ་ཁམས་ཅིག་ཁར་ཚོགས་མི་རྫོང་ཁག་ཚོགས་འདུའི་སྐབས་འཐུས་མི་ཚུ་གིས་ཞུ་མི་ནང་འཕྲུལ་ཆས་འདི་ཉམས་བཅོས་དང་རྒྱུན་སྐྱོང་ལེགས་ཤོམ་སྦེ་མ་འབད་མི་ལས་བརྟེན་ལཱ་འབད་འཕྲོ་ལས་མེདཔ་ཤོར་དོ་ཡོདཔ་སྦེ་བཤད་ཅི། ད་རུང་ཁོང་གིས་སླབ་མི་ནང་སོ་ནམ་པ་ལ་ལུ་ཅིག་གིས་འཕྲུལ་ཆས་འདི་ཁོང་རའི་ཞིང་ཁར་ར་བཞག་དོ་ཡོདཔ་ད་ལ་ལུ་ཅིག་གིས་འཕྲུལ་ཆས་འདི་སྣུམ་འཁོར་ནང་འབག་བསྐྱལ་དོ་ཡོདཔ་ལས་སྣུམ་འཁོར་མེད་མི་ཚུ་ལུ་ཞབས་ཏོག་འདི་མགྱོགས་སུ་ཅིག་སྦེ་ཐོབ་མི་ཚུགས་དོ་ཡོདཔ་སྦེ་ཨིན་མས། ཏེ་འཐུས་མི་ཚུ་གིས་འབད་བ་ཅིན་གནས་སྟངས་འདི་བཟུམ་ཚུ་ལས་བརྟེན་ཐོག་རྒྱ་ཆེ་སུ་སྦེ་བསྡུ་མི་ཚུ་ལུ་དུས་ཚོད་ཁར་བསྡུ་མ་ཚུགས་པའི་གདོང་ལེན་སྦོམ་སྦེ་བྱུང་དོ་ཡོདཔ་སྦེ་བཤད་ཅི། ལྷག་པར་དུ་སོ་ནམ་འཕྲུལ་ཆས་ལས་འཛིན་གྱིས་བུམ་ཐང་རྫོང་ཁག་གི་རྒེད་འོག་བཞི་གི་ནང་འཕྲུལ་ཆས་བརྒྱད་བགོ་བཀྲམ་འབད་དེ་འདུག། སོ་ནམ་འཕྲུལ་ཆས་ཐོབ་པའི་གི་རེ་ཆ་གི་སྦེ་ཏིང་ད་ད་ས་དེ་དོ་ག་ར་ཤ་ནི་དེ་རྫོགས་སུ་སྦེ་ཆརཔ་གི་དུས་ཚོད་རིམ་གྱིས་སོ་ནམ་གྱི་འཕྲུལ་ཆས་དེ་མ་པ་ར་མ་བསྡུ་བ་ལས་དེ་ལས་མི་ཚུ་དེ་ལོ་ཐོག་དེ་བཀག་དགོ་པས། ཨ་ནི་སྦེ་འབདཝ་ད་ལུ་དང་པོ་ལུ་ལོ་ཐོག་དེ་མར་ས་ཁ་ལས་དེ་དང་རི་དྭགས་སེམས་ཅན་ནང་ལས་མ་ཐོབ་ས་གཉིས་པ་ད་ལུ་དེ་བསྡུ་ནི་ལུ་ཡང་ཨ་ནི་བཟུམ་གྱི་དཀའ་ངལ་དེ། འཕྲུལ་ཆས་གཅིག་འབག་འོང་མི་དེ་མེདཔ་ཐལ་སོ་ཡི། ད་རུང་གཞན་མི་གཅིག་འབག་འོང་མི་གཉིས་ཆ་ར་མེདཔ་ཐལ་བས། ཏེ་གཞན་མི་གཅིག་ནང་ཉིནམ་གསུམ་ལུས་ད་རུང་ཏེ་དུམ་གྲ་ཅིག་ཏེ་ལས་འཛིན་ཁ་ཐུག་ལས་ཏེ་ག་དེ་སྦེ་ཕྱག་ལཱ་གནང་དོ་ག་ཟེར་ཏེ་དོགས་པ་ཡང་ཟ་མས་ལགས། དེ་བཟུམ་འབད་བ་ཅིན་ཏེ་ཞབས་ཏོག་ཨིན་ཟེར་ཁ་གི་ཞབས་ཏོག་ཨིན་ཟེར་སླབ་ཕར་ས་གོ་ནང་ལུ་སྒྲིང་སྒྲིང་ཅིག་མེད་པ་ཅིན་ཏེ་དེ་གི་ཐབས་ཆག་ར་ཆག་མས་ཟེར། ཏེ་གནད་དོན་འདི་གི་ཐད་ཁར་སོ་ནམ་འཕྲུལ་ཆས་ལས་འཛིན་གྱི་ལུང་ཕྱོགས་འཛིན་སྐྱོང་པ་གིས་འབད་བ་ཅིན་དཀའ་ངལ་ཚུ་སེལ་ནི་གི་དོན་ལས་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། མ་རིམ་ཅིག་ཁར་ང་བཅས་ཁ་ཐུག་ལས་ཕར་ས་གནས་འདི་ཁར་ལྕགས་ཤིང་ནང་ལས་སྦེ་འདི་བཟུམ་མའི་འགྲུལ་བསྟུན་ཞལ་འཛོམས་ཀྱི་ཚོགས་ཕུགཔ་ཡོད་དེ་ར་འབད་རུང་ཚོགས་ཏེ་འགོ་ག་ཏེ་ལས་བཙུགས་ནི་ཨིན་ན་མཇུག་ག་ཏེ་ལས་བསྡུ་ནི་ཨིན་ན་ཨ་ནི་ཚུ་ག་ར་རིམ་པ་བཟོ་ཞིནམ་ལས་སྦེ་ཕྱག་ཞུ་གེ་ཟེར་ཞུ་ནི་ཨིན་ལགས། ཏེ་མེདཔ་ཤོརཝ་ཅིག་ད་ག་དེམ་ཅིག་སྦེ་ཏེ་བཅོ་ཚུགསཔ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ས་ཁོངས་འདི་ནང་ར་བཅོ་བཅོ་མ་ཚུགསཔ་ཅིག་ཡོད་པ་ཅིན་ང་བཅས་ཕར་ཚུར་ཚབ་ལེན་བཀལ་ནི་ཡོད་རུང་འདྲ་སོ་སོ་འབད་ནི་ཡོད་རུང་ང་བཅས་ཁ་ཐུག་ལས་ཐབས་ཤེས་སྒྲིག་སྟེ་གིས་སྦེ་ཕྱག་ཞུ་གེ་ཟེར་ལགས། ཏེ་ས་གནས་ཀྱི་འགོ་ཁྲིདཔ་ཚུ་གིས་སླབ་མི་ནང་ཀར་བཏབ་ནི་འདི་ཧེ་མ་དང་ཕྱདཔ་ད་ལེ་ཤ་ཅིག་གིས་ར་ཡར་དྲག་སོང་ཡོདཔ་ལས་དངུལ་ཐོག་གཙོ་བོ་ཅིག་ལུ་འགྱུར་ཏེ་ཡོད་ཟེར་ཨིན་མས། དེ་དང་གཅིག་ཁར་ན་ཧིང་རྫོང་ཁག་འདི་ནང་ལས་ཀར་སྣུམ་འཁོར་ཀྲག་10་དེ་ཅིག་གི་དོ་བཏོན་ཚུགས་ཏེ་ཡོདཔ་ཨིན་མས། ཏེ་འཕྲུལ་ཆས་འདི་གིས་བྱོ་དང་ནཱ་དེ་ལས་བྱ་དང་གཞན་མི་ལོ་ཐོག་ཚུ་བསྡུ་ནི་གི་དོན་ལུ་ཡང་གཡོག་བཀོལ་དོ་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལུ་དུས་ཅི་སྤྱི་ཟླ་དྲུག་པའི་ནང་ཤུགས་ཚད་བེག་ནི་ཊུཌ་5.5་འབད་མི་ས་ཡོམ་རྐྱབ་མི་དེ་གིས་ཁྱིམ་1000་དེ་ཅིག་ལུ་གནོད་སྐྱོན་རྐྱབ་སྟེ་ཡོདཔ་ལས་ཉེན་བཅོལ་ཚུ་དགོ་པའི་ཞུ་བ་འབད་དེ་ཡོདཔ་ཨིན་མས། དེ་གིས་སྦེ་ད་རེས་ཞིབ་དཔྱད་ཚུ་འབད་བའི་སྒང་ཡོད་མི་དང་བསྟུན་ཉེན་བཅོལ་ལས་སྡེ་གཉིས་ཀྱིས་ད་ལྟོ་ཚུན་ཚོད་རྒུད་འཐུས་དངུལ་ཀྲམ་ས་ཡ་15་ལྷགཔ་ཅིག་སྤྲོད་ཚར་ཏེ་འདུག། ཏེ་འགོ་དཔོན་ཚུ་དང་འཁྲིལཝ་ད་སྙན་ཞུ་ཕྱིས་སུ་ཅིག་སྦེ་འབད་མི་དང་ཡིག་ཆ་ཚངམ་སྦེ་མེད་མི་དེ་ལས་ས་ཡི་ཆགས་སྟངས་ཚུ་ལུ་བརྟེན་ཏེ་རྒུད་འཐུས་ཚུ་དུས་ཚོད་ཁར་བྱིན་ནི་ལུ་ཐོ་ཕོག་སྟེ་ཡོད་ཟེར་བཤད་ཅི། ས་ཡོམ་རྐྱབ་སའི་ས་གོ་ལྟེ་བ་འདི་སྤུ་ན་ཁ་ལུ་འབདཝ་ལས་ཉེན་བཅོལ་གྱི་ཞུ་བ་འབད་མི་མང་ཤོས་ཅིག་ར་མགར་ས་དང་སྤུ་ན་ཁ་རྫོང་ཁག་ནང་ལས་ཡོདཔ་ཨིན་མས། དེ་གི་འོག་ལས་ར་ཆུ་ཁ་དང་མོང་སྒར་དེ་ལས་སྤ་རོ་དང་དབང་འདུས་ཕོ་བྲང་རྫོང་ཁག་ཚུ་ནང་ལས་ཐོན་ཏེ་འདུག། ཏེ་འགོ་དཔོན་ཚུ་དང་འཁྲིལཝ་ད་ཞིབ་དཔྱད་ཚུ་འབད་བའི་སྐབས་གནོད་སྐྱོན་རྐྱབ་མི་ཁྱིམ་གྱི་ཇོ་བདག་ལེ་ཤ་ཅིག་ར་ཁྱིམ་ནང་མེད་པའི་ཁར་ལ་ལུ་ཅིག་གིས་ཁག་ཆེ་བའི་ཡིག་ཆ་ཚུ་བཙུགས་པའི་བསྒང་ར་ཡོད་ཟེར་བཤད་ཅི། དེ་དང་གཅིག་ཁར་ས་ཡོམ་གྱི་གནོད་སྐྱོན་ཚུ་རྐྱབ་པའི་སྐབས་འགྲོ་སོང་གནས་དོ་ཡོདཔ་ལས་མི་ཚུ་གིས་རང་བཞིན་གྱི་རྐྱེན་ངན་ཚུ་གི་དོན་ལས་ཉེན་བཅོལ་འབད་དགོཔ་ཁག་ཆེ་བའི་སྐོར་ལས་ཧ་གོ་སྟེ་ཡོདཔ་ཨིན་མས། ནང་ལུ་ཅིག་འདི་ག་ཅི་རི་ཡ་ལའིཛ་མི་འབད་ཟེར་བ་ཅིན་འདི་ཨི་ཝེནཊ་ཧེ་པེན་མ་འབད་ཐུབ་ཐུབ་འདི་མི་ཤེས་པས་འོ་ལགས། ཁོང་གིས་ངེའི་ཁྱིམ་སྒྲིང་སྒྲིང་ངེའི་ཁྱིམ་འདི་ས་ཆ་ཡོད་ག་ནི་མི་འབད་ཟེར་སླབ་སྨོ་འོ་ལགས། But earthquake event འདི་ཧེ་པེན་འབད་སོང་ད་ཨོན་ལི་དེ་ལས་ཧ་གོ་སྨོ་འོ་ལགས། མི་སེར་འདི་ཚུ་ཨ་ནི་ཅིག་འདུག་ལགས། བི་ཀོ་ད་འདི་ཁོང་གིས་ཧ་གོ་དགོཔ་ཅིག་འདུག་ལགས། བི་ཀོ་ང་བཅས་ཌི་ཛཱ་སི་ཊར་མེ་ནེཇ་མེནཊ་གཞུང་གི་རུང་སྨོ་ལགས། མི་སྡེ་ནང་ཕར་ག་དེ་སྦེ་བཏང་དེ་སྨོ་ལགས། ད་ཨ་ནི་སྦེ་འདུག། ང་བཅས་ཧི་མ་ལ་ཡ་ནང་ལུ་ཨརཐ་ཀུꯋེཀ་ཛོན་མས་ཨ་ནི་སྦེ་མས་ཟེར་སླབ་ད་ཨའི་ཐིངཀ་ད་མི་སེར་འདི་ཚུ་གིས་ཧ་གོ་དགོཔ་ཅིག་ད་ལྟོ་འདི་གནམ་མེད་ས་མེད་གལ་ཆེ་དྲགས་མས་ཟེར་ཞུ་ནི་ལགས། ཨ་ནི་བཟུམ་ཨིན་ཤུ་རེནསི་ཀ་བར་འབག་དགོཔ་འདི། འཕྲལ་ཁམས་ཅིག་ཁར་ས་ཡོམ་རྐྱབ་མི་ལུ་བརྟེན་མི་ཚུ་གིས་ཉེན་བཅོལ་འབད་དགོཔ་ཁག་ཆེ་བའི་སྐོར་ལས་ཧ་གོ་སྟེ་འདུག། ཏེ་ས་ཡོམ་བཟུམ་མའི་རང་བཞིན་གྱི་རྐྱེན་ངན་ཚུ་ནམ་འབྱུང་འོང་ག་སླབ་མི་ཤེས། མ་གཞི་ཉེན་བཅོལ་ཚུ་འབད་མི་དེ་གིས་རང་བཞིན་གྱི་རྐྱེན་ངན་ཚུ་བཀག་མི་ཚུགས་ནི་ཨིན་རུང་སྟབས་མ་བདེཝ་ཚུ་ཐོན་པའི་སྐབས་ལྷན་ཐབས་འབྱུང་འོང་། ཏེ་འགོ་དཔོན་ཚུ་གིས་སླབ་མི་ནང་གློ་བུར་གནས་སྟངས་ཀྱི་དོན་ལས་གྲ་སྒྲིག་འབད་དགོཔ་འདི་ཁག་ཆེ་དོ་བཟུམ་སྦེ་མ་དངུལ་གྱི་གྲ་སྒྲིག་ཚུ་འབད་དགོཔ་འདི་ཡང་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨ་ནི་ཏ་ཆེ་ཏེ་རུ་གི་སྙན་ཞུ་འདི་པ་སངས་ཀྱིས་བསྡུ་ལེན་འབདཝ་ཨིན། AFC ཅེ་ལེནཇ་ལིག་གི་གུ་རུབ་སི་ཊེཇ་འགྲན་བསྡུར་ནང་གོ་སྐབས་ཐོབ་ནིའི་དོན་ལུ་འབྲུག་གི་སྤ་རོ་FC རྐང་རྩེད་སྡེ་ཚན་གྱི་སྦྱང་བ་ཚུ་ཡང་མ་བཏུབ་བཏུབ་སྦེ་འབད་བའི་བསྒང་ར་འདུག། ཏེ་གཟའ་ལྷག་པའི་ཚེ་ཐིམ་ཕུག་ལྕང་གླིང་མའི་ཐང་ནང་སྦེ་སྔོན་འགྲོ་གི་སྐོར་ཐེངས་ཀྱི་དོན་ལུ་ཨབ་གྷ་ནི་སི་ཐན་གྱི་ཨ་བུ་མུས་ལིམ་ཕ་ར་FC དང་གཅིག་ཁར་རྩེད་འགྲན་འབད་ནི་ཨིན་མས། AFC ཅེ་ལེནཇ་ལིག་གི་གུ་རུབ་སི་ཊེཇ་འགྲན་བསྡུར་ནང་ད་རུང་ར་གོ་སྐབས་ཐོབ་ཚུགས་ནི་གི་དོན་ལུ་སྤ་རོ་འོ་ཆུ་རྐང་རྩེད་ཐང་ནང་སྦེ་སྦྱོང་བརྡར་ལས་རིམ་ཚུ་ཡང་མ་བཏུབ་བཏུབ་སྦེ་ར་འགོ་འདྲེན་འཐབ་པའི་བསྒང་ར་འདུག། དེ་མ་ཚད་སྡེ་ཚན་འདི་སྒྲིང་སྒྲིང་བཟོ་ནི་གི་དོན་ལས་སྤ་རོ་FC གིས་ཕྱི་རྒྱལ་ལས་རྐང་རྩེདཔ་10་ཐེབས་བཙུགས་ཏེ་འདུག། དེ་གི་གྲས་ལས་གཅིག་སྐྱེས་ལོ་34ལང་མི་ཇ་པཱན་ལས་རྐང་རྩེདཔ་ཏོ་མོ་ཡུ་ཀི་ཧ་ན་ཟ་ཏོ་ཨིནམ་ད་ཁོ་གིས་ཐའི་ལེནཌ་དང་ཀེམ་བོ་ཌི་ཡ་ལས་ཕར་ཡང་རྩེད་ཡོད་པའི་ཉམས་མྱོང་ཚུ་ཡོདཔ་ཨིན་མས། We know each other, we know what we can do. We know ང་བཅས་ག་ར་རྐང་རྩེད་ཀྱི་དོན་ལས་གྲ་སྒྲིག་ལེགས་ཤོམ་སྦེ་ར་འབད་བའི་བསྒང་ཡོད། གྲུབ་འབྲས་ཡང་མནོ་དོ་བཟུམ་སྦེ་ར་སྟོན་ནིའི་རེ་བ་ཨིན། Everybody focus on the next game against Abu Muslim. ད་ལྟོ་སྡེ་ཚན་འདི་ནང་འབྲུག་པའི་རྐང་རྩེདཔ་15ཡོད་པའི་གྲས་ལས་གཅིག་སྡེ་ཚན་འགོ་ཁྲིདཔ་མོང་སྒར་ལས་སྐྱེས་ལོ་28ལང་མི་རྒྱལ་མཚན་བཟང་པོ་ཨིན་མས། ཏེ་རྒྱལ་མཚན་གྱིས་རྒྱལ་སྤྱིའི་འགྲན་བསྡུར་ནང་ལས་ཕར་ཚར་15དེ་ཅིག་འབྲུག་གི་ཧོངས་ལས་རྩེད་འགྲན་འབད་ནུག། ང་བཅས་ག་ར་རྩ་འགེངས་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ལ་ལུ་གིས་ཇིམ་འབད། ལ་ལུ་གིས་ཨེགསི་ཊ་ར་ཝརཀ་ཧཱརཌ་འབད། ཏེ་ཨ་ནི་འབད་ནི་དེ་གིས་ཏེ་ང་བཅས་ག་ར་པི་པེརཌ་ཨིན་ཟེར་ཞུ་ནི་སྦེ་ཨིན། ཏེ་11th August གི་དོན་ལུ། སོ་ནཱ་བུ་ག་ར་གིས་ང་བཅས་ལུ་རྒྱབ་སྐྱོར་འབད་དོ་ཟེར་བའི་རེ་བ་དང་སྨོན་ལམ་ཨིན་ཟེར་ཞུ་ནི་སྦེ། དེ་གིས་ཡང་མ་དོ་བར་སྡེ་ཚན་དེ་གི་སློབ་སྟོན་པ་གོངམ་པུཤ་པ་ལཱལ་ཤར་མ་གིས་ར་འབད་རུང་སྡེ་ཚན་དེ་འགྲན་བསྡུར་དེ་གི་དོན་ལས་ཟླ་ངོ་བཞི་དེ་ཅིག་གི་རིང་སྦྱོང་བརྡར་ཚུ་འབད་ཡོདཔ་སྦེ་བཤད་ཅི། ང་བཅས་ཀྱིས་ནཱ་ལུ་གྲ་སྒྲིག་འབདཝ་ད་ལུ་ཡང་ཁོང་འདི་ཚུ་དང་རིག་རྩལ་གྱི་སྤུས་ཚད་འདི་ཚུ་ཡང་ཏེ་ཁོང་འདི་ཚུ་གི་ལུས་སྦྱོང་གི་སྤུས་ཚད་ཡང་ཏེ་ན་ཧིང་དང་ཕྱདཔ་ད་འདི་དུས་ཅི་ཨ་ཙི་དྲགཔ་བཟུམ་འདུག་ཟེར་མནོཝ་མས་ལགས། ཏེ་ནཱ་ལུ་ང་བཅས་ཀྱིས་ད་ཨ་ཙི་ཅིག་ས་མཐོ་ས་འབད་ནི་འདི་གིས་ཏེ་ང་བཅས་ཀྱི་རྩེད་ཐང་འདི་ད་ང་བཅས་ཀྱི་འཇམ་ཆས་ཚུ་ལུ་འདི་འདི་དང་འཁྲིལ་ཏེ་ར་ང་བཅས་ཀྱིས་བཅའ་སྒྲིག་རྐྱབ་སྟེ་ཡོད་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ཨབ་གྷ་ནི་སི་ཐན་ལས་ཨ་བུ་མུས་ལིམ་ཕ་ར་ཨེཕ་སི་གིས་ཡང་སྤྱི་ལོ་2025-2026ལོའི་ཨབ་གྷ་ནི་སི་ཐན་ཅེམ་པི་ཡོནསི་ལིག་རྒྱལ་ཁ་ཐོབ་ནུག། ཏེ་གཟའ་ལྷག་པའི་ཚེ་སྔོན་འགྲོའི་སྐོར་ཐེངས་ཀྱི་དོན་ལུ་སྤ་རོ་ཨེཕ་སི་དང་ཨ་བུ་མུས་ལིམ་ཕ་ར་ཨེཕ་སི་དང་གཅིག་ཁར་རྩེད་འགྲན་འབད་ནི་ཨིན་མི་འདི་ད་རིས་ཀྱི་འབདཝ་ད་ཐེངས་གཉིས་པ་འོང་ནི་ཨིན་མས། ཏེ་ཐེངས་དང་པའི་ནང་སྤ་རོ་ཨེཕ་སི་གིས་གོལ་གཅིག་དང་ཀླད་ཀོར་སྦེ་རྒྱལ་ཁ་ཐོབ་ཡོདཔ་ཨིན། སློབ་སྟོན་པ་མ་འདྲཝ་གིས་གནས་སྐབས་མ་འདྲཝ་སྟོན་ནི་འདུག། ཏེ་ཨིན་ནི་འབད་ཞུ་རུང་ར་ད་ང་བཅས་ཀྱིས་ཏེ་འཇམ་ཆས་ག་བཟུམ་འཁྱིད་དགོ་མི་ཨིན་ན། ཏེ་རྩེད་འགྲན་པ་འདི་ཚུ་ས་གོ་མ་འདྲཝ་ནང་ག་དེ་སྦེ་ར་རྩེདཔ་ཨིན་ན། འདི་དང་འཁྲིལ་ཏེ་ར་ང་བཅས་ཀྱིས་ཏེ་ཁོང་གི་རྩེད་ཐངས་དང་ཏེ་ཁོང་གི་སྡེ་ཚན་གྱི་རྩེད་ཐངས་དང་ཏེ་ཁོང་རེ་རེ་བཞིན་དུ་ལགས་རྩེད་འགྲན་པ་རེ་རེ་བཞིན་དུ་གི་རྩེད་ཐངས་ག་དེ་སྦེ་ཨིན་ན་འདི་ཡང་ང་བཅས་ཀྱིས་དབྱེ་ཞིབ་འབད་འབད་ཏེ་ང་བཅས་ཀྱིས་ནཱ་ལུ་གྲ་སྒྲིག་འདི་འདི་དང་འཁྲིལ་ཏེ་ར་འབད་དོ་ཟེར་ཞུ་ནི་ཨིན་ལགས། ད་རིས་ཀྱི་སྔོན་འགྲོའི་སྐོར་ཐེངས་ནང་འབད་བ་ཅིན་ཨེ་ཤི་ཡ་ལུང་ཕྱོགས་ལས་སྡེ་ཚན་18ཀྱིས་དོ་འགྲན་འབད་ནི་ཨིནམ་ད་དེའི་ནང་ལས་སྡེ་ཚན་དགུ་གིས་རྐྱངམ་ཅིག་ཤུལ་མའི་སྐོར་ཐེངས་ནང་རྩེད་འགྲན་འབད་ནིའི་གོ་སྐབས་ཐོབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གཙོ་དོན་ཚུ་ལོག་སྟེ་ར་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྐུ་འཁོར་རྣམས་ཀྱིས་ད་རིས་ཐིམ་ཕུག་རྒྱལ་འཛིན་ཐག་རིང་སློབ་སྡེ་ནང་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་74བཞེས་པའི་འཁྲུངས་སྐར་དུས་སྟོན་གྱི་གུས་བཏུད་ལུ་སྦེ་དམིགས་བསལ་གྱི་འགྲེམས་སྟོན་ལས་རིམ་ཅིག་འགོ་འདྲེན་འཐབ་པའི་བསྒང་ཡོད་མི་ནང་རྩིས་ཞིབ་གནང་ནུག། སྤྱི་ལོ་2026ལོའི་ལོ་ལྟར་བཟོ་གྲྭ་གི་སྙན་ཞུ་དང་འཁྲིལ་བ་ཅིན་ནང་བཟོ་དང་བཟོ་གྲྭ་ཆུང་བ་ཚུ་རྒྱ་སྐྱེད་བཏང་མ་ཚུགས་མི་ལུ་བརྟེན་འབྲུག་གི་བཟོ་གྲྭ་གོང་འཕེལ་ལུ་ཐོ་ཕོག་སྟེ་འདུག་ཟེར་ཨིན་མས། འབྲུག་ལུ་དུས་ཅི་སྤྱི་ཟླ་དྲུག་པའི་ནང་ཤུགས་ཚད་མེག་ནི་ཊིའུཌ་5.5འབད་མི་ས་ཡོམ་རྐྱབ་མི་ལུ་བརྟེན་གནོད་སྐྱོན་བྱུང་མི་ཚུ་གི་ཐད་ཁར་ཞིབ་དཔྱད་ཚུ་འབད་བའི་བསྒང་ཡོད་མི་དང་བསྟུན་ཉེན་བཅོལ་ལས་སྡེ་གཉིས་ཀྱིས་ད་ལྟོ་ཚུན་ཚོད་རྒུད་འཐུས་དངུལ་ཀྲམ་ས་ཡ་15ལྷགཔ་ཅིག་སྤྲོད་ཚར་ཏེ་འདུག། ལགས་སོ། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་རིང་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་རིང་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོད་རུང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ས་གནས་ཁག་ཚུ་ནང་གློག་བཀྱེམ་ནི་དང་རླུང་འཚུབ་ཕོག་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་དྲུག་པའི་24གཟའ་སྤེན་པ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་རྐྱངམ་ཅིག་མ་གཏོགས་ལྷ་ཚུ་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་བྱེད་བསྟུན་གྲོས་འབད་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་གོང་མའི་ཞབས་སར་བཅར་ནི་ས་གཞི་དང་རྒྱུ་ནོར་ཕྱིར་ཚོང་འཐབ་ནི་དང་དམག་དཔོན་གསར་བསྐོ་འབད་ནི་དེ་ལས་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། ཏེ་ནངས་པ་གཟའ་སྤེན་པའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཆུ་ཚོད་11དང་སྐར་མ་37ཚུན་ཚོད་ལུ་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ལུ་དང་དེ་ལས་ཡུལ་དེ་གིས་འབད་དེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་25གཟའ་ཉིམ་ལུ་ཡང་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ལྷ་ཚུ་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་བྱེད་བསྟུན་གྲོས་འབད་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་གོང་མའི་ཞབས་སར་བཅར་ནི་རྒྱུ་ནོར་ཕྱིར་ཚོང་འཐབ་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་ཉི་མའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཆུ་ཚོད་8དང་སྐར་མ་25ཚུན་ཚོད་ལུ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་དང་དྲོ་པ་ཆུ་ཚོད་8དང་སྐར་མ་25ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ཉིནམ་རྫོང་ཁག་20གི་གནམ་བཟང་ངན་དང་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་ཕུལ་འོང་། བཀའ་དྲིན་ཆེ། གྲྭ་ཚང་ལྷན་ཚོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བོདྷ་ག་ཡ་ལུ་ཡོད་པའི་འབྲུག་པའི་ལྷ་ཁང་གི་མགྲོན་ཁྱིམ་འདི་ཉམས་བཅོས་བྱ་ཆོག་སྦེ་ར་འབད་དོ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཞབས་ཏོག་ཚུ་ཕུལ་མི་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་གནས་སྐོརཔ་དགེ་སློང་དང་ཨ་ནེ་མི་སེར་ཚུ་བོདྷ་ག་ཡ་ལུ་བྱོན་པ་ཅིན་སྡོད་སའི་ས་གོ་ཚུ་ཧེ་མ་ལས་བདེ་སྒྲིག་བཟོ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་ལྷན་ཚོགས་དྲུང་ཆེན་ཡིག་ཚང་དང་གཅིག་ཁར་7786522ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་procurementbbs.bt@gmail.comནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ལུ་འབྲུག་མི་ཚུ་གི་དོན་ལུ་སྤྱི་ཟླ་8པའི་གི་སྤྱི་ཚེས་1ལས་31ཚུན་རྒྱལ་སྤྱིའི་འགྲུལ་བསྐྱོད་བེང་ཀོག་དང་སིང་ག་པོར། ཀཱཐ་མན་ཌུ། ཀོལ་ཀ་ཏ། ལྡི་ལི། ཌཱ་ཀ། གུ་ཧ་ཊི། དེ་ལས་བག་གྲོ་ར་ཚུ་གི་དོན་ལུ་གནམ་གྲུའི་འཕུར་སྐྱོད་ཀྱི་འཐུས་ཚུ་དམིགས་བསལ་གནམ་བྱཱར་གྱི་གོང་ཚད་བརྒྱ་ཆ་30མར་ཕབ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་དམིགས་བསལ་གནམ་གྲུ་འཕུར་སྐྱོད་ཀྱི་འཐུས་མར་ཕབ་ཀྱི་གོ་སྐབས་ལེན་ཏེ་ཁྱོད་རའི་གནམ་བྱཱར་གྱི་དུས་ཚོད་འདི་སྤྲོ་ཉམས་ཆེ་བའི་གི་དུས་ཡུན་གྲུབ་འབྲས་ཅན་ཅིག་བཟོ་ནི་གི་གོ་སྐབས་ལེན་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་དུས་ཡུན་ཆུ་ཚོད་1གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་གསལ་ཨེཔ་ཡང་ན་e-Tiru Banking Apps ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་7700ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་7700དང་https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་དང་སྲུང་སྐྱོབ་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་8པའི་སྤྱི་ཚེས་18ཕྱི་རུ་ཆུ་ཚོད་4གི་ནང་འཁོད་https://erecruit.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2343434དེ་ལས་ཐད་ཀར་ཨང་40033གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་འབྲུག་རྒྱལ་ཁབ་ཀྱི་ཕྱི་ཁར་ཡོད་པའི་མཐོ་རིམ་སློབ་གྲྭ་དང་གཙུག་ལག་སློབ་གྲྭ་ཚུ་ནང་ལས་གསོ་བ་དང་འབྲེལ་བའི་ཚན་རིག་མཐར་འཁྱོལ་མི་ཚུ་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ནང་ལུ་ད་ལས་ཕར་སྒོམ་གཡོག་གི་ལས་རིམ་གྱི་དོན་ལུ་ཞུ་བ་ཕུལ་མི་ཚུ་ངོས་ལེན་འབད་མི་ཚུགས་ནི་མས་ཟེར་ཨིན་མས། འབྲེལ་ཐག་འདི་ཡང་གཡོག་ཐོག་ལཱ་གི་སྦྱོང་བརྡར་གྱི་དོན་ལུ་ཞུ་བ་འབད་མི་གྱངས་ཁ་མཐོ་དྲགས་སྦེ་ཡར་སེང་འགྱོ་མི་དང་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་སྦྱོང་བརྡར་གྱི་མཐུན་རྐྱེན་དང་ས་གོ་ཚད་གཅིག་ལས་བརྒལ་མེད་མི་ལུ་བརྟེན་ཏེ་འབྲེལ་ཐག་བཅད་ཅི་ཟེར་ཨིན་མས། ཕོ་ཁྱུ་མོ་ཁྱུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱས་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་འབྱོན་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ཐབས་ལུ་རང་ཟླ་7པའི་ཚེས་7ལས་13ཚུན་དགའ་སེང་སྨྱུང་གནས་ཚོགས་པ་གི་འགོ་འདྲེན་ཐོག་དགའ་སེང་ཤ་རིལ་སྤང་ཁ་སློབ་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་ཆ་གསུམ་དེ་བླམ་ཀརྨ་འཇིགས་མེད་དབུ་བཞུགས་ཀྱི་ཐོག་སྲུང་ནི་ཨིནམ་ལས་དད་ཅན་ཡོངས་ལང་ཚོའི་ཞལ་ཆ་དང་ཞལ་རས་གཟིམ་ཆ་ཚུ་བསྣམས་ཏེ་ཚེས་6གི་ཕྱི་རུ་ཆུ་ཚོད་5ལུ་བྱོན་གནང་ཟེར་ཨིན་མས། སྣུམ་འཁོར་མེད་མི་ཚུ་ལུ་བ་འཇོ་ཁྲོམ་གྱི་མ་ཎི་དུང་འཁོར་ས་ཁོངས་ནང་ལས་ཉིནམ་ཆུ་ཚོད་1ལུ་སྐྱེལ་འདྲེན་གྱི་ཞབས་ཏོག་ཕུལ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་17826517ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཆུ་ཁ་གློག་མེ་ལས་འགུལ་དབང་འཛིན་གྱིས་གསལ་བསྒྲགས་འབད་མི་ནང་ཆུ་ཁ་གློག་མེ་སྤྱི་ཁང་ནང་ལུ་སྤྱི་ཟླ་8པའི་སྤྱི་ཚེས་7དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་8ཚུན་ཆུ་མཛོད་ཁང་བཤེར་བཏང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་མི་འབྱུང་ནི་གི་དོན་ལུ་ཆུ་ཁ་དང་ཏ་ལ་ཆུ་མཛོད་འཐམ་བདའ་འགྱོ་ནི་ལས་འཛེམ་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་བྱ་སྟབས་མ་བདེཝ་རེ་ཐོན་པ་ཅིན་ཆུ་ཁ་གློག་མེ་ལས་འགུལ་གྱི་ཉེན་ཁ་མི་ཐེག་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཅ་ཆས་དང་ཞབས་ཏོག་གི་ཁྲལ་བསྒྲགས་ཏེ་སྒོང་རྡོག་ཀབ་བྲེ་གཅིག་གི་གོང་ཚད་འདི་སིལ་ཚོང་ཨིན་པ་ཅིན་དངུལ་ཀྲམ་330དང་དེ་བཟུམ་སྦེ་བུང་ཚོང་ཨིན་པ་ཅིན་ ཁྲལ་སྦྲག་དངུལ་ཀྲམ་300་རེ་ཨིན་ཟེར་ཨིན་མས། དེ་འབདཝ་ལས་ག་གིས་ཡང་གོང་གི་གོང་ཚད་ལས་ལྷག་ཚོང་སྒྱུར་འཐབ་མི་ཆོག་ཟེར་ཨིནམ་མ་ཚད་ཚོང་པ་ཚུ་གོང་དོ་དགོ་པ་ཅིན་77441243་དང་17434957་དེ་ལས་17715767་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་4་དྲོ་པ་ཆུ་ཚོད་11་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.rma.org.bt་ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2323111་དང་ཐད་ཀར་ཨང་112་ཡང་ན་ugyanl@rma.org.bt་དང་ypchodron@rma.org.bt་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་ང་བཅས་ར་ཏེ་ཁ་སྐད་ཀྱི་སྐོར་ལས་ཨིན་ཟེར་ཞུ་ནི་ལགས། ད་ཁ་སྐད་ཟེར་ཞུ་འབདཝ་ད་ལུ་ཏེ་ད་རིས་ང་བཅས་ར་ཏེ་རྒྱལ་ཁབ་ནང་ལུ་ཏེ་རྒྱལ་ཡོངས་ཀྱི་ཁ་སྐད་དེ་ལས་ཏེ་ལུང་ཕྱོགས་ཀྱི་ཁ་སྐད་ཏེ་དེ་བཟུམ་སྦེ་ཏེ་གཡུས་སྒོ་གི་ཏེ་ཁ་སྐད་འདི་ཚུ་ལེ་ཤ་ཅིག་འདུག་ཟེར་ཞུ་ནི་ལགས། ཨིནམ་ད་ལུ་ཏེ་ད་རིས་ང་བཅས་ར་ཏེ་ལུང་ཕྱོགས་ནང་ལས་ཨིན་མི་གི་ཁ་སྐད་དང་དེ་ལས་གཡུས་སྒོ་ནང་ལས་ཨིན་མི་གི་ཁ་སྐད་འདི་ཚུ་ཏེ་ད་རིས་དུས་ཚོད་ཨ་ནེམ་ཅིག་ཁར་ལུ་ད་ཉམས་འགྱོ་བའི་གི་ཏེ་འདི་ནང་ལུ་ད་ཡལ་འགྱོ་བའི་གི་འདི་ནང་ལུ་ཏེ་དུས་ཚོད་ཁར་ཏེ་ལྷོདཔ་ལས་བརྟེན་ཏེ་གིས་སྦེ་ཏེ་དོན་ཚན་འདི་གུ་ཏེ་ད་རིས་ཁོང་ནཱ་ཏེ་འབྲེལ་བ་ཡོད་པའི་གཙུག་སྡེ་འདི་ཚུ་གི་ཁ་ཐུག་ལས་འབད་རུང་ཏེ་འདི་ཚུ་ང་བཅས་ར་ཏེ་མི་ཉམས་གོང་འཕེལ་དང་ཏེ་ཉམས་པ་སོར་ཆུད་འབད་ནི་གི་དོན་ལས་འདི་ཚུ་གུ་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་དོ་ག། དོན་ཚན་འདི་གུ་ཏེ་ང་བཅས་ཀྱིས་ནཱ་ལས་མར་ད་རིས་ཏེ་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་གེ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་མཛད་གནང་མི་འདི་ཏེ་ང་བཅས་ར་ནཱ་སྲོལ་འཛིན་དང་ཏེ་རྫོང་ཁ་གོང་འཕེལ་ལས་ཁུངས་ནང་ལས་སྦེ་ཏེ་ཞིབ་འཚོལ་གཙོ་འཛིན་འགོ་དཔོན་འོགམ་བསོད་ནམས་རིན་ཆེན་ནཱ་ལུ་ཡོད་ཟེར་ཞུ་ནི་ལགས། ཏེ་ད་རིས་ང་བཅས་ཀྱིས་ནཱ་ཏེ་ལས་རིམ་ནང་ལུ་ཞུ་བཞིན་དུ་ཏེ་ནཱ་གིས་ཏེ་འདི་ནང་ལུ་བཅའ་མར་གཏོགས་གནང་མི་འདི་ལུ་ཏེ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཟེར་རུང་ཏེ་ད་རིས་ང་བཅས་ར་ཏེ་རྒྱལ་ཡོངས་ཀྱི་ཏེ་ཁ་སྐད་དེ་བཟུམ་སྦེ་ལུང་ཕྱོགས་ཀྱི་ཁ་སྐད་དེ་ལས་ང་བཅས་ར་ཏེ་གཡུས་སྒོ་ནང་ལུ་ཡོད་པའི་གི་ཁ་སྐད་འདི་ཚུ་ཏེ་ག་དེམ་ཅིག་ཁག་ཆེཝ་ཨིན་ན་དང་པ་ར་ཏེ་ཨ་ནི་གི་སྐོར་ལས་ཅིག་གསུང་གནང་ཟེར་ལགས། ལགས་སོ་ལགས། བཀའ་དྲིན་ཆེ་ལགས། དང་པ་ར་ང་གིས་ལན་འདི་མ་ཞུ་བའི་ཧེ་མ་ལུ་འབྲུག་རྒྱང་བསྒྲགས་ལས་འཛིན་གྱིས་ང་བཅས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ལུ་འདི་བཟུམ་སྦེ་སྐད་ཡིག་དང་ཁ་སྐད་ཀྱི་སྐོར་ལས་གསལ་བཤད་ཞུ་ནིའི་གོ་སྐབས་གནང་མི་འདི་ལུ་ག་ཅི་དེ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནཱ་གིས་ལན་འདྲཝ་ཅིག་སྦེ་ཞུ་འདྲཝ་ཅིག་འབད་བ་ཅིན་ལགས། དང་པ་ར་ཁ་སྐད་ཟེར་མི་འདི་སྐད་ཡིག་ཟེར་རུང་འདྲ་ཁ་སྐད་ཟེར་རུང་འདྲ་འདི་ང་བཅས་ག་དེམ་ཅིག་ཁག་ཆེཝ་ཨིན་ན་འདི་ང་བཅས་ག་ར་གིས་ཤེས་ས་དང་མཁྱེན་ས་ཨིན་ཟེར་ཞུ་ནི་ཨིན་ལགས། ད་མ་གཞི་གིས་ང་བཅས་ཀྱི་ཁ་སྐད་འདི་ག་དེ་སྦེ་ཆ་བཞགཔ་སྨོ་ཟེར་བ་ཅིན་མང་ཆེ་བ་གིས་ད་འདི་ཁ་སྐད་འདི་ང་བཅས་ར་མི་གཅིག་གིས་གཅིག་ལུང་པ་གཅིག་གཅིག་གཡུས་སྒོ་གཅིག་གིས་གཅིག་ནང་ལུ་འབྲེལ་བ་འཐབ་ཚུགས་པའི་གི་བརྡ་སྤྲོད་ལེན་འབད་ཚུགས་པའི་གི་ཏེ་ཐབས་ལམ་བཟུམ་ཅིག་སྦེ་དེ་ལས་ཟམ་བཟུམ་ཅིག་སྦེ་འདི་བཟུམ་སྦེ་ཐུགས་བསམ་བཞེསཔ་ཨིན་མས། མ་གཞི་ངོ་མ་འདི་ཨིན་ནི་འདི་དེ་སྦེ་ཨིན། ཨིན་རུང་ར་རྒྱ་ཆེ་ས་ལས་བཏང་བ་ཅིན་ཁ་སྐད་དང་སྐད་ཡིག་འདི་ཚུ་གིས་གཙོ་བོ་འདི་ང་བཅས་ར་གི་རྒྱལ་ཡོངས་ཀྱི་རྒྱལ་ཁབ་འདི་ནང་གི་ངོ་རྟགས་སྟོནམ་མ་ཚད་ད་རྒྱལ་ཁབ་རང་དབང་རང་བཙན་བཞག་ནི་གི་ཐབས་ལམ་ངོ་མ་ཅིག་ཡང་ངོ་རྟགས་ངོ་མ་ཅིག་ཡང་ཏེ་ཁ་སྐད་འདི་གིས་བཟུངམ་ཨིན་ཟེར། ཁ་སྐད་འདི་ག་ཅི་བཟུམ་ཅིག་ལུ་ཆ་བཞག་ནི་སྨོ་ཟེར་བ་ཅིན་ཁ་སྐད་འདི་ང་བཅས་ར་ལམ་སྲོལ་གྱི་སྲོག་ཤིང་བཟུམ་ཅིག་ལགས། ཁ་སྐད་འདི་མེད་པ་ཅིན་ལམ་སྲོལ་འདི་ཚུ་ཡང་རང་བཞིན་གྱིས་ཉམས་འགྱོ་འོང་ལགས། ཏེ་འདི་བཟུམ་སྦེ་ད་གཡུས་སྒོ་ཚུ་ནང་གཡུས་སྒོ་ནང་ཡོད་པའི་གི་ཁ་སྐད་འདི་ཚུ་ཉམས་འགྱོ་བ་ཅིན་གཡུས་སྒོ་འདི་ནང་གི་ད་ཧེ་མ་ལས་ར་འབད་སྲོལ་ཡོད་པའི་གི་ལམ་ལུགས་སྲོལ་སོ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 ་གཡུས་སྒོ་མ་འདྲཝ་ནང་གི་འདི་ཚུ་རིམ་པ་བཞིན་དུ་ཉམས་འགྱོ་ནི་ཨིནམ་ལས་འདི་གིས་ཏེ་རྒྱལ་ཁབ་ཀྱི་ད་ང་བཅས་ར་རྒྱལ་ཡོངས་ཀྱི་སྐད་ཡིག་ནང་ལུ་ལྷན་ཐབས་ཨིནམ་མ་ཚད་རྒྱལ་ཁབ་ནང་གི་ལམ་ལུགས་སྲོལ་འདི་ཚུ་ཡང་འདི་དང་བསྟུན་ཏེ་འདི་གི་འབྲེལ་བ་ཡོད་པའི་གི་ལམ་སྲོལ་འདི་ཚུ་ག་ར་ཉམས་འགྱོ། ཉམས་འགྱོ་བའི་སྒང་ལས་ར་ཏེ་ང་བཅས་ར་རྒྱལ་ཁབ་ཀྱི་ངོ་རྟགས་འཇགས་ནི་ཨིནམ་ལས་ཏེ་ང་བཅས་ར་གི་ཁ་སྐད་དང་སྐད་ཡིག་འདི་ཚུ་འདི་ག་ཅི་དེ་ཅི་འདི་ང་བཅས་ར་རྒྱལ་ཁབ་ནང་མ་ཚད་འཛམ་གླིང་རྒྱལ་ཁབ་ཁོངས་ག་ཏེ་ལུ་ཡང་དེ་སྦེ་ར་ཆ་བཞག་སྟེ་གི་ཡོད་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་རྒྱལ་ཁབ་ནང་ལུ་ད་ཁ་སྐད་འདི་ག་ཅི་དེ་ཏེ་ང་བཅས་ར་འབྲུག་མི་རེ་རེ་མི་ནང་མ་ཚད་འབྲུག་མི་ཨིན་མི་ད་ཕྱི་རྒྱལ་ཁབ་ནང་བཞུགས་མི་ཨིན་རུང་འདྲ་ནང་ལོགས་ནང་བཞུགས་མི་ཨིན་རུང་འདྲ་ག་ར་གིས་ར་རང་གི་ཁ་སྐད་འདི་གནམ་མེད་ས་མེད་བརྩི་མཐོང་བསྐྱེད་དེ་གི་སྦེ་བདག་འཛིན་འཐབ་དགོཔ་འདི་གལ་ཆེ་ཟེར་ཞུ་ནི་སྦེ། ད་ང་བཅས་ར་རྒྱལ་ཁབ་ནང་ལུ་ད་ཁ་སྐད་ད་ལྟོ་ག་དེམ་ཅིག་དེ་ཅིག་འདུག་ག། དེ་ལས་འདི་ནང་ལུ་ཏེ་ཐོ་བཀོད་གྲུབ་མི་ངོ་མ་སྦེ་ད་ལྟོ་ ཏེ་ག་དེམ་ཅིག་དེ་ཅིག་འདུག་ག། ཏེ་འདི་ཚུ་གི་གནས་སྟངས་ཅིག་ཏེ་གསུང་གནང་པ་ཅིན་ལགས། ག་དེ་སྦེ་ད་ལྟོ་ཏེ་ང་བཅས་ར་གི་ཁ་སྐད་འདི་ཚུ་ཏེ་མར་ཉམས་འགྱོ་དེས་ག། དེ་ལས་འདི་ཚུ་ད་ལྟོ་ནཱ་བུ་གི་ཁ་ཐུག་ལས་ཞིབ་འཚོལ་རེ་མཛད། ས་གོ་ནང་ལུ་བྱོན། མི་འདི་ཚུ་གཅིག་ཁར་ལུ་འབྲེལ་བ་འཐབ། གཡུས་སྒོ་ནང་འགྱོ། ལུང་ཕྱོགས་ནང་ལུ་འགྱོ། རྫོང་ཁག་ནང་ལུ་འགྱོ་སྦེ་འབདཝ་ད་ལུ་མི་འདི་ཚུ་གཅིག་ཁར་འབྲེལ་བ་འཐབ། ཏེ་ཐ་ན་ཏེ་ང་བཅས་ར་གི་མཐའ་ཟུར་གཡུས་ཚན་ནང་ལས་ཕར་འགྱོ་སྦེ་འབདཝ་ད་ལུ་ད་ལྟོ་ཁ་སྐད་ཀྱི་གནས་སྟངས་ཅིག་ཏེ་ལུང་ཕྱོགས་ནང་ལས་ཕར་གཡུས་སྒོ་ནང་ལས་ཕར་ག་དེ་སྦེ་འདུག་ག་ཟེར་མི་ཅིག་ལགས། ལགས་སོ་ལགས། ད་མ་གཞི་གི་ང་བཅས་ར་འབྲུག་རྒྱལ་ཁབ་ནང་ལུ་ཁ་སྐད་འདི་འབད་བ་ཅིན་རང་རང་སོ་སོ་ཞིབ་འཚོལ་པ་སྐད་ཡིག་གི་ཞིབ་འཚོལ་པ་སོ་སོ་འདུག། ཏེ་ཞིབ་འཚོལ་གྱི་ཐབས་ལམ་དང་འཁྲིལ་སྦེ་ད་ལ་ལུ་གིས་འབད་བ་ཅིན་རྒྱལ་ཁབ་ནང་ལུ་ཁ་སྐད་མ་འདྲཝ་27ཡོད་པས། ལ་ལུ་གིས་ཁ་སྐད་23ཡོད་པས། ཨིན་རུང་ར་ང་བཅས་སྤྱི་ལོ་1991ལུ་རྫོང་ཁག་གོང་འཕེལ་ལྷན་ཚོགས་ཀྱིས་གཞུང་འབྲེལ་དུ་ཏེ་འདི་ནང་ལུ་ཞིབ་འཚོལ་འབད་དེ་གིས་སྦེ་འབད་བའི་གནས་སྐབས་ནང་ལུ་འབད་བ་ཅིན་གཞུང་འབྲེལ་དུ་ང་བཅས་རའི་རྒྱལ་ཁབ་ནང་ལུ་བེ་བི་ཁ་སླབ་མི་དང་ག་ཅི་སྨོ་ཟེར་བ་ཅིན་བེ་བི་ཡང་ང་བཅས་ནང་ལུ་གཞིས་ཆགས་ཏེ་གིས་སྦེ་འདུག། ཏེ་བེ་བི་ཁ་སླབ་མི་དང་རྩིས་ཏེ་གིས་སྦེ་རྒྱལ་ཁབ་ནང་ལུ་གཞུང་འབྲེལ་དུ་འབད་བ་ཅིན་ཁ་སྐད་19དེ་ཅིག་19འདི་ཐད་རི་བ་རི་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་སླབ་ནི་ཡོདཔ་ཨིན་ལགས། ད་འདི་ནང་ལས་ང་བཅས་ར་ཧེ་མ་ནཱ་སྲོལ་འཛིན་རྫོང་ཁག་གོང་འཕེལ་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ནང་མ་བསྡད་པའི་ཧེ་མ་ཏེ་ཕར་རྫོང་ཁག་གོང་འཕེལ་ལྷན་ཚོགས་སྦེ་སྡོད་པའི་གནས་སྐབས་ནང་ལུ་ཞིབ་འཚོལ་ཁ་སྐད་འདི་ཚུ་ཏེ་ལུང་པའི་ཁ་སྐད་རྫོང་ཁག་གོང་འཕེལ་ལྷན་ཚོགས་ཀྱི་ཁོ་ར་གི་འགན་དབང་ངོ་མ་ཅིག་ཁ་སྐད་ཞིབ་འཚོལ་འབད་ནི་དང་འདི་ཚུ་དེ་ལས་ཉམས་འགྱོ་ནི་ཨིན་མི་གི་ཡལ་འགྱོ་ཡི་གི་ཁ་སྐད་འདི་ཚུ་ད་འདི་ཚུ་ཉམས་སྲུང་འབད་ནི་དེ་ལས་བསྐྱར་གསོ་འབད་ནི་གི་འདི་ཚུ་གི་ལས་རིམ་བརྩམས་ཏེ་གིས་སྦེ་འདུག་ལགས། དེ་སྦེ་ཞིབ་འཚོལ་འབད་བའི་གནས་སྐབས་ནང་ལུ་ཏེ་ང་བཅས་ར་ལུང་ཕྱོགས་དང་འཁྲིལ་ཏེ་གིས་སྦེ་ད་དེ་ལས་རྒྱལ་སྤྱི་གི་ནང་ལུ་ཁ་སྐད་ཡལ་འགྱོ་ཡི་གི་ཉེན་ཁ་ཨིན་མི་འདི་ག་དེ་སྦེ་རྩིཝ་སྨོ་ཟེར་བ་ཅིན་ལགས། གཡུས་སྒོ་འདི་ནང་ལུ་ཁ་སྐད་སླབ་མི་10000ལས་ལགས། 10000ལས་མར་ནི་མར་བཅད་དེ་གིས་ཡོད་པ་ཅིན་ཨ་ནི་ཁ་སྐད་འདི་ཡོདཔ་ཅིག་ད་ཉམས་འགྱོ་ནི་ཨིན་མི་གི་ཕོག་ཚད་ཨ་ནི་སྦེ་དཔག་སྟེ་གིས་སྦེ་ཏེ་ཁོང་གིས་ཉེན་ཁ་གུ་ལྷོད་དེ་ཡོད་ཟེར་གྱི་ངོས་འཛིན་འདི་དེ་སྦེ་འབདཝ་མས་ལགས། ཏེ་དེ་སྦེ་འབད་འབདཝ་ད་ལུ་ད་ང་བཅས་རའི་རྒྱལ་ཁབ་ནང་ལུ་འབད་བ་ཅིན་དཔེར་ན་ནུབ་ཕྱོགས་ཧོང་ཏོ་ལུ་འབད་བ་ཅིན་ད་ནུབ་ཕྱོགས་རྫོང་ཁག་ནང་འབད་བ་ཅིན་ཕར་དབང་འདུས་རྫོང་ཁག་བཟུམ་ཅིག་འབད་བ་ཅིན་ཨ་ད་རུ་ཁ་གི་ཁ་སྐད་འདི་མས་ལགས། ད་ཨོ་ལེ་ཁ་ཟེར་སླབ་མས་ལགས། ད་ཨ་ནི་ཨོ་ལེ་ཁ་འདི་འབད་བ་ཅིན་འདི་ད་ཕར་ལུ་ཨ་ནི་ཁ་སྐད་རྐྱབ་མི་འདི་ཡོད་ར་མེདཔ་སྦེ་སྦེ་ད་ཨ་ནི་བཟུམ་ཅིག་ནང་ལྷོད་དེ་གིས་སྦེ་འདུག། ཏེ་ང་བཅས་ཧེ་མ་ད་ཞིབ་འཚོལ་འབད་དེ་སྦེ་གཡུས་སྒོ་ཚུ་ནང་འགྱོ་འབདཝ་ད་ལུ་ཁོང་ཨ་ནི་སླབ་ཚུགས་པའི་གི་ཐད་ཀར་དུ་ད་ལེགས་ཤོམ་སྦེ་སླབ་ཚུགས་མི་འདི་ཁོང་མི་ངོམ་བཞི་བཞི་ལྔ་དེ་ཅིག་ལས་མིན་འདུག་ལགས། དེ་ནང་ལས་ཡང་བར་སྐབས་ཅིག་ནང་ལས་ལོ་རྒན་རྒས་འདི་ཚུ་ཏེ་རང་གི་ད་ཚེ་རྫོགས་ཏེ་གིས་སྦེ་དེ་སྦེ་ཐལ་བའི་ནང་ལས་ད་མི་ངོམ་གསུམ་དེ་ཅིག་ལུ་ལྷོད་དེ་གིས་ཡོད། ད་འདི་ག་ཅི་ལས་བརྟེན་ཏེ་གིས་བྱུངམ་སྨོ་ལགས། ད་ཨ་ནི་ཚུ་ད་ད་ལྟོ་ནཱ་གིས་གསུང་དོ་བཟུམ་སྦེ་ཏེ་ད་རིས་ཏེ་དབང་འདུས་རྫོང་ཁག་ཏེ་རུ་ཁ་ལུ་ཨིན་མས་པོ་ལགས། ནཱ་གི་ཁ་ཐུག་ལས་ད་འདི་ནང་ལུ་ཨོ་ལེ་ཁ་ཟེར་མི་འདི་ད་འདི་ད་ལྟོ་ད་ང་བཅས་ར་ཏེ་ཡལ་འགྱོ་ནི་གི་གདོང་ཁ་རྐྱངམ་ཅིག་མེན་པར་ད་རབས་ཆད་ནི་གི་གདོང་ཁ་ར་ལྷོད་པའི་གི་ལོ་རྒྱུས་ཚུ་ཏེ་ནཱ་གིས་གསུངས་མི་མས་ལགས། ད་ད་ལྟོ་མི་ངོམ་གསུམ་དེ་ཅིག་ལས་ཀྱི་མིན་འདུག་ཟེར་བའི་སྒང་ལས་འདི་ཚུ་ཡང་ལོ་རྒན་རྒས་ཐོན་སྦེ་འབདཝ་ད་ལུ་འདི་ཚུ་ཏེ་ང་བཅས་ར་ཚེ་འདས་སོང་པའི་སྒང་ལས་ཏེ་ང་བཅས་ར་གི་ཨོ་ལེ་ཁ་འདི་མེདཔ་འགྱོ་ནི་བཟུམ་ཅིག་ཚོར་ཡི་ལགས། ད་ཨ་ནི་འབདཝ་ད་ལུ་ག་ཅི་ལས་བརྟེན་ཏེ་གིས་འདི་ང་བཅས་ར་ན་གཞོན་ཨ་ལུ་འདི་ཚུ་གིས་ཏེ་ཨོ་ལེ་ཁ་འདི་སྦྱང་མ་བཏུབ་ཨིན་ན་ཡང་ཅིན་ཏེ་ཁོང་ཕམ་གིས་ར་སྟོན་མ་བྱིན་ཨིན་ན་གནས་སྟངས་ཅིག་ག་དེ་སྦེ་འདུག་ལགས། ལགས་སོ། ད་འདི་གི་ཐད་ཁར་ལྷོདཔ་ད་འདི་ཨ་ནི་སྦེ་མས་ལགས། ད་གཡུས་སྒོ་འདི་མ་པ་ལས་ར་ཁོང་མི་རློབས་ཆུང་ཀུ་སྦེ་མི་རློབས་ར་ཉུང་ཉུང་དྲགས་འདུག་པ་ལགས། ཨ་བི་རུ་ཁ་གི་སྤྱི་འོག་འདི་ནང་ལུ་ལགས། ད་ཨ་བི་ཁ་སྐད་སླབ་མི་འདི་མི་ཉུང་ཉུང་དྲགས་འབདཝ་ད་ལུ་ད་ང་བཅས་ཨ་ནི་གཡུས་སྒོ་ལས་གྲོང་གསེབ་ནང་གནས་སྤོ་འོང་བའི་གི་དཀའ་ངལ་གྱིས་གཅིག་ལགས། གཅིག་འདི་ངོ་མ་འདི་ཨ་ནི་མས་ལགས། སློབ་གྲྭ་ནང་ལས་མཐར་འཁྱོལ་ཏེ་གིས་སློབ་རིམ་12པ་10པ་ད་རུང་ར་མང་ཆེ་བ་གིས་གཡུས་སྒོ་འདི་ནང་ལུ་ལོག་སྟེ་མི་སྡོད་པས་ལགས། རང་གི་འཚོ་གཡོག་གི་འཚོ་གླ་ཅིག་འཚོལ་ཏེ་གིས་སྦེ་ལགས། དེ་ལས་ནཱ་ཁྲོམ་ཁ་ལུ་འོང་བའི་གི་དཀའ་ངལ་གྱིས་སྦེ་ད་སྟབས་འདི་ནང་ལུ་རྒྱུ་རྐྱེན་འདི་མ་འདྲཝ་ལེ་ཤ་ཅིག་ར་འདུག་ལགས། ཏེ་གཅིག་འདི་རང་གཉེན་འབྲེལ་ལུ་བརྟེན་ཏེ་གིས་སྦེ་ལགས། ཏེ་གཉེན་འདི་ཕྱི་ཁ་ལས་སྦེ་རྐྱབ་སྟེ་གིས་སྦེ་ཕོ་ཨིན་རུང་འདྲ་མོ་ཨིན་རུང་འདྲ་ད་གཉེན་འབྲེལ་གྱི་དཀའ་ངལ་གྱིས་གཅིག་གིས་ཁ་སྐད་འདི་ལུ་ཐོ་ཕོགཔ་ཨིན་ལགས། གཅིག་ལགས། གཅིག་ཚོང་ལམ་ལུ་བརྟེན་ཏེ་གིས་སྦེ་ལགས། ད་ཚོང་ལམ་བཟུམ་ཅིག་འབད་བ་ཅིན་དཔེར་ན་ཡར་རུ་ཁ་ལུ་རུ་ཁ་གི་སྤྱི་འོག་ནང་ལུ་འབད་བ་ཅིན་ཁོ་ར་ག་དགོ་པའི་གི་ཚོང་ཁང་འདི་ཚུ་ནང་ལས་ཐོབ་མི་ཚུགས་པས་ལགས། ད་ཨ་ནི་འདི་ད་ཨིན་ཅི་མིན་ཅི་མར་དབང་འདུས་རྫོང་ཁག་བཟུམ་ཅིག་ནང་ཧེ་མ་འབད་བ་ཅིན་ཨ་ནི་བཟུམ་ཅིག་ནང་འགྱོ་འདྲཝ་ཅིག་འབད་བ་ཅིན་མར་འགྱོཝ་ད་ལུ་ཁོང་གི་ཁ་སྐད་འདི་ཕར་འབྲེལ་བ་འཐབ་ནི་གི་ད་ཅི་གོང་ལུ་ཞུ་དོ་བཟུམ་སྦེ་བརྡ་སྤྲོད་ལེན་འབད་བའི་གནས་སྐབས་ནང་ལས་འགྱོ་མི་བཏུབ་པས་ལགས། ད་ཨ་ནི་འབད་ནི་འདི་གིས་ཨིན་ཅི་མིན་ཅི་རྫོང་ཁ་འདི་ར་རྐྱབ་དགོཔ་སྦེ་ཡང་གཞན་མི་ཁ་སྐད་ཅིག་རྐྱབ་འབདཝ་ད་ལུ་ད་ཨ་ནི་གིས་ཡང་རྒྱུ་རྐྱེན་ཅིག་ཨ་ནི་སྦེ་མས་ལགས། ད་ཨ་ནི་འབདཝ་ད་ལུ་ད་རེས་ནངས་པ་གཅིག་འདི་གཙོ་བོ་འདི་ང་བཅས་ར་སློབ་གྲྭ་འདི་ཚུ་ག་ཏེ་ཐེམ་ཐད་ཀར་ལས་བཙུགས་འབདཝ་ད་ལུ་སློབ་གྲྭ་ནང་ལུ་འདི་རྫོང་ཁ་དང་ཨིང་ལིཤ་རྐྱབ་ཨིང་ལིཤ་གི་ཁ་སྐད་འདི་སླབ་དགོཔ་སྦེ་འབདཝ་ད་ལུ་དེ་ལས་ཆུང་ཀུ་སྒང་ལས་ད་ཁ་སྐད་ཤེས་དགོ་པ་ཅིན་ཆུང་ཀུ་སྒང་ལས་འདི་ནང་ལུ་ཚུད་དགོ་པས་ལགས། ད་ཨ་ནི་སྦེ་སྦྱང་བ་ཅིག་མ་ཚུདཔ་སྦེ་ད་ ད་ཁོང་ར་སློབ་གྲྭ་ནང་འབད་རུང་འདྲ་ཁྱིམ་ནང་འབད་རུང་འདྲ་ཏེ་ན་གཞོན་འདི་ཚུ་གི་ནང་འཁོད་ནང་ལུ་ད་རྫོང་ཁ་དང་མང་ཆེ་བ་རྫོང་ཁ་དེ་ལས་ཨིང་ལིཤ་རེ་ལྷབ་པའི་སྒང་ལས་ཏེ་སྐད་ཤན་སྦྱར་སྦེ་འགྱོ། དེ་ལས་རང་གི་ཁ་སྐད་འདི་ཕམ་འདི་ཚུ་གིས་སླབ་རུང་ཡང་ཏེ་མར་ལུ་གོ་བ་ཅིག་ལེགས་ཤོམ་སྦེ་མ་གོ་བའི་སྒང་ལས་དེ་ལས་ན་གཞོན་ཚུ་གིས་ཡང་འདི་ལུ་སྤྲོ་བ་ཅིག་མེདཔ་འབདཝ་ད་ལུ་ཁ་སྐད་འདི་རིམ་པ་བཞིན་དུ་ཉམས་འགྱོ་དོ་འོང་ནི་མས་ཟེར་ཅིག་ལགས། དེ་ལས་ཅིག་ང་བཅས་ར་ད་གཞི་གསར་སྦེ་འབད་འབད་ལ་ལུ་ད་རུ་ཁག་བཟུམ་ཅིག་འབད་བ་ཅིན་ཕྱི་ཁ་ལས་ཏེ་ཤར་ཕྱོགས་ཁ་ཐུག་གི་མི་འདི་ཚུ་ཡང་ཕར་གཞིས་ཆགས་ཏེ་གི་སྦེ་འདུག་ལགས། ཏེ་ཨ་ནི་འདི་ཚུ་དང་གཅིག་ཁར་འབད་བའི་སྒང་ལས་ཚང་ལ་རྐྱབ་པར་མི་བཏུབ་པས། རུ་ཁག་རྐྱབ་པར་མི་བཏུབ་པས། བརྡ་སྤྲོད་ལེན་ལགས། ཨིན་ཅི་མིན་ཅི་རྫོང་ཁག་ནང་འགྱོ་དགོ་པས་ལགས། ཏེ་ཨ་ནི་བཟུམ་གྱི་གནས་སྟངས་ཀྱིས་ཡང་ཅིག་རྒྱུ་རྐྱེན་འབད་དེ་གི་སྦེ་དེ་ལས་ཁ་སྐད་འདི་ལུ་ཐོ་ཕོག་དོ་བཟུམ་སྦེ་ལགས། དེ་ལས་ཅིག་ད་ང་བཅས་ར་ཅིག་ད་གཞན་ཁ་ལུ་འགྱོ་འབདཝ་ད་ལུ་ཨ་ཕི་ཁ་སྐད་འདི་འགྱོ་མ་བཏུབ་ད་ལུ་མང་ཆེ་བ་ཅིག་གིས་དེ་ལས་རང་གི་ཁ་སྐད་འདི་རང་བཞིན་གྱིས་ཕར་རྒྱབ་སྦེ་ལུསཔ་མས་པ་ལགས། ཏེ་ཨ་ནི་ལུ་བརྟེན་ཏེ་གི་སྦེ་ཨིན་མས་ཟེར། ད་ཅི་ད་ལྟོ་ནཱ་གིས་གསུངས་མི་ནང་ལུ་ད་ང་བཅས་ར་གི་གནས་སྟངས་འདི་ཚུ་ཏེ་མང་ཤོས་ཅིག་གསུངས་གནང་མི་མས་ལགས། ཅིག་ང་བཅས་ར་ཏེ་གྲོང་གསེབ་ལས་སྦེ་ཏེ་ང་བཅས་ར་ཁྲོམ་ཁ་ལུ་གནས་སྤོ་འགྱོ་བའི་གི་གནས་སྟངས་ལས་བརྟེན་དེ་ལས་གཉེན་འབྲེལ་ལས་བརྟེན་ཏེ་གི་སྦེ་བྱུང་མི་འབདཝ་ད་ལུ་ད་ད་རིས་ཅིག་ད་གྲོང་གསེབ་ལས་སྦེ་ད་ང་བཅས་ར་ཁྲོམ་ཁ་ལུ་གནས་སྤོ་མི་གི་འབད་དེ་འབད་ཞུ་འདྲ་ད་འདི་ནང་ལུ་ཆུང་ཀུ་སྒང་ལུ་ཁོང་ཕམ་འདི་ཚུ་གཅིག་ཁར་སྡོད་པའི་གི་སྐབས་ལུ་ཅིག་ལས་བལྟ་བ་ཅིན་ཏེ་ཁོང་ཏེ་རུ་ཁག་ནང་ལུ་བཟུམ་ཅིག་འབད་བ་ཅིན་ཏེ་ཨོ་ལེ་ཁག་ཨིན་པས། ཨོ་ལེ་ཁག་འདི་ཅིག་ཆུང་ཀུ་སྒང་ལས་ར་ཏེ་ཨ་པ་དང་ཨའི་གིས་ཏེ་འདི་ནང་ལུ་ཏེ་ཨོ་ལེ་ཁག་སྦྱང་སྟེ་གི་སྦེ་ར་སྦོམ་སྦོམ་འོང་ཟེར་ང་བཅས་ཀྱིས་འབད་བ་ཅིན་དེ་སྦེ་མནོ་བསམ་བཏང་དོ་ལགས། ཨིན་རུང་ཁོང་ཤུལ་ལས་སྦོམ་འགྱོ་ཏེ་སློབ་གྲྭ་འདི་ཚུ་ཏེ་གནས་སོར་སྤོ་འགྱོ་སྨོ་ལགས། དེ་ལས་ནཱ་ཁྲོམ་ཁ་ལུ་ལྷོད་པའི་སྐབས་ལུ་ཏེ་འདི་ཚུ་ཡང་ནཱ་བུ་གིས་བལྟ་ཡི་ག་ལགས། ཏེ་ཕར་རུ་ཁག་གི་མི་ཨིན་མི་ད་རིས་ཨོ་ལེ་ཁག་རྐྱབ་མི་འདི་ལགས། ད་རིས་ནཱ་ཁྲོམ་ཁར་འོང་སྡོད་མི་འདི་ཚུ་ཡང་ནཱ་བུ་གིས་ཞིབ་འཚོལ་མཛད་པའི་གི་ནམ་དུས་ལུ་ཏེ་མཐར་ཕྱིན་སྦེ་མཛད་དེ་གི་སྦེ་ཁོང་ཚུ་གཅིག་ཁར་ཡང་འབྲེལ་བ་འཐབ། ཏེ་ཁོང་གིས་ཡང་ཏེ་འདི་ནང་ལུ་ཨོ་ལེ་ཁག་འདི་ཚུ་ཤེསཔ་མ་ཤེསཔ་ཡང་ག་ཅི་ལས་བརྟེན་ཏེ་གི་སྦེ་ཏེ་མ་སླབ་ཨིན་ན། ཡང་ཕྱི་ཁར་ཁྱིམ་ནང་ལྷོད་པའི་སྐབས་ལུ་ཁོང་ཏེ་ཕམ་འདི་ཚུ་གཅིག་ཁར་ལུ་ཨོ་ལེ་ཁག་འདི་རྐྱབ། ད་རིས་ནཱ་ཁྲོམ་ཁར་འོང་པའི་སྒང་ལས་ཏེ་ནཱ་ག་ཨིན་མི་འདི་རྐྱབ་སྦེ་གནས་སྟངས་ག་དེ་སྦེ་འདུག་ལགས་འདི་ཚུ། ལགས་སོ་ལགས། མ་གཞི་གི་ཨོ་ལེ་ཁག་བཟུམ་ཅིག་འབད་བ་ཅིན་རུ་ཁག་ལུ་འབད་བ་ཅིན་མ་གཞི་བར་སྐབས་ཅིག་ནང་ལུ་ཁོང་ག་ར་ཡར་གྱི་གཡུས་སྒོ་ནང་ལུ་ར་ད་རྫོང་ཁ་རྐྱབ་ནི་གི་ཨ་ནི་ལུགས་སྲོལ་ཅིག་ཚུད་ཡར་སོ་ནུག་ལགས། ཁོང་ར་ཡང་ད་འགོ་ཁྲིདཔ་ཟེར་རུང་འདྲ་འདི་ཚུ་ལུ་བརྟེན་ཏེ་གི་སྦེ་ལགས། ད་ང་བཅས་ཀྱི་ཁ་སྐད་འདི་ང་བཅས་ར་རུ་ཁག་གི་སྤྱི་འོག་འདི་ནང་ལས་ཐེ་ཞིནམ་ལས་འགྱོ་མི་བཏུབ་པས་ཟེར། ཏེ་ཨ་ནི་འབདཝ་ད་ལུ་རྫོང་ཁ་མང་ཆེ་བ་རྐྱབ་ནི་འདི་གིས་འདི་སྒང་ལས་ཡོདཔ་ཅིག་ང་བཅས་ཀྱི་ན་གཞོན་ང་བཅས་ཀྱི་ལོ་ན་ཚད་ནང་ལྷོད་པའི་གི་ད་དེ་ལས་ཨ་ནི་འདི་ཚུ་གིས་མང་ཆེ་བ་རྫོང་ཁ་འདི་ར་ཁོང་ར་གཡུས་སྒོ་ནང་ར་རྫོང་ཁ་རྐྱབ་ནི་གི་སྲོལ་ཅིག་ཨ་ནི་སྦེ་གཟིགས་ཚུགསཔ་བཟུམ་ཅིག་འདུག་ལགས། ཁོང་ར་ལུ་ཨ་ནི་སྦེ་ང་བཅས་ཀྱིས་དྲི་ཞིབ་རེ་འབད་ཨ་ནི་སྦེ་བལྟཝ་ད་ལུ་ལགས། ད་ཨ་ནཱ་ལས་འདི་དེ་ལས་མར་ལས་ཅིག་འདི་སློབ་གྲྭ་ནང་ཨ་ནི་སྦེ་སྒང་ལས་ཁྱིམ་ནང་ཡང་ཨོ་ལེ་ཁག་འདི་གནམ་མེད་ས་མེད་མ་རྐྱབ་པས། ཏེ་ཁོང་རྒས་ཤོས་འདི་ཚུ་གིས་ཨ་ཙི་རེ་རེ་གཉིས་གཉིས་ཀྱིས་རྐྱབ་སྟེ་སྦེ་སྦེ་ཏེ་ང་བཅས་ཀྱི་ལོ་ན་ཚད་ནང་ལྷོད་མི་འདི་ཚུ་གིས་འདི་ཕར་ལས་སླབ་མི་འདི་གོ་བ་ལེན་ཚུགསཔ་ཅིག་དང་ཏེ་སླབ་ནི་འདི་ཉམས་སོངམ་བཟུམ་སྦེ་ཨ་ནི་ཅིག་ཁ་ལས་ཚོར་ཡོད་པ་ལགས། ཏེ་ཨ་ནི་འབདཝ་ད་ལུ་མར་ཆུང་ཀུ་ད་ལས་ནངས་པ་གི་ན་གཞོན་སློབ་གྲྭ་ནང་འགྱོ་མི་འདི་ཚུ་གིས་འདི་མང་ཆེ་བ་ག་ར་ཏེ་ང་བཅས་ཀྱི་ལོ་ན་ཚད་ནང་འབད་མི་གིས་རྫོང་ཁ་རྐྱབ་པའི་སྒང་ལས་རིམ་གྱིས་ར་ཏེ་མར་གྱི་འདི་ཚུ་ཡང་ག་ར་གིས་རྫོང་ཁ་རྐྱབ་སྦེ་སྦེ་སྦེ་དེ་སྦེ་རྒྱུ་རྐྱེན་ཨ་ནི་བཟུམ་ཅིག་ལུ་བརྟེན་ཏེ་གི་སྦེ་འགྱོ་འགྱོཝ་མས། དཔེར་ན་ཁོང་རྫོང་ཁ་ཕར་དབང་འདུས་རྫོང་ཁ་བཟུམ་ཅིག་ནང་དགའ་བུ་ཡིག་ཚང་ནང་ཕར་ཨ་ད་ལུ་ཕར་འགྱོ་དགོ་རུང་འབད་ཟེར་ལགས། ཕྱག་ལཱ་རེ་འཐོན་འབདཝ་ད་ལུ་ཏེ་ཁོང་གི་ཁ་སྐད་འདི་འགྱོ་མི་བཏུབ་པས་ཟེར་བའི་གི་ཧེ་མ་གི་མནོ་བསམ་བཏང་ཐངས་ཅིག་ཨ་ནི་བཟུམ་ཅིག་འགྱོ་འགྱོཝ་འོང་ནི་མས་ལགས། ད་ཨ་ནཱ་ལས་ཤུལ་ལས་འབད་ཞིནམ་ལས་ང་བཅས་ཀྱིས་ར་རྫོང་ཁ་གོང་འཕེལ་ལྷན་ཚོགས་ནང་ལས་ཏེ་གི་རོགས་སྐད་ཡིག་གི་མཁས་མཆོག་འདི་ཚུ་ཡང་བྱོན་ཞིབ་འཚོལ་རེ་འབད་འབདཝ་ད་ལུ་ད་ཨ་ནི་འདི་ཉམས་འགྱོ་ནི་མས་ཟེར། དེ་ལས་ཁོང་གིས་ད་མི་བཏུབ་པས་ཟེར། དེ་ལས་ཨ་ནི་ག་ཅི་ལོ་ལགས་མིང་ཚིག་འདི་ཚུ་བསྡུ་ལེན་འབད། དེ་ལས་གཞན་སྒྲ་བཟུང་འབད་ནི་དང་ཨ་ནི་བཟུམ་གྱི་གནད་འདི་ཚུ་བསྡུ་སྦེ་སྦེ་སྦེ་དེ་ལས་ཤུལ་ལས་བསྐྱར་ཞིབ་བསྐྱར་གསོའི་ལས་རིམ་ཅིག་འགོ་འདྲེན་འཐབ་འབདཝ་ད་ལུ་ཏེ་ང་བཅས་ཀྱི་Revitalization Program ཟེར་དེ་ལས་ང་བཅས་ཁ་སྐད་བསྐྱར་ཞིབ་འབད་ནི་གི་བསྐྱར་གསོ་འབད་ནི་གི་ལས་རིམ་འགོ་བཙུགས་འབདཝ་ད་ལུ་ད་ཁ་སྐད་འདི་ག་དེམ་ཅིག་ཁག་ཆེཝ་ཨིན་ན་གཡུས་སྒོ་ནང་ལུ་འབད་བ་ཅིན་ད་རྒྱལ་ཁབ་ནང་ལུ་ག་དེ་སྦེ་ཁག་ཆེཝ་ཨིན་ན་འདི་ཚུ་ང་བཅས་ཀྱིས་བཤད་བྱིན་བཤད་སྦེ་བྱིན་པའི་སྐབས་ལུ་ཏེ་ཁོང་གིས་ལེགས་ཤོམ་སྦེ་ཧ་གོཝ་མས་པ་ལགས། ཏེ་ཨ་ནི་ལུ་བརྟེན་ཏེ་གི་སྦེ་ད་རེས་ནངས་པ་འབད་བ་ཅིན་ཁྱིམ་ནང་ལུ་ཏེ་ཨ་ནི་ཁོང་ར་གི་ཁ་སྐད་ནང་ལུ་སླབ་ནི་སླབ་ཧ་ལམ་བརྡ་སྤྲོད་ལེན་འབད་ནི་གི་ཏེ་ཧ་ལམ་ཚུདཔ་སྦེ་སྦེ་ད་ཁོང་ར་སློབ་གྲྭ་ནང་འགྱོཝ་ད་འདི་རྫོང་ཁ་ར་ཨ་ནི་སྦེ་འབད་དོ་འོང་ནི་མས། ཏེ་ཁོང་ར་ནང་འཁོད་ནང་ཡང་ང་བཅས་ཀྱིས་འབད་བ་ཅིན་སློབ་ཕྲུག་སློབ་གྲྭ་གཅིག་ནང་ལུ་ཡིབ་འདྲཝ་ཅིག་འབད་བ་ཅིན་ཏེ་རུ་ཁག་གི་ཨོ་ལེ་ཁག་འདི་ལག་ལེན་འཐབ་དགོ་པས། ཅིག་ཁྱིམ་ནང་སྡོད་རུང་ར་ཏེ་ག་དེ་དྲག་དྲག་ཨོ་ལེ་ཁ་ནང་ར་བརྡ་སྤྲོད་ལེན་འབད་ཚུགས་པ་ཅིན་ཟེར་སྦེ་དེ་སྦེ་ཞུ་སྟེ་གི་ཏེ་དེ་སྦེ་ར་མཛད་དོ་ཟེར་མི་གི་ཁོང་གིས་ཨ་ནི་བཟུམ་ཅིག་སླབ་མས། ད་ད་ལྟོ་མ་པ་ནཱ་ཏེ་སྐོར་ལས་ཏེ་བསྐྱར་གསོ་གི་སྐོར་ལས་གསུངས་ཏེ་འདི་ང་ལྟ་མ་དྲི་བ་འཕྲོ་མཐུད་དེ་ལྟ་མ་ཞུ་འོང་ལགས། ཏེ་ད་ལྟོ་གི་ནང་ལུ་བཟུམ་ཅིག་འབད་བ་ཅིན་ད་ད་རིས་ཏེ་སློབ་དཔོན་བསོད་ནམས་ཁྱོད་ར་གི་ཁ་ཐུག་ལས་ཏེ་ང་བཅས་ར་དབང་འདུས་རུ་ཁག་ནང་ལུ་འབད་བ་ཅིན་ཨོ་ལེ་གི་ཁ་ཨིན་མས། ཏེ་དེ་བཟུམ་སྦེ་བུམ་ཐང་ལུ་འབད་བ་ཅིན་དུར་གྱི་ཁ་ཨིན་མས། དེ་ལས་བསམ་རྩེ་ནང་ལུ་བཟུམ་འབད་བ་ཅིན་ཏེ་ལྷོབ་ཁ་འདི་ཚུ་ཏེ་ནཱ་གིས་ཞིབ་འཚོལ་འབད་བའི་གི་ལོ་རྒྱུས་ཚུ་ཨིན་མས་ཟེར། ད་ཨ་ནི་འབདཝ་ད་ལུ་ ཏེ་ད་ཅི་གི་ནཱ་ལུ་ཏེ་གསུང་མི་གུ་ཏེ་གཞི་བཞག་སྟེ་གི་སྦེ་ཞུ་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་འདི་ཚུ་མར་ཉམས་འགྱོ་བ་གིས་མ་ཚད་པར་ད་འདི་ཏེ་རབས་ཆད་ནི་གི་གདོང་ཁར་ར་ཏེ་ལྷོད་དོ་བཟུམ་ཚོར་ཡི་ཟེར། ད་ཨ་ནི་འབདཝ་ད་ལུ་ཏེ་ད་རིས་ཅིག་ད་ལྟོ་ནཱ་གིས་གསུང་དོ་བཟུམ་སྦེ་ཨོ་ལས་ཁག་ཨིན་མས། ཏེ་ད་རིས་ཏེ་མི་ང་བཅས་ར་ལོ་རྒས་མི་ཁོང་བཞི་ལས་གསུམ་གུ་འབབ་གསུམ་དེ་ཅིག་བ་མེད་ཟེརཝ་ད་ལུ་འདི་ཚུ་ཏེ་ཚེ་འདས་སོང་པའི་སྒང་ལས་ཏེ་ང་བཅས་ར་གི་ད་ཨ་ནི་བཟུམ་སྦེ་གི་ཏེ་ལུང་ཕྱོགས་ཀྱི་ཁ་སྐད་འདི་ཚུ་འདི་ཏེ་མ་པ་ལས་མེདཔ་འགྱོ་ནི་བཟུམ་ཅིག་ཚོར་ཡི་ཟེར། ཏེ་ཨ་ནི་འབདཝ་ད་ལུ་གནས་སྟངས་ཅིག་ཏེ་ག་དེ་སྦེ་འོང་ནི་མས་ག། དེ་ལས་འདི་ཚུ་ལོག་བསྐྱར་གསོ་འབད་དགོ་པ་ཅིན་ནཱ་བུ་གི་ཁ་ཐུག་ལས་ཕྱག་ལཱ་ག་ཅི་བཟུམ་ཅིག་མཛད་དོ་ག་ཟེར་མི་ཅིག་ལགས། མ་གཞི་གི་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་ང་བཅས་ར་ཡང་རྒྱལ་ཁབ་ནང་ལུ་གཡུས་སྒོ་སོ་སོ་ནང་ལུ་ཁ་སྐད་མ་འདྲཝ་19 དེ་ཅིག་འདུག་ཟེར་ལགས། ད་འདི་ནང་ལས་ད་ཅི་ཞུ་དོ་བཟུམ་སྦེ་མི་གཡུས་སྒོ་འདི་ནང་ལུ་མི་སྟོང་ཕྲག་10 ལགས། 10 ཟེར་ད་ང་བཅས་ཀྱིས་དེ་སྦེ་ཞུ་འབདཝ་ད་ལུ་ད་རུང་སྐད་ཡིག་རིག་པ་ནང་ལས་འབད་བ་ཅིན་རུང་མི་ངོ་10 ག་ཅི་ལོ་ལགས་སྟོང་ཕྲག་10 ཡོད་པ་ཅིན་ད་ཨ་ནི་ཡལ་ནི་གི་ཡོད་པའི་གི་ད་ཉམས་འགྱོ་ནི་གི་གདོང་ཁར་ཕོག་ལྷོད་པའི་གི་ཨ་ནི་བཟུམ་ཅིག་ཕོག་ཚད་དཔག་དོ་ནི་མས་པ་ལགས། ད་ང་བཅས་མནོ་བསམ་བཏང་སྟེ་བློ་ཁ་ལས་སླབ་ད་འབདཝ་ད་ལུ་མི་སྟོང་ཕྲག་10 སླབ་ད་ལུ་གནམ་མེད་ས་མེད་ཨིནམ་བཟུམ་སྦེ་ཚོརཝ་མས་ལགས། ད་དཔེར་ན་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་འབད་བ་ཅིན་མི་འབུམ་17 དེ་ཅིག་མས་པ་ལགས། འབུམ་7 ནང་ལས་འབུམ་1 དེ་ཅིག་ལགས། ཕར་ཕྱི་རྒྱལ་ཁབ་ནང་ལུ་ད་ལྟོ་འགྱོ་སྟེ་གི་སྦེ་འདུག་པ་ལགས། ཨ་ནི་འབདཝ་ད་ལུ་ང་བཅས་ཀྱི་རྒྱལ་ཁབ་ནང་ལུ་མི་སྟོབས་ཀྱི་ནང་ལུ་ག་དེམ་ཅིག་གི་འབྲེལ་བ་ཆགས་ཏེ་གི་ལུས་མས་ག་ལགས། མི་མེདཔ་བཟུམ་སྦེ་ཚོརཝ་མས་པ་ལགས། ཨ་ནི་བཟུམ་སྦེ་གཡུས་སྒོ་འདི་ནང་ལུ་བློ་སླབ་མི་སྟོང་ཕྲག་10 ཡོདཔ་སྦེ་སྟོང་ཕྲག་5 དེམ་ཅིག་ད་གྲོང་གསེབ་ནང་ལས་ཕར་གཟིགས་འགྱོ་བ་ཅིན་གནམ་མེད་ས་མེད་དཀའ་ངལ་འདུག་པ་ལགས། ཕར་ལུ་མི་མེདཔ་སྦེ་ར་དེ་སྦེ་མཐོང་ནི་མས་པ་ལགས་ང་བཅས། ཨ་ནི་འབདཝ་ད་ལུ་རྒྱུ་རྐྱེན་ཅིག་འདི་ཨ་ནཱ་ལུ་བརྟེན་ཏེ་གི་སྦེ་ཨིན་མས་པ་ལགས། ཨ་ནི་འབདཝ་ད་ལུ་མར་ང་བཅས་ཀྱི་མི་སྟོབས་ནང་ལས་བལྟ་བ་ཅིན་མར་ལྷོཔ་ཁ་བཟུམ་ཅིག་འབད་བ་ཅིན་མི་རློབས་འདི་འདུག། ཨིན་རུང་ར་ཚད་རྩིས་ཨ་ནི་དཔག་སྟེ་གི་སྦེ་ཞིབ་འཚོལ་དང་འཁྲིལ་བ་ཅིན་འདི་སྟོང་ཕྲག་10 མེད་པའི་གི་གྲངས་སུ་ཚུདཔ་མས་པ་ལགས། ཨ་ནི་འབད་བ་ཅིན་ཁོ་ཡང་ཉམས་ཉེན་ཆེ་བའི་གི་ཁ་སྐད་ཅིག་སྦེ་བརྩི་དགོ་པས་ལགས། ཨིན་རུང་ར་ཕར་ལྷོཔ་ཁ་གི་ནང་ལུ་འབད་བ་ཅིན་ཁོང་ད་ལྟོ་ཡང་ཏེ་ཨ་ནི་རྒན་ཤོས་འདི་ཚུ་ཡང་འདུག། གཞོན་ཤོས་འདི་ཚུ་ཡང་འདུག། གཅིག་གཅིག་གི་འབྲེལ་བ་འདི་ཁོང་ར་ལྷོཔ་ཁ་ནང་ར་ཨ་ནི་བཟུམ་སྦེ་སླབ་ནི་གི་སྲོལ་འདུག་ལགས། དེ་ལས་མར་བསམ་རྩེ་རྫོང་ཁག་ནང་མར་ཁོང་ར་གི་ཕྱག་ལཱ་རེ་འཐོན་ཁྲོམ་ཁ་རེ་འགྱོ་སྦེ་ཟེར་རུང་འབད་དགོཔ་ཐོན་རུང་ར་མར་ལུ་འགྱོ་བའི་གནས་སྐབས་ནང་ལུ་ཁོང་གིས་ཏེ་ཁོང་ར་གི་ཁ་སྐད་ལྷོཔ་ཁ་འདི་ར་རྐྱབ་མས་པ་ལགས། ཨ་ནི་འབད་ནི་འདི་གིས་ཨ་ནི་གིས་སྦེ་ཁོང་བཟུང་ཚུགས་ནི་མས་པ་ལགས། ད་ཡར་མར་ལྷོཔ་ཁ་བཟུམ་ཅིག་འབད་བ་ཅིན་འབྲོག་ཡུལ་ལུ་བཟུམ་ཅིག་འབད་བ་ཅིན་ད་རྒན་ཤོས་ཡང་ལེ་ཤ་ཅིག་ར་འདུག་ལགས། འདི་ཚུ་གིས་ད་ཧ་གོ་ཚུགས་པས་པ་ལགས། ང་བཅས་ཀྱིས་ཁོང་ལུ་གོ་བ་བརྡ་སྤྲོད་འདི་ཚུ་སྤྲོད་ནི་འདི། ད་མར་གཞོན་ཤོས་འདི་ཚུ་གིས་ཡང་ང་བཅས་ཀྱི་ཁ་སྐད་འདི་ཉམས་སྲུང་འབད་དགོ་ཟེར་མི་ཁོང་གིས་ཧ་གོ་སྟེ་ཨིན་ནི་འདི་གིས་ལགས། ཏེ་ཡར་མ་ཤེས་མི་འདི་ཚུ་ཡང་རྒན་ཤོས་ལུ་དྲིས། ཏེ་ཨ་ནི་འབདཝ་ད་ལུ་ཁོང་གིས་ལེགས་ཤོམ་སྦེ་ར་ཉམས་སྲུང་འབད་ཚུགས་ནི་མས་ཟེར་ལགས་ཅིག། ད་ཨ་ནི་ནང་ལུ་དཀའ་ངལ་ག་ཅི་ཅིག་འདུག་ཟེར་ང་བཅས་ཞིབ་འཚོལ་འབད་བའི་གནས་སྐབས་ནང་ལུ་ད་ང་བཅས་ར་ན་གཞོན་འདི་ཚུ་འབད་བ་ཅིན་ལགས། ད་སློབ་གྲྭ་ནང་འགྱོ་མི་ན་གཞོན་འདི་ག་ར་སློབ་གྲྭ་ནང་ལུ་ཡོདཔ་ཅིག་ལོ་ཚད་6 ལས་འདི་སློབ་གྲྭ་ནང་འཛུལ་བའི་སྒང་ལས་སློབ་གྲྭ་གི་ཤེས་རིག་གི་ལམ་ལུགས་ནང་ལུ་ད་ཁོང་གི་ཁ་སྐད་འདི་སླབ་མ་ཆོག་པའི་གི་ཨ་ནི་བཟུམ་ཅིག་ལོ་རྒྱུས་ཅིག་མར་ལས་གཡུས་སྒོ་གི་མི་འདི་ཚུ་གིས་སླབ་མས་པ་ལགས། ད་ཨ་ནི་གིས་འབདཝ་ད་ལུ་ཨ་ལུ་ཆུང་ཀུ་འདི་ཚུ་ལུ་ཨ་ཙི་ཅིག་ཐོ་ཕོག་ནི་བཟུམ་སྦེ་ལགས། ག་ཅི་ཟེར་སློབ་གྲྭ་གི་ས་ཁོངས་ནང་འཛུལ་བའི་སྒང་ལས་ལྷོཔ་ཁ་འདི་རྐྱབ་མི་ཆོག་ཟེར་བའི་གི་ཨ་ནི་བཟུམ་ཅིག་ཨིན་པའི་གི་ལོ་རྒྱུས་ཅིག་སླབ་སྟེ་ཨིན། རྫོང་ཁ་དང་ཨིང་སྐད་ཀྱི་ཐོག་ལས་སླབ་ནི་མ་གཏོགས་ཅིག་གཞན་ཁ་སྐད་ཚང་ལ་ལུ་ཨ་ནི་བཟུམ་སླབ་མ་ཆོག་པའི་གི་ཁོང་གི་སྒྲིག་གཞི་ཅིག་བཟོ་སྟེ་གི་ཡོདཔ་འོང་ནི་མས་ལགས། ད་ཐད་ཀར་དུ་ང་གིས་ཨ་ནི་སྦེ་ཨིན་ཟེར་ཏེ་ཞུ་ནི་མེད། ཏེ་ད་མར་གྱི་མི་ངོ་མར་གྱི་གཡུས་སྒོ་གི་མི་ཚུ་གིས་ཏེ་དེ་སྦེ་བཤདཔ་ཨིན་མས། ད་ཨིན་རུང་ར་ང་བཅས་ཀྱིས་ད་ཉམས་ནི་གི་ནང་ལུ་ཚུད་སོངམ་ལུ་བརྟེན་ཏེ་གི་སྦེ་ང་བཅས་ཀྱིས་མར་ལས་ག་ཅི་ཐབས་ཤེས་ཤུལ་ལས་འདི་བཟུམ་གྱི་གནས་སྐབས་ནང་ལུ་ལྷོད་པ་ཅིན་ད་ང་བཅས་ཀྱིས་མར་ལས་ཚོགས་ཚིག་དང་དེ་ལས་མིང་ཚིག་འདི་ཚུ་བསྡུ་ལེན་འབད་དེ་གི་སྦེ་གནད་དོན་འདི་ཚུ་ལགས། ད་གནད་དོན་འདི་ཚུ་བསྡུ་ལེན་འབད་བའི་གནས་སྐབས་ནང་ལུ་ང་ད་ཨ་ནི་ཞུ་དགོ་པས་ལགས། འཕྲོ་མཐུད་དེ་ད་ལྟོ་ནཱ་གིས་གསུང་མི་གུ་ར་ང་དྲི་བ་ཅིག། ད་ད་རིས་ད་ང་བཅས་ར་གི་ཡལ་འགྱོ་ནི་གི་ཏེ་ཉེན་ཁ་ད་དེ་ལས་ཏེ་རབས་ཆད་ནི་གི་ཉེན་ཁ་གུ་ལྷོད་པའི་སྒང་ལས་ཏེ་ནཱ་བུ་གི་ཁ་ཐུག་ལས་ཞིབ་འཚོལ་མཛད་དོ་ཟེར། དེ་ནང་ལུ་ཏེ་ཉམས་སྲུང་འབད་ནི་གི་དོན་ལས་ཞིབ་འཚོལ་མཛད་དོ་ཟེརཝ་ད་ལུ་ག་ཅི་བཟུམ་ཅིག་མཛད་དོ་ག་ཟེར་མི་ཅིག་འོང་ལགས། ལགས་སོ་ལགས། ད་ཐབས་ལམ་འདི་ང་བཅས་ཧེ་མ་རྫོང་ཁག་གོང་འཕེལ་ལྷན་ཚོགས་སྦེ་སྡོད་པའི་གནས་སྐབས་ནང་ལུ་འདི་སྒང་ལས་ར་ང་བཅས་བུམ་ཐང་དུར་མར་ལྷོཔ་ཁ་འདི་ཚུ་འབད་བའི་གནས་སྐབས་ནང་ལུ་འབད་བ་ཅིན་ལགས། ཐབས་ལམ་ཞིབ་འཚོལ་གྱི་ཐབས་ལམ་སོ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 ་འདུག་ལགས། ཉམས་སྲུང་འབད་ནི་གི་ལགས། དཔེར་ན་སྒྲ་བཟུང་འབད་ནི་གི་དེ་ལས་གནད་དོན་བསྡུ་ལེན་འབད་ནི་གི་འདུག་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཧེ་མ་འབད་བ་ཅིན་འདི་ད་བརྡ་སྦྱོར་འདི་ཚུ་ནང་ལུ་སྐད་ཡིག་རིག་པ་གི་ནང་ལས་ད་བརྡ་སྦྱོར་འདི་ཚུ་ནང་ལུ་མར་འགྱོ་བ་ཅིན་གཙོ་བོ་ར་ང་བཅས་ཀྱིས་ད་མིང་ཚིག་འདི་ཚུ་བསྡུ་ལེན་འབད་ནི་གི་ནང་ལུ་ལགས། མིང་ཚིག་བསྡུ་ལེན་འབད་བའི་གནས་སྐབས་ནང་ལུ་དཔེར་ན་བྱ་ཚིག་མིང་། དེ་ལས་ང་བཅས་ར་ཐབ་ཚང་ནང་གི་ཉེ་བར་མཁོ་བའི་གི་ཅ་ལ་སྔོན་མ་ལས་ཡོད་པའི་གི་ཅ་ལ་དང་དེ་ད་རེས་ནངས་པ་གི་ཅ་ལ་ག་ཅི་ར་ཡོདཔ་ཨིན་ན། འདི་བཟུམ་གྱི་འབདཝ་ད་ལུ་དོན་ཚན་ང་བཅས་ཀྱིས་ཁག་26 དང་7 དེ་ཅིག་ང་བཅས་ནཱ་ལས་ར་བཀོད་དེ་གི་སྦེ་ལགས། དེ་ནང་ལུ་ ང་བཅས་ནཱ་ལས་ངོས་འཛིན་འབད་སྦེ་འགྱོ་བའི་གནས་སྐབས་ནང་ལུ་ལ་ལུ་ཡོད་མི་ཡང་ཐོན་འོང་། ལ་ལུ་མེད་མི་ཡང་ཐོན་འོང་ལགས། དེ་ལས་ཁ་སྐོང་འབད་དགོཔ་འདི་ཚུ་མར་ལྷོདཔ་ད་ཞིབ་འཚོལ་འབད་དེ་གིས་སྦེ་དེ་སྦེ་འབད་དོ་ལགས། ད་འདི་ནང་ལུ་ང་བཅས་ཀྱིས་དོན་ཚན་འདི་བཟོ་བའི་གནས་སྐབས་ནང་ལུ་གཙོ་བོ་ར་ཏེ་ང་བཅས་ར་གི་མིང་ཚབ་ལོ་མིང་ཚིག་ལོ་འདི་ཚུ་ཉེ་བར་མཁོ་བའི་གི་ཁྲལ་དང་ཁྲལ་ང་བཅས་ལག་ལེན་འཐབ་དགོ་པའི་གི་ ཁ་སྐད་ཆ་ཚང་སྦེ་འདི་མ་པ་བསྡུ་ལེན་འབད་མི་ཚུགས་པས་སྨོ་ལགས། ག་དེ་སྦེ་ ད་དེ་ཚུ་གཙོ་བོ་འདི་ང་བཅས་ད་བརྡ་སྦྱོར་དང་འཁྲིལ་ཏེ་གིས་སྦེ་འགྱོ་དགོ་པས་པ་ལགས། ཁོ་ལམ་ལུགས་འདི་བཙུགསཔ་ད་ལུ་ལགས། ཏེ་ཨ་ནི་འདི་ང་བཅས་ཀྱི་ཚོགས་ཚིག་ནང་ལུ་ཚོགས་ཚིག་ཕེ་རེ་ཟེས་སླབ་མས་པ་ལགས། ད་ཨ་ནི་ཚོགས་ཚིག་སྦེ་སྦེ་ང་བཅས་ཀྱིས་འདི་ནང་ལུ་བརྗོད་ཚིག་རེ་བཟོ། འདི་ཚུ་བཟོ་སྦེ་སྦེ་དེ་ལས་ང་བཅས་ཀྱིས་ཨ་ནི་འབད་བ་ཅིན་མིང་ཚིག་ཨ་ནི་ཨ་ནི་སྦེ་ལག་ལེན་འཐབ་ནི་ཨིན་ཟེར་མི། ད་འདི་ནང་ལུ་ང་བཅས་ཀྱིས་ག་ཅི་ལོ་ལགས། ད་ཨ་ནི་ཕྲད་འདི་ཨ་ནི་སྦེ་ཨིན་ཟེར། ཚིག་ཕྲད་འབད་བ་ཅིན་ཨ་ནི་སྦེ་ཨིན་ཟེར་མི་འདི་ད་ལྟོ་ངོས་འཛིན་འབད་དེ་མེད། ཨིན་རུང་ར་ང་བཅས་ཀྱིས་འདི་ POS ཟེར་སླབ་མས་པ་ལགས། Part of speech ཟེར་ཁོང་ར་ཨ་ནི་སྐད་ཡིག་རིག་པ་ནང་ལུ་འབད་བ་ཅིན་ལགས། ཏེ་ང་བཅས་ཀྱིས་ཨ་ནི་ནང་ལུ་ཚིག་ཕྲད་ཨ་ནི་དབྱེ་ཞིབ་འབད་ནི་གི་ཅིག་ཡོད་ལགས། དེ་ཡང་མ་པ་ང་བཅས་འབད་ནི་འདི་འབད་དོ་ལགས། ད་ཨ་ནི་འདི་འབད་བ་ཅིན་ལོགས་སུ་ཅིག་སྦེ་ར་འབད་དགོ་པས་པ་ལགས། འདི་ཨིན་ཡང་དགོ་མས་ལགས། ཏེ་ང་བཅས་ཞིབ་འཚོལ་འབད་བའི་གནས་སྐབས་ནང་ལུ་འདི་ཨིན་ཡང་ཡོདཔ་ཅིག་བདུན་ཕྲག་གཉིས་དེ་ཅིག་ལས་བརྒལ་མི་ཐོབ་ལགས། ཏེ་ཨ་ནི་འབདཝ་ད་ལུ་འདི་གི་དཀའ་ངལ་ཅིག་ཨིན་ནི་འདི་གིས་ཨིན་ལགས། ད་ཨ་ནི་ནང་ལུ་ང་བཅས་སྒྲ་བཟུང་འབད་སྦེ་ཐབས་ལམ་ཅིག་ཨ་ནི་སྦེ་བཏོན་དོ་ལགས། དེ་ལས་ཅིག་ང་བཅས་ཡི་གུ་ནང་ར་གཟིགས་སྦེ་སྡོད་དགོ་པའི་གི་ལམ་ལུགས་ཅིག་འདུག། དེ་ནི་ང་བཅས་ད་ཅི་ཞུ་དོ་བཟུམ་སྦེ་དུས་ཚོད་ཀྱིས་ར་མ་པ་ལས་མི་བཏུབ་པས་ལགས། ཏེ་གཙོ་བོ་འདི་ང་བཅས་ཀྱིས་དེ་ལས་མར་ལས་མིང་ཚིག་འདི་ཚུ་བསྡུ་ལེན་འབད། དེ་ལས་མར་གྱི་བསྡུ་ལེན་འབད་བའི་གནས་སྐབས་ནང་ལུ་ཡང་ལ་ལུ་རང་གི་ཡི་གུ་དང་འཁྲིལ་བའི་གི་བྱེད་སྒྲ་འཐེན་མི་བཏུབ་པས་ལགས། ང་བཅས་རྫོང་ཁ་ནང་འབྲི་བའི་གནས་སྐབས་ནང་ལུ། ཏེ་ཨ་ནི་བཟུམ་གྱི་ཐོནམ་ད་ལུ་ཏེ་ང་བཅས་ཀྱིས་འདི་ནང་ལུ་རྟགས་འདི་ཚུ་བཀལ་ཏེ་གིས་སྦེ་དེ་ལས་ཨིང་སྐད་ཀྱི་ཐོག་ཁ་ལས་རོ་མ་ནའི་ཟེ་ཤཱན་ཟེར་སླབ་མས་པ་ལགས། ཏེ་ཨ་ནི་གིས་སྦེ་བྱེད་སྒྲ་ག་ཨིནམ་སྦེ་ལེན་ཚུགསཔ་སྦེ་སྦེ་དེ་བཟུམ་གྱི་ཐོག་ཁར་སྦེ་དེ་ལས་མར་ལུ་མར་གྱི་ཡི་གུ་ནང་གི་སླབ་མི་འདི་ཚུ་དང་ང་བཅས་ཀྱིས་མཐའ་དཔྱད་ཞིབ་ན་ཅིག་འབད་སྦེ་སྦེ་དེ་སྦེ་ཨ་ནི་སྦེ་ཤུལ་ལས་མ་འོངས་པ་ནང་ལུ་ཉམས་སྲུང་འབད་ནི་གི་ཐབས་ལམ་འདི་ཚུ་དེ་སྦེ་བཏོན་ཏེ་གིས། ད་ད་ལས་ཀྱི་ཕར་གྱི་འཆར་གཞི་ནང་འབད་བ་ཅིན་ལགས། ཁོང་འཛམ་གླིང་སྤྱི་སྐད་ཀྱི་ཡང་ག་ཅི་ལོ་ལགས། རྒྱལ་སྤྱི་གི་ནང་ལུ་ཁོང་གིས་ག་དེ་སྦེ་ཉམས་སྲུང་འདི་ཚུ་འབད་ནི་འབད་བའི་གི་ཐབས་ལམ་ཡོད་ག། ད་འདི་ནང་ལུ་བརྡ་སྦྱོར་འདི་ཚུ་བྱེད་སྒྲ་འདི་ཚུ་ག་དེ་སྦེ་འབདཝ་ཨིན་ན། ད་འདི་གུམ་ལུ་ང་བཅས་ཀྱིས་གཟིགས་ནི་གི་ལམ་ལུགས་ཨ་ནི་སྦེ་བརྩམས་ཏེ་གིས་སྦེ་ཡོད་ཟེར། ལགས། ད་ད་ཅི་ནཱ་གིས་གསུངས་མི་གི་ནང་ལུ་ད་ང་བཅས་ར་ནཱ་ཁ་སྐད་ད་བསྡོམས་ཏེ་གིས་འབད་བ་ཅིན་ཏེ་ལ་ལུ་གིས་མ་པ་27་ལ་ལུ་གིས་23་ཡང་སླབ་ཨིན་མས་ཟེར། ཨིནམ་ད་ལུ་ད་རིས་ཐོ་བཀོད་འབད་མི་འདི་ཏེ་19་ཨིན་མས་ཟེར། ད་ཨ་ནི་འབདཝ་ད་ལུ་ད་རིས་རབས་ཆད་སྦེ་ར་འགྱོ་ནི་གི་ཉེན་ཁ་ཡོད་མི་གི་ཁ་སྐད་ག་ཅི་ག་ཅི་བཟུམ་ཅིག་ར་འདུག་ག་ཟེར་མི་ཅིག་ལགས། མ་གཞི་གིས་ད་ང་བཅས་ད་ཅི་ཞུ་དོ་བཟུམ་སྦེ་ཅིག་འདི་ནཱ་ཨོ་ལེ་ཁ་འདི་རུ་ཁག་འདི་ལགས། དབང་འདུས་རྫོང་ཁག་གི། དེ་ལས་ཕར་སྲས་ཕུག་གི་ལ་ཁ་ཟེར་མི་འདི་ཚུ་ལགས། ནུབ་ཕྱོགས་ཁ་ཐུག་ལུ་འབད་བ་ཅིན་ཨ་ནི་ཨིན་མས་ལགས། དེ་ལས་མར་ཀྲོང་གསར་ལུ་མོན་ཁ་ཟེར། ད་མ་གཞི་གིས་ཨ་ཕི་མོན་ཁ་དང་ང་བཅས་ཀྱི་ཞིབ་འཚོལ་དང་འཁྲིལ་བ་ཅིན་མོན་ཁ་དང་ཨོ་ལེ་ཁ་འདི་ཧ་ལམ་ཆ་ཁོང་གཞི་གཅིག་ལས་སྦེ་སྦེ་དཔེ་འཇོག་འཇོག་གི་མས་པ་ལགས། ཧེ་མ་ང་བཅས་ཨ་ནི་ཞིབ་འཚོལ་འབད་དེ་ད་དེ་ལས་ཁོང་ལོ་རྒྱུས་འདི་ཚུ་ཉན་བལྟཝ་ད་ལུ་བརྒྱུད་པ་འདི་གཅིག་ར་འོང་ནི་མས་ལགས། ཨིན་རུང་ར་ཁ་སྐད་ནང་ལུ་ད་གནས་གཅིག་ནང་ལས་གཅིག་སྤོ་འགྱོ་བའི་སྒང་ལས་བྱེད་སྒྲ་ལུ་ཨ་ཙི་ཅིག་མ་འདྲཝ་མ་གཏོགས་ཅིག་ཡོདཔ་ཅིག་ཁོང་གཉིས་ཅོག་ར་གཅིག་ར་ཡོད་པའི་གི་ལོ་རྒྱུས་ཅིག་མས་ལགས། དཔེར་ན་མར་སྟག་པ་འགྲམ་སྡིངས་པ་དང་ཕར་འགྲོ་ཡ་བསམ་རྩེ་གི་འགྲོ་ཡ་གཉིས་ཀྱི་ཁ་སྐད་བཟུམ་སྦེ་ར་ཨིན་མས་པ་ལགས། མ་པ་གཞི་འདི་གཅིག་ར་འོང་ནི་མས་ལགས། དེ་ལས་གཅིག་འདི་སྲས་ཕར་བུམ་ཐང་ལུ་འབད་བ་ཅིན་འདི་ཡར་གྱི་དུར་ཁ་ལགས། དུར་ཁ་ཡང་དེ་སྦེ་ཨིན་མས་ལགས། ང་བཅས་དུར་ལུ་འགྱོ་བལྟ་བ་ཅིན་འདི་མར་གུང་པ་ཡང་ལེ་ཤ་འདུག། མི་ཡང་ལེ་ཤ་འདུག། ཨིན་རུང་ར་ད་ཅི་ཞུ་དོ་བཟུམ་སྦེ་མར་བུམ་ཐང་གི་མི་འདི་ཚུ་ཡང་གཟིགས་ཨ་ནི་སྦེ་འདུག་པ་ལགས། ངོ་མ་འབད་བ་ཅིན་ཁོང་ལུ་འདྲི་བལྟ་འབདཝ་ད་ལུ་ང་བཅས་ཁྱིམ་གུང་པ་བཞི་དེ་ཅིག་ལས་སླབ་མི་མེད་ཟེར། དེ་ཡང་མར་ཨི་གོ་ནང་དུར་གྱི་ཨི་གོ་ནང་མེད་པར་ཁོང་ཡར་ལ་ཁ་ལུ་ལ་ནོར་དང་གཅིག་ཁར་སྡོད་པའི་གི་ལོ་རྒྱུས་ཨ་ནི་བཟུམ་སྦེ། ཏེ་ལ་ལུ་ང་བཅས་ར་གི་ཁ་སྐད་འདི་ཚུ་ཡལ་འགྱོ་འགྱོཝ་ཡང་འདུག་ག་ལགས། འདི་ཚུ་ནཱ་བུ་གི་ཞིབ་འཚོལ་ནང་ལུ་ལེགས་ཤོམ་སྦེ་ར་ཤེས་ཤེས་འོང་ལགས། ད་ལྟོ་ཐད་ཀར་དུ་ཨ་ནི་རྩ་མེད་ར་འགྱོ་འགྱོ་གི་ཨ་ནི་འདི་མིན་འདུག་ལགས། ང་བཅས་ཀྱིས་ག་ཅི་སྨོ་ཟེར་བ་ཅིན་ང་བཅས་ཤུལ་ལས་འབདཝ་ད་ལུ་སྐད་ཡིག་རིག་པ་འདི་ཚུ་ཕྱི་ཁ་ལས་རོགས་སྐད་ཡིག་ཞིབ་འཚོལ་པ་འདི་ཚུ་གཟིགས་འབད་བའི་སྒང་ལས་ཏེ་རྫོང་ཁ་གོང་འཕེལ་ལྷན་ཚོགས་སྦེ་སྡོད་པའི་གནས་སྐབས་ནང་ལུ་ད་ཨ་ནི་ཉམས་སྲུང་འབད་དགོ་པས་ཟེར་བའི་ནང་ལུ་ཧ་གོ་ནུག་པ་ལགས། ཨ་ནི་འབདཝ་ད་ལུ་རྩ་མེད་ར་འགྱོ་འགྱོ་གི་ཨ་ནི་འདི་མིན་འདུག་ལགས། ཨིན་རུང་ར་ད་ཅི་ཞུ་དོ་བཟུམ་སྦེ་ད་དུར་བཟུམ་ཅིག་འབད་བ་ཅིན་ཁྱིམ་གུང་པ་དགུ་ལུ་བཞི་དེ་ཅིག་ལས་བརྒལ་མེད་པ་ཅིན་ད་ཨ་ནི་འདི་ཉེན་ཁ་ཐེབས་པ་ར་ཨིན་མས་པ་ལགས། ཨ་ནི་བཟུམ་ཅིག་ནང་ལྷོད་དེ། ད་མཇུག་ཅིག་ལགས། ཏེ་ད་རིས་ཏེ་ནཱ་བུ་གི་ཁ་ཐུག་ལས་ཁ་སྐད་གུ་ཞིབ་འཚོལ་འདི་ཚུ་མཛད། ཏེ་ནཱ་ལུ་ཕྱག་ལཱ་འདི་ཚུ་མཛད་སྦེ་འབདཝ་ད་ལུ་ད་ནཱ་ལས་ཕར་ཏེ་ང་བཅས་ར་གི་ལམ་སྟོན་འདི་ཚུ་བསྟན་ཏེ་གིས་སྦེ་འདི་ཚུ་ཏེ་ང་བཅས་ར་མ་འོངས་པ་ཏེ་ང་བཅས་ར་བུ་བརྒྱུད་འདི་ཚུ་གི་དོན་ལས་ད་ལྟོ་ཡོད་པའི་གི་ཁ་སྐད་འདི་ཚུ་ཏེ་ང་བཅས་ར་ཉམས་སྲུང་འབད་ནི་དང་ཏེ་འདི་ཚུ་ཕྱག་ལཱ་མཛད་པའི་གི་སྐབས་ལུ་ཉམས་སྲུང་འབད་ནི་གི་ཏེ་ཐབས་ལམ་འདི་ཚུ་བསྟན། ཕྱག་ལཱ་མཛད་པའི་གི་སྐབས་ལུ་ཏེ་ནཱ་ལུ་སྟབས་བདེཝ་མ་བདེཝ་རེ་གདོང་ལེན་རེ་ག་དེ་སྦེ་འཐོན་དོ་ག་གཞན་ག་ཅི་ར་གསུང་ནི་མཇུག་ཅིག་གོ་སྐབས་ཅིག་ཕུལ་གེ་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་མ་གཞི་གིས་ང་བཅས་འབྲུག་མི་ག་ར་གིས་ར་མཁྱེན་དགོ་ལགས། གཅིག་འདི་ལགས་ང་བཅས་ཀྱི་ཁ་སྐད་འདི་ཉམས་འགྱོ་དོ། ཁ་སྐད་གཞུང་འབྲེལ་དུ་19་ཡོད། དེ་ནང་ལས་ཁ་སྐད་དག་པ་ཅིག་ཉམས་འགྱོ་དོ་ཟེར་མི་འདི་ང་བཅས་ནཱ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་འགན་ཁུར་རྐྱངམ་ཅིག་མེན་པར་འབྲུག་མི་ག་ར་གི་འགན་ཁུར་ འབྲུག་མི་རེ་རེ་བཞིན་དུ་གིས་འགན་ཁུར་སྦེ་ཐུགས་བསམ་བཞེས་དགོ་ཟེར་དེ་སྦེ་ཞུ་ནི་ཨིན་ལགས། མ་གཞི་གི་ལགས། ད་འདི་ནང་ལུ་ང་བཅས་ཀྱིས་ཉམས་སྲུང་འབད་ནི་གི་དོན་ལས་ཐབས་ལམ་རྣམ་པ་སྣ་ཚོགས་བཏོན་དོ་ལགས། ཨིན་རུང་ར་ཐབས་ལམ་བཏོན་ད་གཅིག་ཁར་ལུ་འདི་ནང་ལུ་ང་བཅས་ཀྱིས་གདོང་ལེན་ཅིག་བྱུང་ར་བྱུངམ་མས་ལགས། ད་འདི་ནང་ལུ་ང་བཅས་ཀྱིས་གཅིག་འདི་ད་ཅི་ཞུ་དོ་བཟུམ་སྦེ་རོགས་རྒྱལ་སྤྱི་གི་སྐད་ཡིག་ཞིབ་འཚོལ་པ་འདི་ཚུ་གིས་འབད་བའི་གནས་སྐབས་ནང་ལུ་འབད་བ་ཅིན་ང་བཅས་ཀྱིས་ཞིབ་འཚོལ་འབད་ཐངས་ཀྱི་ལམ་ལུགས་ར་ཟླཝ་དྲུག་དེ་ཅིག་ཏེ་ཕར་གཡུས་སྒོ་ནང་ར་སྡོད། ཕར་གྱི་ད་ལྷ་སྲས་བོན་སྲས་ཨིན་རུང་འདྲ། དེ་ལས་ཚེས་བཅུ་འདྲཝ་འབད་རུང་འདྲ། འདི་ནང་ལུ་ཁོང་ར་ངོ་རྐྱང་སྦེ་བཞུགས་ཏེ་གི་སྦེ་ལམ་སྲོལ་ག་དེ་སྦེ་འབདཝ་མས་ག་ཁ་སྐད་ག་དེ་སྦེ་འབདཝ་མས་ག་འདི་བཟུམ་གྱི་ཞིབ་འཚོལ་འབད་ཐངས་ཀྱི་ལམ་ལུགས་འདུག་པ་ལགས། དེ་ལས་བྱེད་སྒྲ་འདི་ཚུ་ཡང་དེ་སྦེ་དེ་ལས་ཁོང་གི་སྒྲ་བཟུང་འདི་ཚུ་ཡང་མ་འདྲཝ་སྦེ་ལག་ལེན་འཐབ་སྟེ་གི་སྦེ། ད་ང་བཅས་ནཱ་ལུ་གདོང་ལེན་ཆེ་ཤོས་ཅིག་ར་ད་ང་བཅས་མི་སྟོབས་ཀྱི་དཀའ་ངལ་ལགས། ད་ལྟོ་ང་བཅས་ཞིབ་འཚོལ་ནང་འབད་བ་ཅིན་ང་བཅས་གཙོ་འཛིན་རྩིས་འབད་བའི་མི་ངོམ་ལྔ་དེ་ཅིག་ལས་བརྒལ་མེད་ལགས། ཏེ་ཨ་ནི་འབདཝ་ད་ལུ་ཁ་སྐད་ཉམས་ནི་གི་འདི་ལེ་ཤ་སྦེ། འདི་ནང་ལུ་ལོ་གཅིག་གི་འཆར་ལོ་འདི་ནང་གི་ཕྱག་ལཱ་གནང་དགོ་པའི་ལས་སྣ་འདི་ལེ་ཤ་སྦེ། ད་གཞུང་གི་གཞུང་འབྲེལ་དང་འདི་བཟུམ་གྱི་དུས་ཆེན་འོངམ་ད་འདི་སྲོལ་འཛིན་གྱི་ནང་ལས་མ་པ་ལས་ར་བཅའ་མར་གཏོགས་དགོ་ལགས། འདི་ནང་ལུ་ཟླཝ་ལྷགཔ་ཅིག་བཀག་དགོཔ་ཅིག་འདི་ནང་ལུ་ཨ་ནི་བཟུམ་བཅའ་མར་གཏོགས་འབདཝ་ད་ལུ་ད་དུས་ཚོད་ཀྱིས་མ་ལང་པའི་གི་དཀའ་ངལ། མི་སྟོབས་ཀྱིས་མ་ལང་པའི་གི་དཀའ་ངལ། ད་འདི་དང་འདྲཝ་སྦེ་ད་མ་དངུལ་དང་འདི་བཟུམ་སྦེ་ར་དཀའ་ངལ་འདི་ཚུ་འདི་བྱུངམ་མས་ལགས། ཨིན་རུང་ར་ང་བཅས་ད་ཞིབ་འཚོལ་སོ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 ་འབད་མི་རོགས་སྒེར་གྱིས་འབད་མི་ཡང་འདུག། དེ་ལས་ཕྱི་རྒྱལ་ཁབ་ཀྱི་རོགས་གཙུག་སྡེ་འདི་ཚུ་གིས་འདི་བཟུམ་གྱི་གཡུས་སྒོ་འདི་ཚུ་ནང་གཟིགས་ཏེ་གི་སྦེ་འབད་མི་འདུག་ལགས། འདི་ཚུ་ཡང་ང་བཅས་ལུ་གནམ་མེད་ས་མེད་ཕན་རླབས་ཆེ་ཟེར་ལགས། ཏེ་འདི་བཟུམ་སྦེ་ང་བཅས་ར་ནཱ་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱིས་འབད་བ་ཅིན་ལགས། ད་ང་བཅས་ཀྱི་ད་ཕྱག་ལས་ཁག་གོང་བསྡུ་ཁག་ལ་སོགས་པ་འདི་ཚུ་ཧེ་མ་ལས་འབད་མི་འདུག་ལགས། འདི་གིས་ང་བཅས་ལུ་ལྷན་ཐབས་འབདཝ་མས། ཨིན་རུང་ར་ད་ང་བཅས་ཀྱིས་ད་རྒྱལ་སྤྱི་ནང་ལུ་ག་དེ་སྦེ་འབད་དོ་ག་འདི་ཚུ་ག་ར་འགྲེལ་བཤད་ག་ཅི་ལོ་འཆར་གཞི་འདི་ཚུ་བཟོ་སྦེ་འབད་ཡི་ཟེར་ལགས། འདི་གིས་གནམ་མེད་ས་མེད་ཕན་ཐོགས་ཟེར་ཞུ་ལགས། ང་བཅས་ར་གི་རྒྱལ་ཁབ་ཀྱི་ཁ་སྐད་ཉམས་སྲུང་འབད་ནི་གི་དོན་ལུ་ལགས། ལགས་སོ། ད་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་ལུང་ཕྱོགས་ཀྱི་ཁ་སྐད་ཏེ་དེ་བཟུམ་སྦེ་གཡུས་སྒོ་གི་ཁ་སྐད་འདི་ཚུ་ཏེ་ཉམས་འགྱོ་བའི་གི་ཏེ་ཉམས་འགྱོ་བའི་གི་ཏེ་དུས་ཚོད་ཁར་ལུ་ཏེ་ལྷོདཔ་ལས་བརྟེན་ཏེ་གི་སྦེ་ཏེ་འདི་ཚུ་ལོག་སྟེ་ཏེ་ང་བཅས་ར་གིས་ཉམས་པ་སོར་ཆུད་འབད་ནི་གི་དོན་ལས་ད་རིས་ཏེ་ང་བཅས་ར་ནཱ་ཏེ་སྲོལ་འཛིན་དང་ཏེ་རྫོང་ཁག་གོང་འཕེལ་ལས་ཁུངས་ཀྱི་ཁ་ཐུག་ལས་འབད་རུང་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག་ཏེ་དོན་ཚན་འདི་གུ་ཏེ་ད་རིས་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། གྲྭ་ཚང་ལྷན་ཚོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བོདྷ་ག་ཡ་ལུ་ཡོད་པའི་འབྲུག་པའི་ལྷ་ཁང་གི་མགྲོན་ཁྱིམ་འདི་ཉམས་བཅོས་རྒྱ་ཆེཝ་སྦེ་ར་འབད་དོ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཞབས་ཏོག་ཚུ་ཕུལ་མི་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་གནས་སྐོརཔ་དགེ་སློང་དང་ཨ་ནེ་མི་སེར་ཚུ་བོདྷ་ག་ཡ་ལུ་བྱོན་པ་ཅིན་སྡོད་སའི་ས་གོ་ཚུ་ཧེ་མ་ལས་བདེ་སྒྲིག་བཟོ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་ལྷན་ཚོགས་དྲུང་ཆེན་ཡིག་ཚང་དང་གཅིག་ཁར་7786522ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ལུ་འབྲུག་མི་ཚུ་གི་དོན་ལུ་སྤྱི་ཟླ་8པའི་གི་སྤྱི་ཚེས་1ལས་31ཚུན་རྒྱལ་སྤྱིའི་འགྲུལ་བསྐྱོད་བེང་ཀོག་དང་སིང་ག་པོར། ཀཱཐ་མན་ཌུ། ཀོལ་ཀ་ཏ། ལྡི་ལི། ཌཱ་ཀ། གུ་ཧ་ཊི། དེ་ལས་བག་གྲོ་ར་ཚུ་གི་དོན་ལུ་གནམ་གྲུའི་འཕུར་སྐྱོད་ཀྱི་འཐུས་ཚུ་དམིགས་བསལ་གནམ་བྱཱར་གྱི་གོང་ཚད་30%མར་ཕབ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་དམིགས་བསལ་གནམ་གྲུ་འཕུར་སྐྱོད་ཀྱི་འཐུས་མར་ཕབ་ཀྱི་གོ་སྐབས་ལེན་ཏེ་ཁྱོད་རའི་གནམ་བྱཱར་གྱི་དུས་ཚོད་འདི་སྤྲོ་ཉམས་ཆེ་བའི་གི་དུས་ཡུན་གྲུབ་འབྲས་ཅན་ཅིག་བཟོ་ནི་གི་གོ་སྐབས་ལེན་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་དུས་ཡུན་ཆུ་ཚོད་1གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་གསལ་ཨེཔ་ཡང་ན་e-Tiru banking apps ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་7700ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་7700དང་https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་དང་སྲུང་སྐྱོབ་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་8པའི་སྤྱི་ཚེས་18ཕྱི་རུ་ཆུ་ཚོད་4གི་ནང་འཁོད་ https://erecruit.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2343434 དེ་ལས་ཐད་ཀར་ཨང་4*33གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་འབྲུག་རྒྱལ་ཁབ་ཀྱི་ཕྱི་ཁར་ཡོད་པའི་མཐོ་རིམ་སློབ་གྲྭ་དང་གཙུག་ལག་སློབ་གྲྭ་ཚུ་ནང་ལས་གསོ་བ་དང་འབྲེལ་བའི་ཚན་རིག་མཐར་འཁྱོལ་མི་ཚུ་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ནང་ལུ་ད་ལས་ཕར་སྒོམ་གཡོག་གི་ལས་རིམ་གྱི་དོན་ལུ་ཞུ་བ་ཕུལ་མི་ཚུ་ངོས་ལེན་འབད་མི་ཚུགས་ནི་མས་ཟེར་ཨིན་མས། གྲལ་ཐག་འདི་ཡང་གཡོག་ཐོག་ལཱ་གི་སྦྱོང་བརྡར་གྱི་དོན་ལུ་ཞུ་བ་འབད་མི་གྱངས་ཁ་མཐོ་དྲགས་སྦེ་ཡར་སེང་འགྱོ་མི་དང་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་སྦྱོང་བརྡར་གྱི་མཐུན་རྐྱེན་དང་ས་གོ་ཚད་ཅིག་ལས་བརྒལ་མེད་མི་ལུ་བརྟེན་ཏེ་གྲལ་ཐག་བཅད་ཅི་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ཐབས་ལུ་རང་ཟླ་7པའི་ཚེས་7ལས་13ཚུན་དགའ་སེང་སྨྱུང་གནས་ཚོགས་པ་གི་འགོ་འདྲེན་ཐོག་དགའ་སེང་ཤར་རི་སྤང་ཁ་སློབ་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་ཆ་གསུམ་འདི་བླམ་ཀརྨ་འཇིགས་མེད་དབུ་བཞུགས་ཀྱི་ཐོག་སྲུང་ནི་ཨིནམ་ལས་དད་ཅན་ཡོངས་ནང་སོའི་ཞལ་ཆས་དང་ཞལ་རས་གཟིམ་ཆས་ཚུ་བསྣམས་ཏེ་ཚེས་6གི་ཕྱི་རུ་ཆུ་ཚོད་5ལུ་བྱོན་གནང་ཟེར་ཨིན་མས། སྣུམ་འཁོར་མེད་མི་ཚུ་ལུ་བ་འཇོ་ཁྲོམ་གྱི་མ་ཎི་དུང་འཁོར་ས་ཁོངས་ནང་ལས་ཉིནམ་ཆུ་ཚོད་1ལུ་སྐྱེལ་འདྲེན་གྱི་ཞབས་ཏོག་ཕུལ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་17826517ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཆུ་ཁ་གློག་མེ་ལས་འགུལ་དབང་འཛིན་གྱིས་གསལ་བསྒྲགས་འབད་མི་ནང་ཆུ་ཁ་གློག་མེ་སྤྱི་ཁང་ནང་ལུ་སྤྱི་ཟླ་8པའི་སྤྱི་ཚེས་7དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་8ཚུན་ཆུ་མཛོད་ཁང་བཤེར་བཏང་ནི་ཨིནམ་ལས་སྡོད་ལས་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་མི་འབྱུང་ནི་གི་དོན་ལུ་ཆུ་ཁ་དང་ཏ་ལ་ཆུ་མཛོད་འཐམ་ད་འགྱོ་ནི་ལས་འཛེམ་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་བྱ་སྟབས་མ་བདེཝ་རེ་ཐོན་པ་ཅིན་ཆུ་ཁ་གློག་མེ་ལས་འགུལ་གྱི་ཉེན་ཁ་མི་ཐེག་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཅ་ཆས་དང་ཞབས་ཏོག་གི་ཁྲལ་བསྒྲགས་ཏེ་སྒོང་རྡོག་ཀབ་བྲེ་གཅིག་གི་གོང་ཚད་འདི་སིལ་ཚོང་ཨིན་པ་ཅིན་དངུལ་ཀྲམ་30་དང་དེ་བཟུམ་སྦེ་བུང་ཚོང་ཨིན་པ་ཅིན་ཁྲལ་བསྒྲགས་དངུལ་ཀྲམ་3་རེ་ཨིན་ཟེར་ཨིན་མས། དེ་འབདཝ་ལས་ག་གིས་ཡང་གོང་གི་གོང་ཚད་ལས་ལྷག་ཚོང་སྒྱུར་འཐབ་མི་ཆོག་ཟེར་ཨིནམ་མ་ཚད་ཚོང་པ་ཚུ་སྒོང་རྡོག་དགོ་པ་ཅིན་77441243དང་17434957དེ་ལས་17715767ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་4དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་112 ཡང་ན་ugyenl@rma.org.bt དང་ypchodon@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ་ལགས། And a warm welcome to the English News Bulletin of the BBS. I am Thalay Yangchen Dorji. Let's take a look at the headlines. Their Majesties visit RTA special exhibition honoring His Majesty the Fourth Druk Gyalpo's 70th birthday. The country's industries struggle to grow beyond small scale, according to latest report. Nearly 1,000 insurance claims filed following June earthquake. Delayed reporting slows settlement. Now the details. His Majesty the King, Her Majesty the Gyaltsuen, and members of the royal family visited the Royal Textile Academy, RTA, in Thimphu today to view the special exhibition dedicated to this year's celebration of the 70th birthday of His Majesty the Fourth Druk Gyalpo. Before viewing the exhibition, Their Majesties and members of the royal family offered prayers and lit butter lamps before the Guru Sangye Thondro, which was commissioned by the RTA as a tribute to His Majesty the Fourth Druk Gyalpo. The exhibition, titled The Visionary Monarch, a tribute to the Fourth King's enduring legacy, was opened by His Royal Highness Khesar Jigme Namgyel Wangchuck on 2nd June. Curated by the RTA in collaboration with the Museum Division under the Department of Culture and Dzongkha Development, it features photographs, textiles, artifacts, archival materials and multimedia installations covering His Majesty's reign and marked by monumental achievements in governance, conservation and cultural preservation and numerous other areas. Their Majesties and members of the royal family also viewed the Thazo Textile Weaves of Bhutan exhibition concurrently on display at the RTA. Phupkhe for BBS News. More than 95% of Bhutan's industries are still operating as cottage and small businesses, with very few growing into medium or large enterprises. According to the latest Annual Industry Report 2026, this slow transition is limiting industrial growth and raises questions about what is preventing businesses from expanding. According to the Annual Industry Report 2026, small industries account for nearly 60% of all active industrial licenses, while cottage industries make up almost 36%. The report reveals that while the number of cottage industries is growing, medium and large industries make up only about 4%, indicating that few businesses are able to scale up. An economist BBS talked to says this is not because Bhutan lacks entrepreneurs, but because many small businesses remain unprofitable, receive limited access to credit, and struggle to become competitive. The economist added that larger industries, although fewer in number, contribute more through jobs, productivity, exports, and tax revenue. Likewise, the president of the Bhutan Chamber of Commerce and Industry says limited access to finance remains one of the biggest obstacles preventing businesses from expanding. They are more of an stagnant la. They, by the structure, they are not given the platform to enhance their business, number one. Number two, with the same business, there is no capacity to enhance. They need to diversify their sector la. While during those increment or enhance of their or diversification of their business, again you need a financial is important tool here, and lack of those access to finance. The report also shows that Bhutan's industrial sector remains heavily concentrated in services. Nearly 80% of all industries are in service sector, while manufacturing still accounts for only a small share. Experts say helping cottage and small industry grow into larger enterprises will be crucial for creating jobs, boosting exports, and strengthening the economy. This is Sonam Yuden for BBS News. The Paro District Court has sentenced three individuals for smuggling 450,000 US dollars out of Bhutan. The case surfaced when one of them was caught with the cash in Bangkok by Thai custom officials in June 2023. The other two were detained later following subsequent investigations into the case. They were found guilty of smuggling foreign currency, soliciting, and aiding and abetting. The judgment was delivered yesterday. According to the judgment, on 23rd June 2023, Karma Tashi boarded a Drukair flight from Paro International Airport to Bangkok, Thailand. Upon his arrival, Thai revenue and customs authorities discovered and seized the 450,000 US dollars that was concealed in three whiskey packaging. Following the seizure, an investigation by the Royal Bhutan Police found that the money had allegedly been handed over to Karma Tashi by another man named Dago at Shaba Paro before his departure to Bangkok. The judgment further stated that Karma Tashi's wife, Choki Wangmo, who worked in the catering section at Paro International Airport, assisted in concealing the cash inside the whiskey boxes. The court found that she used the airport catering system to place the boxes inside the aircraft cabin before passengers boarded. Karma Tashi was convicted of smuggling foreign currency under Section 279 of the Penal Code and sentenced to 9 years in prison. Dago was convicted of soliciting the offense of smuggling and sentenced 5 years imprisonment. Choki Wangmo was initially charged with accomplice liability, but the court altered the charge to aiding and abetting, finding that she assisted in concealing and transporting the money. She was sentenced to 3 years in prison. The court valued the smuggled currency at more than 36.3 million ngultrum, classifying the offense as a second-degree felony. Section 279 of the Penal Code of Bhutan 2004 states that a person shall be guilty of smuggling if he or she secretly and unlawfully imports or exports prohibited or restricted goods. Accordingly, the court stated that currency in excess of the prescribed limit, which is 10,000 US dollars, falls within restricted goods under the Custom Rules and Regulations of Bhutan 2017. Tashi Dekar, BBS News. Wheat is one of the main cash crops for farmers in Bumthang. However, farmers there are often unable to harvest their crop on time due to delays caused by harvester machine failure. Local leaders raised the concern during the recent Dzongkhag Tshogdu, saying poor maintenance and frequent breakdowns during the harvesting season are affecting the farmers. As wheat harvesting begins across Bumthang, many farmers are facing delays due to repeated breakdown of wheat harvester machines deployed in the fields. During the recent Dzongkhag Tshogdu session, members said the machines often stop working in the middle of harvesting because they are not properly maintained before the season begins. They added that some farmers also keep the machines waiting in their fields, or those with vehicles transport the machines to their fields, delaying services for others without vehicles. According to the members, such practices leave small-scale farmers at a disadvantage, forcing some to wait for days while their crop remain ready for harvest. Farm Machinery Corporation Limited has deployed eight machines for the four gewogs in the district to harvest wheat. People always keep following the machine, hoping their turn will come. But machine breaks down when the weather is favorable for harvest. By the time it is restored, it is already rainy season. When these machines keep failing, farmers have to look for laborers to harvest their wheat. So, much of what remains after losing to wild animals is also lost when the harvest gets delayed. གཉིས་པ་དེ་ལུ་ཏེ་བསྡུ་ནི་ལུ་ཡང་ཨ་ནི་བཟུམ་གྱི་དཀའ་ངལ་ཏེ། འཕྲུལ་ཆས་ཅིག་འབག་འོང་མི་འདི་མེདཔ་ཐལ་སོ་ཡི། When a machine breaks down in the field, they bring in replacement, which also ends up breaking down. As a result, harvesting one field alone takes 2 to 3 days. We say it is a service to the people, but when the machines don't work properly in the field, it is really frustrating. Responding to the concerns, the regional manager of the Farm Machinery Corporation Limited, or FMCL, said the corporation is aware of the recurring issues and is taking steps to improve the service. མ་རིམ་ཅིག་ཁར་ང་བཅས་ཁ་ཐུག་ལས་ཕར་ས་གནས་འདི་ཁར་ལྕགས་ཤིང་ནང་ལས་སྦེ་འདི་ཚུ། Before harvesting season begins, we will make sure to visit gewogs and conduct consultation meetings regarding where to start and end the harvesting. About the breakdown, we will attend immediately and try to fix it in the field itself, if possible. If not, we will replace the spare parts to ensure uninterrupted workflow. སོ་སོ་འབད་ནི་ཡོད་རུང་ང་བཅས་ཁ་ཐུག་ལས་ཐབས་ཤེས་སྒྲིག་སྟེ་གི་སྦེ་ཕྱག་ཞུ་གེ་ཟེར་ན། Local leaders said wheat cultivation has expanded over the past few years and has become an important source of income for many farming households. Last year, the district produced around 100 metric tons of wheat, which is approximately 10 truckloads. The machine is also used for harvesting other cereals such as buckwheat, barley, and paddy. For Thinley Dorji in Bumthang, Tashi Dekar, BBS News. Close to 1,000 affected individuals across the country have filed insurance claims for damages to their properties from the June earthquake. The two insurance companies have so far paid more than 15 million ngultrum in compensation, with assessments and settlements still ongoing. According to insurance officials, delayed reporting, incomplete documentation, and difficult terrains have slowed the process. Majority of claimants are from Gasa and Punakha. The earthquake's epicenter was Punakha. It is followed by Chukha, Mongar, Paro and Wangdue Phodrang. Officials from insurance companies said the figures reflect where property damage was most significant and more claims are expected as assessments continue. According to officials, many affected homeowners were not at home during the time of inspection, while others have yet to submit the necessary documents. The financial impact of the earthquake seems to have changed public perception towards disaster insurance. If they have not covered, I think it's time to realize normal, because now government has been informing people, the disaster man also informing people that we are in the earthquake zone prone area mostly. And I think the earthquake cover they should take is must take fire cover also, because now all houses are newly built, more clustered में. So ཨ་ནི་འབདཝ་ད་I think insurance is must में, because people to realize that the danger is not far. The recent earthquake has really triggered our homeowners who are even willing to go for commercial insurance. Natural calamities like earthquake is totally uncertain and beyond our control, meaning insuring properties won't prevent from happening, but it would at least protect them from financial burden. Officials said financial preparedness is just as important as emergency preparedness. For Anita Chetri, this is Basa, BBS News. And in some sports news, Paro FC are preparing for another continental test as they chase a third consecutive AFC Challenge League group stage appearance. The reigning Bhutan Premier League champions will host Afghanistan's Abu Muslim Farah FC in the preliminary stage on Tuesday at Changlimithang. Paro FC have intensified preparations for the crucial encounter as they aim to qualify for the AFC Challenge League group stage for the third consecutive season at Woochu Sports Arena. The reigning BOB Bhutan Premier League champions have strengthened their squad with 10 international players, adding experience and depth ahead of the continental challenge. Among them is 34-year-old Japanese midfielder Tomoyuki Hanazato, who has played professionally in Thailand, Cambodia, and Mongolia. We know each other, we know what we can do, we know what we can achieve. In the dressing room, the mood is very good. I think everybody focus on the next game against Abu Muslim. So we all focus on to win the game. We always fight until end of the game. That's how we are going to play next game. That's our strength, I guess. The squad has 15 Bhutanese players, including captain and goalkeeper Gyaltshen Zangpo. The 28-year-old from Mongar has represented Bhutan in more than 15 international tournaments and remains a key figure for Paro FC. About the preparation for the AFC, it's like, it's been going well so far, so good. We are doing, like, strengthening and all to prepare to battle with Abu Muslim on 11th August. Head coach Pushpa Lal Sharma said the team has been preparing for the tournament for about 4 months, even before the start of Bhutan Premier League season. I think physical preparation is very important for our players. Like I told you, altitude plays a very important role. And then as well, we have done good tactical preparation for the team. And then now what we need is definitely the supporters in the stand. Once we have the supporters, I think we are a complete team. Their opponents, Abu Muslim Farah FC, won the Afghanistan Champions League title in the 2025-26 season. The two sides also met in last season's preliminary stage, where Paro FC secured a 1-0 victory. I think it's very important to understand the playing style of the opponent team as well. The type of scouting that they have done and the type of recruitment they have done for the match here at Changlimithang National Stadium on 11th of August. So we have analyzed each individual, we have analyzed them as a team, and we have also looked at the playing style of the coach, and then we have prepared accordingly. The AFC Challenge League 2026-2027 preliminary stage features 18 clubs from South, Central and Southeast Asia. Only nine winners will advance to the group stage, which begins this month end. For Karma Wangdi, this is Pasa, BBS News. Paro FC looking strong, and the match is set for 11th August, so do be there to show your support. A reminder of our headlines. Their Majesties Visit RTA special exhibition honoring His Majesty the Fourth Druk Gyalpo's 70th birthday. The country's industries struggle to grow beyond small scale, according to latest report. Nearly 1,000 insurance claims filed following June earthquake, delayed reporting slows settlements. In the weather forecast brought to us by the National Center for Hydrology and Meteorology, you can expect mostly cloudy weather with light rainfall across the country and with moderate rainfall likely over isolated parts of southern regions during the next 48 hours. The weather will likely remain mostly cloudy to cloudy on Sunday, with light to moderate rainfall expected across the country and heavy rainfall likely over isolated southern parts. You can also expect thunderstorms accompanied by lightning in some isolated parts of the country during the next 3 days. So do take care of yourself. On behalf of the team bringing you all the news and programs, thank you for being with us, and do check us out on our social media handles. We're also on our website, www.bbs.bt, where all our news and updates are there. So please do check us out la. Thank you. The Ministry of Agriculture and Livestock informs the public that the retail price of imported white eggs is Ngultrum 330 per tray, including GST. The wholesale price is Ngultrum 300 per tray, including GST, from FCBL. No one is allowed to sell above the mentioned price. Interested shops and retailers may place your orders to the marketing focals of FCBL at 77441243 or 17434957 or 17715767. With increase in inflow of the Wangchu River, the Chukha Hydropower Plant will be carrying out reservoir scouring of its dam on 7th of August 2026 from 6 a.m. to 8 p.m. The diversion dam gates of the Chukha Hydropower Plant will be operated to release the water downstream. To ensure the safety of all individuals and livestock, the general public is strongly advised to stay away from the river banks downstream of the Chukha Dam and Tala Dam. The Chukha Hydropower Plant and Tala Hydropower Plant shall not be held responsible for any incidents arising from non-compliance with this advisory. The Bhutan Power Corporation Limited requests all existing solar photovoltaic PV system owners who have not yet registered their systems to kindly register with the nearest BPC Electricity Services Division office. The registration initiative aims to update customer records, ensure compliance with BPC requirements, improve monitoring and customer support services, and enhance the safe and reliable operation of solar PV systems connected to the electricity network. Who should register? All customers with installed rooftop solar PV systems, including systems already in operation. Where to register? At your nearest BPC ESD office. Documents to bring where applicable: copy of citizenship identity card, electricity consumer number, details of the installed solar PV system, capacity, inverter details, battery, et cetera. Any available installations or commissioning documents. Clearance/registration from Department of Energy. For further information and assistance, please contact your nearest BPC ESD office. Your cooperation is highly appreciated. The Royal Monetary Authority of Bhutan invites sealed bids from eligible bidders for the supply of stationeries and supplies. Tender documents must be submitted within 4th September 2026 before 11 a.m. and it will be opened on the same day at 2:30 p.m. A complete set of bidding documents can be downloaded from www.rma.org.bt. Interested eligible bidders may obtain further information from the Department of Treasury and Corporate Services at 02323111 or extension number 112 during office hours or email at ugyenl@rma.org.bt or ypchoden@rma.org.bt. Everyone tells you where to study, but how many of them actually been through the process? Studying abroad isn't just about choosing a country. It's about choosing the right course, the right university, and the right people to guide you. When your future is at stake, don't rely on opinions. Trust people who have helped students get there. Consultancy. So if one name keeps coming up, maybe that's the one worth visiting. Consultancy. Your journey starts here. This is to inform graduates of elite health sciences from colleges and universities outside Bhutan that Khesar Gyalpo University of Medical Sciences, Bhutan will no longer be able to accommodate additional requests for internship program. This decision is made in response to significant increase in the number of internship requests, coupled with limited training capacity and limited space available at Jigme Dorji Wangchuck National Referral Hospital. KGUMSB appreciates the interest shown by graduates in its internship program and regrets any inconvenience this decision may cause. The Bhutan Telecom Limited announces vacancies for the post of sales representative and elementary service personnel. Interested and eligible applicants may apply online through our e-recruitment system at https://erecruit.bt.bt/ latest by August 18, 2026, before 4 p.m. For detailed eligibility criteria, job descriptions, and other relevant documents, please visit our official website at www.bt.bt or contact the Human Resource and Administration Section, Corporate Support Services Division at 02 343434 or extension number 4033 during office hours. The Headquarters Royal Bhutan Army Lungtenphu announces vacancies for MBBS course at Armed Forces Medical College, Pune, India, for students who have cleared National Eligibility cum Entrance Test. Candidates must produce Class 10 pass certificate and should have scored minimum 55% in English and minimum 60% each in physics, chemistry, and biology. Further, candidates should have attained at least 18 years of age and not more than 20 years on the date of joining the institution. Likewise, male candidates must be 5 feet 4 inches tall and female candidates must be 5 feet 2 inches tall. Registration for the candidates will be held on 14th and 15th of August 2026 at the Officers Institute, Lungtenphu, from 9 a.m. to 2 p.m. Mandatory documents which candidates are required to produce are given in the application or registration form. Applicants should produce the following documents during the registration day: NOC, CID copy, self and parents, family tree. For further inquiry, please contact 17418936 before 5 p.m. Need unlimited data for a quick binge, download, or gaming session? TashiCell's new Super Hour is here. Get unlimited data at just Ngultrum 37 and enjoy 1 hour of unlimited data at speeds of up to 10 Mbps. Whether you are streaming, gaming, downloading, or scrolling through social media, Super Hour gives you the data you need when you need it. You can now recharge the Super Hour plan through My TashiCell app, eThrough banking apps, or by calling 7700. Super Hour, unlimited data at a better value. Just Ngultrum 37, valid for 1 hour, up to 10 Mbps. For more information, call 7700 or visit https://www.tashicell.com/super-hour. Druk Air, Royal Bhutan Airlines announces a special 30% summer discount on international fares exclusively for Bhutanese nationals. Enjoy special fares on the Bangkok, Singapore, Kathmandu, Kolkata, Delhi, Dhaka, Guwahati and Bagdogra sector and make the most of your summer travels. The offer is valid for travel from 1st to 31st of August 2026. Plan your journey today and take advantage of this limited time offer. The National Pension and Provident Fund invites sealed bids from eligible bidders for repair and maintenance of civil works in NPPF housing complex at NPPF complex, Samdrup Jongkhar. Tender documents must be submitted within 10th August 2026 before 12:30 p.m. and it will be opened on the same day at 2:30 p.m. at the NPPF Regional Office, Phuentsholing. Detailed bidding documents can be downloaded from www.nppf.org.bt or from CDB website, www.cdb.gov.bt. For any inquiry, please visit nppf.org.bt or contact the regional office at rop.head@nppf.org.bt or call 17120258. Service would like to invite bids from eligible firms for the supply of annual stationery items for the financial year 2026 to 2027. Tender documents must be submitted within 18th August 2026 before 10:30 a.m. and it will be opened on the same day at 11 a.m. For any further clarification, please contact the procurement section at 02322600 or email at procurementbbs.bt@gmail.com during office hours. With the onset of the monsoon season, the general public is notified to refrain from going near or along the riverbanks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Kuzuzangpo and a very warm welcome. I'm Devika Pradhan, and with me today I have a very special guest who has traveled to all the way Bhutan for Bhutan Echoes, Drukyul's Literature and Arts Festival. He is an intellect who has also worked for the White House. Our guest today is Combiz R. Abdolrahimi, one of the United States' leading experts on digital finance, blockchain, digital currencies, AI, and emerging technologies. As Global Head of Government Affairs and Public Policy at ServiceNow, he advises governments, central banks, regulators, and global companies on technology, cybersecurity, and financial innovation. So, it is a pleasure to have Mister Combiz here today. So today we discuss what these technologies mean for Bhutan's future. Combiz, I know it has been a very hectic schedule, but thank you so much for making out this time. Thank you for having me. Okay, so to begin with, you're presently at ServiceNow. So if you could just, for the local audience here, if you could just take around what does your role actually look like in ServiceNow, and what are the services that you provide there? Absolutely. No, and thank you again. This is day four for me in Bhutan, my first visit to the country, and I have to say I'm incredibly amazed, and I'm just deeply honored to be here and with you. So that's correct. I am with ServiceNow. It's a AI workflows company, as well as cybersecurity. So, think about any workflow, any sort of process, from start to finish. That's what our company does. It helps with those workflows, and it adds on AI as well as cybersecurity. Ultimately, it's a software company. It's based in the US, but it's used by governments and industries around the world. Since you have already given us a brief intro of what your work looks like, so over the past 5 years, we have seen remarkable changes when it comes to AI, digital finance, blockchain, and digital currencies. So what changes stand out the most to you, and which can actually have a remarkable impact on people's lives? So my philosophy has always been that technology should serve people. Right. It should be core, human-centered, humans always in the loop. So any technology, whether it's, we're talking about digital assets, we're talking about blockchain, these are essentially trust technologies, AI. It requires trust. It requires a trust engine. There has been remarkable advancements made by these technologies in the past few years. You know, we see AI being involved in sort of medicinal fields, pharmaceuticals, creating, you know, new pharmaceuticals that are more personalized, customized to target individual, you know, diseases and be able to sort of help with the cure, you know, curing those diseases. And we see it very much involved in the realm of finance as well. You know, financial institutions, banks have been using AI and these technologies for years to protect customers, protect consumers from fraud, from security vulnerabilities. And if we talk about sort of digital assets, I mean, this space has grown exponentially since, you know, introducing new asset classes, stable coins, you know, cryptocurrencies, tokenization. A lot of these technologies are being developed and used today and also right here in Bhutan. So I really liked what you said, that AI should always serve humanity, right? Yeah. And as you might have known over the past 4 days with the conversation at Bhutan Echoes, and even the theme this year is the art of being human, right? Yeah. And Bhutan is just starting to adopt AI. So, as an outsider, how do you think, what are some of the, you know, most important opportunities that you see Bhutan in terms of adopting AI that can actually improve people's lives? Yeah. So, you know, AI has a number of applications that I think could really help people's lives. You know, one being sort of the optimization, the efficiencies, really improving efficiencies and optimization of a number of services, let's say government services. So here you have, you know, the GovTech agency, you know, looking at how to modernize and really advance services to people, so that people can benefit from a lot of the government services. In terms of, you know, we talked about sort of the pharmaceutical, the healthcare applications, which are transformative. Even in finance, you know, even, you know, giving financial advice, you know, looking to AI and large language models to, you know, ask for advice on financial, you know, financial questions and financial health, financial literacy, you know, and then when it comes to fintech, you know, fintech applications, you know, I've been so blown away by the, you know, the people that I've met, and especially the young people here who have not only an interest in sort of these technologies, but are actually adopting and creating these technologies for, to, you know, better promote and serve their communities and better promote their, you know, and solve for those challenges. Again, technology should be used to sort of, you know, to solve humanity's greatest challenges. You were impressed by some of the young minds that you met, right? So, is there one specific area that AI has been adopted that stood out the most to you from Bhutan? Yeah. I mean, for me, you know, what has stood out, I think, you know, AI being used in the financial realm and sort of in finance, by, you know, some of the leading banks, you know, by, you know, allowing for people and communities to invest in new spaces and new fields, and, you know, and we haven't talked about sort of tokenization, but sort of just that aspect of it as well. I see so much potential here in Bhutan, and I think a lot, you know, a lot of it is coming from, you know, greater from his, you know, His Majesty's vision, the Gelephu Mindfulness City. I've met a number of people there that are creating companies and startups and businesses in, you know, leveraging AI and data for, again, solving those real world challenges, those real world problems that I think that's what technology is being, you know, that those are the best use cases of AI. All right. Now that you have already mentioned about the great project that is coming out, the Gelephu Mindfulness City, so you also interacted with some of the officials working for GMC. Yeah. So, going forward, what are some of the tools that you see GMC making use of in the coming years? Yeah. I mean, I think, you know, overall, I'm really impressed with, you know, the vision behind it. I'm really impressed with, you know, the collaboration. Again, I think that the overarching theme is, you know, collaboration with, you know, with businesses, with governments around the world, including, you know, ours, you know, I'm, you know, from the United States. And so just, you know, greater collaboration, I think will result in a lot of sort of positive change and positive impacts. You know, the pro-innovation regulatory framework that they've adopted within the city, as well as, you know, the common law that they've adopted. So, you know, taking sort of the best from the world, from both companies, from the talent, to sort of, you know, policies from around the world, I think will accomplish a lot. So many youths are also concerned, while AI has, like, made our lives relatively easier than what it used to be before, but youths are also concerned that it can replace jobs, right? So I think we have this dilemma for using AI as a tool and also considering it as a threat. So what is something that you'd like to say to the young workforce of Bhutan? You know, what I'd like to say, and again, I've been really impressed. I've been just extremely impressed by the youth of Bhutan that I've met. I just came from a meeting with the Guardians of the Economy. I forget that, that's the translation. And, you know, I would say, you know, to them that definitely take advantage of any learning opportunities about these technologies, AI, get your hands, you know, on it, you know, experiment. And because, you know, it is the future. And in terms of the impact on the workforce, I don't believe that, you know, AI will replace humans. I believe that humans that don't have, you know, the people, the workforce that don't, you know, let's say subscribe to the sort of the, to learning and to the sort of, you know, how to use and how to interact with AI, they could be the ones that, you know, could be impacted, let's say, by these innovations. Think of it as like, you know, the computers of today, you know. If someone doesn't, you know, young and old, doesn't, you know, age in this context from ages 8 to 88, if they don't have any, let's say, knowledge, you know, not able to use, let's say, the computer, don't know how to use, that's the right word, don't know how to use a computer, they're gonna be at a disadvantage over ones that do. So I sort of look at that as the answer to your question, which is, you know, you want to make sure that, you know, to the best of your ability, you can educate yourself in these, you know, technologies and innovations, because they're here to stay. And, you know, we don't want anyone to be left behind. That was a new perspective. Moving on to the next question. So, Bhutan has made, you know, significant progress in digital public services and digital payments. Like, after COVID-19 pandemic, a lot of the shops, actually all the shops now use, like, digital transactions, and, you know, people, Bhutanese have actually gone cashless after the pandemic. So, looking at countries that have gone further, what lessons can Bhutan learn to build more efficient and inclusive digital economy? Yeah, I mean, again, I was really impressed with how I see kind of a ubiquitous of digital payments and the accessibility, you know, and I could imagine that has helped increase financial inclusion, economic inclusion here in the country. And having worked on financial inclusion as a policy, at, you know, the highest, with the highest levels of the U.S. government and globally with the global financial regulatory community, you know, I think, you know, definitely more globally can be done. And I think, you know, a lot of it requires that sort of, as I talk about, kind of collaboration with other countries, kind of, you know, adopting kind of best practices, you know, digital payments, the more you make it accessible, you know, faster, cheaper, and more ubiquitous for everyone, I think the better, the more likely is that the economy will, you know, further grow and further advance, right? So, I see Bhutan as kind of leading that, being at the forefront when it comes to digital payments, when it comes to digital assets, you know, having the foresight to have a, you know, a Bitcoin sovereign fund, you know, one of the largest sovereign funds in cryptocurrency, and the sort of experimentation and innovation in digital assets and stable coins, I think will help, especially as I think globally we're trying to, one of the goals is to kind of, to make our financial systems more accessible for everyone so that people can invest, people can save money, people can, you know, help their families and And all of this requires, you know, favorable policy, pro-innovation policies. Kombis, accessibility also comes with the question of safety, right? Yes. And since your expertise also expand in cybercrime and scams, so as digital finance continue to grow in Bhutan, you know, how can Bhutan embrace innovation while making sure that people remain protected from fraud? Yeah. No, that's a great question. You know, in the beginning days of sort of digital assets, you know, there was a lot more, I would say, fraud and sort of there was a lot more sort of cyber crimes that were associated with it because of the fact that it was something new and it was something that wasn't at that time regulated to the extent that it is now. You know, how to protect ourselves. I think, you know, some of it, frankly, I mean, we experience a lot of, you know, fraud, let's say, and fraudulent attempts in the United States. I mean, my parents will receive, let's say, a text message, you know, saying, purporting to be from their bank and asking them to, you know, click on this link and, you know, all kinds of attempts, whether it's phishing attempts. There's a number of different cybersecurity, you know, I would say, you know, schemes out there that are taking advantage of people to effect fraud on them. And I think some of it, we need to just better educate ourselves. So it's a, you know, running kind of cybersecurity awareness campaigns, you know, educating people, both young and old, about the different kinds of, you know, crimes that could, you know, that are taking place to better protect themselves. You know, a lot of it does require kind of your own, you know, knowledge, enhancing kind of your knowledge to protect yourselves against this, against any kind of, you know, fraud and fraudulent attempts. And we're gonna see more of this, unfortunately, given just the fact that the more connected we are to anything digital, the more avenues are there for exploitation by fraudsters, by hackers. And so, you know, governments have a role to play, the private sector has a role to play, but also you and I have a role to play. Right. So, Kombis, from the interactions that you made with diverse people for the past 4 days, how digitally literate do you think Bhutanese are at this moment? I have to say, and I've traveled the world, I've been to many countries, you know, Bhutan was always on my, we say in the US, bucket list, was always on my list of countries that I wanted to visit, because I had the actually great fortune of, when I was in law school, one of my classmates, and a very humble guy, and he was just very, you know, he was like, "I'm from Bhutan," you know, it's like, lo and behold, he was the Chief Justice, you know, Supreme Court here, and was doing a study in the United States. And so he's actually now advising in the Gelephu Mindfulness City. But, you know, so I would have to rate, you know, the Bhutanese that I have interacted with on this visit, the past 5 days, as definitely within the top tier, in terms of their, from the countries that I visited, you know. I am really impressed with the knowledge and just the yearning for wanting to make Bhutan, you know, a better place for, like, their families, for the community globally, you know, making it, helping people, and truly subscribing to this sort of, the principles of sort of, you know, humanity and the human-centered sort of design and technology for good. And that's a, I am grateful to them because I think they're the future, and I would love to see more people around the world, you know, having the same sort of mindset as the young Bhutanese that I've met here in terms of being very pro-innovation, you know, for their country and wanting to make a positive impact on humanity. That's really reassuring to hear from an outside lens, Gomez. Yeah. Thank you so much. Finally, if you're advising Bhutan's policymakers today, what would be some of the top priorities, maybe three, for building a secure and inclusive digital economy? You know, I would say one of the, if I were to be advising sort of regulators, policymakers, and I will be meeting with them. I've met with them in the past few days, but I will be meeting with them more tomorrow and then the day after. You know, really ascribing to best practices, you know, model frameworks that exist around the world, and more collaboration, I think, with countries like, you know, like mine, the United States, that have a lot to offer in this space, and being pro innovation, you know, being friendly towards, you know, entrepreneurs and startups, you know, having kind of an open door policy where, you know, these startups and entrepreneurs can come to the regulator, can come to the policymaker and share their innovation, share their invention, and get some sort of approval or tacit approval so they can invest further, you know, grow their business, and really make an impact and make a difference. Because, you know, that's an approach that, you know, the US has adopted that has worked in the past 18 months, I would say, you know, a innovation first, regulation/enforcement second kind of mentality. Because, you know, the one thing that will prevent innovation from scaling and flourishing is a enforcement, regulation first mindset. Gomez, I think this brings us to the end of our conversation. So if there's one takeaway message that you'd like to give to the Bhutanese audience, what would it be? Well, my takeaway is I love your country. I love the people here. I am incredibly honored to be here. I am 100% coming back, and I just, you know, keep doing what you're doing, and just, you know, the sky's the limit to Bhutan's potential. Thank you so much, Gomez. Thank you so much for making out this time from your tight schedule. Thank you. Thank you. Thank you. Need unlimited data for a quick binge, download, or gaming session? TashiCell's new Super Hour is here. Get unlimited data at just Ngultrum 37 and enjoy 1 hour of unlimited data at speeds of up to 10 Mbps. Whether you are streaming, gaming, downloading, or scrolling through social media, Super Hour gives you the data you need when you need it. You can now recharge the Super Hour plan through My TashiCell app, eThrough banking apps, or by calling 7700. Super Hour, unlimited data at a better value. Just Ngultrum 37, valid for 1 hour, up to 10 Mbps. For more information, call 7700 or visit https://www.tashicell.com/super-hour. Druk Air, Royal Bhutan Airlines announces a special 30% summer discount on international fares exclusively for Bhutanese nationals. Enjoy special fares on the Bangkok, Singapore, Kathmandu, Kolkata, Delhi, Dhaka, Guwahati and Bagdogra sector and make the most of your summer travels. The offer is valid for travel from 1st to 31st of August 2026. Plan your journey today and take advantage of this limited time offer. The National Pension and Provident Fund invites sealed bids from eligible bidders for repair and maintenance of civil works in NPPF housing complex at NPPF complex, Samdrup Jongkhar. Tender documents must be submitted within 10th August 2026 before 12:30 PM, and it will be opened on the same day at 2:30 PM at the NPPF Regional Office, Phuentsholing. Detailed bidding documents can be downloaded from www.nppf.org.bt or from CDB website, www.cdb.gov.bt. For any inquiry, please visit nppf.org.bt or contact the regional office at rop.head@nppf.org.bt or call 17120258. Service would like to invite bids from eligible firms for the supply of annual stationery items for the financial year 2026 to 2027. Tender documents must be submitted within 18th August 2026 before 10:30 AM, and it will be opened on the same day at 11 AM. For any further clarification, please contact the procurement section at 02322600 or email at procurementbbs.bt@gmail.com during office hours. With the onset of the monsoon season, the general public is notified to refrain from going near or along the riverbanks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Kuzuzangpo la, and a warm welcome to the English News Bulletin of the BBS. I am Thalay Yangchen Dorji. Let's take a look at the headlines. Their Majesties visit RTA special exhibition honoring His Majesty the Fourth Druk Gyalpo's 70th birthday. The country's industries struggle to grow beyond small scale, according to latest report. Nearly 1,000 insurance claims filed following June earthquake. Delayed reporting slows settlement. Now the details. His Majesty the King, Her Majesty the Gyaltsuen, and members of the royal family visited the Royal Textile Academy, RTA, in Thimphu today to view the special exhibition dedicated to this year's celebration of the 70th birthday of His Majesty the Fourth Druk Gyalpo. Before viewing the exhibition, Their Majesties and members of the royal family offered prayers and lit butter lamps before the Guru Tsengye Thongdrol, which was commissioned by the RTA as a tribute to His Majesty the Fourth Druk Gyalpo. The exhibition, titled The Visionary Monarch, a tribute to the Fourth King's enduring legacy, was opened by His Royal Highness Khesar Jigme Namgyel Wangchuck on 2nd June. Curated by the RTA in collaboration with the Museum Division under the Department of Culture and Dzongkha Development, it features photographs, textiles, artifacts, archival materials and multimedia installations covering His Majesty's reign and marked by monumental achievements in governance, conservation and cultural preservation and numerous other areas. Their Majesties and members of the royal family also viewed the Thazo Textile Weaves of Bhutan exhibition, concurrently on display at the RTA. Phupkhe for BBS News. More than 95% of Bhutan's industries are still operating as cottage and small businesses, with very few growing into medium or large enterprises. According to the latest Annual Industry Report 2026, this slow transition is limiting industrial growth and raises questions about what is preventing businesses from expanding. According to the Annual Industry Report 2026, small industries account for nearly 60% of all active industrial licenses, while cottage industries make up almost 36%. The report reveals that while the number of cottage industries is growing, medium and large industries make up only about 4%, indicating that few businesses are able to scale up. An economist BBS talked to says this is not because Bhutan lacks entrepreneurs, but because many small businesses remain unprofitable, receive limited access to credit, and struggle to become competitive. The economist added that larger industries, although fewer in number, contribute more through jobs, productivity, exports, and tax revenue. Likewise, the president of the Bhutan Chamber of Commerce and Industry says limited access to finance remains one of the biggest obstacles preventing businesses from expanding. They are more of an stagnant la. They, by the structure, they are not given the platform to enhance their business, number one. Number two, with the same business, there is no capacity to enhance. They need to diversify their sector la. While during those increment or enhance of their or diversification of their business, again you need a financial is important tool here, and lack of those access to finance. The report also shows that Bhutan's industrial sector remains heavily concentrated in services. Nearly 80% of all industries are in service sector, while manufacturing still accounts for only a small share. Experts say helping cottage and small industry grow into larger enterprises will be crucial for creating jobs, boosting exports, and strengthening the economy. This is Sonam Yuden for BBS News. The Paro District Court has sentenced three individuals for smuggling 450,000 US dollars out of Bhutan. The case surfaced when one of them was caught with the cash in Bangkok by Thai custom officials in June 2023. The other two were detained later following subsequent investigations into the case. They were found guilty of smuggling foreign currency, soliciting, and aiding and abetting. The judgment was delivered yesterday. According to the judgment, on 23rd June 2023, Karma Tashi boarded a Druk Air flight from Paro International Airport to Bangkok, Thailand. Upon his arrival, Thai revenue and customs authorities discovered and seized the 450,000 US dollars that was concealed in three whiskey packaging. Following the seizure, an investigation by the Royal Bhutan Police found that the money had allegedly been handed over to Karma Tashi by another man named Dago at Shaba Paro before his departure to Bangkok. The judgment further stated that Karma Tashi's wife, Choki Wangmo, who worked in the catering section at Paro International Airport, assisted in concealing the cash inside the whiskey boxes. The court found that she used the airport catering system to place the boxes inside the aircraft cabin before passengers boarded. Karma Tashi was convicted of smuggling foreign currency under Section 279 of the Penal Code and sentenced to 9 years in prison. Dago was convicted of soliciting the offense of smuggling and sentenced 5 years imprisonment. Choki Wangmo was initially charged with accomplice liability, but the court altered the charge to aiding and abetting, finding that she assisted in concealing and transporting the money. She was sentenced to 3 years in prison. The court valued the smuggled currency at more than 36.3 million ngultrum, classifying the offense as a second-degree felony. Section 279 of the Penal Code of Bhutan 2004 states that a person shall be guilty of smuggling if he or she secretly and unlawfully imports or exports prohibited or restricted goods. Accordingly, the court stated that currency in excess of the prescribed limit, which is 10,000 US dollars, falls within restricted goods under the Custom Rules and Regulations of Bhutan 2017. Tashi Dekar, BBS News. Wheat is one of the main cash crops for farmers in Bumthang. However, farmers there are often unable to harvest their crop on time due to delays caused by harvester machine failure. Local leaders raised the concern during the recent Dzongkhag Tshogdu, saying poor maintenance and frequent breakdowns during the harvesting season are affecting the farmers. As wheat harvesting begins across Bumthang, many farmers are facing delays due to repeated breakdown of wheat harvester machines deployed in the fields. During the recent Dzongkhag Tshogdu session, members said the machines often stop working in the middle of harvesting because they are not properly maintained before the season begins. They added that some farmers also keep the machines waiting in their fields, or those with vehicles transport the machines to their fields, delaying services for others without vehicles. According to the members, such practices leave small-scale farmers at a disadvantage, forcing some to wait for days while their crop remain ready for harvest. Farm Machinery Corporation Limited has deployed eight machines for the four gewogs in the district to harvest wheat. སོ་ནམ་འཕྲུལ་ཆས་ཐོབ་པའི་གི་རེ་ཆ་གི་སྦེ་ཨིན་ད། People always keep following the machine, hoping their turn will come. But machine breaks down when the weather is favorable for harvest. By the time it is restored, it is already rainy season. When these machines keep failing, farmers have to look for laborers to harvest their wheat. So, much of what remains after losing to wild animals is also lost when the harvest gets delayed. གཉིས་པ་ད་ལུ་ཏེ་བསྡུ་ནི་ལུ་ཡང་ཨ་ནི་བཟུམ་གྱི་དཀའ་ངལ་ཏེ། འཕྲུལ་ཆས་ཅིག་འབག་འོང་མི་འདི་མེད་དེ་ཟེར། When a machine breaks down in the field, they bring in replacement, which also ends up breaking down. As a result, harvesting one field alone takes 2 to 3 days. We say it is a service to the people, but when the machines don't work properly in the field, it is really frustrating. Responding to the concerns, the regional manager of the Farm Machinery Corporation Limited, or FMCL, said the corporation is aware of the recurring issues and is taking steps to improve the service. Before harvesting season begins, we will make sure to visit gewogs and conduct consultation meetings regarding where to start and end the harvesting. About the breakdown, we will attend immediately and try to fix it in the field itself, if possible. If not, we will replace the spare parts to ensure uninterrupted workflow. Local leaders said wheat cultivation has expanded over the past few years and has become an important source of income for many farming households. Last year, the district produced around 100 metric tons of wheat, which is approximately 10 truckloads. The machine is also used for harvesting other cereals such as buckwheat, barley, and paddy. For Thinley Dorji in Bumthang, Tashi Dekar, BBS News. Close to 1,000 affected individuals across the country have filed insurance claims for damages to their properties from the June earthquake. The two insurance companies have so far paid more than 15 million ngultrum in compensation, with assessments and settlements still ongoing. According to insurance officials, delayed reporting, incomplete documentation, and difficult terrains have slowed the process. Majority of claimants are from Gasa and Punakha. The earthquake's epicenter was Punakha. It is followed by Chukha, Mongar, Paro and Wangdue Phodrang. Officials from insurance companies said the figures reflect where property damage was most significant and more claims are expected as assessments continue. According to officials, many affected homeowners were not at home during the time of inspection, while others have yet to submit the necessary documents. The financial impact of the earthquake seems to have changed public perception towards disaster insurance. If they have not covered, I think it's time to release normal, because now government has been informing people, the disaster man also informing people that we are in the earthquake zone prone area mostly. And I think the earthquake cover they should take is must take fire cover also, because now all houses are newly built, more clustered meh. So ཨ་ནི་འབདཝ་ད་I think insurance is must meh, because people to realize that the danger is not far. The recent earthquake has really triggered our homeowners who are even willing to go for commercial insurance. Natural calamities like earthquake is totally uncertain and beyond our control, meaning insuring properties won't prevent from happening, but it would at least protect them from financial burden. Officials said financial preparedness is just as important as emergency preparedness. For Anita Chetri, this is Pasa, BBS News. And in some sports news, Paro FC are preparing for another continental test as they chase a third consecutive AFC Challenge League group stage appearance. The reigning Bhutan Paro FC have intensified preparations for the crucial encounter as they aim to qualify for the AFC Challenge League group stage for the third consecutive season at Woochu Sports Arena. The reigning BOB Bhutan Premier League champions have strengthened their squad with 10 international players, adding experience and depth ahead of the continental challenge. Among them is 34-year-old Japanese midfielder Tomoyuki Hanazato, who has played professionally in Thailand, Cambodia and Mongolia. We know each other, we know what we can do, we know what we can achieve. In the dressing room, the mood is very good. I think everybody focus on the next game against Abu Muslim. So we all focus on to win the game. We always fight until end of the game. That's how we are going to play next game. That's our strength, I guess. The squad has 15 Bhutanese players, including captain and goalkeeper Gyaltshen Zangpo. The 28-year-old from Mongar has represented Bhutan in more than 15 international tournaments and remains a key figure for Paro FC. About the preparation for the AFC, it's like, it's been going well so far, so good. We are doing, like, strengthening and all to prepare to battle with Abu Muslim on 11th August. Head coach Pushpa Lal Sharma said the team has been preparing for the tournament for about 4 months, even before the start of Bhutan Premier League season. I think physical preparation is very important for our players. Like I told you, altitude plays a very important role. And then as well, we have done good tactical preparation for the team. And then now what we need is definitely the supporters in the stand. Once we have the supporters, I think we are a complete team. Their opponents, Abu Muslim Farah FC, won the Afghanistan Champions League title in the 2025-26 season. The two sides also met in last season's preliminary stage, where Paro FC secured a 1-0 victory. I think it's very important to understand the playing style of the opponent team as well. The type of scouting that they have done and the type of recruitment they have done for the match here at Changlimithang National Stadium on 11th of August. So we have analyzed each individual, we have analyzed them as a team, and we have also looked at the playing style of the coach, and then we have prepared accordingly. The AFC Challenge League 2026-2027 preliminary stage features 18 clubs from South, Central and Southeast Asia. Only nine winners will advance to the group stage, which begins this month end. For Karma Wangdi, this is Pasa, BBS News. Paro FC looking strong, and the match is set for 11th August, so do be there to show your support. A reminder of our headlines. Their Majesties visit RTA special exhibition honoring His Majesty the Fourth Druk Gyalpo's 70th birthday. The country's industries struggle to grow beyond small scale, according to latest report. Nearly 1,000 insurance claims filed following June earthquake, delayed reporting slows settlements. In the weather forecast brought to us by the National Center for Hydrology and Meteorology, you can expect mostly cloudy weather with light rainfall across the country and with moderate rainfall likely over isolated parts of southern regions during the next 48 hours. The weather will likely remain mostly cloudy to cloudy on Sunday, with light to moderate rainfall expected across the country and heavy rainfall likely over isolated southern parts. You can also expect thunderstorms accompanied by lightning in some isolated parts of the country during the next 3 days. So do take care of yourself. On behalf of the team bringing you all the news and programs, thank you for being with us, and do check us out on our social media handles. We're also on our website, www.bbs.bt, where all our news and updates are there. So please do check us out la. Thank you. Need unlimited data for a quick binge, download or gaming session? TashiCell's new Super Hour is here. Get unlimited data at just Ngultrum 37 and enjoy 1 hour of unlimited data at speeds of up to 10 Mbps. Whether you are streaming, gaming, downloading or scrolling through social media, Super Hour gives you the data you need when you need it. You can now recharge the Super Hour plan through My TashiCell app, e-through banking apps, or by calling 7700. Super Hour, unlimited data at a better value. Just Ngultrum 37, valid for 1 hour, up to 10 Mbps. For more information, call 7700 or visit https://www.tashicell.com/super-hour. Druk Air, Royal Bhutan Airlines announces a special 30% summer discount on international fares exclusively for Bhutanese nationals. Enjoy special fares on the Bangkok, Singapore, Kathmandu, Kolkata, Delhi, Dhaka, Guwahati and Bagdogra sector and make the most of your summer travels. The offer is valid for travel from 1st to 31st of August 2026. Plan your journey today and take advantage of this limited time offer. The National Pension and Provident Fund invites sealed bids from eligible bidders for repair and maintenance of civil works in NPPF housing complex at NPPF complex, Samdrup Jongkhar. Tender documents must be submitted within 10th August 2026 before 12:30 PM and it will be opened on the same day at 2:30 PM at the NPPF Regional Office, Phuentsholing. Detailed bidding documents can be downloaded from www.nppf.org.bt or from CDB website, www.cdb.gov.bt. For any inquiry, please visit nppf.org.bt or contact the regional office at rop.head@nppf.org.bt or call 17120258. Service would like to invite bids from eligible firms for the supply of annual stationery items for the financial year 2026 to 2027. Tender documents must be submitted within 18th August 2026 before 10:30 AM and it will be opened on the same day at 11 AM. For any further clarification, please contact the procurement section at 02322600 or email at procurementbbs.bt@gmail.com during office hours. With the onset of the monsoon season, the general public is notified to refrain from going near or along the riverbanks downstream of the PHPA2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA2 shall not be responsible for any incident due to non-adherence to this notification. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Kuzuzangpo and a very warm welcome. I'm Devika Pradhan, and with me today I have a very special guest who has traveled to all the way Bhutan for Bhutan Echoes, Drukyul's Literature and Arts Festival. He is an intellect who has also worked for the White House. Our guest today is Combiz R. Abdolrahimi, one of the United States' leading experts on digital finance, blockchain, digital currencies, AI, and emerging technologies. As Global Head of Government Affairs and Public Policy at ServiceNow, he advises governments, central banks, regulators, and global companies on technology, cybersecurity, and financial innovation. So, it is a pleasure to have Mr. Kumbis here today. So today we discuss what these technologies mean for Bhutan's future. Kumbis, I know it has been a very hectic schedule, but thank you so much for making out this time. Thank you for having me. Okay, so to begin with, you're presently at ServiceNow. So if you could just, for the local audience here, if you could just take around what does your role actually look like in ServiceNow, and what are the services that you provide there? Absolutely. No, and thank you again. This is day four for me in Bhutan, my first visit to the country, and I have to say I'm incredibly amazed, and I'm just deeply honored to be here and with you. So that's correct. I am with ServiceNow. It's a AI workflows company, as well as cybersecurity. So think about any workflow, any sort of process from start to finish. That's what our company does. It helps with those workflows, and it adds on AI as well as cybersecurity. Ultimately, it's a software company. It's based in the US, but it's used by governments and industries around the world. Since you have already given us a brief intro of what your work looks like, so over the past 5 years, we have seen remarkable changes when it comes to AI, digital finance, blockchain, and digital currencies. So what changes stand out the most to you, and which can actually have a remarkable impact on people's lives? So my philosophy has always been that technology should serve people. Right. It should be core, human-centered, humans always in the loop. So any technology, whether it's we're talking about digital assets, we're talking about blockchain, these are essentially trust technologies, AI. It requires trust. It requires a trust engine. There has been remarkable advancements made by these technologies in the past few years. You know, we see AI being involved in sort of medicinal fields, pharmaceuticals, creating, you know, new pharmaceuticals that are more personalized, customized to target individual, you know, diseases and be able to sort of help with the cure, you know, curing those diseases. And we see it very much involved in the realm of finance as well. You know, financial institutions, banks have been using AI and these technologies for years to protect customers, protect consumers from fraud, from security vulnerabilities. And if we talk about sort of digital assets, I mean, this space has grown exponentially since, you know, introducing new asset classes, stable coins, you know, cryptocurrencies, tokenization. A lot of these technologies are being developed and used today and also right here in Bhutan. So I really liked what you said, that AI should always serve humanity, right? Yeah. And as you might have known over the past 4 days with the conversation at Bhutan Echoes, and even the theme this year is the art of being human, right? Yeah. And Bhutan is just starting to adopt AI. So as an outsider, how do you think, what are some of the, you know, most important opportunities that you see Bhutan in terms of adopting AI that can actually improve people's lives? Yeah. So, you know, AI has a number of applications that I think could really help people's lives. You know, one being sort of the optimization, the efficiencies, really improving efficiencies and optimization of a number of services, let's say government services. So here you have, you know, the GovTech agency, you know, looking at how to modernize and really advance services to people, so that people can benefit from a lot of the government services. In terms of, you know, we talked about sort of the pharmaceutical, the healthcare applications, which are transformative. Even in finance, you know, even, you know, giving financial advice, you know, looking to AI and large language models to, you know, ask for advice on financial, you know, financial questions and financial health, financial literacy. You know, and then when it comes to fintech, you know, fintech applications, you know, I've been so blown away by the, you know, the people that I've met, and especially the young people here who have not only an interest in sort of these technologies, but are actually adopting and creating these technologies to, you know, better promote and serve their communities and better promote their, you know, and solve for those challenges. Again, technology should be used to sort of, you know, to solve humanity's greatest challenges. You were impressed by some of the young minds that you met, right? So, is there one specific area that AI has been adopted that stood out the most to you from Bhutan? Yeah. I mean, for me, you know, what has stood out, I think, you know, AI being used in the financial realm and sort of in finance, by, you know, some of the leading banks, you know, by, you know, allowing for people and communities to invest in new spaces and new fields, and, you know, and we haven't talked about sort of tokenization, but sort of just that aspect of it as well. I see so much potential here in Bhutan, and I think a lot, you know, a lot of it is coming from, you know, greater from his, you know, His Majesty's vision, the Gelephu Mindfulness City. I've met a number of people there that are creating companies and startups and businesses in, you know, leveraging AI and data for, again, solving those real world challenges, those real world problems that I think that's what technology is being, you know, that those are the best use cases of AI. All right. Now that you have already mentioned about the great project that is coming out, the Gelephu Mindfulness City, so you also interacted with some of the officials working for GMC. Yeah. So, going forward, what are some of the tools that you see GMC making use of in the coming years? Yeah. I mean, I think, you know, overall, I'm really impressed with, you know, the vision behind it. I'm really impressed with, you know, the collaboration. Again, I think that the overarching theme is, you know, collaboration with, you know, with businesses, with governments around the world, including, you know, ours, you know, I'm, you know, from the United States. And so just, you know, greater collaboration, I think will result in a lot of sort of positive change and positive impacts. You know, the pro-innovation regulatory framework that they've adopted within the city, as well as, you know, the common law that they've adopted. So, you know, taking sort of the best from the world, from both companies, from the talent, to sort of, you know, policies from around the world, I think will accomplish a lot. So many youths are also concerned, while AI has, like, made our lives relatively easier than what it used to be before, but youths are also concerned that it can replace jobs, right? So I think we have this dilemma for using AI as a tool and also considering it as a threat. So what is something that you'd like to say to the young workforce of Bhutan? You know, what I'd like to say, and again, I've been really impressed. I've been just extremely impressed by the youth of Bhutan that I've met. I just came from a meeting with the Guardians of the Economy. I forget that, that's the translation. And, you know, I would say, you know, to them that definitely take advantage of any learning opportunities about these technologies, AI, get your hands, you know, on it, you know, experiment. And because, you know, it is the future. And in terms of the impact on the workforce, I don't believe that, you know, AI will replace humans. I believe that humans that don't have, you know, the people, the workforce that don't, you know, let's say subscribe to the sort of the, to learning and to the sort of, you know, how to use and how to interact with AI, they could be the ones that, you know, could be impacted, let's say, by these innovations. Think of it as like, you know, the computers of today, you know. If someone doesn't, you know, young and old, doesn't, you know, age in this context from ages 8 to 88, They don't have any, let's say, knowledge, you know, not able to use, let's say, the computer, don't know how to use, that's the right word, don't know how to use the computer, they're going to be at a disadvantage over ones that do. So I sort of look at that as the answer to your question, which is, you know, you want to make sure that, you know, to the best of your ability, you can educate yourself in these, you know, technologies and innovations, because they're here to stay. And, you know, we don't want anyone to be left behind. That was a new perspective. Moving on to the next question. So, Bhutan has made, you know, significant progress in digital public services and digital payments. Like, after COVID-19 pandemic, a lot of the shops, actually all the shops now use, like, digital transactions, and, you know, people, Bhutanese have actually gone cashless after the pandemic. So, looking at countries that have gone further, what lessons can Bhutan learn to build more efficient and inclusive digital economy? Yeah, I mean, again, I was really impressed with how I see kind of a ubiquitous of digital payments and the accessibility. You know, and I could imagine that has helped increase financial inclusion, economic inclusion here in the country. And having worked on financial inclusion as a policy at, you know, the highest, with the highest levels in the U.S. government and globally with the global financial regulatory community, you know, I think, you know, definitely more globally can be done. And I think, you know, a lot of it requires that sort of, as I talk about, kind of collaboration with other countries, kind of, you know, adopting kind of best practices, you know, digital payments, the more you make it accessible, you know, faster, cheaper, and more ubiquitous for everyone, I think the better, the more likely is that the economy will, you know, further grow and further advance, right? So I see Bhutan as kind of leading that, being at the forefront when it comes to digital payments, when it comes to digital assets, you know, having the foresight to have a, you know, a Bitcoin sovereign fund, you know, one of the largest sovereign funds in cryptocurrency, and the sort of experimentation and innovation in digital assets and stable coins, I think will help, especially as I think globally we're trying to, one of the goals is to kind of, to make our financial systems more accessible for everyone so that people can invest, people can save money, people can, you know, help their families, and all of this requires, you know, favorable policy, pro-innovation policies. Kombis, accessibility also comes with the question of safety, right? Yes. And since your expertise also expand in cybercrime and scams, so as digital finance continue to grow in Bhutan, you know, how can Bhutan embrace innovation while making sure that people remain protected from fraud? Yeah. No, that's an excellent, great, that's a great question. You know, in the beginning days of sort of digital assets, you know, there was a lot more, I would say, fraud and sort of there was a lot more sort of cyber crimes that were associated with it because of the fact that it was something new and it was something that wasn't at that time regulated to the extent that it is now. You know, how to protect ourselves. I think, you know, some of it, frankly, I mean, we experience a lot of, you know, fraud, let's say, and fraudulent attempts in the United States. I mean, my parents will receive, let's say, a text message, you know, saying, purporting to be from their bank and asking them to, you know, click on this link and, you know, all kinds of attempts, whether it's phishing attempts. There's a number of different cybersecurity, you know, I would say, you know, schemes out there that are taking advantage of people to effect fraud on them. And I think some of it, we need to just better educate ourselves. So it's a, you know, running kind of cybersecurity awareness campaigns, you know, educating people, both young and old, about the different kinds of, you know, crimes that could, you know, that are taking place to better protect themselves. You know, a lot of it does require kind of your own, you know, knowledge, enhancing kind of your knowledge to protect yourselves against this, against any kind of, you know, fraud and fraudulent attempts. And we're gonna see more of this, unfortunately, given just the fact that the more connected we are to anything digital, the more avenues are there for exploitation by fraudsters, by hackers. And so, you know, governments have a role to play, the private sector has a role to play, but also you and I have a role to play. Right. So, Kombus, from the interactions that you made with diverse people for the past 4 days, how digitally literate do you think Bhutanese are at this moment? I have to say, I've traveled the world, I've been to many countries, you know, Bhutan was always on my, we say the US bucket list, was always on my list of countries that I wanted to visit, because I had the actually great fortune of, when I was in law school, one of my classmates, and a very humble guy, and he was just very, you know, he was like, "I'm from Bhutan," you know, it's like, lo and behold, he was a Chief Justice, you know, the Supreme Court here, and was doing a study in the United States. And so he's actually now advising in the Gelephu Mindfulness City. But, you know, so I would have to rate, you know, the Bhutanese that I have interacted with on this visit, the past 5 days, as definitely within the top tier, in terms of their, from the countries that I visited, you know. I am really impressed with the knowledge and just the yearning for wanting to make Bhutan, you know, a better place for, like, their families, for their community, globally, you know, making it, helping people, and truly subscribing to this sort of, the principles of sort of, you know, humanity and the human-centered sort of design and technology for good. And that's a, I am grateful to them because I think they're the future, and I would love to see more people around the world, you know, having the same sort of mindset as the young Bhutanese that I've met here in terms of being very pro-innovation, you know, for their country and wanting to make a positive impact on humanity. That's really reassuring to hear from an outside lens, Kombus. Thank you so much. Finally, if you're advising Bhutan's policymakers today, what would be some of the top priorities, maybe three, for building a secure and inclusive digital economy? You know, I would say one of the, if I were to be advising sort of regulators, policymakers, and I will be meeting with them. I've met with them in the past few days, but I will be meeting with them more tomorrow and then the day after. You know, really, really ascribing to best practices, you know, model frameworks that exist around the world, and more collaboration, I think, with countries like, you know, like mine, the United States, that have a lot to offer in this space, and being pro, you know, being pro-innovation, you know, being friendly towards, you know, entrepreneurs and startups, you know, having kind of an open door policy where, you know, these startups and entrepreneurs can come to the regulator, can come to the policymaker and share their innovation, share their invention, and get some sort of approval or tacit approval so they can invest further, you know, grow their business, and really make an impact and make a difference. Because, you know, that's an approach that that, you know, the US has adopted that has worked in the past 18 months, I would say, you know, a innovation first, regulation/enforcement second kind of mentality, because, you know, the one thing that will prevent innovation from scaling and flourishing is a enforcement, regulation first mindset. Kambiz, I think this brings us to the end of our conversation. So if there's one takeaway message that you'd like to give to the Bhutanese audience, what would it be? Well, my takeaway is I love your country. I love the people here. I am incredibly honored to be here. I am 100% coming back, and I just, you know, keep doing what you're doing, and just, you know, the sky's the limit to Bhutan's potential. Thank you so much, Kambiz. Thank you so much for making out this time from your tight schedule. Thank you. Thank you. Thank you. The Ministry of Agriculture and Livestock informs the public that the retail price of imported white eggs is Ngultrum 330 per tray, including GST. The wholesale price is Ngultrum 300 per tray, including GST, from FCBL. No one is allowed to sell above the mentioned price. Interested shops and retailers may place your orders to the marketing focals of FCBL at 77441243 or 17434957 or 17715767. With increase in inflow of the Wangchu River, the Chukha Hydropower Plant will be carrying out reservoir scouring of its dam on 7th of August 2026 from 6 a.m. to 8 p.m. The diversion dam gates of the Chukha Hydropower Plant will be operated to release the water downstream. To ensure the safety of all individuals and livestock, the general public is strongly advised to stay away from the river banks downstream of the Chukha Dam and Tala Dam. The Chukha Hydropower Plant and Tala Hydropower Plant shall not be held responsible for any incidents arising from non-compliance with this advisory. The Bhutan Power Corporation Limited requests all existing solar photovoltaic PV system owners who have not yet registered their systems to kindly register with the nearest BPC Electricity Services Division office. The registration initiative aims to update customer records, ensure compliance with BPC requirements, improve monitoring and customer support services, and enhance the safe and reliable operation of solar PV systems connected to the electricity network. Who should register? All customers with installed rooftop solar PV systems, including systems already in operation. Where to register? At your nearest BPC ESD office. Documents to bring where applicable: copy of citizenship identity card, electricity consumer number, details of the installed solar PV system, capacity, inverter details, battery, etc. Any available installations or commissioning documents. Clearance/registration from Department of Energy. For further information and assistance, please contact your nearest BPC ESD office. Your cooperation is highly appreciated. The Royal Monetary Authority of Bhutan invites sealed bids from eligible bidders for the supply of stationeries and supplies. Tender documents must be submitted within 4th September 2026 before 11 a.m. and it will be opened on the same day at 2:30 p.m. A complete set of bidding documents can be downloaded from www.rma.org.bt. Interested eligible bidders may obtain further information from the Department of Treasury and Corporate Services at 02323111 or extension number 112 during office hours or email at ugyenl@rma.org.bt or ypchoden@rma.org.bt. Everyone tells you where to study, but how many of them actually been through the process? Studying abroad isn't just about choosing a country. It's about choosing the right course, the right university, and the right people to guide you. When your future is at stake, don't rely on opinions. Trust people who have helped students get there. Consultancy. So if one name keeps coming up, maybe that's the one worth visiting. Consultancy. Your journey starts here. This is to inform graduates of elite health sciences from colleges and universities outside Bhutan that Khesar Gyalpo University of Medical Sciences, Bhutan, will no longer be able to accommodate additional requests for internship program. This decision is made in response to significant increase in the number of internship requests, coupled with limited training capacity and limited space available at Jigme Dorji Wangchuck National Referral Hospital. KGUMSB appreciates the interest shown by graduates in its internship program and regrets any inconvenience this decision may cause. The Bhutan Telecom Limited announces vacancies for the post of sales representative and elementary service personnel. Interested and eligible applicants may apply online through our e-recruitment system at https://erecruit.bt.bt, latest by August 18, 2026, before 4 p.m. For detailed eligibility criteria, job descriptions, and other relevant documents, please visit our official website at www.bt.bt or contact the Human Resource and Administration Section, Corporate Support Services Division at 02 343434 or extension number 4033 during office hours. The Headquarters Royal Bhutan Army Lungtenphu announces vacancies for MBBS course at Armed Forces Medical College, Pune, India, for students who have cleared National Eligibility cum Entrance Test. Candidates must produce Class 10 pass certificate and should have scored minimum 55% in English and minimum 60% each in physics, chemistry, and biology. Further, candidates should have attained at least 18 years of age and not more than 20 years on the date of joining the institution. Likewise, male candidates must be 5 feet 4 inches tall and female candidates must be 5 feet 2 inches tall. Registration for the candidates will be held on 14th and 15th of August 2026 at the Officers Institute, Lungtenphu, from 9 a.m. to 2 p.m. Mandatory documents which candidates are required to produce are given in the application or registration form. Applicants should produce the following documents during the registration day: NOC, CID copy, self and parents, family tree. For further inquiry, please contact 17418936 before 5 p.m. The Ministry of Agriculture and Livestock informs the public that the retail price of imported white eggs is Ngultrum 330 per tray, including GST. The wholesale price is Ngultrum 300 per tray, including GST, from FCBL. No one is allowed to sell above the mentioned price. Interested shops and retailers may place your orders to the marketing focals of FCBL at 77441243 or 17434957 or 17715767. With increase in inflow of the Wangchu River, the Chukha Hydropower Plant will be carrying out reservoir scouring of its dam on 7th of August 2026 from 6 a.m. to 8 p.m. The diversion dam gates of the Chukha Hydropower Plant will be operated to release the water downstream. To ensure the safety of all individuals and livestock, the general public is strongly advised to stay away from the river banks downstream of the Chukha Dam and Tala Dam. The Chukha Hydropower Plant and Tala Hydropower Plant shall not be held responsible for any incidents arising from non-compliance with this advisory. The Bhutan Power Corporation Limited requests all existing solar photovoltaic PV system owners who have not yet registered their systems to kindly register with the nearest BPC Electricity Services Division office. The registration initiative aims to update customer records, ensure compliance with BPC requirements, improve monitoring and customer support services, and enhance the safe and reliable operation of solar PV systems connected to the electricity network. Who should register? All customers with installed rooftop solar PV systems, including systems already in operation. Where to register? At your nearest BPC ESD office. Documents to bring where applicable: copy of citizenship identity card, electricity consumer number, details of the installed solar PV system, capacity, inverter details, battery, etc. Any available installations or commissioning documents. Clearance/registration from Department of Energy. For further information and assistance, please contact your nearest BPC ESD office. Your cooperation is highly appreciated. The Royal Monetary Authority of Bhutan invites sealed bids from eligible bidders for the supply of stationeries and supplies. Tender documents must be submitted within 4th September 2026 before 11 a.m. and it will be opened on the same day at 2:30 p.m. A complete set of bidding documents can be downloaded from www.rma.org.bt. Interested eligible bidders may obtain further information from the Department of Treasury and Corporate Services at 02323111 or extension number 112 during office hours, or email at ugyenl@rma.org.bt or ypchoden@rma.org.bt. Everyone tells you where to study, but how many of them actually been through the process? Studying abroad isn't just about choosing a country. It's about choosing the right course, the right university, and the right people to guide you. When your future is at stake, don't rely on opinions. Trust people who have helped students get there. Consultancy. So if one name keeps coming up, maybe that's the one worth visiting. Consultancy. Your journey starts here. This is to inform graduates of elite health sciences from colleges and universities outside Bhutan that the Khesar Gyalpo University of Medical Sciences, Bhutan, will no longer be able to accommodate additional requests for internship program. This decision is made in response to significant increase in the number of internship requests, coupled with limited training capacity and limited space available at Jigme Dorji Wangchuck National Referral Hospital. KGUMSB appreciates the interest shown by graduates in its internship program and regrets any inconvenience this decision may cause. The Bhutan Telecom Limited announces vacancies for the post of sales representative and elementary service personnel. Interested and eligible applicants may apply online through our e-recruitment system at https://erecruit.bt.bt, latest by August 18, 2026, before 4 p.m. For detailed eligibility criteria, job descriptions, and other relevant documents, please visit our official website at www.bt.bt or contact the Human Resource and Administration Section, Corporate Support Services Division at 02343434 or extension number 4033 during office hours. The Headquarters Royal Bhutan Army, Lungtenphu, announces vacancies for MBBS course at Armed Forces Medical College, Pune, India, for students who have cleared National Eligibility cum Entrance Test. Candidates must produce Class 10 pass certificate and should have scored minimum 55% in English and minimum 60% each in physics, chemistry, and biology. Further, candidates should have attained at least 18 years of age and not more than 20 years on the date of joining the institution. Likewise, male candidates must be 5 feet 4 inches tall and female candidates must be 5 feet 2 inches tall. Registration for the candidates will be held on 14th and 15th of August 2026 at the Officers Institute, Lungtenphu, from 9 a.m. to 2 p.m. Mandatory documents which candidates are required to produce are given in the application or registration form. Applicants should produce the following documents during the registration day: NOC, CID copy, self and parents, family tree. For further inquiry, please contact 17418936 before 5 p.m. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. ང་དང་བསྟན་པའི་སྙིང་པོ་ཅན་དང་ནི་དུ་དང་གི་བ་དང་ག་ར་ཅན་དེར་དུ་ན་དང་ཅན་དུ་མཐོང་ནས་བོད་ཀ་ཅི་གེ་མོ་གི་ཅེ་མོ་ག་རོ་མ་ཅེ་ཅེ་པད་མ་སྣ་ཚོགས་སྡོང་པོ་བཻ་ཌཱུརྱ་ལས་ཅེ་བ་ར་དོ་ཀེ་ནེ་ལེ་ཅེ་བ་ཅ་ཅ་རྣམས་ནི་ཅེ་ནི་ག་ར་མ་ནི་མ་ནི་མ་ནི། ཅི་ཏུ་ཅོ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 ་ན་ན་ནི་པ་ན་ཏི་ར་ཅོ་ན་མ་ནི་ཅོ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 ་ཅོ་ན་ཡེ་ནེ་མ་ནི་ཅོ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 ་མ་ནི་རྒྱ་ཆེ་བར་ན་ཇུ་ཇུ་མ་ད་ད་ན་མ་ད་མེ་ཏོག་ཀུན་ཏུ་བདེ་བ་དང་དུ་ནི་ན་ན་ཅན་ཆུ་ལ་ཡུན་རིང་དུ་བདེ་བ་ཉིད་དེ་ནི་ཡང་དུ་པད་མ་ལ་བདེ་བ་དང་དེ་ན་ན་མ་ནི་མེ་ཏོག་མ་ད་ན་གསེར་གྱི་པད་མ་ནི་ལ་བཻ་ཌཱུརྱ་དང་གསེར་གྱི་སྡོང་པོ་རྣམས་ཀྱི་ལ་ལ་སྡོང་པོ་ན་ཟིན། དེ་ལྟ་བུའི་ར་ཇི་བ་ནི་བའི་ནི་དང་དུ་བ་དང་དེ་དང་ཇི་བ་ཇི་བ་དེ་དང་དུ་བ་དེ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 ་ཉམས་པའི་རྒྱུ་དང་བྲལ་ཇི་བ་དེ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 ་